ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གི་སྐུ་གཟུགས་བཟང་པོ། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་མི་དབང་འབྲུག་རྒྱལ་བཞི་པ་མཆོག་གི་ཕྱག་འགགཔ་འགུགཔ་དགའ་རྡོར་ཚེ་རིང་ལུ་དཔོན་གཉིས་བཀལ་མི་གོ་གནས་བུ་རམ་དམརཔོ་གནང་ནུག། དེ་སྤ་རོ་ཝ་ཅ་ལས་ཨིན་མི་གི་དྲག་ཤོས་དགའ་རྡོར་ཚེ་རིང་འདི་སྤ་རོ་ཨོ་རྒྱན་དབང་ཕྱུག་ཤེས་ཡོན་གཙུག་སྡེ་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་གི་སློབ་ཕྲུག་མཉམ་རོགས་འདི་ཚུ་གི་གྲས་ལས་གཅིག་ཨིན་པས། དེ་དྲག་ཤོས་ཀྱིས་སྤྱི་ལོ་1974་ལས་ཚུར་མི་དབང་འབྲུག་རྒྱལ་བཞི་པ་མཆོག་གི་ཕྱག་འགགཔ་སྦེ་ཕྱག་ཞུ་སྟེ་ལོ་ངོ་50་ལྷགཔ་ཅིག་སོང་སྟེ་ཡོདཔ་མ་ཚད་ད་ལྟོ་ཡང་མི་དབང་འབྲུག་རྒྱལ་བཞི་པ་མཆོག་གི་ཕྱག་ཞུ་སྟེ་ར་ཡོདཔ་ཨིན་པས། འདི་དང་གཅིག་ཁར་ལུ་སྤྱི་ལོ་2012་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་དྲག་ཤོས་དགའ་རྡོར་ཚེ་རིང་ལུ་འབྲུག་ཐུགས་སྲས་ཀྱི་རྟགས་མ་ཡང་གནང་ནུག། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་འཆམ་གྱི་གཙོ་འཛིན་དང་དགོན་སྡེ་ཁག་གི་བླམ་གསུམ་བསྐོ་བཞག་གནང་ཡོདཔ་ཨིན་པས། དེ་ཁོང་ཆ་ཁྱབ་ལུ་བཀྲ་ཤིས་ལེགས་དར་དེ་ད་རིས་དྲོ་པ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་གནང་ནུག། འཆམ་གྱི་གཙོ་འཛིན་གསརཔ་འདི་ཧཱ་ལས་སྐྱེས་ལོ་48་ལང་མི་ཚེ་དབང་རིག་འཛིན་ཨིན་མས། དེ་ཁོ་གིས་སྐྱེས་ལོ་9་ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་གར་ཐིག་དབྱངས་གསུམ་ཚུ་སྦྱང་བརྩོན་འབད་ཡོདཔ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་འཆམ་གྱི་དོ་དམ་སྦེ་ཕྱག་ཞུ་ནུག། དེ་ལས་སྤུ་ན་ཁ་ལས་སྐྱེས་ལོ་39་ལང་མི་ཚེ་རིང་རྡོ་རྗེ་འདི་ཧཱ་ལུ་ཡོད་པའི་དཀར་མཚོ་དགོན་པའི་བླམ་སྦེ་བསྐོ་བཞག་གནང་ཡོདཔ་ད་ཁོ་གིས་སྐྱེས་ལོ་7་ལས་སྤུངས་ཐིམ་གྲྭ་ཚང་ནང་འཛུལ་ནུག། དེ་ཁོ་ལུ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་གཙུག་ལག་གོང་མའི་ཤེས་ཚད་ཡོདཔ་མ་ཚད་རྡོ་ལུང་སྒྲུབ་སྡེ་ནང་ལས་ལོ་གསུམ་ཕྱོགས་གསུམ་ཡང་གྲོལ་ཡོདཔ་ཨིན་མས། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤུངས་ཐིམ་གྲྭ་ཚང་ནང་དོ་དམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཆུ་ཁ་ལས་སྐྱེས་ལོ་35་ལང་མི་ཟླ་བ་འདི་སྤུ་ན་ཁ་ལུ་ཡོད་པའི་ཨོ་རྒྱན་ཆོས་གླིང་གི་བླམ་གསརཔ་སྦེ་བཀྲ་ཤིས་ལེགས་དར་གནང་ཡོདཔ་ཨིན་མས། དེ་ཁོ་གིས་སྐྱེས་ལོ་12་ལས་ནང་པའི་ཤེས་ཡོན་ཚུ་སྦྱང་ནི་འགོ་བཙུགས་ཏེ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་གཙུག་ལག་གོང་མའི་ཤེས་ཚད་མཐར་འཁྱོལ་ཡོདཔ་མ་ཚད་ལྕགས་རི་སྒྲུབ་སྡེ་ནང་ལས་ལོ་གསུམ་ཕྱོགས་གསུམ་ཡང་གྲོལ་ནུག། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སེམས་རྟོགས་ཁ་བཤད་གྲྭ་ནང་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྐྱེས་ལོ་39་ལང་མི་ཕུར་པ་ཡེ་ཤེས་འདི་དབང་འདུས་ཕོ་བྲང་ལུ་ཡོད་པའི་རྒྱ་ལ་བླམ་སྦེ་བསྐོ་བཞག་གནང་ནུག། དར་དཀར་ན་ལས་ཨིན་མི་ཕུར་པ་གིས་ཡང་སྤུངས་ཐིམ་གྲྭ་ཚང་ནང་འཛུལ་ཏེ་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་དང་སེམས་རྟོགས་ཁ་བཤད་གྲྭ་ནང་ལས་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ཨིན་མས། དེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་དགེ་འདུན་བདག་སྐྱོང་ཡིག་ཚང་ནང་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ད་རེས་རྒྱལ་ཡོངས་ནུས་ཤུགས་ཀྱི་སྲིད་བྱུས་2025་ཅན་མ་དེ་སྒོ་འབྱེད་འབད་མི་དང་བསྟུན་ཏེ་སྦེ་ནུས་ཤུགས་ཉེན་སྲུང་གི་ཚ་གྱང་དེ་སེལ་ཚུགས་ནི་ཨིན་པས། ཏེ་སྲིད་བྱུས་དེ་གིས་གློག་མེ་ལས་འགུལ་ཡར་དྲག་བཏང་ནི་དང་ཉིན་རེ་ལས་བཏོན་པའི་གི་གློག་མེ་ལས་འགུལ་དང་གཞན་མི་སླར་འབྱུང་ནུས་ཤུགས་ཀྱི་ལས་འགུལ་དེ་ཚུ་མགྱོགས་སུ་སྦེ་གྲུབ་ནི་ནང་ལུ་ཕན་ཐོགས་ནི་ཨིན་པས། ད་རུང་སྲིད་བྱུས་དེ་ལས་བཏོན་ཏེ་སྦེ་ནུས་ཤུགས་ཀྱི་ལས་འགུལ་དེ་ཚུ་ནང་ལུ་སྒེར་སྡེ་དང་ཕྱིའི་མ་རྩ་གཞི་བཙུགས་འབད་མི་དེ་ཚུ་གིས་གྲལ་ཁར་གཏོགས་ཚུགས་ནི་ཨིན་པས། དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་ནུས་ཤུགས་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ངོ་ཚབ་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་དེ་ཕུལ་གེ། ད་འབྲུག་རྒྱལ་ཁབ་ཀྱི་ནུས་ཤུགས་ཀྱི་དོན་ལུ་གཙོ་བོ་ར་གློག་མེ་ལུ་བརྟེན་དོ་ཨིན་རུང་གནམ་གཤིས་འགྱུར་བ་ལུ་བརྟེན་པའི་ཉེན་ཁ་ཚུ་སྦོམ་སྦེ་ར་ཡོད་ཟེར་མས་པ་ལགས། གློག་མེ་ལུ་འཕྲོ་མཐུད་དེ་ར་བརྟེན་པ་ཅིན་ཉེན་ཁ་ཆེ་ཤོས་ཅིག་ག་ཅི་ཟེར་མས་ག་ད་ཉིན་རེ་ལས་བཏོན་པའི་གློག་ཤུགས་མེ་ག་ཝཊ་5000་གི་དམིགས་གཏད་དང་གཞན་མི་འཆར་གཞི་ཚུ་གིས་དཀའ་ངལ་སེལ་ནི་ལུ་ག་དེ་སྦེ་ར་ཕན་ཐོགས་འོང་ག་ཅིག་གསུངས་གནང་། ཏེ་ད་ལྟོ་ང་བཅས་ཀྱི་2500མེ་ག་ཝཊ་དེ་ཅིག་ཡོད་མི་གློག་ཤུགས་འདི་ག་ར་ཆུ་ལས་བཏོན་ཏེ་ཨིན་ལགས། ཏེ་ཨིན་རུང་ང་བཅས་ད་ལྟོ་ཁོ་གནམ་མེད་ས་མེད་དགོས་མཁོ་ཆེཝ་སྦེ་ཡོད་དེ་འབད་རུང་ང་བཅས་ཀྱི་ཨ་ནི་ད་ཀ་ལའི་མེཊ་ཅེནཇ་ཟེར་སླབ་མས་ལགས། ཏེ་ད་གནམ་གཤིས་གནས་སྟངས་ཀྱི་འགྱུར་བ་དང་བསྟུན་ཏེ་གིས་ཆརཔ་ལྷམ་པ་འདྲ་མ་འདྲཝ་ལེ་ཤ་རྐྱབ་སྟེ་འདུག་ལགས། སྐབས་སྐབས་གནམ་མེད་ས་མེད་མ་འདྲཝ་སྦེ་རྐྱབ། སྐབས་སྐབས་ཡོད་ར་མེདཔ་སྦེ། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཆརཔ་འདི་མེདཔ་ད་ལུ་ཏེ་གློག་མེ་ཐོན་ཁུངས་མེདཔ་སྨོ་ཤིག་ལགས། ཏེ་ཆརཔ་གནམ་མེད་ས་མེད་ཡོད་པ་ཅིན་འདི་གིས་ཡང་གློག་མེ་གི་བཟོ་སྐྲུན་འབད་ནི་ལུ་གནམ་མེད་ས་མེད་གནོད་པ་འབྱུངམ་མས་ཟེར་ཞུ་ནི་སྦེ། ད་གནོད་པ་འབྱུང་མི་གཙོ་བོ་ར་ཏེ་ག་ཅི་སྨོ་ཟེར་བ་ཅིན་ད་ཆར་ཆུ་འབདཝ་ད་ལུ་ཏེ་གནམ་མེད་ས་མེད་ཀྱི་ཨ་ནི་ཆུ་རུད་ཐོན། དེ་ལས་གཅིག་འདི་ང་བཅས་གློབ་ཟེར་ཨིང་ལིཤ་ནང་ལུ་འབད་བ་ཅིན་ཏེ་ཡར་མཚོ་སྦེ་འོངམ་ད་ལུ་ཏེ་ཨ་ནི་གི་གནོད་པ་ཅིག་བྱུང་འབདཝ་ད་ལུ་ཏེ་མར་ང་བཅས་གློག་མེ་ལས་འགུལ་གྱི་འཕྲུལ་ཁང་འདི་ཚུ་ཡང་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་བྱུངམ་མས་ཟེར་ཞུ་ནི། ད་ཨ་ནི་ཚུ་འདི་གནམ་མེད་ས་མེད་ང་བཅས་རིསཀ་ཟེར་སླབ་མས། ད་ཨ་ནི་ཚུ་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ད་ཉིན་རེ་ལས་བརྟེན་ཏེ་ཉི་མ་འོད་ཟེར་ལས་བརྟེན་ཏེ་གིས་ཏེ་གློག་ཤུགས་མེ་ག་ཝཊ་5000་དེ་ཅིག་བཙུགས་ནི་གི་དེ་སྦེ་ང་བཅས་ཀྱིས་འཆར་གཞི་བཟོ་སྟེ་ཡོད་ཟེར་ཞུ་ནི་སྦེ། ཏེ་དེ་ཡང་ཏེ་ག་དེ་སྦེ་སྨོ་ཟེར་བ་ཅིན་ད་ཨ་ནི་འཆར་གཞི་བཟོ་དགོ་མི་འདི་གཙོ་བོ་ར་ཏེ་ད་གནམ་དགུན་ལུ་ཕན་མི་ཐོགས་ག་ཟེར། ཕན་ཐོགས་ར་ཐོགས་པས་ལགས། ཏེ་གནམ་དགུན་ལུ་ཏེ་ང་བཅས་མར་ལས་ཕྱི་ཁ་ལས་སྦེ་ཉོ་མ་དགོ་པར་ཏེ་ནཱ་ང་བཅས་ར་གི་ནང་ལས་ར་ཏེ་གནམ་ལོ་2040་གི་བར་ན་ལུ་ཏེ་མེ་ག་ཝཊ་5་དེ་ཅིག་བཙུགས་ཚུགས་པ་ཅིན་ཏེ་ང་བཅས་ཧའི་ཌྲོ་པ་ཝར་ཏེ་ཆུ་ལས་བཏོན་པའི་གློག་མེ་ལུ་ཏེ་ཕན་རླབས་དང་ཕན་ཐོགས་སྦོམ་འབྱུང་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་སྒེར་སྡེ་ཚུ་གིས་ཡང་གློག་ཤུགས་ཀྱི་ལས་འགུལ་ཚུ་ནང་མ་རྩ་གཞི་བཙུགས་འབད་ཚུགས་ནི་ཨིནམ་ལས་ད་གཞུང་གི་ཧོངས་ལས་མ་རྩ་གཞི་བཙུགས་འབད་མི་ཚུ་ལུ་ཁེ་ཕན་ཡོདཔ་ཅིག་དང་ནུས་ཤུགས་ཀྱི་གོང་ཚད་ཚུ་འོས་འབབ་དང་ལྡནམ་སྦེ་བཞག་ག་དེ་སྦེ་བཞག་ཚུགསཔ་ཨིན་ན་ཅིག་གསུངས། གནམ་ལོ་2040་གི་བར་ན་ལུ་ཏེ་གློག་ཤུགས་མེ་ག་ཝཊ་25000་དེ་ངེས་ཏིག་བཟོ་དགོ་པའི་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་25000་གི་ནང་ལས་ཏེ་15000་དེ་ང་བཅས་ཆུ་ལས་བརྟེན་ཏེ་གིས་ཏེ་ཆུ་འཐེན་གློག་ཤུགས་བཟོ་ནི་སྦེ། དེ་ལས་5000་དེ་ད་ཅི་ང་ཞུ་དོ་བཟུམ་སྦེ་ཉིན་རེ་ལས་བརྟེན་ཏེ་གིས་གློག་ཤུགས་བཟོ་ནི་སྦེ་ལགས། ད་སོ་ད་ཨ་ནི་གི་ཐད་ལུ་ལྷོདཔ་ད་ལུ་ཏེ་ད་ང་བཅས་ཀྱི་མ་རྩ་གཞི་བཙུགས་མི་ཏེ་པ་རའི་ཝེཊ་ཟེར་སླབ་མས། སྒེར་སྡེ་གི་ནང་ལས་ཏེ་མེད་ཐབས་མེདཔ་ཅིག་ཡར་སོང་ཡི་ཟེར་ཞུ་ནི་སྦེ། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཨ་ནི་བཟུམ་ཅིག་རྒྱ་ཆེ་ས་ལས་སྦེ་བཙུགས་གནངམ་ད་ལུ་ཏེ་པ་རའི་ཝེཊ་སེཀ་ཊར་ཟེར་རུང་ཏེ་ཁོང་སྒེར་སྡེ་གི་བཙུགས་ཏེ་ད་ཏེ་སྒེར་སྡེ་གི་ཁོང་མ་རྩ་ཡོད་མི་དེ་ཚུ་ལུ་མ་བཙུགས་པར་ཐབས་ར་མེདཔ་ཨིན་ཟེར་ཞུ་ནི་སྦེ། ག་ཅི་སྦེ་ཟེར་བ་ཅིན་ཁོང་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་གློག་མེ་དེ་ཚུ་བཙུགསཔ་ད་ལུ་ཏེ་དང་པ་ར་ཁེ་ཕན་ལེ་ཤ་འདུག་ལགས། ཁེ་ཕན་དང་པ་འདི་ར་ཏེ་ཁོང་གི་ཨེ་ཕི་ཤེན་སི་ཟེར་སླབ་མས། དེ་ལས་ཨི་ནོ་ཝེ་ཤཱན་ཟེར་སླབ་མས་ཨིང་སྐད་ནང་འབད་བ་ཅིན། སོ་ཨ་ནི་འདི་ཚུ་ལས་བརྟེན་ཏེ་གིས་སྦེ་ཏེ་དེ་གིས་མ་ཚད་ད་རུང་ཏེ་ཁོང་ལས་ང་བཅས་སྒེར་སྡེ་གི་ལས་སྡེ་དང་སྒེར་སྡེ་གི་མི་འདི་ཚུ་ལུ་ཏེ་མ་རྩ་ཡོད་ནི་དེ་གིས་ཏེ་ལོ་ཀོསཊ་ཀེ་པི་ཊལ་ཟེར་ལོ་ཀོསཊ་ཨིན་ཝེསཊ་མེནཊ་ཟེར་སླབ་མས། ཏེ་ཨ་ཙི་ཅིག་མ་རྩ་འདི་ཚུ་ཡང་ཨ་ཙི་ཅིག་ཏེ་སྐྱེད་ཉུང་སུ་སྦེ་ཐོབ་མི་ཚུགས་ག་ཟེར་མནོ་བའི་གི་ཨ་ནི་གི་རེ་བ་བསྐྱེད་དེ་གིས་ཏེ་ང་བཅས་ཀྱིས་དེ་སྦེ་བཟོ་མི་འདི་དེ་སྦེ་ཨིན་ཟེར་ཞུ་ནི་སྦེ་ཨིན། སྒེར་སྡེ་འདི་ཚུ་ནང་ལུ་ཏེ་གློག་མེ་གི་རིན་ཚད་གོང་ཚད་འདི་ཚུ་ག་ར་ཨ་ཙི་ཅིག་ཁེ་ཏོག་ཏོ་སྦེ་ག་དེ་སྦེ་བཟོ་ན་འདི་ཚུ་ག་ར་ང་བཅས་ཐབས་ཇུས་དང་སྲིད་ཇུས་ག་ར་ནང་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐབས་ཇུས་གཞན་དང་གཞན་ལེ་ཤ་ར་ཡོད་པའི་ནང་ལས་ཏེ་གཅིག་འདི་ཏེ་ད་ཅི་ང་ཞུ་དོ་བཟུམ་སྦེ་ཨིན་རུང་པ་རའི་ཝེཊ་སེཀ་ཊར་འདི་འོང་པའི་སྒང་ལས་ཏེ་ཁོང་གི་ཨ་ཙི་ཅིག་ཨེ་ཕི་ཤེན་སི་དང་ཨི་ནོ་ཝེ་ཤཱན་འདི་ཚུ་མངམ་འོང་མས། དེ་ལས་ལོ་ཀོསཊ་ཀེ་པི་ཊལ་ཡང་འདུག། དེ་ལས་ད་རུང་ཁོང་གིས་མར་ཕྱི་ཁ་ལས་སྒེར་སྡེ་འདི་ཚུ་འབག་འོང་པ་ཅིན་ཏེ་ད་རུང་ང་བཅས་ཀྱི་གློག་མེ་འདི་ཕྱིར་ཚོང་འཐབ་ཡང་ཚུགས་པས་ཟེར་ཞུ་ནི་མས། སོ་ཨ་ནི་ལས་བརྟེན་ཏེ་འབད་ཞིནམ་ལས་ཏེ་ང་བཅས་ར་ནང་འཁོད་ཀྱི་ལུ་གློག་མེ་སྤྱོད་མི་འདི་ཚུ་ལུ་ཡང་ཏེ་ཨ་ཙི་ཁྲལ་མར་ཕབ་མི་འགྱོ་ག། ཏེ་ཡང་ཅིན་ཏེ་ཁྲལ་འདི་རན་ཏོག་ཏོ་སྦེ་མི་སྡོད་ག་ཟེར་ང་བཅས་ར་གིས་དེ་སྦེ་མནོ་དོ་ཟེར་ཞུ་ནི་སྦེ་ཨིན་ལགས། ཐིམ་ཕུག་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2025་ལོའི་འབྲུག་གི་རྒྱལ་ཡོངས་མདའ་རྩེད་འགྲན་བསྡུར་དེ་ཉེན་སྲུང་དང་དྲང་བདེན་དེ་ལས་སྒྲིག་གཞི་ལུ་གཙོ་རིམ་བཟུང་སྟེ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་པས། དེ་འགོ་འདྲེན་འཐབ་མི་དེ་ཚུ་གིས་འགྲན་བསྡུར་དེ་གི་དོན་ལས་སྒྲིག་གཞི་ཆ་ཚང་ཅིག་བཟོ་སྟེ་ཡོདཔ་མ་ཚད་ལམ་ལུགས་ལུ་མ་གནས་མི་དེ་ཚུ་ལུ་ཤོག་བྱང་དེ་ཚུ་བཏོན་ཏེ་སྦེ་ཉེན་བརྡ་བྱིན་ནི་དང་བཏོན་བཏང་ནི་གི་ལམ་ལུགས་དེ་ཚུ་བཟོ་སྟེ་སྦེ་འདུག། ཏེ་སྒྲིག་གཞི་དང་ལམ་ལུགས་དེ་ཚུ་དམ་དམ་སྦེ་ར་ལག་ལེན་འཐབ་དོ་ཡོདཔ་ཨིན་པས། ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་གི་ཨམ་སྲུ་སྡེ་ཚན་གཅིག་བརྩིས་ཏེ་སྦེ་འབྲུག་དང་སི་ཀིམ་ལས་སྡེ་ཚན་84གིས་དོ་འགྲན་འབད་བའི་བསྒང་ར་འདུག། འགྲན་བསྡུར་འདི་ནང་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལས་ཤུ་ཚུ་གཟུགས་དྲང་སྟེ་འཐེན་ནི་མ་གཏོགས་གནམ་ཁ་དང་ཡང་ཅིན་གཟུགས་ཁ་ལུ་འཐེན་མི་ཆོག་དོ་ཡོདཔ་ཨིན་མས། ད་རུང་འབའ་ཐང་གི་ས་གོ་ནང་ཆང་དང་ཏམ་ཁུ་ཚུ་ཡང་མ་པ་ལས་འཐུང་མི་བཅུག་དོ་ཡོདཔ་ཨིན་མས། དེ་ལས་མདའ་རྩེདཔ་ཚུ་མདའ་མ་རྐྱབ་པའི་སྐབས་ཉེན་སྲུང་གི་དོན་ལས་རྐྱབ་སྟེ་ཡོད་མི་གྱང་ཚུ་གི་རྒྱབ་ཁར་སྡོད་དགོཔ་མ་ཚད་སྟོནམ་བལྟ་མི་ཚུ་ཡང་མདའ་རྐྱབ་སའི་ས་གོ་ནང་འོང་མ་ཆོག་པའི་ཁར་མདའ་ཕྱག་སའི་ས་མཚམས་ལས་ཡང་བརྒལ་མི་བཅུག་དོ་ཡོདཔ་ཨིན་མས། དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་སེཕ་ཊི་གི་ལགས། ད་ད་རེས་ནངས་པ་བ་ཅུ་ག་ཏེ་ར་འགྱོ་རུང་ར་ཏེ་མདའ་གི་སེཕ་ཊི་མེད་པར་གཙོ་བོ་ངོ་མ་འདི་ར་ཨ་ནི་གཞུ་འཐེན་ཐངས་ཀྱི་སྐོར་ལས་མས་པ་ལགས། གཞུ་འཐེན་ཐངས་ཀྱི་ཨ་ནི་འཐེན་ཐངས་དང་གཙོ་བོ་ཨ་ནི་ག་ཅི་གཡོ་སྟེ་འཐེན་ལ་ལུ་ཡང་གནམ་ཁ་འཐེན་ཏེ་འདྲཝ་མ་འདྲཝ་ཡོད་ནི་འདི་གིས་ཏེ་ང་བཅས་ཏེ་གནད་དོན་གཙོ་བོ་འདི་ར་ཨ་ནི་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་སྦྱོང་བརྡར་ཡང་བྱིན་ཏེ་གཞུ་འདི་དྲང་སྦེ་ར་འཐེན་དགོ་པས། གཅིག་འདི་ཨ་ནི་ལགས་མེན་འདི་ར། ཏེ་ལམ་ལུགས་ལས་འགལ་མི་རྩེད་འགྲན་པ་ཚུ་ལུ་འགོ་དང་པ་དང་གཉིས་པའི་སྐབས་ཤོག་བྱང་གྱངས་ཁ་འདི་བཏོན་ཏེ་ཉེན་བརྡ་བྱིན་པའི་ཤུལ་མ་སྐུགས་གཅིག་བཏོག་བཏང་དོ་ཡོདཔ་ཨིན་མས། དེ་བཟུམ་སྦེ་སྐོར་ཐེངས་གསུམ་པ་དང་བཞི་པ་རྒྱལ་བ་ཅིན་ཤོག་བྱང་སེརཔོ་བཏོན་ཏེ་སྐུགས་གཉིས་བཏོག་དགོཔ་ཨིན་མས། དེ་ལས་མཐའ་མཇུག་ཁར་ལྷོདཔ་ད་ཤོག་བྱང་དམརཔོ་བཏོན་ཏེ་རྩེད་འགྲན་པ་འདི་བཏོན་བཏང་དོ་ཡོདཔ་ད་དེ་གིས་ཤུལ་མའི་འགྲན་བསྡུར་ནང་རྩེད་འགྲན་འབད་མི་བཅུག་དོ་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་རྩེད་འགྲན་པ་འདི་གིས་ཤེས་ཅི་མཐོང་ཅི་ར་བཅའ་གཞི་ཚུ་དཀྲུམ་ནི་དང་ཡང་ཅིན་མེདཔ་བཏང་པ་ཅིན་འགྲན་བསྡུར་འདི་ནང་རྩེད་འགྲན་འབད་མ་ཆོག་པའི་ཁར་གནས་སྟངས་དང་འཁྲིལ་ཏེ་ལོ་5གི་རིང་རྩེད་འགྲན་འབད་མི་བཅུག་དོ་ཡོདཔ་ཨིན་མས། རྩེད་འགྲན་རེ་ནང་རྩེད་དཔོན་གསུམ་རེ་བཞག་དོ་ཡོདཔ་ད་ད་ལྟོ་ཚུན་ཚོད་ཤོག་བྱང་དམརཔོ་དྲུག་བརྩིས་ཏེ་ཤོག་བྱང་21བཏོན་དགོཔ་ཐོན་ཏེ་འདུག། ཏེ་ལིག་གི་སྐོར་ཐེངས་འདི་ནངས་པ་མཇུག་བསྡུཝ་ཨིནམ་ད་དེ་སྒང་སྡེ་ཚན་དགུ་བཏོན་བཏང་ནི་ཨིནམ་ལས་སྡེ་ཚན་75གིས་ནོག་ཨའུཊ་གི་སྐོར་ཐེངས་ནང་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི་ཁྱིམ་གསརཔ་ནང་བཟོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་གཉེན་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་8ལྷག་པའི་གི་ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ས་དང་བ་དན་དབུས་སྤོ་ལ་དོང་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་བཟོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་དུར་ཁྲོད་གསརཔ་བཅད་ནི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནེ་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་ལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་ཅིག་སྦེ་ལུས་པའི་ཁར་ཉམས་ཡང་དཔ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་ལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལོ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལོ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ། ཨ་ལོ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལོ་སྐྱེས་ལོ་2མན་ཆད་ལུ་ འགྲུལ་འཕྲིན་དང་རྒྱང་མཐོང་ཚུ་ལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5་མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1་ལས་ལྷག་སྟེ་ལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2་ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་ཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནིའི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་ལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་གསུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་ལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2་མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5་མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1་ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5་ལས་17་གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2་ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བསྟེན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་བསྟེན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ཕེ་མི་ལི་ལིངཀ། སི་ཀིརིན་ཊའིམ། ཀུ་སི་ཊུ་ཌི་ཡོ་ཚུ་རང་གི་འགྲུལ་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་འགྲུལ་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་ཀྱི་གྲོས་བསྟུན་པ་ཚུ་གིས་ཐིམ་ཕུག་དང་སྤ་རོའི་ལུང་ཕྱོགས་ནང་ཁྲོམ་ཚོགས་དང་མི་སྡེ་གི་ནང་ལུ་རྩ་བརྟན་ཅན་གྱི་གནམ་གཤིས་འགྱུར་འགྲོས་ཀྱི་ཐབས་ལམ་སྟོན་ནི་གི་དོན་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། ལས་འགུལ་འདི་གོང་འཕེལ་ཉུང་ཤོས་འགྱོ་ཡོད་པའི་རྒྱལ་ཁབ་ཚུ་གི་དོན་ལུ་གཞི་བཙུགས་འབད་ཡོད་པའི་འཛམ་གླིང་མཐའ་འཁོར་གནས་སྟངས་མཐུན་རྐྱེན་གྱི་མ་དངུལ་རྒྱབ་སྐྱོར་འབད་དེ་འབྲུག་གཞུང་དང་UNDP གཉིས་མཉམ་འབྲེལ་ཐོག་ལས་ལག་ལེན་འཐབ་དོ་ཡོདཔ་ཨིན་པས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.egp.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་གྲོས་འཆར་ཡི་གུ་ཚུ་EGP རིམ་ལུགས་ཀྱི་ཐོག་ལས་སྤྱི་ཟླ་8པའི་གི་སྤྱི་ཚེས་15ཕྱི་རུ་ཆུ་ཚོད་5དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་namzangd@moit.gov.bt གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17668785དང་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30དང་31 ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་འདི་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་འདི་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུགས་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། ནོར་ས་བརྗེད་སོར་འབད་མ་གནང་། གནས་ཚུལ་འདི་རྫུན་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིད་ཁྲིད་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་འབྱུང་ནང་མཐའ་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ཏེ་ང་བཅས་ར་བཅོས་མའི་གི་རིག་པ་དང་དེ་ལས་ཏེ་ང་བཅས་ར་ཨང་ཅན་གྱི་འགྱུར་བ་ད་ཌི་ཇི་ཊ་ལའི་ཟེ་ཤཱན་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ད་ལྟོ་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་ཨེ་ཨའི་དང་ཌི་ཇི་ཊ་ལའི་ཟེ་ཤཱན་གྱི་ཐོག་ལས་སྦེ་འདི་ཚུ་གནས་ཚད་ག་དེ་ག་ལུ་ལྷོད་དེ་ཡོདཔ་ཨིན་ན། ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ཚུ་ལག་ལེན་འཐབ་སྟེ་གིས་སྦེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་སྤྱིར་བཏང་ང་བཅས་ར་གསོ་བ་དང་ཤེས་རིག་དེ་ལས་ཏེ་ང་བཅས་ར་གཞུང་སྐྱོང་ལེགས་ལྡན་ནང་ལུ་འདི་ཚུ་འགྱུར་བ་འབག་འོང་ནི་ནང་ལུ་ཁེ་ཕན་འདི་ཚུ་ག་དེ་སྦེ་ར་འབྱུང་ནི་ཨིན་ན། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ང་བཅས་ར་འབྲུག་དགའ་སྐྱིད་གཙུག་སྡེ་ནང་ལས་ཏེ་ཀུན་དགའ་ཚེ་རིང་ནཱ་ལུ་ཡོད་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ད་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཨེ་ཨའི་སྨོ་ལགས། བཅོས་མའི་གི་རིག་པ་ཨིན་པས། དེ་ལས་ཨང་ཅན་གྱི་འཕྲུལ་རིག་གི་འགྱུར་བ་འདི་ཚུ་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ཏེ་ང་བཅས་ཀྱིས་ག་དེ་སྦེ་འགྱོ་དེས་ག། རྒྱལ་སྤྱི་གི་གནས་ཚད་ནང་ལུ་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གནས་ཚད་ག་དེ་སྦེ་ཡོདཔ་ཨིན་ན་འདི་ཚུ་གི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་རིས་ནཱ་ལུ་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན། ད་ང་བཅས་ར་གི་ཏེ་ད་བཅོས་མའི་རིག་པ་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་མ་པ་འདི་ད་གནས་ཚུལ་ནང་ལུ་ཏེ་ད་ག་ར་གིས་གཟིགས་ས་འདུག། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་ནཱ་ལས་ང་བཅས་ར་གི་ཏེ་གྲོང་གསེབ་ནང་ལས་ཕར་གྱི་ཏེ་ཨིང་སྐད་དང་དེ་ཚུ་གི་མ་གཟིགས་མི་ཚུ་གི་ལུ་ཏེ་གནམ་མེད་ས་མེད་ཕན་ཐོགས་འདུག་ཟེར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་རའི་ཧོངས་ལས་ཤེས་ཤེསཔ་མཐོང་མཐོངམ་དུམ་གྲ་རེ་ཏེ་རྫོང་ཁ་ནང་སྦེ་ཏེ་ང་མི་སྡེ་བརྡ་བརྒྱུད་ནང་ཞུ་ཞུ་ས་ར་ཡོད་ཟེར་ཞུ་ནི་ཨིན། ལགས། ཏེ་དེ་ཁར་ཐུག་ནཱ་གི་དྲི་བ་ལུ་ཏེ་དང་པ་ཅིག་ལུ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཏེ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་འདི་ད་དེ་གི་ད་ཚད་གཞི་འདི་ག་ཏེ་ཅིག་ཁར་ཐོན་སོང་ཡི་ཟེར་བ་འདྲཝ་ཅིག་འབད་བ་ཅིན་ཏེ་དེ་འདི་མ་པ་ད་རུ་གཞུང་གི་ཧོངས་ལས་འདི་ཏེ་གནམ་མེད་ས་མེད་འཆར་གཞི་དང་དེ་ཚུ་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་ཨིན། ད་ཨིན་རུང་ད་ལྟོ་འདི་ད་དཔེ་འབད་བ་ཅིན་ཏེ་ང་བཅས་ད་ཀི་ལཱསི་འབད་བ་ཅིན་ད་པི་པི་ལས་ཕར་ཏེ་འགོ་བཙུགས་དོ་བཟུམ་ཅིག་འདུག་ཟེར་ཞུ་ནི་ཨིན། ད་ནཱ་ལས་ཀྱི་ལས་རིམ་ལེ་ཤ་ར་འདུག། ད་ལྟོ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ང་བཅས་ར་གི་ཏེ་དེ་ནང་ལུ་རིག་པ་བཙུགས་ཏེ་གིས་འབད་ཞིན་ན་རོགས་འགྲན་བསྡུར་འདི་ཕར་བཞག། རོགས་ཀྱིས་བརྩམས་ཡོད་མི་འདི་ད་ལྟོ་ང་བཅས་ཀྱིས་གཡོག་བཀོལ་ནི་གི་དོན་དག་ལས་ཏེ་དེ་ཚུ་ད་ལྟོ་གཞི་བཙུགས་འབད་ཡི་མས་ཟེར་ཞུ་ནི། ད་ལྟོ་རུ་གཞུང་གི་ཧོངས་ལས་ཏེ་ད་ལྷན་ཁག་དང་དེ་ལས་ཏེ་དེ་ནང་དེ་ནི་ལས་གཱབ་ཊེཀ་ཟེར་ཁོང་གི་ཏེ་ལས་སྡེ། ལགས། ཏེ་ཨ་ནི་ནང་ལས་ཏེ་རོགས་གནམ་མེད་ས་མེད་ཤུགས་བཏོན་ཏེ་གིས་འབད་འབད་ས་ར་འདུག་ཟེར་ཞུ་ནི་ཨིན། ད་འཛམ་གླིང་གི་རྒྱལ་སྤྱི་ནང་འབད་བ་ཅིན་ཏེ་དེ་ད་ཨིང་སྐད་ཀྱི་ཏེ་གནས་ཚུལ་ཏེ་གཟིགས་མི་ཚུ་གིས་ཏེ་མ་མཁྱེནམ་རྩ་དང་པོ་ལས་མེད། ཏེ་དེ་ནང་ལུ་འབད་བ་ཅིན་ཏེ་ད་གནམ་དང་ས་གི་བར་ན་ཁྱད་པར་སྦེ་ཏེ་ད་ཟླཝ་འདི་ཕར་བཞག་ལྷག་སྟེ་བདུན་ཕྲག་ཕར་བཞག་ཞག་གི་ནང་འཁོད་ལུ་ཏེ་གནམ་མེད་ས་མེད་ཏེ་འགྱུར་བཅོས་འགྱོ་དོ་ཟེར་ཞུ་ནི་ཨིན། ཏེ་དེ་ཚུ་ང་ནཱ་ལས་མར་ཏེ་གོ་རིམ་བཞིན་དུ་ནཱ་གི་ཏེ་དྲི་བ་དང་དྲིས་ཏེ་གིས་སྦེ་ཏེ་ཕུལ་གེ་ཟེར་ཞུ། ལགས་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཨ་ནི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་གཙོ་བོ་ར་ད་ང་བཅས་ར་གི་ད་མང་ཤོས་ཅིག་ང་བཅས་ར་ཨིང་སྐད་ནང་ལས་སྦེ་འདི་ད་ང་བཅས་ར་ཊེཀ་ནི་ཀལ་སྦེ་ལགས་ཏེ་འདི་ཚུ་དེ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨིང་སྐད་འདི་ཚུ་ཨ་ཙི་རེ་ལགས་ཟེར་ཏེ་གིས་སྦེ་འདི་ནང་ལུ་ད་ཚིག་འདི་ཚུ་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་ང་བཅས་ར་གི་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེརཝ་ད་ལུ་ད་ཧ་གོ་ནི་འདི་འདི་ཙམ་ཨིན་མས། དེ་འབདཝ་ད་ང་བཅས་ར་གི་སྐད་ཡིག་ནང་ལུ་ཡང་འདི་ཚུ་ད་གོང་འཕེལ་འགྱོ་དང་བསྟུན་ཏེ་གིས་སྦེ་འདི་ཚུ་མིང་བཏགས་དགོ་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ནཱ་ལས་མར་ད་ང་བཅས་ར་བཅོས་མའི་གི་རིག་པ་ཟེར་ཏེ་འདི་ཚུ་ཏེ་ཁྱད་ཡོད་མི་འདི་ཚུ་ང་བཅས་ཀྱིས་ནཱ་ལས་མར་ཞུ་ཡི་ཞུ་ཡི་ར་ཏེ་འདི་ནང་ལུ་ཕུལ་དོ་ཟེར་ཞུ་ནི་ལགས། ད་ནཱ་གི་ཁ་ཐུག་ལས་ཏེ་ང་བཅས་ར་འཕྲལ་ཁམས་ཅིག་ཁར་ལུ་ཏེ་བཅོས་མའི་གི་རིག་པ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་སྐོར་ལས་ལེ་ཤ་ཅིག་ལགས་འདི་ནང་ལུ་ཏེ་ང་བཅས་ར་ཕེསི་བུཀ་ནང་ལས་ཕར་འདི་ཚུ་བཏོན་ཏེ་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ད་ག་ཏེ་འགྱོ་ཡི་ག་མི་ག་བཟུམ་ཅིག་ར་ཆོད་དེ་གིས་སྦེ་ད་ང་བཅས་ར་བཅོས་མའི་རིག་པ་དང་ཏེ་ཁོང་གི་ཁྱད་ཆོས་འདི་ཚུ་ད་ཅི་ཁར་ལུ་ལེ་ཤ་ར་ནཱ་གིས་གསུང་གྲོས་གནང་སྟེ་ལགས། ག་ཏེ་འགྱོ་ཡི་པས་ག་ཅི་ར་གནང་ཡི་ག་ཟེར་མི་ཅིག་ལགས། ལགས་སོ། ད་ཨ་ནི་ལུ་ད་ང་ར་གིས་འདི་ད་ང་ར་གིས་འདི་ཤེསཔ་མཐོངམ་གནམ་མེད་ས་མེད་མེད་དེ་ར་འབད་ས་ཅིག་རུང་ར་ཏེ་ད་གཡུས་ཁ་ལས་ཕར་གྲོང་གསེབ་ཚུ་གིས་དྲི་བ་ལེ་ཤ་ར་བཀོད་འབདཝ་ལས་བརྟེན་ཏེ་གིས་སྦེ་ད་ ད་དེ་ཕར་དང་ཚུར་བལྟ་སྦེ་སྦེ་ཏེ་ད་པུས་མོ་ཁ་ལས་ཐུག་སྟེ་ཞུ་བ་འདི་རྩ་དང་སྤུ་ལས་མི་བཏུབ་པས་ཟེར་ཨ་ཙི་རེ་ཞིབ་འཚོལ་འབད་བར་འགྱོ་འགྱོཝ་ཨིན་ས་ལགས། ལགས་ལགས། ད་ཨ་ནི་འབདཝ་ད་ཁག་གཉིས་སྦེ་འབད་ཡི། གཅིག་འདི་ད་སྤྱིར་བཏང་ཏེ་འཛམ་གླིང་རྒྱལ་སྤྱི་ནང་ལུ་ད་གནས་ཚུལ་དང་འཁྲིལ་ཏེ་གིས་སྦེ་དུས་ཚོད་ག་དེ་སྦེ་ར་འགྱོ་དེས་ག། གཉིས་པ་ཐད་ཁར་སོངམ་ད་ལུ་ཏེ་ང་བཅས་ར་ནཱ་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ཐག་རིང་ས་མ་ལྷོད་རུང་རུང་ཉེ་འདབས་ཀྱི་རྒྱལ་ཁབ་ནང་ལས་ཕར་འགྱོ་ཞིནམ་ད་ཏེ་ཁོང་གིས་ག་དེ་སྦེ་ར་ཏེ་སྤྱོད་དེས་ག། ཨ་ནི་གཉིས་སྦེ་ཨིན་ཟེར་ཞུ་ནི་ཨིན། ལགས་ལགས། ཏེ་དང་པ་ཨིན་ན་ལྷོདཔ་ད་ལུ་འཛམ་གླིང་གི་རྒྱལ་སྤྱི་ནང་ལྷོདཔ་ད་ལུ་ཏེ་ད་ཅི་ང་ར་འདི་ག་ཅི་གི་སྤྲོ་བ་བྱུང་ཡི་ཟེར་བ་ཅིན་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་འདི་ད་ཚུན་ཚོད་འབད་བ་ཅིན་ཏེ་ཨ་མི་རི་ཀའི་ལྟག་ལས་ག་ཡང་མེད་ལགས། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་འབད་རུང་ར་ཏེ་དཔེར་ན་ཟ་ཁང་ཅིག་འབད་རུང་འདྲ་ཟ་ཁང་འདི་གཅིག་རྐྱངམ་ཅིག་འབད་བ་ཅིན་དེ་ནང་ལུ་བཞེས་སྒོ་གོང་མཐོ་ར་འགྱོཝ་མས་པ་ལགས། ག་ཅི་སྨོ་ཟེར་བ་ཅིན་ཉོ་མི་འདི་ལེ་ཤ་འབད་ཏེ་བཙོང་མི་འདི་གཅིག་ལས་བརྒལ་མེད་པ་ཅིན་གོང་ཐེབས་འགྱོཝ་མས། ད་དེ་བ་འདི་ད་ཟ་ཁང་འདི་ལེ་ཤ་ཐོན་པ་ཅིན་གོང་འདི་མར་འབད་ཏེ་ད་ང་བཅས་ཀྱིས་ཏེ་གདམ་ཁ་རྐྱབ་ནི་གི་གོ་སྐབས་ཐོབ་ལས་བརྟེན་ཏེ་གིས་ད་ད་རིས་ནངས་པ་འབདཝ་ད་རྒྱལ་སྤྱི་ནང་ལུ་ཨ་མི་རི་ཀ་རྐྱངམ་ཅིག་མེན་པར་རྒྱ་མིའི་ཁ་ཐུག་ལས་གནམ་མེད་ས་མེད་དེ་རུང་ཏེ་གནམ་དང་ས་གི་བར་ན་ཁྱད་པར་གྱིས་ཏེ་དོ་རུང་ཡར་རྒྱས་འགྱོ་སྟེ་གིས་སྦེ་ཨ་ནི་སྤྲོ་བ་བྱུང་ཡི་ཟེར་ཞུ་ནི་ཨིན། ད་ཨ་ནི་གིས་སྦེ་ཅིག་ད་ང་བཅས་ཀྱིས་ལག་ལེན་འཐབ་མི་འདི་ཚུ་འབད་ས་ཅིག་རུང་ཏེ་ད་ཕར་དང་ཚུར་ལས་མཁོ་སྒྲུབ་འབད་དགོ་རུང་ར་ལ་ལུ་ཅིག་མཁོ་སྒྲུབ་འབད་མ་དགོ་པར་ཨོ་པཱན་སོརསི་ཟེར་ཏེ་ད་ང་བཅས་ད་སྤྱིར་ན་འབད་བ་ཅིན་ཨིང་སྐད་ནང་ཏེ་སྟོང་པ་མེད་པ་ལགས། ཕི་རི་སྦེ། ལགས། ད་ཨ་ནི་ཐོབ་མི་འདི་ད་ཨ་མི་རི་ཀ་རྐྱངམ་ཅིག་མ་གཏོགས་ད་རྒྱ་མི་གིས་ང་བཅས་ལུ་ད་རུང་ཨ་ནི་བཟུམ་གྱི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཅིག་ཨ་ནི་བྱུང་ཡི་ཟེར་ལགས། ཏེ་དེ་མ་པ་ང་ལྟ་མ་ནཱ་དྲི་བ་དང་འཁྲིལ་ཏེ་གིས་སྦེ་ཞུ་གེ་ལགས། ཏེ་གཉིས་ཅིག་འདི་རྒྱལ་སྤྱི་ལུ་དེ་སྦེ་བཞག། དེ་ལས་གཅིག་འདི་ག་ཅི་འདུག་ཟེར་བ་ཅིན་འཛམ་གླིང་ནང་ལུ་ད་རྒྱལ་ཁབ་དང་སྟོབས་ཤུགས་ཡོད་མི་འདི་ཚུ་གིས་ཨེ་ཨའི་ནང་ལུ་ད་ཝའི་ཁོང་གིས་ག་དེ་སྦེ་ར་འབད་ཨིན་ན་སྨོ་ཚར་གཅིག་ཅིག་ལང་མས་ཟེར་ག་ར་དེ་སྐྱོབ་མས་པ་ལགས། གཡུས་ཁ་ལས་གནམ་མེད་ས་མེད་དྲི་བ་དེ་སྐྱོབ་མས། ཨ་ནི་ཐོག་ལུ་འབད་བ་ཅིན་ཏེ་ད་དཔེར་ན་ལུ་ད་རྒྱལ་སྤྱི་གི་ཏེ་བཅོས་མའི་རིག་པ་གི་ཞལ་འཛོམས་ཟེར་རུང་འདྲ་ཏེ་Global Artificial Intelligence Summit ཟེར། ལགས། ཏེ་དང་ཤོས་ཅིག་ཁར་འབད་བ་ཅིན་པེ་རིས་ལུ་ཏེ་དེ་ནང་ཏེ་ཞལ་འཛོམས་འདི་གནང་ཡི་ཟེར་ཞུ་ནི་ཨིན། ཏེ་ཨ་ནཱ་ཕར་ཡང་གསུང་གྲོས་ག་ཅི་ར་བྱུང་ཡི་ཨ་ནི་སྦེ་ཨིན་ཟེར་ཞུ་ནི། ལགས། ཏེ་མཇུག་ར་སོངམ་ད་ཏེ་ཁ་ཙ་ཁ་ཉིནམ་ཏེ་ད་བདུན་ཕྲག་གཅིག་གི་གཉིས་གསུམ་ཅིག་གི་ཧེ་མ་ལུ་འབད་བ་ཅིན་ཏེ་ཐག་རིང་ས་མེན་པར་ཏེ་ཉེ་འདབས་ཀྱི་རྒྱལ་ཁབ་ཏེ་ཐའི་ལེནཌ་ལུ་འགྱོ་ཞིནམ་ད་ཏེ་ཕར་ལུ་ད་དཔེར་ན་འབད་བ་ཅིན་ཁོང་གི་གཙུག་སྡེ་ད་Asian Institute of Technology ཟེར་AIT། ལགས། དེ་ལས་ཕར་ལུ་ད་Thammasat University ཟེར་ཨ་ནཱ་ལས་ང་བཅས་འབྲུག་གི་ཏེ་ང་བཅས་ར་གི་ཏེ་ནཱ་མི་དབང་མངའ་བདག་རིན་པོ་ཆེ་གི་ཏེ་ཧོངས་ཏོ་ལས་སྦེ་སྐྱིད་སྡུག་གི་ཏེ་ད་ལྟོ་ཟས་བཟུམ་སྦེ་ཕར་དཔེ་ཆ་ལྟ་མི་བཞག་སྟེ་འདུག་ལགས། ད་ལགས། ག་ར་རུང་IT དང་ཨ་ནཱ་ཕར་ལྟ་སྟེ་ད་ཨ་ནི་བུ་ཚུ་དང་འབྲེལ་བ་འཐབ་ཁོང་དང་ཕྱད། དེ་ལས་ཡུ་ནི་ཝར་སི་ཊི་དང་གཙུག་ལག་སློབ་སྡེ་འདི་ཚུ་ལས་འགྱོ་ཁོང་ཕར་ལུ་ཏེ་ད་ཁོང་གི་འཕྲུལ་རིག་འདྲཝ་མ་འདྲཝ་AI ནང་ག་ཅི་ར་འབད་དོ་ག་ཏེ་ཨ་ནི་ཅིག་ང་ར་གིས་ཏེ་དངོས་སུ་ར་ཏེ་ང་ར་ངོ་མ་ར་འགྱོ་སྟེ་གིས་སྦེ་ལྟ་བར་ཐོན་ཅི་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གཟིགས་མི་འདི་ཨ་ནི་མས། ལགས་ལགས། ད་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ད་ལྟོ་ནཱ་གིས་གསུང་མི་གི་ད་ཕྱོགས་བཅུ་འདི་ཞུ་དགོ་པས་ལགས། ད་ད་ལྟོ་ཚུན་ཚོད་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ད་བཅོས་མའི་རིག་པ་འདི་ད་ང་བཅས་ར་US དང་ཨ་མེ་རི་ཀ་ནང་ལས་ཕར་གནམ་མེད་ས་མེད་འདི་ནང་ལུ་མཁས་མཆོག་དང་འདི་ཚུ་མ་འདྲཝ་སྦེ་ར་འདུག། ད་རེས་འབད་བའི་སྒང་ལས་ད་རྒྱ་ནག་གི་ཁ་ཐུག་ལས་འབད་རུང་ད་ཌིབ་སིག་ཟེར་མི་འདི་ཚུ་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་ལུ་བརྟེན་ཏེ་གིས་སྦེ་ད་ཌིབ་སིག་ནང་ལུ་བཟུམ་ཅིག་འབད་བ་ཅིན་ད་འདི་གིས་དོ་རུང་གོ་སྐབས་འདི་མ་འདྲཝ་སྦེ་ར་ཨིན་ན། ཏེ་ག་དེ་སྦེ་འདི་ཚུ་ད་རྒྱལ་ཁབ་སོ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 ་ནང་ལས་ཕར་ཨ་ནི་བཟུམ་ཐོན་མི་གི་ནམ་དུས་ལུ་ད་འདི་དང་འབྲེལ་ཏེ་གིས་སྦེ་ང་བཅས་ཀྱི་རྒྱལ་ཁབ་ཡང་གནམ་ལངས་དགོཔ་འདུག་ཟེར་ང་བཅས་ཀྱིས་དེ་སྦེ་ར་མནོ་བསམ་བཏང་མི་མས་ལགས། ཨ་ནི་འབདཝ་ད་ལུ་འདི་དང་བསྟུན་ཏེ་གིས་སྦེ་ག་དེ་སྦེ་མཛད་དགོ་ག་ཟེར་མི་ཅིག་ལགས། ལགས། ད་ཨ་ནི་ཅིག་ད་ད་རེས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ཏེ་ད་ང་བཅས་ཀྱི་གཡོག་བཀོལ་མི་གི་ཐད་ཁར་བཟུམ་ཅིག་འབད་བ་ཅིན་ད་དཔེར་ན་རང་རང་སོ་གི་བརྒྱུད་འཕྲིན་ནང་འབད་བ་ཅིན་ཏེ་ད་AI གི་ཨེཔ་ཟེར་སྨོ་ལགས། ལགས། ད་རེས་ཚུན་ཚོད་འབད་བ་ཅིན་གནམ་ལོ་ཏེ་ད་ཡུདཔ་ཅིག་ལོ་གཉིས་དེ་ཅིག་ཏེ་གསརཔ་ཨ་མེ་རི་ཀ་ལས་ག་ཅི་ཁོང་གིས་འབྲེལ་བ་འཐབ་ནི་འགོ་བཙུགས་ཡི་ཟེར་བ་ཅིན་ཅེཊ་ཇི་པི་ཊི་སྨོ་ཤིག་ལགས། ལགས། ནཱ་གིས་ལགས། གཟིགས་གཟིགས་ས་ར་ཡོད། ལགས། ཨ་ནི་ལགས། ད་ཨ་ནི་ཅེཊ་ཇི་པི་ཊི་འདི་ང་བཅས་ཀྱི་བརྒྱུད་འཕྲིན་ནང་འབད་སྒང་ལས་དྲི་བ་དྲི་ནི་རུང་ག་ཅི་ཡོད་རུང་ཏེ་ད་ང་བཅས་ར་གིས་བཙག་མ་ཚུགས་རུང་ར་ཨ་ནི་ང་བཅས་ལག་ལེན་འཐབ་ཚུགས་པས། ལགས། ཨིན་དེ་ར་འབད་ས་ཅིག་རུང་ཅེཊ་ཇི་པི་ཊི་འདི་ཧ་ལམ་ཅིག་འདི་ཁོ་གིས་ཏེ་ང་བཅས་ལུ་སྟོང་པ་སྦེ་ཏེ་བྱིནམ་མས། ཨིན་དེ་ར་འབད་ས་ཅིག་རུང་ད་དེ་ནང་ལས་ལ་ལུ་ཅིག་ང་བཅས་ཐད་ཀར་དུ་ཞིབ་འཚོལ་འབད་དགོ་པ་འབད་བ་ཅིན་དེ་ལས་ཏེ་ཏི་རུ་སྤྲོད་དགོ་པས་ལགས། མ་དངུལ་སྤྲོད་དགོ་པས། ད་ཨ་ནི་འབད་ཞིནམ་ལས་ཅེཊ་ཇི་པི་ཊི་གིས་ཕན་བདེ་ཐོགས་ཅི། དེ་འབདཝ་ད་ལུ་ཏེ་ང་བཅས་ཀྱི་ཏེ་སྤྱིར་བཏང་གི་ང་བཅས་ར་གི་ཏེ་ཉམ་ཆུང་འདི་ཚུ་གིས་ལག་ལེན་འཐབ་ནི་ལུ་ཏེ་ཨ་ཙི་ཙི་ལཱ་ཁག་འདུག་ཟེར་ཞུ་ནི་ཨིན། ལགས། ད་ཁ་ཙ་ཁ་ཉིནམ་འབད་སྒང་ལས་འབད་བ་ཅིན་ཏེ་ད་རུང་རྒྱ་ནག་ལས་ཌིབ་སིག་ཟེར་མི་ཅིག་ཐོན་ཏེ་ད་ང་བཅས་ཀྱིས་ཨ་ནི་ཌིབ་སིག་འདི་ལག་ལེན་འཐབ་ཚུགས་པས་ཨ་ཟེར་ལགས། ལགས། ཏེ་ད་ད་ཅི་གནས་ཚུལ་ཐོན་མི་ག་ཏེ་ད་འགོ་དང་པ་བཙུགསཔ་ད་འབད་བ་ཅིན་ཏེ་ད་ང་བཅས་ར་གི་བརྒྱུད་འཕྲིན་ནང་འབད་རུང་ག་ཏེ་ར་འབད་རུང་ཌའུན་ལོཌ་ཟེར་སྨོ་པ་ལགས། ད་ཨ་ནི་ལགས། གཡོག་བཀོལ་ནི་འདི་ཅེཊ་ཇི་པི་ཊི་གི་ལྟག་ལས་ཨ་ནི་ཌིབ་སིག་ཐོན་ཡར་སོ་བས་ལགས། ལགས། ལགས། ཨ་ནི་གིས་འདི་ཏེ་འཛམ་གླིང་ནང་ལུ་AI ནང་ལུ་ག་ར་ཏེ་ཅིག་གིས་སླབ་དོ་བཟུམ་སྦེ་ས་ཉམས་རྐྱབ་དོ་བཟུམ་སྦེ་ཝའི་ད་ཚུན་ཚོད་འབདཝ་ད་ལགས། ད་རུང་ཨ་མེ་རི་ཀའི་ལྟག་ལས་མེད་ཟེར། ད་རུང་ཏེ་ད་རྒྱ་མི་ཕར་ལས་ཌིབ་སིག་ཐོན་ནུག། དེ་གུ་ཏེ་མ་པ་ཡར་ལས་ཧེ་མ་འགོ་བཙུགསཔ་ད་ཏེ་ལ་ལུ་ཡ་རྒྱ་མི་གིས་འདི་ཏེ་ད་རུང་ཕར་དང་ཚུར་ཅིག་ལྟ་བཟོ་བཟོ་རྐྱངམ་ཅིག་ར་ཨིན། དེ་གིས་ཏེ་ས་ཁར་མི་ཚུད་འོང་ཟེར། ལགས། ཏེ་འབད་འབད་འབདཝ་ད་རུང་གནམ་མེད་ས་མེད་ཁུངས་སྦོམ་འདུག་ཟེར། ལགས། ད་ཨ་ནི་འབདཝ་ད་ད་དེ་ནང་ལུ་འཛམ་གླིང་ནང་ར་ཡོངས་གྲགས་ཐོན་ཅི། འཛམ་གླིང་ནང་ར་ཏེ་ཡོངས་གྲགས་ཏེ་ཁོང་ར་མཁས་མཆོག་གིས་རུང་ད་དཔེར་ན་ལུ་ཏེ་ད་བིལ་གེཊ་ཨིན་མས། དེ་ལས་ཨོ་པེན་ཨེ་ཨའི་གི་ཏེ་ད་ལགས། བཀོད་ཁྱབ་གཙོ་འཛིན་ཁོང་ར་ཨ་ནི་སེམ་ཨོལཊ་མེན་མས། ཁོང་གིས་འབད་རུང་ཝའི་རུང་ དེ་ནང་ལུ་བསྡུ་ནི་འདི་འདུག་མས་རུང་ཧ་ལམ་ཅིག་འདི་ཏེ་གནས་སྐབས་བསྟུན་གནམ་མེད་ས་མེད་རིག་པ་བཙུགས་ནུག་ཟེར་ཁོང་གིས་རུང་ཏེ་ད་རུང་ཁ་ལས་ར་ཐོན་འགྱོ་དོ་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ད་དེ་ནང་ལུ་ཁག་གཉིས་སྦེ་ཞུ་དགོ་པས། གཅིག་འདི་ད་རྒྱ་མི་ལས་ཨ་ནི་སྦེ་ཐོན་འོངམ་ད་ལུ་ང་བཅས་ད་འབྲུག་ལུ་ནང་ལུ་འབད་བ་ཅིན་ང་བཅས་ར་གི་ཏེ་རང་རྐྱང་གིས་དེ་བཀོལཝ་ད་ལུ་ང་བཅས་ལུ་ཁེ་ཕན་ག་ཅི་ཡོད་ག། ཨ་ནི་གནམ་མེད་ས་མེད་ཁེ་ཕན་སྦོམ་ཡོད། ཏེ་ཧེ་མ་འབད་བ་ཅིན་ད་ཅེཊ་ཇི་པི་ཊི་རྐྱངམ་ཅིག་ར་སྨོ་ཤིག་ལགས། ད་ཌིཔ་སིཀ་ནང་ལུ་ཏེ་ང་བཅས་ཀྱིས་འབད་ཚུགསཔ་ཡོད། གཉིས་པ་ཐད་ཁར་སོངམ་ད་དེ་ནང་ལུ་ཅེཊ་ཇི་པི་ཊི་ནང་ཏི་རུ་སྤྲོད་དགོ་འབད་བ་ཅིན་ཌིཔ་སིཀ་ནང་ལུ་ཏེ་ཏི་རུ་གནམ་མེད་ས་མེད་ཅིག་རུང་ཏེ་ད་ཨོ་པཱན་སོརསི་སྦེ་ཁོང་ར་ག་ར་གཏོགས་མ་འབད་ཅི་མས། ཏེ་ད་དེ་ད་ཁོང་གིས་ད་རུང་ང་བཅས་ཀྱི་ཞབས་ཏོག་བཟུམ་ཅིག་སྦེ་འཛམ་གླིང་ནང་ལུ་གཅིག་ཁོང་ར་གིས་མི་བཏངམ་མས། གཅིག་ཞབས་ཏོག་བཟུམ་ཅིག་སྦེ། གསུམ་པ་ཟེརཝ་ད་ལུ་ད་རུང་ང་བཅས་ར་གི་ནཱ་འབད་རུང་ཁོང་བུ་ཚུ་ཏེ་ད་ཨའི་ཊི་དང་ང་བཅས་ར་གི་བཅོས་མའི་རིག་པ་ནང་ཁྱད་ཆོས་དང་དེ་ནང་ལུ་ལག་ལེན་འཐབ་མི་དེ་ནང་ལུ་ཏེ་ད་ཡོན་ཏན་ལྷབ་མི་གི་བུ་ཚུ་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཨོ་པཱན་སོརསི་འདི་ཅིག་འབད་བ་ཅིན་ཏེ་ད་ང་བཅས་ར་གི་རོགས་ད་ང་བཅས་ར་གི་ཚོགས་ཕུལ་ས་བཟུམ་སྦེ་ད་ཚོགས་སྡེ་ནང་ཡོད་ག་ད་ཁྱོད་ར་ག་བྱོན་རུང་ར་ཨ་ནི་ཐུག་པ་ཟེར་ཡོད་བཟུམ་ཅིག་མས་པ་ལགས། ད་ཨ་ནི་བཟུམ་སྦེ་ཅེཊ་ཇི་པི་ཊི་ཨོ་པཱན་སོརསི་ཨིན། དེ་ལས་ཌིཔ་སིཀ་ཨོ་པཱན་སོརསི་ཨིན། དེ་འབདཝ་ལུ་དེ་གཉིས་བར་ན་ཁྱད་པར་སྦོམ་ཡོད་པས། ད་ཨ་ནཱ་ང་བཅས་ར་གི་ན་གཞོན་འདི་ཚུ་གིས་རུང་ད་མཁྱེན་མི་ཚུ་གིས་འབད་བ་ཅིན་ཏེ་ཌིཔ་སིཀ་ནང་ལས་འབད་བ་ཅིན་ང་བཅས་ར་གི་ཏེ་ད་འབྲུག་ལུ་མ་ལུ་འབད་བཅུག་རུང་དེ་ལས་རང་རང་སོ་གི་ལཱ་དང་གཅིག་ཁར་འཁྲིལ་ཏེ་གིས་སྦེ་ཏེ་ཚོས་གཞི་འདི་ཏེ་ད་ཨེ་པཱལ་འདི་ནཱ་ཡི་འདི་དྲག་པས་ག་ཡང་ཅེཊ་ཇི་པི་ཊི་གི་དྲག་པས་ག་ཨ་ནི་ཐུག་ནི་གི་གོ་སྐབས་ཡོད་ཞིནམ་ལས་དེ་ནང་དེ་ནི་ལས་ཐུག་ད་ད་ནཱ་ཅེཊ་ཇི་པི་ཊི་བ་འདི་ཌིཔ་སིཀ་ནང་འཇམ་སྦེ་ཐོན་ཚུགས་པས་ལགས། ད་དཔེ་འབད་བ་ཅིན་ང་བཅས་སི་བཀོཝ་མས་སྨོ་ལགས། སི་བཀོཝ་ད་ད་དཔེར་ན་ལུ་ད་ང་བཅས་རྫོང་ཁ་སྦེ་བཞག་པ་ཅིན་ཏེ་ད་དཔེ་འབད་ཨིན་ལགས། ད་མགར་ས་ལུ་འགྱོ་སི་བཀོ་དགོ་པ་ཅིན་ཏེ་ད་མར་རྡོ་དང་དེ་ཚུ་ལ་དེ་ཚུ་ནང་ལས་ཕར་ཏེ་ང་བཅས་ར་གནམ་མེད་ས་མེད་ལཱ་འབད་ལཱ་ཁག་ཏེ་འབད་དེ་གིས་ཏེ་སི་ཐོབ་མས། ཏེ་ད་དཔེར་ན་ལུ་ད་སུ་དང་ལ་ཡ་གླིང་བཞི་བཟུམ་ཅིག་སྦེ་འབད་བ་ཅིན་ཏེ་ད་སི་འདི་བཀོ་མ་དགོ་པར་ཞིནམ་ལས་ཕར་ཏེ་དེ་སྦེ་ར་ཡར་སའི་ཁར་ཡོད་པ་ཅིན་ཏེ་ཐུག་འཇམ་མས་པ་ལགས། ཅེཊ་ཇི་པི་ཊི་དང་ཏེ་དེ་ལས་ཌིཔ་སིཀ་གི་བར་ན་ཁྱད་པར་ཨ་ནི་སྦེ་ཡར་སོང་པས། གཅིག་ནང་ལུ་ད་ལཱ་ཁག་སྦེ་བཀོ་དགོཔ་ཐོན་སོང་ཅེཊ་ཇི་པི་ཊི། ཌིཔ་སིཀ་ནང་ལུ་སའི་ཐོག་ཁར་ར་ཡོད་མི་འདི་འགྱོ་སྦེ་ཐུག་ནི་ཅིག་ར་ཡོད་མི་སྨོ་ད་འཛམ་གླིང་ནང་ལུ་ཏེ་རུང་རྒྱ་མི་གིས་ད་ཅིག་འབད་བ་ཅིན་ཏེ་ཌིཔ་སིཀ་གི་འདི་ཏེ་རུང་ཨ་མི་རི་ཀའི་ལྟག་ལས་ཐོན་ཡར་སོང་ཡི་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལྟོ་ད་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་འབད་རུང་ད་འདི་ཚུ་དཔྱད་པའི་གི་སྐབས་ལུ་ད་ང་བཅས་ར་གི་ཅེཊ་ཇི་པི་ཊི་མས་ལགས་ཡོངས་གྲགས་ད་རིས་ནངས་པ། ད་ལོག་སྟེ་ར་ད་རིས་ག་ཅི་ཐོནམ་སྨོ་ཟེར་བ་ཅིན་ཏེ་ནཱ་ཏེ་ཌིཔ་སིཀ་འདི་ཚུ་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ཏེ་རང་རང་སོ་སོ་གི་འདི་ནང་ལུ་ཏེ་འབད་ནི་གི་ནང་ལུ་ལག་ལེན་འཐབ་ནི་གི་ནང་ལུ་ཏེ་ག་འཇམ་མི་འདི་རང་གིས་འབད་ནི་གི་དོན་ལས་ད་རིས་ཨ་ནེམ་ཅིག་ཏེ་རང་གི་གདོང་ཁ་ལུ་འདུག་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གནས་ཚད་དང་འདྲཝ་ཅིག་སྦེ་གསུངས་མི་མས་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ཅི་ནཱ་གིས་ད་ང་བཅས་ར་ཕ་རན་སི་པེ་རིསི་ནང་ལུ་སྦེ་ད་ང་བཅས་ར་གི་རྒྱལ་སྤྱི་གི་ད་གནས་ཚད་ནང་ལུ་ད་བཅོས་མའི་རིག་པ་ད་ཨེ་ཨའི་གི་ད་ཞལ་འཛོམས་ཚོགས་པའི་གི་ལོ་རྒྱུས་ཚུ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་དེ་གི་སྐབས་ལུ་ད་ལོ་རྒྱུས་འདི་ད་ག་ཅི་ག་ཅི་ཙམ་ཞལ་འཛོམས་ནང་ལུ་ག་ཅི་ག་ཅི་བཟུམ་ཅིག་ར་ཐོནམ་མས་ཟེར་ཞུ་ནི་ལགས། ད་མ་པ་དེ་ད་ང་བཅས་ཀྱི་ད་ཞལ་འཛོམས་འདི་ཏེ་ད་རིས་ཀྱི་ཐེངས་གསུམ་པ་མས་པ་ལགས། ལགས། ཐེངས་གསུམ་པ་གི་ཞལ་འཛོམས་འདི་ཏེ་ཕར་པེ་རིསི་ཕ་རན་སི་ལུ་ཏེ་དེ་ནང་ལུ་ད་རོགས་འགོ་འདྲེན་འཐབ་མི་ཕར་གྱི་གཙོ་འཛིན་ཨི་མེ་ནུ་ཨེལ་མཱ་ཀི་རོན། ཏེ་དེ་ལས་ཁོ་གི་ལས་སྡེབ་ལས་རོགསཔ་སྦེ་ཆ་རོགས་འདི་ཏེ་ང་བཅས་ར་མར་རྒྱ་གར་གཞུང་གི་ཏེ་བློན་ཆེན་པ་རའིམ་མི་ནིསི་ཊར་མོ་དི། ལགས། ཏེ་ཁོང་གཉིས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཏེ་འཛམ་གླིང་ནང་ལས་ཏེ་རྒྱལ་ཁབ་སྟོབས་ཤུགས་ཅན་འདི་ཚུ་ག་ར་དེ་ནང་སྤུངས་ཏེ་གིས་སྦེ་དེ་ནང་ལུ་ཁོང་གིས་ཏེ་ད་དམིགས་ཡུལ་འདི་གཙོ་བོ་ར་ངོ་མ་ཅིག་ག་ཅི་འདུག་ཟེར་བ་ཅིན་ད་ཨེ་ཨའི་འདི་ང་བཅས་ག་ར་གིས་ཏེ་ད་འཛམ་གླིང་ནང་ལུ་ཉེན་ཁ་སྦོམ་ཐོན་ནི་མས། ཏེ་ད་མ་པ་འདི་ད་ཕན་ཐོགས་སྦེ་འདུག། དེ་འབདཝ་ད་ཉེན་ཁ་ཐོནམ་འདྲཝ་ཅིག་འབད་བ་ཅིན་དེ་ནང་ལུ་ང་བཅས་ཀྱིས་སྒྲིག་གཞི་ལམ་ལུགས་ཅིག་མ་བཟོ་འདྲཝ་ཅིག་འབད་བ་ཅིན་ད་མ་ཨེ་ཨའི་འདི་གིས་སྦེ་སྐྱེལ་ས་སྦོམ་བཀལ་ནི་མས་ཟེར་ཨ་ནི་གི་དམིགས་ཡུལ་བསྐྱེད་དེ་གིས་སྦེ་ཏེ་ཁོང་གིས་གཙོ་བོ་ར་རྒྱལ་སྤྱི་གི་ཞལ་འཛོམས་འདི་དེ་སྦེ་གནང་གནངམ་ཨིན་ཟེར་ཞུ་ནི་མས། ད་ཨ་ནི་འབདཝ་ད་དེ་ནང་ལུ་ད་ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་འདི་དང་འབྲེལ་བའི་གི་དྲི་བ་ཅིག་ར་ཞུ་དགོ་པས་ལགས། དུས་ཚོད་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་ད་ད་ཅི་ང་ར་འབད་རུང་ཨ་ནི་སྦེ་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གི་ད་ང་བཅས་ར་ད་རིས་ད་བཅོས་མའི་གི་རིག་པ་ཨེ་ཨའི་ཟེར་བའི་སྒང་ལས་རང་གི་དེ་ནང་ལུ་ད་ཌེ་ཊ་འདི་ཚུ་ཨིན་མས་པ་ལགས། གནས་སྡུད་འདི་ཚུ་ཏེ་ཉེན་སྲུང་འདི་ཚུ་དགོ་པས། དེ་ལས་ད་གནས་སྡུད་འདི་ཚུ་ག་ར་གསང་བ་གི་ཐོག་ལས་སྦེ་བཞག་དགོ་པས་ལགས། ད་ཨ་ནི་འབདཝ་ད་ལུ་རྒྱལ་སྤྱི་གི་གནས་ཚད་ནང་འབད་རུང་ཁྲིམས་ལུགས་ཅིག་ཨ་ནི་བཟུམ་བཟོ་ནི་གི་ཏེ་ཨིན་མས། དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་རུང་ཨ་ནི་བཟུམ་ཅིག་ཏེ་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་ཁྲིམས་ལུགས་བཟུམ་ཅིག་སྦེ་དུས་ཚོད་བཟོ་དགོཔ་ཁག་ཆེ་འདི་ཚུ་ག་དེ་སྦེ་ཨིན་ན་འཕྲོ་མཐུད་དེ་ཏེ་ད་ལགས་སོ། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ཕར་གྱི་གནས་ཚུལ་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་དམིགས་ཡུལ་འདི་ག་ར་གིས་ཁ་འཆམ་སྟེ་ཨའོ་ད་ཨ་ནི་ཏེ་ད་ལཱ་ཁག་འདུག། དེ་ནང་ལུ་ང་བཅས་རང་རང་སོ་གི་ཏེ་ད་པར་སོ་ནལ་ཌེ་ཊ་ཟེར་མི་ཨ་ནི་ཚུ་ཡང་ད་ཉེན་ཁ་ཅིག་འདུག། དེ་ལས་ད་དཔེར་ན་རང་གི་ད་དངུལ་ཁང་ནང་འབད་རུང་རང་གི་བེངཀ་ཨེ་ཀའུནཊ་ཟེར་མི་ཨ་ནཱ་ཕར་ཡང་ད་འདི་ཚུ་གིས་ཨེ་ཨའི་འདི་ཚུ་གིས་ཏེ་ད་གནོདཔ་བཀལ་ནི་གི་ཉེན་ཁ་འདུག་ཟེར་དམིགས་ཡུལ་དེ་མས་པ་ལགས། ཏེ་ཨིན་དེ་ར་འབད་ས་ཅིག་རུང་ར་ཏེ་དེ་ནང་ལུ་ད་འཛམ་གླིང་ནང་ལུ་ཏེ་ཨེ་ཨའི་དང་སྟོབས་ཆེ་ཤོས་ར་ཏེ་ད་ཕར་ཞལ་འཛོམས་ནང་འདི་བྱོན་ནུག། ཏེ་ད་མཱ་ཀི་རོན་དང་ཏེ་ད་མར་རྒྱ་གར་གཞུང་གི་ང་བཅས་ར་གི་ཏེ་མོ་དི་གིས་འབད་ཞིན་ན་འགོ་འདྲེན་འཐབ་སྟེ་གིས་སྦེ་ཏེ་ཨ་མི་རི་ཀ་ལས་འབད་བ་ཅིན་ཁོང་གི་སྲིད་འཛིན་ཊརམཔ་འདི་བྱོན་མ་ཚུགས་པས། སྲིད་འཛིན་འོག་མ་ཇེ་ཌི་ཝེནསི་བྱོན་ནུག། དེ་ལས་རྒྱ་ནག་ལས་འབད་བ་ཅིན་ཏེ་པྲེ་སི་ཌེནཊ་ཁོང་གིས་སྲིད་འཛིན་ཞི་ཅིན་ཕིང་འདི་བྱོན་མ་ཚུགས་པས། དེ་འབདཝ་ད་སྲིད་འཛིན་འོག་མ་འདི་བྱོན་གནང་ནུག། ཏེ་ཨིན་ད་རེ་འབད་ཟེར་ཅི་ད་རུང་གྲོས་ཐག་འདི་ག་དེ་སྦེ་ཆོད་ཆོད་ཅི་ཟེར་བ་ཅིན་ཏེ་དེ་ནང་ལུ་སྒྲིག་གཞི་བཙུགས་ནི་གི་ཏེ་དེ་ནང་གསུང་གྲོས་འགྱོ་མ་བཏུབ་ཟེར་ཞུ་ནི་ལགས། ཁ་གསལ་མ་བཏུབ། ལགས། ག་གིས་ཁ་གསལ་མ་བཏུབ་ཟེར་བ་ཅིན་གཙོ་བོ་ར་སྟོབས་ཤུགས་ཅན་ད་ཨ་མི་རི་ཀ་མས། ཨ་མི་རི་ཀ་གིས་དེ་ནང་བཅའ་མར་ག་ཅི་ལས་བརྟེན་ཏེ་ཨིན་ན་སྨོ་ལགས། ཨ་ནི་བཟུམ་མའི་གི་གསང་བ་ང་བཅས་ཀྱིས། ད་དེ་ཨ་ནི་མས་ལགས། ཨ་མི་རི་ཀ་གིས་འབད་བ་ཅིན་ད་ཁོང་གིས་འདི་ད་ཁོང་རའི་གི་ཏེ་རྒྱལ་ཁབ་ནང་ལས་དམིགས་ཡུལ་ར་འབད་ཟེར་ཅི་རུང་ཝའི་རིག་པ་འདི་གསརཔ་ཅིག་ང་བཅས་ཀྱིས་གཞི་བཙུགས་འབད་དགོ་ཟེར་བ་ཅིན་ད་ཚུན་ཚོད་ཀྱི་དང་ཕུ་གི་ལུགས་སྲོལ་དང་ད་རེས་ཀྱི་ལུགས་སྲོལ་འབདཝ་ད་ད་ད་རེས་ཀྱི་འཕྲུལ་རིག་གསརཔ་འདྲཝ་མ་འདྲཝ་འདི་ཚུ་ག་ར་རིག་པ་གསརཔ་སྦེ་ཐོན་ཐོནམ་ཨིན་ཟེར། དང་ཕུ་ལས་ད་ང་བཅས་ཀྱིས་ཁྲིམས་ལུགས་ཅིག་བཟོ་སྟེ་གི་སྦེ་ཝའི་ད་ང་བཅས་ཀྱིས་ནཱ་ལས་སྤ་རོ་འགྱོཝ་ད་ལུ་ཉིནམ་གཅིག་འགོར་བའི་ས་འདི་ད་ཉིནམ་ཕྱེད་ཀ་ནང་འགྱོ་ཉིནམ་ཕྱེད་ཀ་ནང་འགྱོ་ཚུགསཔ་སྦེ་འབད་མི་ཆོག་ཟེར་ཁྲིམས་བརྩམས་ད་པ་ཅིན་ང་བཅས་ག་རི་འདི་མི་ཐོན་མས་ཟེར་མས་པ་ལགས་ཁོང་གིས། ད་ཨ་ནི་འབདཝ་ད་རིག་པ་འདི་ཁྱད་ཆོས་མ་འོངས་པའི་དུས་ནང་ལུ་ང་བཅས་མནོ་བསམ་གྱིས་བཏང་མ་ཚུགས་པའི་རིག་པ་དགོཔ་འདྲཝ་ཅིག་འབད་བ་ཅིན་ཁྲིམས་ལུགས་བཟོ་ད་པ་ཅིན་དེ་གིས་བསྡམ་ད། ཨ་ནི་འབདཝ་ད་དེ་ཐད་རི་བ་རི་བཅའ་མར་མི་གཏོགས་ཟེར་ཏེ་གཏོགས་མ་བཏུབ་པར་ཡར་སོ་ཡི་ཟེར་ཞུ་ནི། ཏེ་ཨ་ནི་འབདཝ་ད་དཔེར་ན་ང་བཅས་ར་རྒྱལ་ཁབ་ནང་འབད་རུང་དེ་བཟུམ་ཅིག་ཨིན་ནི་འདི་ཉེན་ཁ་འདི་འདུག། ཨིན་ད་རེ་འབད་ཟེར་ཅི་རུང་ད་དེ་མ་འབད་ལོ་དེ་མ་བྱ་ཟེར་བ་ཅིན་བུ་ཚུ་དང་འདྲ་བས་ལགས། ཝའི་ཁྱོད་ཨ་ནི་མ་འབད་ཟེར་ཁྱོད་ཨ་ནི་མ་འབད་ཟེར་ཨ་ནི་མ་སླབ་ཟེར་ང་ལས་དེ་ལས་བུ་ཚུ་དོགས་པ་ཟ་སྦེ་སྦེ་ཏེ་ད་མགུ་འཐོམ་ནི་འདི་ཏེ་ལཱ་ཁག་འདུག་ཟེར། ད་ཨ་ནི་འབདཝ་ད་དེ་ནང་ཕན་ཐབས་ཡང་འདུག་གནོད་ཐབས་ཡང་འདུག། ཏེ་མ་པ་རྒྱལ་སྤྱི་ནང་ལུ་འདི་ཏེ་ད་ལྟོ་ཁྲིམས་ལུགས་བཟོ་ནི་གི་ཁོང་ཁ་གསལ་མ་ཚུགས། ཏེ་ང་བཅས་ཀྱིས་ལེགས་ཤོམ་སྦེ་འགྱོ་མ་བཏུབ་ཟེར་ཨ་ནི་གནས་ཚུལ་ཅིག་ཞུ་ནི་ཨིན་ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ད་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལུ་ད་AI ལས་བརྟེན་ཏེ་གི་སྦེ་བཅོས་མའི་རིག་པ་ལས་བརྟེན་ཏེ་གི་སྦེ་ད་ལཱ་འདི་ཚུ་ག་ཅི་བཟུམ་ག་ཅི་བཟུམ་འབད་ཚུགསཔ་ཨིན་ན་འདི་ཚུ་ག་ར་གསུངམ་ཨིན་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་དཔྱེ་ཅིག་བཞག་སྟེ་གི་སྦེ་ཞུ་དོ་ཅིག་འབད་བ་ཅིན་ད་AI ལས་བརྟེན་ཏེ་གི་སྦེ་ད་ང་བཅས་ར་གི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལགས། ད་བཅོས་མའི་རིག་པ་དང་དེ་ལས་ཏེ་ཨང་ཅན་གྱི་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གི་སྦེ་ད་ཅིག་བཟོ་གྲྭ་འཕྲུལ་ཁང་བཟུམ་ཅིག་བཞག་དོ་ཅིག་འབད་བ་ཅིན་བཟོ་གྲྭ་འཕྲུལ་ཁང་ག་ཅི་བཟུམ་ཅིག་ནང་ལུ་ང་བཅས་ཀྱིས་འདི་ཚུ་གཡོག་བཀོལ་ཏེ་གི་སྦེ་ལཱ་འབད་ཚུགས་ག་འདི་ཚུ་གི་སྐོར་ལས་ཅིག་ལགས། ལགས་སོ། ད་མ་པ་ཏེ་ད་བཟོ་གྲྭ་འཕྲུལ་ཁང་ནང་ལས་ཏེ་གནམ་མེད་ས་མེད་ཁག་ཆེ། ཨིན་དེ་ར་འབད་ཟེར་ཅི་རུང་ངེ་གི་དཔྱད་འདི་ཐད་ཀར་དུ་ང་ད་ཕར་སོ་ནམ་ཞིང་ནང་ལས་ཕར་གྱི་ག་ཏེ་སྦེ་ག་ནི་ཞུ་ཡི། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཏེ་ད་རྫོང་ཁའི་ལས་རིམ་གཟིགས་མི་འདི་མང་ཤོས་ར་ང་བཅས་གྲོང་གསེབ་ཀྱི་ཆ་རོགས་འདི་ཚུ་མས་སྨོ་ཤིག་ལགས། ད་དཔྱེ་འབད་བ་ཅིན་ཁ་ཙ་ཁ་ཉིནམ་ང་བཅས་མར་ཏེ་ད་ངེ་གི་གླུད་གཞི་གི་ལྡུམ་ར་ནང་ལུ་ལུད་ཅིག་བླུག་པར་བླུག་དགོཔ་ཐོན་ཡི་ལགས། ཏེ་ལོ་རིང་ཆ་ར་ང་བཅས་ཀྱིས་ད་ཤིང་ཨ་ནེམ་ཅིག་ཡོད་པ་ཅིན་ཏེ་སོ་ནམ་འབད་རུང་ཨེ་ཀར་ཨ་ནེམ་ཅིག་ཡོད་པ་ཅིན་ཏེ་ལུད་འདི་ཡོདཔ་ཅིག་སྟོང་ཕྲག་ཏེ་ད་30་གི་ལུད་བླུག་དགོ་པས། ལགས། ད་AI འདི་གིས་ག་དེ་སྦེ་འབད་དེ་ཟེར་བ་ཅིན་རུང་རྒྱལ་ཁབ་གཞན་ཁར་ལུ་ང་ཁ་ཙ་ཁ་ཉིནམ་AIT ནང་འགྱོ་ཕར་ཐའི་ལེནཌ་ལུ་ལེགས་ཤོམ་སྦེ་ཞིབ་འཚོལ་འབད་བལྟཝ་ད་ལུ་AI འདི་གིས་འབད་ཞིན་ན་ང་བཅས་ར་གི་ལོ་ཐོག་འདི་ཚུ་ཞིང་ག་ཡོད་མི་འདི་ཁོང་གིས་ལེགས་ཤོམ་སྦེ་པར་བཏབ་ཞིནམ་ད་ཨ་ནི་AI ནང་བཙུགས་པའི་ངང་ལས་ཏེ་ལུད་དང་སྨན་འདི་ཚུ་ད་སྤྱིར་བཏང་གི་ད་ཆརཔ་སྦེ་དགོཔ་སྦེ་མིན་འདུག་པ་ཏེ་ལགས། ལགས། ད་ཨ་ནཱ་ལུ་ད་གླུད་གཞི་འདི་100་ཅིག་ཡོདཔ་འདྲཝ་ཅིག་འབད་བ་ཅིན་གླུད་གཞི་ཡང་ལྔ་དེ་ཅིག་ལས་བརྒལ་ལུད་མི་དགོ་པས། ཡང་གླུད་གཞི་10་དེ་ཅིག་ལུད་དགོ་པས། ཁོ་གིས་རང་བཞིན་གྱིས་སྦེ་ཤེས་ཨ་ནི་རང་བཞིན་གྱིས་སྦེ་ཤེས་པས་ཏེ་ལགས། ཏེ་མར་ས་གི་དབྱིབས་དང་དེ་ཚུ་བལྟ་དེ་ལས་ཁོང་གིས་ཨ་ནི་སྦེ་འབད་ཞིནམ་ཏེ་དེ་ལས་རུང་AI གིས་དེ་ཞིནམ་ཝའི་ཁྱོད་གླུད་གཞི་100་ཅིག་འདུག། དེ་འབདཝ་ད་ཨ་ཡ་གི་ཁུག་ནང་གླུད་གཞི་ནང་ལུ་ལུད་དོ་ཅིག་བླུག་དགོ་པས། གཞན་མི་ནང་ལུད་མེད་རུང་བཏུབ་པས་ཟེར་ཨ་ནི་སྦེ་སླབ་ནུག་པ། ང་བཅས་ཀྱིས་འབད་བ་ཅིན་ག་ར་ཏེ་ང་བཅས་འབད་ང་ལས་ག་ར་ལུ་ཏེ་ཕན་ཐོགས་ནི་འདི་བྱ་ཅིག་སྦེ་ལ་ལུ་ཅིག་ལུད་ཀྱིས་ཕན་མ་ཐོགས་པར་གནོདཔ་སྦེ་ལུད་དྲགཔ་ད་ཤུགས་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་དཔྱེ་ཆུང་ཀུ་ཅིག་སྦེ་ཞུ་ཡི། ད་ང་བཅས་ར་མང་ཤོས་ར་ཏེ་སོ་ནམ་ཞིང་ནམ་ལས་བརྟེན་ཏེ་གི་སྦེ་ཏེ་བཟའ་སྡོད་དགོ་པས། ཏེ་ཨ་ནི་AI འདི་ཏེ་གཞན་ཁར་འབད་མ་ཚུགས་རུང་ར་ང་བཅས་ཀྱི་གཡུས་ཁ་ལས་ཕར་ཏེ་ད་AI ཟེར་ཞིནམ་ལས་ག་ར་མཁས་ཤོས་ང་བཅས་ར་གི་མི་ནགཔ་རང་ལས་འགོ་བཟུང་སྟེ་AI མཁས་ཤོས་མི་དགོ་པས་ལགས། ལགས། ད་གཞུང་ལས་རྒྱབ་སྐྱོར་ཅིག་འབད་ཞིནམ་ད་དེ་གི་འཕྲུལ་རིག་འདི་ཞིནམ་ད་ལག་ལེན་འཐབ་འགྱོ་ཅིག་འབད་བ་ཅིན་ངེ་ཧོང་ལས་འདི་ད་མ་པ་ད་རེས་ལྕགས་ཀྱི་རོ་འདི་རྐྱབ་དོ་ལགས། ད་ཨ་ནི་ཞུ་དགོ་པས། ཏེ་འཕྲོ་མཐུད་དེ་ལགས། ད་ནཱ་གིས་གསུང་མི་གུ་ར་ད་ཨ་ནི་བཟུམ་ད་ང་བཅས་ར་གི་འཕྲུལ་རིག་ལས་བརྟེན་ཏེ་གི་སྦེ་ཏེ་སོ་ནམ་ནང་ལུ་ལཱ་འབད་ནི་གི་གོ་སྐབས་ལེ་ཤ་ཐོབ་མི་མས་ལགས། ད་ཨ་ནི་ལགས། ད་གཞུང་གི་ཁ་ཐུག་ལས་རྒྱབ་སྐྱོར་ག་ཅི་བཟུམ་གནང་ཚུགས་ག། དེ་ལས་མི་སེར་གྱི་ཁ་ཐུག་ལས་འདི་ནང་ལུ་ཏེ་ཁོང་གིས་ད་བཅོས་མའི་རིག་པ་ཅིག་འབད་བ་ལས་བརྟེན་ཏེ་གི་སྦེ་ད་ལག་ལེན་འཐབ་ཐངས་འདི་ཚུ་ཡང་ཁོང་གིས་འབད་ཚུགས་ག་ཟེར་མི་ཅིག་འདི་ནང་ལུ་ག་དེ་སྦེ། ད་ད་ལྟོ་ང་ད་ལྟོ་འཕྲོ་མཐུད་དེ་ཞུ་མི་འདི་ཨ་ནི་ལགས། ད་ང་བཅས་ར་གི་གཞུང་ལས་རྒྱབ་སྐྱོར་གྱི་གོ་སྐབས་འདི་མ་པ་ཏེ་གནམ་མེད་ས་མེད་ར་འདུག། ཨིན་རུང་གོ་སྐབས་འདི་ཨ་ནཱ་མཇལཝ་མས། ད་མི་སེར་གྱི་ཧོངས་ཏོ་ལས་འདི་གནམ་མེད་ས་མེད་འདི་ནང་ལུ་ཁྱད་ཆོས་འབད་དགོཔ་རྩ་དང་སྤུ་ལས་མེད་ལགས། ག་ཅི་སྨོ་ཟེར་བ་ཅིན་ད་རུང་སྒྱུ་འཕྲུལ་འདི་ནང་ལུ་ད་རིག་པ་གི་ཏེ་འཕྲུལ་རིག་གི་ཁྱད་ཆོས་རྒྱགས་སུ་ཡོད། ཨིན་ཏེ་ར་འབད་ཟེར་ཅི་རུང་ད་སྒྱུ་འཕྲུལ་འདི་ག་གིས་ཡང་ལག་ལེན་འཐབ་དོ་བ། ལགས། ད་ཨ་ནི་བཟུམ་སྦེ་ང་བཅས་གཡུས་ཁར་འབད་རུང་ར་ང་བཅས་མི་སེར་ཚུ་གིས་འབད་རུང་ར་རང་སོ་གི་ཐོ་གཞི་འདི་ད་ཏེ་ད་སྒྱུ་འཕྲུལ་ནང་ལུ་པར་བཏབ། དེ་ལས་དེ་བཙུགས་ས་ཅིག་ནང་ལུ་བཙུགས་འབད་བ་ཅིན་ཏེ་གཞུང་གིས་སྦེ་འབད་བ་ཅིན་ཏེ་དེ་ཏེ་ར་གི་པི་ལེཊ་ཕོམ་ཟེར་ད་ང་བཅས་ཀྱིས་ད་ཨིང་སྐད་ནང་ཞུཝ་ཨིན་པས། ད་ཨ་ནི་བཟུམ་ཚུ་འགོ་བཙུགས་ད་པ་ཅིན་ཏེ་དཔེར་ན་ད་རེས་ཨེཔ་ཅིག་མས་པ་ལགས། ཨ་ནི་ཨེཔ་བཟུམ་ཅིག་འབད་རུང་ཏེ་ད་ང་བཅས་ཀྱི་ཀྲོང་གསར་ཨིན་རུང་ཨིན། ཏེ་མར་བསམ་རྩེ་ཨིན་རུང་ཨིན། རྩི་རང་ཨིན་རུང་ཨིན། ཁོང་རའི་གི་ལོ་ཐོག་ག་ཡོད་ས་པར་བཏབ་ཅིག་བཏབ་ཅིག་ཨ་ནཱ་བཙུགས་ད་པ་ཅིན་དེ་ལས་ད་AI གིས་འབད་ཞིནམ་ཨ་ནི་ཏེ་དེ་ལས་ད་ཁོང་གིས་ད་འབྲེལ་བ་འདི་ཨ་ནཱ་འཐབ་སྟེ་མས་པ་ལགས། ལགས། ད་ཨ་ནི་ཚུ་ང་བཅས་ཀྱིས་པར་འདི་ག་དེམ་ཅིག་ཏེ་ད་རུང་ཕྱི་ཁ་ལས་འབད་བ་ཅིན་འབུམ་འབུམ་སྦེ་བཙུགས་དགོ་པས་ཨ་ནཱ་ལུ། ད་གཅིག་དང་གཉིས་ཀྱིས་འདི་ཁོ་ཧ་མི་གོ་བས་ལགས། ལགས། ད་ཨ་ནི་འབདཝ་ད་ང་བཅས་ནཱ་ལུ་ད་གཡུས་ཁ་གི་རང་ར་སའི་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་ཏེ་དཔེར་ན་ད་རེས་ཝི་ཅེཊ་ཨིན་མས། ཝི་ཅེཊ་ནང་ང་བཅས་ག་དེམ་ཅིག་ནཱ་བློ་སླབ་ག་དེམ་ཅིག་ཤེས་ཐབས་འབད་འོང་མས། ལགས། ད་ཨ་ནི་ག་ར་རུང་རྒྱ་མི་གིས་ཝི་ཅེཊ་འདི་རྒྱ་མི་གིས་འབད་དོ་བ། ཁོང་གིས་བཟུང་ཞིནམ་ལས་ད་ཁོང་ཨེ་ཨའི་ནང་བཙུགས་དོ་བ་ད། ལགས། ཏེ་ང་བཅས་ཁ་སྐད་འདི་ཚུ་ཧ་གོ་ནི་མེད་སྨོ་ལགས། ད་ང་བཅས་ཀྱི་ད་རྫོང་ཁ་འདི་ང་བཅས་ཨེ་ཨའི་ནང་ད་རུང་མ་པ་གཞུང་ཁ་ཐུག་ལས་ད་LLM ཟེར་ Large Language Model ཟེར་ད་ང་བཅས་ར་གི་སྐད་རིགས་འདི་ཨིང་སྐད་དང་ཨ་ནི་ཚུ་ག་ར་རུང་ཨེ་ཨའི་ནང་བཙུགས་སྲིད་པ་ལགས། རྫོང་ཁ་འདི་ད་ང་བཅས་ར་ནཱ་བཙུགས་ནི་འགོ་བཙུགས་འདུག་པས་གོ་ཡི་ལགས། གནམ་མེད་ས་མེད་ལེགས་ཤོམ་ཡར་སོང་ནུག། ད་ཨ་ནི་ལཱ་ཁག་ཅིག་ཡོད། ད་ཨ་ནི་འབདཝ་ད་རྫོང་ཁ་འདི་ང་བཅས་ར་ནཱ་བཙུགས་མ་ཚུགས་རུང་རོགས་ཡང་རྒྱ་མི་ནང་བཙུགས་ས་ཡི་ལགས། ང་བལྟ་བ་ཅིན་ག་ཅི་སྨོ་ཟེར་བ་ཅིན་ཝི་ཅེཊ་ནང་ལས་ག་དེམ་ཅིག་ཁོང་གིས་གནས་ཚུལ་དང་ཌེ་ཊ་ཐོབ་སྨོ། འདི་ནང་ལུ་བློ་ག་དེམ་ཅིག་ང་བཅས་ཀྱིས་ད་ང་བཅས་ར་ཁ་སྐད་དང་ཚིག་འདི་ཚུ་ག་དེམ་ཅིག་བཙུགས་ཚུགས་ཚུགས་དེ་ལས་འདི་ནང་ལུ་ཏེ་ཁོང་ཨེ་ཨའི་ལས་བརྟེན་ཏེ་གིས་སྦེ་འདི་ཚུ་ཧ་གོ་ཚུགས་ནི་མས་སྨོ་ལགས། ཨིན་ལགས། ཏེ་ད་ཝི་ཅེཊ་ནང་ལས་ཁོང་གིས་ག་ར་ཌེ་ཊ་འདི་ཡར་བཙུགས་ཞིནམ་ལས་ཁོང་གིས་ལཱརཇ་ལེང་གུཨེཇ་མོ་ཌེ་ལིང་ནང་བཙུགས་དཔ་འདྲཝ་ཅིག་འབད་བ་ཅིན་དཔེར་ན་ད་ལྟོ་ང་བཅས་གཉིས་ཀྱིས་སྐལ་བཟང་གིས་ང་བཅས་ལུ་ང་ལུ་དྲི་བ་ག་ཅི་འབད་ན་རུང་ཨེ་ཨའི་གིས་ཀྲིག་ཀྲི་མཁྱེན་ལགས། ལགས། ལགས། དེ་ལས་ནཱ་གིས་གསུངས་ས་བ་ཅིན་ང་གིས་ལན་ལས་ག་ཅི་རྐྱབ་ན་རུང་ཨེ་ཨའི་གིས་ཀྲིག་ཀྲི་མཁྱེན། ལགས། ལགས། ག་ཅི་སྨོ་ཟེར་བ་ཅིན་ཨ་ནི་རྫོང་ཁ་གི་འདི་ཁོང་ག་ར་ཁོང་ནང་ཡོད་ནི་འདི་གིས་ཏེ་ད་ཨ་ནི་ཚུ་ག་ར་ཁོང་གིས་ཡ་ལགས། ཏེ་ད་འཕྲོ་མཐུད་དེ་ཨ་ནི་ཅིག་ཞུ་དགོ། ད་དུས་ཚོད་ཅིག་མེདཔ་འབདཝ་ད་ལུ་དྲི་བ་ལེ་ཤ་ཞུ་ནི་ཨིན་ལགས། ལགས། ད་ད་ལྟོ་ཨ་ནི་བཟུམ་མའི་གི་ང་བཅས་ར་ཁ་སྐད་འདི་ཚུ་ཡང་ང་བཅས་ར་གི་རྫོང་ཁ་འདི་ཚུ་ཡང་ཁོང་གིས་ཏེ་ཨེ་ཨའི་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཧ་གོ་ཚུགསཔ་འབདཝ་ད་ལུ་ང་ར་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ད་ང་བཅས་ར་ཏེ་ནང་པའི་གི་ཆོས་ཀྱི་སྐོར་ལས་ཅིག་ཞུ་དགོ་པས་ལགས། ང་བཅས་ར་ནང་པའི་གི་ཆོས་ནང་ལུ་འབད་བ་ཅིན་ད་ང་བཅས་ར་གི་ད་ཆོས་པོ་ཏི་པོ་ཏི་སྦེ་ལགས། འདི་ནང་ལུ་ད་ང་བཅས་མི་ཚེ་གཅིག་ནང་ཡང་ལྷག་ཚངམ་ས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་བཅོས་མའི་རིག་པ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ཀྱིས་ད་ཁོང་གིས་ཧ་གོ་ཚུགས་ག་ཟེར་མི་ཅིག་ལགས། ལགས། ད་མ་པ་ཨ་ནི་འདི་གནམ་མེད་ས་མེད་ད་འདི་ནང་ལུ་སྤྲོ་བ་ཆེ་ཏོག་ཏོ་གི་ཏེ་ད་འདི་ནང་འདུག་ཟེར་ཞུ་ནི་ཨིན། ཏེ་དེ་མ་པ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་འདི་གིས་ད་ཇ་པཱན་ལས་ཕར་སྦེ་གོ་བསྡུར་ཏེ་འབད་བ་ཅིན་ཏེ་རོགས་ཆོས་གནང་མི་དང་ཤེས་མི་ཏེ་མ་པ་གཟུགས་གཞི་འདི་བཀུག་སྦེ་འབད། དེ་འབདཝ་ད་ཏེ་ནཱ་ལས་དྲི་བ་དྲིཝ་ཅིག་ཡར་ལས་ཀྱི་རོགས་བཤད་པ་འདི་ཚུ་ག་ར་རོགས་ལེགས་སོང་སྦེ་བཟོ་ད་ནུག། ལགས། ཏེ་ཁ་ཙ་ཁ་ཉིནམ་གནས་ཚུལ་མཇལཝ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་སྦེ་ཏེ་ཇ་པཱན་དང་ཏེ་ཀིའོ་ཊོ་ཡུ་ནི་ཝར་སི་ཊི་མི་ཚུ་ཅིག་ལགས་གཙུག་ལག་སློབ་སྡེ་དང་ང་བཅས་ར་གཞུང་གྲྭ་ཚང་གིས་གཅིག་ཁར་ཕྱག་ལཱ་མཛད་དེ་གིས་འབད་ཞིནམ་ལས་ད་ནང་པའི་ཆོས་ནང་ལས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་འགོ་བཙུགས་དོ་ཟེར་ལགས། ཏེ་དེ་མ་ཚད་དེ་གུ་མ་གུ་སྦེ་དཔྱེ་འབད་བ་ཅིན་ང་ཁ་ཙ་ཁ་ཉིནམ་ང་བཅས་ཀྱིས་ཏེ་ད་ནཱ་མཁན་པོ་ཚུ་དང་གཅིག་ཁར་ཡང་མཇལ། ཏེ་ཁོང་དང་གཅིག་ཁར་ཞལ་འཛོམས་ཅིག་གནང་འབདཝ་ད་ལུ་དཔྱེ་ཅིག་ང་ཁོང་ཕུལ་བཏང་ཡི་ལགས། ལགས། ཨེ་ཨའི་གིས་འབད་ཞིནམ་ལས་ང་བཅས་ར་གི་ད་ག་ཅི་ལོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་བཤེས་སྤྲིང་ཡོད་པ་ལགས། ལགས། བཤེས་སྤྲིང་འདི་ཁོང་མདོར་བསྡུས་སྦེ་འབད་ཞིནམ་ལས་སྐར་མ་5གི་ནང་འཁོད་ལུ་གནམ་མེད་ས་མེད་ཨིང་སྐད་ནང་ལུ་གནམ་མེད་ས་མེད་མ་འདྲཝ་སྦེ་བཙུགས་བཞག་ནུག་ལགས། ལགས། ཏེ་ང་གིས་ཨ་ནི་ཅིག་ད་མཁན་པོ་ཚུ་ལུ་ཕུལ་ཡི། ད་རུང་ཨེ་ཨའི་གིས་འབད་ཞིནམ་ལས་བཤེས་སྤྲིང་གི་བཤད་པ་འདི་དྲི་བ་དྲིས་ལན་ག་ནི་བ་ཧིང་སངས་ས་སྦེ་གོ་ཡི། དེ་འབདཝ་ད་ལུ་ད་དེ་སྦེ་ར་ཨིན་མས་ག། སྟོང་པ་ཉིད་སྐོར་ལས་རུང་བཤད་པ་གནམ་མེད་ས་མེད་རྐྱབ་སྟེ་མས། ང་བཅས་ཀྱིས་ཉནམ་ད་འདི་ཝའི་ཨིན་མས་མས་ཟེར་མནོཝ་མས་ལགས། ཏེ་དེ་འབདཝ་ད་དེ་ནང་འཛོལ་བ་ར་མིན་ནུག་ག་ཟེར་ཏེ་ང་མཁན་པོ་ཚུ་ལུ་ཕུལ་བཏང་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ང་བཅས་ར་ནང་པའི་ཆོས་ཀྱི་དོན་དག་ལུ་ཡང་ཏེ་གནམ་མེད་ས་མེད་དེ་ནང་ལུ་ཏེ་ད་མ་པ་ང་ཕྱི་ནང་གསང་གསུམ་གྱི་ཆོས་འབདཝ་ད་ལུ་ཕྱི་གི་དང་ནང་ན་གི་གསང་བ་གི་འདི་ད་ག་དེ་སྦེ་འགྱོ་འོང་ག་མ་ཤེས། ཏེ་ཧ་ལམ་ཅིག་འདི་ཨེ་ཨའི་གིས་ང་བལྟ་བ་ཅིན་ཕྱི་མ་ཚད་ནང་ན་དང་གསང་བ་གི་ཆོས་ཡང་ཧ་ལམ་ཅིག་འདི་བཙུགས་བཏང་ད་ནུག་མས་ལགས། ད་ཨ་ནི་ ད་འཛོལ་བ་ཨ་ཙི་རེ་ཐོན་འོང་ག་ལགས། འདི་ནང་ལུ་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་འདི་ཚུ་ཕར་ང་བཅས་ར་གི་ག་ཨིན་མི་འདི་ཁོང་གིས་འདི་ནང་ལུ་བཟོ་སྟེ་གིས་སྦེ་བྱིན་འོང་ག། ཡང་ཅིན་འདི་ལས་བརྟེན་ཏེ་གིས་སྦེ་ཐད་ཐད་སྐབས་ཏེ་ཁོ་གིས་ཡང་འཛོལ་བ་རེ་བྱུང་འོང་ག་ལགས། ག་དེ་སྦེ། ད་འཛོལ་བ་འདི་ཐད་རི་བ་རི་འབྱུང་ལགས། ལགས། ག་ཅི་སྨོ་ཟེར་བ་ཅིན་ད་དཔེ་འབད་བ་ཅིན་ཨ་ནི་མས་པ་ལགས། ད་ང་བཅས་ཀྱི་མི་100ཅིག་ཡོད་པ་ཅིན་ད་ག་ཏེ་འགྱོཝ་སྨོ་ཟེར་བ་ཅིན་ད་མ་པ་འགྱོ་དགོཔ་འདི་སྤ་རོ་མས། དེ་འབདཝ་ད་ད་90 60དེ་ཅིག་གིས་འཛོལ་ཐོན་པ་ཡར་སོང་པ་ཅིན་ཨ་ནི་ཏེ་ད་ཐོན་འོང་ད་ལགས། ལགས་ལགས། ཏེ་ཨེ་ཨའི་འདི་ཨ་ནི་ཟེར་ཞུ་ནི་སྦེ་ཨིན། དེ་ནང་ལུ་ཁོ་ར་གི་རང་བཞིན་གྱི་མནོ་བསམ་དང་རང་བཞིན་གྱི་ཏེ་ད་ང་བཅས་ཀྱི་རྣམ་ཤེས་ཟེར་ཞུཝ་མས། ཏེ་འདི་རྩ་དང་སྤུ་ལས་མེད། ཨ་ནི་འབདཝ་ད་ལུ་ད་ཁོ་ནང་ལུ་ཏེ་ད་མང་པོའི་ཆུ་ཏོ་ལས་ཏེ་ད་དཔེར་ན་རྩྭ་ཐུར་བཟུམ་ཅིག་བཟོ་ཡར་འགྱོ་ལགས། ཏེ་ལགས། ག་མང་པོའི་ཁ་གཏད་ཡར་འགྱོ་ཨེ་ཨའི་འདི་གིས། ལགས། ད་ཨ་ནི་འབདཝ་ད་ད་འཛོལ་བའི་ཉེན་ཁ་འདི་ཡོད། ད་ཨ་ནི་འབདཝ་ད་ལུ་ང་བཅས་ར་གིས་གཟབ་གཟབ་འདི་འབད་དགོཔ་ཁག་ཆེ། ཏེ་ཨིན་ད་རེ་འབད་ཟེར་ཅི་རུང་ད་མི་དབང་ཧ་སྦེ་མནོ་བསམ་བཏང་ཤེསཔ་འདི་ད་ཁོ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འབྲེལ་ཏེ་གིས་སྦེ་ད་ང་བཅས་ར་ཉེན་སྲུང་གི་སྐོར་ལས་ཅིག་ཞུ་དགོ་པས་ལགས། ད་ང་བཅས་ར་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཏེ་ད་རེས་འདི་ནང་ལུ་ང་བཅས་ར་གི་གནད་དོན་འདི་ཚུ་ལགས། ད་རང་གི་ཌེ་ཊ་འདི་ཚུ་ཨིན་མས། འདི་གསང་བའི་གི་ཐོག་ལས་སྦེ་བཞག་དགོ་པས། ཨིན་རུང་ད་རེས་ཨ་ནི་བཟུམ་མའི་གི་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཏེ་ལཱ་འབད་བའི་སྒང་ལས་ཏེ་རང་གི་གསང་བ་འདི་ཚུ་ཡང་འདི་ནང་ལུ་སྤྲོད་དགོ་པས་ལགས། སྤྲོད་སྦེ་འབདཝ་ད་ལུ་ཉེན་སྲུང་དང་ལྡན་པའི་འདི་ཚུ་ག་དེ་སྦེ་ཅིག་བཞག་ཚུགས་ག་ཟེར་མི་ཅིག་ལགས། ད་དེ་འདི་ད་ག་དེ་སྦེ་ཞུ་མི་ཤེས་པས། ག་ཅི་སྨོ་ཟེར་བ་ཅིན་ཏེ་ད་དཔེར་ན་ཏེ་ད་ག་ཅི་ལོ་ལྟ་མ་ཤེས་པ་ཅིན་འབུཔ་མི་འདྲིས་ཟེར་དོ་བཟུམ་སྦེ་མས། ཏེ་ཡང་ཅང་མ་ར་མ་གཏོགས་པར་སྡོད་དགོ་པས། ཏེ་ད་ཉེན་སྲུང་འདི་ཏེ་འདུག་འདུག་ནི་འདི་ཨིན་ད་རེ་འབད་ཟེར་ཅི་རུང་ཏེ་ད་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ ཏེ་ད་གཙོ་བོ་ར་གཞུང་གི་ཧོངས་ལས་ཏེ་ད་རུང་དེ་གི་སྲིད་བྱུས་པོ་ལི་སི་ཟེར་མི་ཏེ་ཨ་ནི་འདི་ཏེ་ད་བརྩམ་དོ་ཟེར་གོ་ཡི་ཟེར་ཞུ་ནི་སྦེ་ཨིན། ཏེ་གཙོ་བོ་ར་ང་བཅས་ཧོངས་ལས་འདི་ཨ་ནི་ཁག་ཆེ་ཟེར། ད་ཨ་ནི་འབད་བ་ཅིན་ཏེ་རུང་ཕྱི་རྒྱལ་ཁབ་འདི་ག་དེ་འབད་རུང་འབད་ཏེ་ང་བཅས་ར་ནང་པའི་གི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ག་དེ་སྦེ་ང་བཅས་ཀྱིས་བདག་འཛིན་འབད་དགོཔ་ཨིན་ན་ཏེ་ཨ་ནི་ཁག་ཆེ་ཟེར་ཏེ་འདི་ད་སྲིད་བྱུས་འདི་བརྩམས་ཏེ་ཞུ་ནི་ཨིན་ལགས། ད་ད་རིས་ནཱ་གི་འདི་ནང་ལུ་ད་ང་བཅས་ར་བཅོས་མའི་རིག་པ་ནང་ལུ་ཕྱག་ལཱ་ལེ་ཤ་ཅིག་མཛད་ཞིབ་འཚོལ་འདི་ཚུ་མཛད་འབདཝ་ད་ལུ་ད་རིས་ཨ་ནི་སྦེ་ང་བཅས་ཀྱིས་དུས་ཚོད་ཅིག་བཏོན་བལྟ་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ལཱ་ག་ཅི་བཟུམ་ཅིག་འགོ་བཙུགས་པ་ཅིན་དེ་གིས་སྤྱིར་བཏང་མི་སེར་འབད་རུང་ད་མང་ཤོས་མ་པ་ནཱ་ཏེ་ང་བཅས་ར་ཏེ་སོ་ནམ་པ་འདི་ཚུ་གི་སྐོར་ལས་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་ཅི་བཟུམ་ཅིག་ནང་ལུ་ཕན་ཐོགས་ཚུགས་ནི་བཟུམ་ཅིག་ཚོརཝ་མས་ལགས། ལགས་སོ། ད་མ་པ་ང་བཅས་ར་གི་ནང་འདི་ཏེ་ད་གཙོ་བོ་ར་ཏེ་ག་ཅི་ར་ཟེར་རུང་ཏེ་ད་རྒྱལ་ཁབ་གཞན་དང་གཅིག་ཁར་མ་འདྲཝ་ག་ཅི་ཡོདཔ་ཨིན་ན་ང་བཅས་གཙོ་བོ་ར་ཨ་ནི་གུ་རག་ལས་པས་ཟེར་ཞུ་ནི། ཏེ་གཞན་མི་ཚུ་འདི་ཏེ་འདྲཝ་འདི་འདི་རུང་རྒྱལ་ཁབ་ཏེ་རང་རང་སོའི་གི་ལྟག་ལས་ཅིག་བ་ཅིག་འདྲ་སྦེ་ཐོན་འགྱོ་དེས་སྨོ་ཤིག་ལགས། ད་ཨ་ནི་འབདཝ་ད་ང་བཅས་ར་གི་ནང་འབད་བ་ཅིན་ཏེ་ད་ཅི་མ་པ་ནཱ་གིས་གསུངས་ཏེ་གཞུང་གྲྭ་ཚང་གིས་མཛད་དེ་ཏེ་གཙོ་བོ་ར་ང་བཅས་ར་གི་ཏེ་མང་ཤོས་ར་ད་ཏེ་ད་ང་བཅས་ར་གི་ཏེ་སྲིད་བྱུས་འབད་རུང་ཏེ་རང་མི་ངོམ་རང་ར་འབད་ས་ཅིག་རུང་ཏེ་གཙོ་བོ་ར་ད་འཛམ་གླིང་ནང་ལུ་ག་ཅི་དཀོནམ་མས་ཟེར་བ་ཅིན་སེམས་བདེ་ཏོག་ཏོ་སྦེ་སྡོད་ནི་འདི། ལགས། ལུས་བདེ་ཏོག་ཏོ་སྦེ་སྡོད་ནི་འདི་ཨ་ནི་ག་ར་ཚུདཔ་མས་ཟེར་ཞུ་ནི་སྦེ་ལགས། ད་ག་མང་ཤོས་ར་ཏེ་སྟོབས་ཤུགས་ཡོད་རུང་ཡོད། ཏེ་ད་མ་དངུལ་མ་རྩ་ཡོད་རུང་ཡོད། རྒྱུ་ཆ་ཁྲོམ་ག་དེ་སྦེ་ཡོད་རུང་ཡོད། ཏེ་གཙོ་བོ་ར་སེམས་བདག་འཛིན་འབད་ནི་དང་ཏེ་ད་ཨ་ནི་ཚུ་གུ་ཏེ་ག་ར་སྤྲོ་བ་ཐེབས་བསྐྱེད་དེ་གིས་སྦེ་འོང་སྟེ་ད་ཨ་ནི་གུ་ང་བཅས་འབད་བ་ཅིན་ང་བཅས་ཀྱི་ནང་ན་ལས་ཏེ་ད་གནམ་མེད་ས་མེད་ཏེ་ལོ་བརྒྱ་སྟོང་ཕྲག་ལྷག་པའི་གི་ཏེ་ལམ་ལུགས་ཅིག་ང་བཅས་ར་ནང་འདུག། ཏེ་ཨིན་ནི་འབད་བ་ཅིན་ཕྱི་ནང་གསང་གསུམ་ཟེརཝ་ད་ལུ་ཏེ་གསང་བའི་གི་ཐོག་ལས་འབད་དགོ་པའི་ཇག་སེ་འདུག། ལགས། ཨ་ནི་ཚུ་ང་བཅས་ཀྱིས་ད་AI་གི་མོམ་ལས་ང་བཅས་ར་གི་ནང་ལས་གྲ་སྒྲིག་ག་དེ་སྦེ་རྐྱབ་དགོཔ་འདུག་ག། དེ་ལས་ད་རུང་ཕྱི་གི་ཏེ་ད་རྒྱལ་ཁབ་འདི་ཚུ་ལུ་འབྲེལ་བ་འཐབ་ད་ལུ་ཏེ་གསང་བ་འདི་ཚུ་ཡང་ལ་ལུ་ཅིག་ཨ་ཙི་ཙི་གསང་བ་འདི་ད་ཨ་ཙི་ཕར་བཏང་ད་པ་ཅིན་མི་བཏུབ་ག། ཨ་ནི་ཚུ་ཏེ་གནམ་མེད་ས་མེད་ཏེ་འབད་བ་ཅིན་ཏེ་ད་ན་གཞོན་ཨིན་རུང་ཨིན། ཏེ་ད་ང་བཅས་ར་ཨ་ནི་ཚུ་ཏེ་ད་རུང་ཕྱི་རྒྱལ་ཁབ་མེད་མི་ཅིག་ང་བཅས་ར་ནང་འདུག། ད་ཨ་ནི་ཁ་ཐུག་ལས་ད་ཨིང་སྐད་ནང་འབད་བ་ཅིན་ཏེ་ད་མའིནཌ་ཕུལ་ནེསི་ཟེར་ཞུཝ་མས། ཝེལ་བིང་ཟེར་ཞུཝ་མས། ཧེ་པི་ནེསི་ཟེར་ཞུཝ་མས། ད་ཨ་ནི་ང་རའི་གི་ཏེ་གཙུག་སྡེ་ཆུང་ཀུ་ཅིག་ཏེ་དགའ་སྐྱིད་གཙུག་སྡེ་ཟེར་ཨིན་སི་ཊི་ཊིའུཊ་ཨོཕ་ཧེ་པི་ནེསི་འདི་ཏེ་ད་2017ལུ་ང་བཅས་ཧར་ཝརཌ་གཙུག་ལག་སློབ་གྲྭ་དང་MIT་གཙུག་ལག་སློབ་གྲྭ་ནང་ལས་སློབ་ཕྲུག་འདི་ཚུ་འབྲུག་ལུ་བྱོན་ཏེ་གིས་ད་ཡོདཔ་ཅིག་500དེ་ཅིག་ཡར་སོ་ཡི། ད་ད་རེས་ཀྱི་བདུན་ཕྲག་ནང་ཁོང་ནཱ་ཐོན་འོང་། ཏེ་གཙོ་བོ་ར་ང་རའི་ཧོངས་ལས་འབད་རུང་དུམ་གྲ་ཅིག་ཨ་ནི་གུ་རྩ་འགེངས་དོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མཇུག་ཅིག་ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རིས་ད་ང་བཅས་ར་བཅོས་མའི་རིག་པ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་མི་བརྒྱ་གཅིག་གིས་ལཱ་ཁོ་གཅིག་གིས་ད་འབད་བཟུམ་འབད་ཚུགས་ནི་བཟུམ་ཅིག་ཚོརཝ་མས་པ་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་ལཱ་གཡོག་འདི་ཚུ་ཡང་ད་ང་བཅས་ཀྱིས་གོ་སྐབས་ཅིག་ཏེ་ད་ལྟོ་ལཱ་འབད་མི་འདི་ཚུ་ཡང་གཡོག་རྐྱབ་ནི་བཟུམ་ཅིག་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་དེ་ལས་མཇུག་ཅིག་གཞན་ག་ཅི་ར་གསུང་ནི་ཡོད་རུང་། ལགས་སོ། མཇུག་ཅིག་གོ་སྐབས་ཅིག། ད་མ་པ་དེ་འདི་ད་ག་ར་ཐུགས་ས་ཅིག་འདི་དེ་ཨིན་པས་ཨིན་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ད་ག་རི་བཏང་མི་མས་སྨོ་ལགས། ལགས། ཏེ་ད་ཁོང་གིས་ད་ང་བཅས་AI་གིས་འབད་ཞིན་ན་ག་རི་འདི་ཚུ་རུང་ཁོང་ར་རང་རྐྱང་གིས་ཁོང་ར་གིས་འགྱོ་ཚུགསཔ་སྦེ་ད་ལེ་ཤ་བཟོ་དོ། ཨ་ནི་འབད་བ་ཅིན་ཏེ་དེ་ནང་ལུ་ཏེ་ཌའི་ཝར་མི་དགོ་པས་ལགས། ད་ཨ་ནི་བཟུམ་མའི་གཡོག་རྐྱབ་ནི་གི་ཉེན་ཁ་འདི་ཡོད་ཟེར་ལགས། ཨིན་དེ་ར་འབད་ས་ཅིག་རུང་ད་ཧེ་མ་ལུ་འཕྲུལ་རིག་གསརཔ་ཐོནམ་ད་གིས་ཏེ་ང་བཅས་འཛམ་གླིང་ནང་ལུ་ག་དེ་སྦེ་དེ་གི་འགྱུར་བ་བྱུང་ནུག་ཟེར་བ་ཅིན་ཏེ་ད་ང་རའི་ཧོངས་ལས་འདི་ཚ་གྱང་བཞེས་མ་དགོཔ་ཅིག་ཡོད། ག་ཅི་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ཀྱི་ཨམ་སྲུ་བུ་ཚུ་གི་རིགས་ལས་འབད་བ་ཅིན་དེ་སྔ་འབྲུག་ལུ་མ་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ནང་ཡང་ག་ར་ཁྱིམ་ནང་སྡོད་དགོ་པའི་ལཱ་དེ་ལུ་ཐོན་སོང་ནུག། ག་ཅི་སྨོ་ཟེར་བ་ཅིན་ཁོང་ཏེ་བུ་ཚུ་བདག་འཛིན་འབད་དགོ་པས། ཧོད་འཁྱུ་དགོ་པས། གོ་ལ་འཁྱུ་དགོ་པས། དེ་འབདཝ་ད་འཕྲུལ་རིག་གསརཔ་ག་ཅི་ཐོན་ནུག་ཟེར་བ་ཅིན་གོ་ལ་འཁྱུ་མི་གི་འཕྲུལ་ཐོན་ནུག། ལགས། དེ་ལས་ང་བཅས་ར་གིས་དེ་བཟུམ་སྦེ་ཏེ་ད་ག་ཅི་ལོ་ཁྱིམ་ནང་ཏེ་ད་ཨ་ཙི་ཙི་ཏེ་ཧིང་སངས་ས་སྦེ་བཞག་ནི་གི་འཕྲུལ་ཐོན་མི་ནང་ལས་ཏེ་ཁོང་ལཱ་བཞག་ནི་ཨམ་སྲུ་འདི་ཚུ། དེ་འབདཝ་ད་དེ་ནང་ལུ་སྐྱོ་ཤས་སྐྱེ་སྡོད་ནི་མེན་པར་ཞིན་ན་དེ་ལས་ཨམ་སྲུ་ཚུ་ཕོ་རྒྱས་དང་འདྲན་འདྲ་སྦེ་ཏེ་རིག་པ་འདྲན་འདྲ་ཕྱེད་ཀ་འགྱོ་ཚུགས་པའི་གི་གོ་སྐབས་ཐོབ་ཡོད་པ་ལགས། ལགས། ཨ་ནི་བཟུམ་སྦེ་AI་གིས་ཨ་ནི་མི་ཐོན་ག་ཟེར་མནོ་ལགས། ག་ཅི་སྨོ་ཟེར་བ་ཅིན་ད་དཔེར་ན་རྒྱལ་ཁབ་ཕྱུགཔོ་འདི་ནང་ལས་ཕར་ཏེ་ད་མང་ཤོས་ར་AI་གིས་འབད་ཞིན་ན་ཁོང་ལཱ་ཡང་ཧ་ལམ་ཅིག་འཕྲུལ་གྱིས་འབད་ཟེར་མས། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་བལྟ་འབདཝ་ད་རྒྱལ་ཁབ་ཏེ་ཕྱུགཔོ་མ་འགྱོ་ས་ནང་ལས་ན་གཞོན་འདི་ཚུ་ག་ར་ཕར་འགྱོཝ་ད་AI་གི་ལཱ་མེན་པར་ཞིན་ན་ཏེ་འབད་དགོཔ་འདི་དེ་སྦེ་ཐོན་ཐོན་ས་ར་འདུག། ད་ཨ་ནི་འབདཝ་ད་ཚ་གྱང་འདི་ལངམ་མས། ཨིན་དེ་ར་འབད་ས་ཅིག་རུང་ཏེ་ད་ང་ར་འདི་གནམ་མེད་ས་མེད་ཅིག་ཚ་གྱང་མིན་འདུག་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ད་བཅོས་མའི་གི་རིག་པ་དང་དེ་ལས་ང་བཅས་ར་ཏེ་ཨང་ཅན་གྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་རིས་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན། ད་འདི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ད་འགོ་བཙུགས་ཏེ་གིས་སྦེ་དེ་ལས་ང་བཅས་ར་གིས་འདི་ཚུ་ལག་ལེན་འཐབ་དགོ་པ་ཅིན་ཏེ་ག་དེ་སྦེ་འབད་ནི་ཨིན་ན། ཏེ་གཙོ་བོ་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་ནི་གི་དོན་ལས་ཏེ་ད་རིས་ནཱ་ཏེ་ཀུན་དགའ་ཚེ་རིང་ཁོ་ར་ཏེ་འདི་ནང་ལུ་ མཁས་མཆོག་ཅིག་ཨིན། དེ་ནང་ལུ་ཞིབ་འཚོལ་འདི་ཚུ་མཛད། ད་རིས་ཏེ་ང་བཅས་ར་བརྡ་བརྒྱུད་ནང་ལས་ཕར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འདི་ཚུ་ཡོངས་གྲགས་སྦེ་ར་ཏེ་འདི་ཚུ་གི་སྐོར་ལས་ཏེ་གསུང་བཤད་འདི་ཚུ་གནངམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གི་འདི་ཚུ་སྤྱིར་བཏང་མི་སེར་གྱིས་ད་འདི་ཚུ་ག་ཅི་ཨིན་ན་ད་ང་བཅས་ར་གི་ད་བཅོས་མའི་རིག་པ་ཟེར་མི་འདི་ཏེ་ག་ཅི་ཨིན་ན་ཨང་ཅན་གྱི་འགྱུར་བ་ཟེར་མི་འདི་ག་ཅི་ཨིན་ན་ཧ་གོ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་ཀྱི་གྲོས་བསྟུན་པ་ཚུ་གིས་ཐིམ་ཕུག་དང་སྤ་རོའི་ལུང་ཕྱོགས་ནང་ཁྲོམ་ཚོགས་དང་མི་སྡེ་གི་ནང་ལུ་རྩ་བརྟན་ཅན་གྱི་གནམ་གཤིས་འགྱུར་འགྲོས་ཀྱི་ཐབས་ལམ་སྟོན་ནི་གི་དོན་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། ལས་འགུལ་འདི་གོང་འཕེལ་ཉུང་ཤོས་འགྱོ་ཡོད་པའི་རྒྱལ་ཁབ་ཚུ་གི་དོན་ལུ་གཞི་བཙུགས་འབད་ཡོད་པའི་འཛམ་གླིང་མཐའ་འཁོར་གནས་སྟངས་མཐུན་རྐྱེན་གྱི་མ་དངུལ་རྒྱབ་སྐྱོར་འབད་དེ་འབྲུག་གཞུང་དང་UNDP གཉིས་མཉམ་འབྲེལ་ཐོག་ལས་ལག་ལེན་འཐབ་དོ་ཡོདཔ་ཨིན་པས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.egp.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་གྲོས་འཆར་ཡི་གུ་ཚུ་EGP རིམ་ལུགས་ཀྱི་ཐོག་ལས་སྤྱི་ཟླ་8པའི་གི་སྤྱི་ཚེས་15ཕྱི་རུ་ཆུ་ཚོད་5དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་namzangd@moit.gov.bt གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19、20、22、23、24、26、27、29、30དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུགས་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། འབད་མ་གནང་། གནས་ཚུལ་འདི་རྫུན་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ཡང་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་བལྟ་དོ་བ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་བལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར་ ག་ལས་ཏེ་གུར་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱི་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨིར་ཀེ་རི་སྐིལ། ཝའི་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེ་རི་སྐིལ་ནང་ལས་ལྟ་རུང་ཁྲིད་ཁྲིད་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེ་རི་སྐིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་འབྱུང་ནང་མཐའ་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་མི་དབང་འབྲུག་རྒྱལ་བཞི་པ་མཆོག་གི་ཕྱག་འགགཔ་འགུགཔ་དགའ་རྡོར་ཚེ་རིང་ལུ་དཔོན་གཉིས་ཀྱི་གོ་གནས་གནང་ཡི། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་འཆམ་གྱི་གཙོ་འཛིན་དང་དགོན་སྡེ་ཁག་གི་བླམ་གསུམ་བསྐོ་བཞག་གནང་ཡོདཔ་ཨིན་པས། རྒྱལ་ཡོངས་ནུས་ཤུགས་ཀྱི་སྲིད་བྱུས་2025ཅན་མ་འདི་སྒོ་འབྱེད་འབད་མི་དང་བསྟུན་ཏེ་སྦེ་ནུས་ཤུགས་ཉེན་སྲུང་དང་སླར་འབྱུང་ནུས་ཤུགས་འདི་ཚུ་ཡར་དྲག་བཏང་ཚུགས་ནི་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་མི་དབང་འབྲུག་རྒྱལ་བཞི་པ་མཆོག་གི་ཕྱག་འགགཔ་འགུགཔ་དགའ་རྡོར་ཚེ་རིང་ལུ་དཔོན་གཉིས་ཀྱི་གོ་གནས་བུ་རམ་དམརཔོ་གནང་ནུག། ཏེ་སྤ་རོ་ཝ་ཅན་ལས་ཨིན་མི་གི་དྲག་ཤོས་དགའ་རྡོར་ཚེ་རིང་འདི་སྤ་རོ་ཨོ་རྒྱན་དབང་ཕྱུག་ཤེས་ཡོན་གཙུག་སྡེ་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་གི་སློབ་ཕྲུག་མཉམ་རོགས་འདི་ཚུ་གི་གྲས་ལས་གཅིག་ཨིན་པས། ཏེ་དྲག་ཤོས་ཀྱིས་སྤྱི་ལོ་1974ལས་ཚུར་མི་དབང་འབྲུག་རྒྱལ་བཞི་པ་མཆོག་གི་ཕྱག་འགགཔ་སྦེ་ཕྱག་ཞུ་སྟེ་ལོ་ངོ་50ལྷགཔ་ཅིག་སོང་ཡོདཔ་མ་ཚད་ད་ལྟོ་ཡང་མི་དབང་འབྲུག་རྒྱལ་བཞི་པ་མཆོག་གི་ཕྱག་ཞུ་སྟེ་ར་ཡོདཔ་ཨིན་པས། དེ་དང་གཅིག་ཁར་ལུ་སྤྱི་ལོ་2012ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་དྲག་ཤོས་དགའ་རྡོར་ཚེ་རིང་ལུ་འབྲུག་ཐུགས་སྲས་ཀྱི་རྟགས་མ་ཡང་གནང་ནུག། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་འཆམ་གྱི་གཙོ་འཛིན་དང་དགོན་སྡེ་ཁག་གི་བླམ་གསུམ་བསྐོ་བཞག་གནང་ཡོདཔ་ཨིན་པས། ཏེ་དེ་ཁོང་ཆ་ཁྱབ་ལུ་བཀྲ་ཤིས་ལེགས་དར་དེ་ད་རིས་དྲོ་པ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་གནང་ནུག། འཆམ་གྱི་གཙོ་འཛིན་གསརཔ་འདི་ཧ་ལས་སྐྱེས་ལོ་48ལང་མི་ཚེ་དབང་རིག་འཛིན་ཨིན་མས། ཏེ་ཁོ་གིས་སྐྱེས་ལོ་9ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་གར་ཐིག་དབྱངས་གསུམ་ཚུ་སྦྱང་བརྩོན་འབད་ཡོདཔ་ད་ད་རིས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་འཆམ་གྱི་དོ་དམ་སྦེ་ཕྱག་ཞུ་ནུག། དེ་ལས་སྤུ་ན་ཁ་ལས་སྐྱེས་ལོ་39ལང་མི་ཚེ་རིང་རྡོ་རྗེ་འདི་ཧ་ལུ་ཡོད་པའི་ཀ་མཚོ་དགོན་པའི་བླམ་སྦེ་བསྐོ་བཞག་གནང་ཡོདཔ་ད་ཁོ་གིས་སྐྱེས་ལོ་7ལས་སྤུངས་ཐིམ་གྲྭ་ཚང་ནང་འཛུལ་ནུག། ཏེ་ཁོ་ལུ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་གཙུག་ལག་གོང་མའི་ཤེས་ཚད་ཡོདཔ་མ་ཚད་རྡོ་ལུང་སྒྲུབ་སྡེ་ནང་ལས་ལོ་གསུམ་ཕྱོགས་གསུམ་ཡང་གྲོལ་ཡོདཔ་ཨིན་མས། ཁོ་གིས་ད་རིས་ཀྱི་གོ་གནས་མ་ཞུ་བའི་ཧེ་མ་སྤུངས་ཐིམ་གྲྭ་ཚང་ནང་དོ་དམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཆུ་ཁ་ལས་སྐྱེས་ལོ་35ལང་མི་ཟླ་བ་འདི་སྤུ་ན་ཁ་ལུ་ཡོད་པའི་ཨོ་རྒྱན་ཆོས་གླིང་གི་བླམ་གསརཔ་སྦེ་བཀྲ་ཤིས་ལེགས་དར་གནང་ཡོདཔ་ཨིན་མས། ཏེ་ཁོ་གིས་སྐྱེས་ལོ་12ལས་ནང་པའི་ཤེས་ཡོན་ཚུ་སྦྱང་ནི་འགོ་བཙུགས་ཏེ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་གཙུག་ལག་གོང་མའི་ཤེས་ཚད་མཐར་འཁྱོལ་ཡོདཔ་མ་ཚད་ལྕགས་རི་སྒྲུབ་སྡེ་ནང་ལས་ལོ་གསུམ་ཕྱོགས་གསུམ་ཡང་གྲོལ་ནུག། ཁོ་གིས་ད་རིས་ཀྱི་གོ་གནས་མ་ཞུ་བའི་ཧེ་མ་སེམས་རྟོགས་ཁ་བཤད་གྲྭ་ནང་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྐྱེས་ལོ་39ལང་མི་ཕུར་པ་ཡེ་ཤེས་འདི་དབང་འདུས་ཕོ་བྲང་ལུ་ཡོད་པའི་རྒྱ་ལ་བླམ་སྦེ་བསྐོ་བཞག་གནང་ནུག། དར་དཀར་ན་ལས་ཨིན་མི་ཕུར་པ་གིས་ཡང་སྤུངས་ཐིམ་གྲྭ་ཚང་ནང་འཛུལ་ཏེ་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་དང་སེམས་རྟོགས་ཁ་བཤད་གྲྭ་ནང་ལས་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ཨིན་མས། ཏེ་ཁོ་གིས་ད་རིས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་དགེ་འདུན་བདག་སྐྱོང་ཡིག་ཚང་ནང་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། ཁྲིམས་སྲུང་འགག་སྡེ་གིས་རྡོ་རྗེ་སློབ་དཔོན་སྐུ་བགྲེས་ཡོན་ཏན་རྒྱལ་མཚན་བཀྲོངས་མི་གི་གནད་དོན་དེ་གཟའ་སྤེནམ་གི་ཚེ་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་བཏང་ཡོདཔ་ཨིན་པས། ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་སྐུ་བགྲེས་དེ་ད་རེས་ཀྱི་ཟླཝ་ནང་ལུ་སྤུ་ན་ཁ་ནཱ་ལེནྡྲ་བཤད་གྲྭ་ནང་ཡོད་པའི་གི་ཁོ་རའི་གི་གཟིམ་ཅུང་ནང་བཀྲོངས་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལཝ་ད་སྤུ་ན་ཁ་གི་ཁྲིམས་སྲུང་འགག་སྡེ་གིས་རྡོ་རྗེ་སློབ་དཔོན་སྐུ་བགྲེས་བཀྲོངས་མི་གི་སྙན་ཞུ་དེ་སྤྱི་ཟླ་འདི་གི་སྤྱི་ཚེས་3གྱི་ཚེ་ཐོབ་ནུག་ཟེར་ཨིན་མས། མ་གཞི་འགོ་ཐོག་གི་སྙན་ཞུ་དང་འཁྲིལ་བ་ཅིན་དེ་ནང་བྱ་ངན་འབད་ཡོད་པའི་དོགས་པ་མ་ཁྱབ་ཨིན་མས། ཨིན་རུང་ཁྲིམས་སྲུང་འགག་སྡེ་གིས་ས་གོ་དེ་ནང་འགྱོ་བའི་སྐབས་བྱ་ངན་འབད་སའི་གནས་སྟངས་ཚུ་ཡར་མར་དཀྲོགས་ཏེ་ཡོདཔ་མ་ཚད་རྡོ་རྗེ་སློབ་དཔོན་སྐུ་བགྲེས་ཀྱི་སྐུ་ཕུང་གུ་ལུ་རྨ་སྐྱོན་ཚུ་ཡང་བྱུང་ཡོདཔ་སྦེ་མཐོང་ནུག། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་བཀོད་མི་ནང་ཞིང་གཤེགས་རྡོ་རྗེ་སློབ་དཔོན་གྱི་གཟིམ་ཅུང་ནང་ཡོད་པའི་པར་ཆས་སི་སི་ཊི་བི་ནང་བལྟ་བའི་སྐབས་ཁ་རས་སྤུར་མི་ཕོ་སྐྱེས་ཅིག་གིས་ལྕགས་ཀྱི་ཏེ་ཐག་ཅིག་འབག་སྟེ་རྒྱུ་དངོས་ཚུ་འཚོལ་ས་མཐོངམ་མས་ཟེར་ཨིན་མས། དེ་བཟུམ་སྦེ་དོགས་པ་ཅན་གྱི་ལགཔ་གཡོནམ་གུ་ལུ་ཊེ་ཊུ་ཟེར་རྩབ་རིས་བྲིས་བྲིསཝ་ཚུ་ཡང་མཐོང་ནུག། ཏེ་སྒྲུབ་བྱེད་དེ་ཚུ་ལུ་གཞི་བཞག་སྟེ་དོགས་པ་ཅན་དེ་དགེ་སློང་བགྲེསཔ་ཅིག་ཨིནམ་སྦེ་ངོས་འཛིན་འབད་ཡོདཔ་མ་ཚད་ཁོ་རའི་ཕོ་རྒནམ་གིས་ཡང་ངོས་འཛིན་འབད་ནི་ནང་རྒྱབ་སྐྱོར་འབད་ཡོདཔ་ཨིན་མས། དོགས་པ་ཅན་དེ་ཉིནམ་དེ་གི་ཚེ་ར་སྤ་རོ་ལྗང་ས་གི་ཉེ་འདབས་ལུ་ཁོ་རའི་སྤུན་ཆ་ཅིག་གི་ཁྱིམ་ནང་ལས་བཟུང་ནུག། དེ་སྒང་དོགས་པ་ཅན་དེ་ནང་ལས་ཏི་རུ་ཚུ་བརྩིས་ཏེ་ཨརཝ་བརྐུ་འབག་མི་གི་རྒྱུ་དངོས་ལེ་ཤ་ཅིག་ར་ཐོབ་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་གནད་དོན་དེ་ཁྲིམས་ཀྱི་འདུན་ས་མ་བསྐྱལ་བའི་ཧེ་མ་ད་རེས་བསྐྱར་ཞིབ་འབད་བའི་སྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཨ་ལོ་འདི་ཚུ་གི་སྐོར་ལས་གནས་ཚུལ་འདི་ཚུ་སྙན་ཞུ་འབད་མི་འདི་གིས་ཨ་ལོ་འདི་ཚུ་ལུ་གནོད་ནི་གི་ཚ་གྱང་ཡོདཔ་ཨིན་པས། ཏེ་དེ་གིས་སྦེ་རྒྱལ་ཡོངས་ཨམ་སྲུ་དང་ཨ་ལོ་གི་ལྷན་ཚོགས་དང་འཛམ་གླིང་སྤྱི་ཚོགས་རྒྱལ་སྤྱིའི་ཨ་ལོ་གི་མ་དངུལ་གྱིས་ཨ་ལོ་དང་འབྲེལ་བའི་གི་གནས་ཚུལ་སྙན་ཞུ་འབད་ཐངས་ཀྱི་ཐད་ཁར་ལུ་གནས་ཚུལ་རྩོམ་སྒྲིག་གི་གནས་ཚད་འདི་སྒྲིང་སྒྲི་དགོ་པའི་གི་ཞུ་བ་འབདཝ་ཨིན་པས། ཏེ་སྤ་རོ་ལུ་སྦེ་ཉིནམ་གཉིས་ཀྱི་རིང་ལུ་ཚོགས་མི་གི་ཞལ་འཛོམས་ནང་ལུ་གནས་ཚུལ་བསྡུ་ལེན་འབད་མི་དང་རྩོམ་སྒྲིག་པ་20དེ་ཅིག་གི་གྲལ་ཁར་གཏོགས་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་ཨ་ལོ་གི་ཐོབ་དབང་དང་རང་དབང་དེ་ལས་གནས་ཚུལ་འདི་ཚུ་ཚུལ་མཐུན་སྦེ་སྙན་ཞུ་འབད་དགོ་པའི་གི་སྐོར་ལས་གྲོས་བསྡུར་འདི་ཚུ་འབད་ནུག། དེ་དང་གཅིག་ཁར་ལུ་མཁས་མཆོག་འདི་ཚུ་གིས་བཤད་མི་ནང་ལུ་བརྡ་བརྒྱུདཔ་འདི་ཚུ་གིས་ཨ་ལོ་འདི་ཚུ་དང་མ་མཐུན་པའི་གནས་ཚུལ་འདི་ཚུ་ལེགས་ཤོམ་སྦེ་བལྟ་དགོཔ་ཁག་ཆེ་ཟེར་ཨིན་པས། བརྡ་བརྒྱུདཔ་ཚུ་གིས་ཨ་ལོ་ཚུ་དང་མ་མཐུན་པའི་གནད་དོན་ཚུ་ཕན་ཐོགས་པའི་རེ་བ་བསྐྱེད་དེ་སྙན་ཞུ་འབད་དོ་ཡོད་རུང་རེ་ཅིག་ཁར་ཕན་པ་ལྷགཔ་གནོད་པ་མང་སུ་འབྱུང་ནི་ཨིནམ་ལས་དེ་གིས་ཚ་གྱང་ཡོདཔ་ཨིན་མས། དེ་བཟུམ་སྦེ་བརྡ་བརྒྱུད་ནང་ལུ་ཨ་ལོའི་པར་དང་བརྡ་དོན་ཁ་གསལ་ཚུ་སྟོན་མི་དེ་གིས་ཡང་ཨ་ལོ་དང་ཨ་ལོའི་ཕམ་གཉིས་ཆ་ར་ལུ་གནོད་དོ་ཡོདཔ་སྦེ་ལོ་རྒྱུས་ཐོན་ནུག། ང་བཅས་ཀྱི་བརྡ་བརྒྱུདཔ་འདི་ཚུ་ལུ་ཏེ་ང་བཅས་ཀྱི་གནས་ཚུལ་ཨ་ལོ་གི་སྐོར་ལས་གནས་ཚུལ་འདྲིཝ་ད་ད་ང་བཅས་ཨ་ལོ་འདི་ཚུ་སྲུང་སྐྱོབ་འབད་དེ་གིས་སྦེ་ཏེ་གནས་ཚུལ་ཏེ་བསྡུ་ལེན་ག་དེ་སྦེ་འབད་ནི་གི་སྐོར་ལས་ཨིན། ཏེ་ཨ་ལོ་འདི་ཚུ་གི་སྐོར་ལས་ཏེ་གནས་ཚུལ་འདྲིཝ་ད་ང་བཅས་ཀྱིས་ཨ་ལོ་གི་སྐོར་ལས་མིང་དང་དེ་ལས་ད་ཁོང་གི་མིང་འདི་ཚུ་མ་འདྲི་བར་སྦེ་སྦེ་དེ་ལས་ད་ཨ་ལོ་གི་པར་འདི་ཚུ་མ་སྟོན་པར་སྦེ་སྦེ་ཏེ་གནས་ཚུལ་བསྡུ་ལེན་འབད་དགོཔ་ཁག་ཆེ་ཟེར་ཞུ་ནི། ཏེ་ཞལ་འཛོམས་ཀྱི་སྐབས་བརྡ་བརྒྱུདཔ་ཚུ་གིས་གནས་ཚུལ་ཚུ་ནང་ཨ་ལོའི་མིང་མ་བཙུགས་པར་ག་དེ་སྦེ་འབྲི་ནི་ཨིན་ན་དང་ཨ་ལོ་ཚུ་ལུ་གནོད་པ་མེདཔ་སྦེ་སྙན་ཞུ་འབད་ཐངས་དེ་བཟུམ་སྦེ་རྩོམ་སྒྲིགཔ་ཚུ་གིས་འབྲེལ་ཐག་བཅད་དགོ་པའི་ཐབས་ལམ་ཚུ་བལྟ་ཡོདཔ་ཨིན་མས། ཐབས་ལམ་འདི་ཚུ་ལུ་བརྟེན་གནད་དོན་ཚུ་ལག་ལེན་འཐབ་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། ཏེ་བརྡ་བརྒྱུད་ལས་ཁང་མང་ཤོས་ཅིག་ནང་སྤྱིར་བཏང་གི་རྩོམ་སྒྲིག་པའི་ལམ་སྟོན་ཚུ་ལག་ལེན་འཐབ་དོ་ཡོད་རུང་ཨ་ལོ་ཚུ་གི་གནས་སྟངས་དང་བསྟུན་པའི་གནས་ཚད་ཅིག་མེདཔ་ཨིན་མས། དེ་འབདཝ་ལས་དམིགས་བསལ་གྱི་བརྡ་བརྒྱུད་ནང་གསརཔ་འཛུལ་མི་དང་ལཱ་གཡོག་དང་བསྟུན་པའི་སྦྱོང་བརྡར་མེད་མི་ཚུ་གི་ལམ་ལུགས་འདི་གཅིག་སྦེ་ལག་ལེན་འཐབ་མི་ཚུགས་དོ་ཡོདཔ་ཨིན་མས། ང་བཅས་ད་བརྡ་བརྒྱུདཔ་འདི་ཚུ་ད་ཁོང་ར་གོངམ་འདི་ཚུ་གིས་སླབ། དེ་ལས་ང་བཅས་ད་བརྡ་བརྒྱུདཔ་ད་སྦྱོང་བརྡར་གྱི་ལས་རིམ་ནང་ལས་ཕར་ཁོང་ལས་ཨ་རྟག་ར་ཀུན་སྤྱོད་རྣམ་གཞག་ད་བཟུང་དགོཔ་འདི་ཚུ་གི་སྐོར་ལས་ད་སྦྱོང་བརྡར་ཡང་ད་སྤྲོད་དང་སྤྲོད་བཞིན་པ་སྦེ་ཡོད། ད་དེ་མ་ཚད་ད་ད་རེས་སྐབས་ཅིག་ད་ད་ལྟོ་གི་ཐད་ཁར་ལྷོདཔ་ད་ལུ་ད་འཛམ་གླིང་སྤྱི་ཚོགས་ཀྱི་ད་ཨ་ལོའི་མ་དངུལ་ཚོགས་པ་གིས་སྦེ་ད་ང་བཅས་ད་བརྡ་བརྒྱུདཔ་འདི་ཚུ་ལུ་ཨ་ལོའི་སྐོར་ལས་ད་གནས་ཚུལ་འབྲི་ཐངས་འདི་ཚུ་སྟོནམ་བྱིནམ་ད་ལུ་ད་ད་རུང་ད་ཧེ་མ་བ་ལྷགཔ་སྦེ་ཏེ་ཁོང་གི་ད་སྒྱུ་རྩལ་འདི་ཚུ་ད་སྒྲིང་སྒྲི་ད་ང་ཡང་ཏོག་ཏོ་སྦེ་ཨ་ནི་སྦེ་ད་འགྱོ་དོ་བཟུམ་ཅིག་ཨིན་ཟེར་ཞུ་ནི། ང་བཅས་ར་སྦྱོང་བརྡར་མེད་ནི་འདི་གིས་ཁྲིག་ཁྲི་མི་ཤེས་པས་པ་ལགས། ཡི་གུ་འདི་ནང་ལུ་ག་ཅི་བཙུགས་དགོཔ་ཨིན་ན། ཏེ་ཁྲིག་ཁྲི་ང་བཅས་ཀྱིས་མ་ཤེས་པར་ཨ་ལོ་གི་ལོ་ཨ་ལོ་གི་གཡུས་ག་ཏེ་ལས་སྨོ་ཨ་ལོ་ག་ཏེ་སྡོདཔ་ཨིན་ན་ཨ་ནི་འདི་ཚུ་ང་བཅས་ཀྱིས་བྲིས་འགྱོཝ་ད་ལུ་ང་བཅས་ཀྱི་ཨ་ལོ་འདི་ལུ་གནམ་མེད་ས་མེད་ཨ་ནི་ག་ཅི་སླབ་དགོ་ད་སེན་སི་ཊིབ་འགྱོཝ་མས་པ་ལགས། ཨི་ཤུ་གནམ་མེད་ས་མེད་སེན་སི་ཊིབ་འགྱོ་ཨ་ལོ་ལུ་པྲོ་ཊེག་ཤཱན་བྱིན་མི་ཚུགས་པས་ལགས། ཏེ་གནས་ཚུལ་ལས་ཁང་ཚུ་ནང་གནས་ཚད་དང་བསྟུན་པའི་རྩོམ་སྒྲིག་གི་ལམ་སྟོན་བཟོ་ནི་དང་ལཱ་འབད་མི་ཚུ་ལུ་སྦྱོང་བརྡར་བྱིན་ནི་དེ་ལས་ཨ་ལོའི་རྒྱབ་སྐྱོར་འབད་མི་ལས་སྡེ་ཚུ་དང་མཉམ་འབྲེལ་ཡར་དྲག་གཏང་དགོ་པའི་ཞུ་བ་འབདཝ་ཨིན་མས། དེ་དང་གཅིག་ཁར་བརྡ་བརྒྱུདཔ་རྐྱངམ་ཅིག་མེན་པར་ཕམ་དང་སློབ་དཔོན་མི་སྡེ་འགོ་ཁྲིདཔ་དེ་བཟུམ་སྦེ་གནས་ཚུལ་ལྷག་མི་དང་ཉན་མི་ཚུ་ལུ་ཡང་ཨ་ལོ་ཚུ་དང་མཐུན་པའི་གནས་ཚུལ་སྙན་ཞུ་འབད་ནི་དང་ཁག་ཆེ་བའི་གནད་དོན་ཚུ་གི་སྐོར་ལས་གོ་བརྡ་སྤེལ་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ད་རེས་རྒྱལ་ཡོངས་ནུས་ཤུགས་ཀྱི་སྲིད་བྱུས་2025ཅན་མ་དེ་སྒོ་འབྱེད་འབད་མི་དང་བསྟུན་ཏེ་སྦེ་ནུས་ཤུགས་ཉེན་སྲུང་གི་ཚད་གཞི་དེ་སེལ་ཚུགས་ནི་ཨིན་པས། ཏེ་སྲིད་བྱུས་དེ་གིས་གློག་མེ་ལས་འགུལ་ཡར་དྲག་བཏང་ནི་དང་ཉིན་དྲོད་ལས་བཏོན་པའི་གི་གློག་མེ་ལས་འགུལ་དང་གཞན་མི་སླར་འབྱུང་ནུས་ཤུགས་ཀྱི་ལས་འགུལ་དེ་ཚུ་མགྱོགས་སུ་སྦེ་སྒྲུབ་ནི་ནང་ལུ་ཕན་ཐོགས་ནི་ཨིན་པས། ད་རུང་སྲིད་བྱུས་དེ་ལས་བརྟེན་ཏེ་སྦེ་ནུས་ཤུགས་ཀྱི་ལས་འགུལ་དེ་ཚུ་ནང་ལུ་སྒེར་སྡེ་དང་ཕྱིའི་མ་རྩ་གཞི་བཙུགས་འབད་མི་དེ་ཚུ་གིས་གྲལ་ཁར་གཏོགས་ཚུགས་ནི་ཨིན་པས། དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་ནུས་ཤུགས་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ངོ་ཚབ་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་དེ་ཕུལ་གེ། ད་འབྲུག་རྒྱལ་ཁབ་ཀྱི་ནུས་ཤུགས་ཀྱི་དོན་ལུ་གཙོ་བོ་ར་གློག་མེ་ལུ་བརྟེན་དོ་ཡོད་རུང་གནམ་གཤིས་འགྱུར་བ་ལུ་བརྟེན་པའི་ཉེན་ཁ་ཚུ་སྦོམ་སྦེ་ར་ཡོད་ཟེར་མས་པ་ལགས། གློག་མེ་ལུ་འཕྲོ་མཐུད་དེ་ར་བརྟེན་པ་ཅིན་ཉེན་ཁ་ཆེ་ཤོས་ཅིག་ག་ཅི་ཟེར་མས་ག་ད་ཉིན་དྲོད་ལས་བརྟེན་པའི་གློག་ཤུགས་མེ་ག་ཝཊ་5000གི་དམིགས་གཏད་དང་གཞན་མི་འཆར་གཞི་ཚུ་གིས་དཀའ་ངལ་སེལ་ནི་ལུ་ག་དེ་སྦེ་ར་ཕན་ཐོགས་འོང་ག་ཅི་གསུངས། ཏེ་ད་ལྟོ་ང་བཅས་ཀྱི་2500མེ་ག་ཝཊ་དེ་ཅིག་ཡོད་མི་གློག་ཤུགས་འདི་ག་ར་ཆུ་ལས་བརྟེན་ཏེ་ཨིན་ལགས། ཏེ་ཨིན་རུང་ང་ད་ལྟོ་ཁོ་གནམ་མེད་ས་མེད་དགོས་མཁོ་ཆེཝ་སྦེ་ཡོད་དེ་སྦེ་འབད་རུང་ང་བཅས་ཀྱི་ཨ་ནི་ད་ཀ་ལའི་མེཊ་ཅེནཇ་ཟེར་སླབ་མས་ལགས། ཏེ་ད་གནམ་གཤིས་གནས་སྟངས་ཀྱི་འགྱུར་བ་དང་བསྟུན་ཏེ་གིས་ཆརཔ་ལྷམ་པ་འདྲ་མ་འདྲཝ་ལེ་ཤ་རྐྱབ་སྟེ་འདུག་ལགས། སྐབས་སྐབས་གནམ་མེད་ས་མེད་མ་འདྲཝ་སྦེ་རྐྱབ། སྐབས་སྐབས་ཡོད་ར་མེདཔ་སྦེ། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཆརཔ་འདི་མེདཔ་ད་ལུ་ཏེ་གློག་མེ་ཐོན་ཁུངས་མེདཔ་སྨོ་ཤིག་ལགས། ཏེ་ཆརཔ་གནམ་མེད་ས་མེད་ཡོད་པ་ཅིན་འདི་གིས་ཡང་གློག་མེ་གི་བཟོ་སྐྲུན་འབད་ནི་ལུ་གནམ་མེད་ས་མེད་གནོད་པ་འབྱུངམ་མས་ཟེར་ཞུ་ནི་སྦེ། ད་གནོད་པ་འབྱུང་མི་གཙོ་བོ་ར་ཏེ་ག་ཅི་སྨོ་ཟེར་བ་ཅིན་ད་ཆར་ཆུ་འབདཝ་ད་ལུ་ཏེ་གནམ་མེད་ས་མེད་ཀྱི་ཨ་ནི་ཆུ་རུད་ཐོན། དེ་ལས་གཅིག་འདི་ང་བཅས་གློབ་ཟེར་ཨིང་ལིཤ་ནང་ལུ་འབད་བ་ཅིན་ཏེ་ཡར་མཚོ་སྦེ་འོངམ་ད་ལུ་ཏེ་ཨ་ནི་གི་གནོད་པ་ཅིག་བྱུང་འབདཝ་ད་ལུ་ཏེ་མ་ང་བཅས་གློག་མེ་ལས་འགུལ་གྱི་འཕྲུལ་ཁང་འདི་ཚུ་ཡང་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་བྱུངམ་མས་ཟེར་ཞུ་ནི། ད་ཨ་ནི་ཚུ་འདི་གནམ་མེད་ས་མེད་ང་བཅས་རིསཀ་ཟེར་སླབ་མས། ད་ཨ་ནི་ཚུ་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ད་ཉིན་དྲོད་ལས་བརྟེན་ཏེ་ཉི་མ་འོད་ཟེར་ལས་བརྟེན་ཏེ་གིས་ཏེ་གློག་ཤུགས་མེ་ག་ཝཊ་5000དེ་ཅིག་བཙུགས་ནི་གི་དེ་སྦེ་ང་བཅས་ཀྱིས་འཆར་གཞི་བཟོ་སྟེ་ཡོད་ཟེར་ཞུ་ནི་སྦེ། ཏེ་དེ་ཡང་ཏེ་ག་དེ་སྦེ་སྨོ་ཟེར་བ་ཅིན་ད་ཨ་ནི་འཆར་གཞི་བཟོ་དགོ་མི་འདི་གཙོ་བོ་ར་ཏེ་ད་གནམ་དགུན་ལུ་ཕན་མི་ཐོགས་ག་ཟེར། ཕན་ཐོགས་ར་ཐོགས་པས་ལགས། ཏེ་གནམ་དགུན་ལུ་ཏེ་ང་བཅས་མར་ལས་ཕྱི་ཁ་ལས་སྦེ་ཉོ་མ་དགོ་པར་ཏེ་ནཱ་ང་བཅས་ར་གི་ནང་ལས་ར་ཏེ་གནམ་ལོ་2040གི་བར་ན་ལུ་ཏེ་མེ་ག་ཝཊ་5དེ་ཅིག་བཙུགས་ཚུགས་པ་ཅིན་ཏེ་ང་བཅས་ཧའི་ཌྲོ་པ་ཝར་ཏེ་ཆུ་ལས་བརྟེན་པའི་གློག་མེ་ལུ་ཏེ་ཕན་རླབས་དང་ཕན་ཐོགས་སྦོམ་འབྱུང་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་སྒེར་སྡེ་ཚུ་གིས་ཡང་གློག་ཤུགས་ཀྱི་ལས་འགུལ་ཚུ་ནང་མ་རྩ་གཞི་བཙུགས་འབད་ཚུགས་ནི་ཨིནམ་ལས་ད་གཞུང་གི་ཧོངས་ལས་མ་རྩ་གཞི་བཙུགས་འབད་མི་ཚུ་ལུ་ཁེ་ཕན་ཡོདཔ་ཅིག་དང་ནུས་ཤུགས་ཀྱི་གོང་ཚད་ཚུ་འོས་འབབ་དང་ལྡནམ་སྦེ་བཞག་ག་དེ་སྦེ་བཞག་ཚུགསཔ་ཨིན་ན་ཅིག་གསུངས། གནམ་ལོ་2040གི་བར་ན་ལུ་ཏེ་གློག་ཤུགས་མེ་ག་ཝཊ་25000དེ་ངེས་ཏིག་བཟོ་དགོ་པའི་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་25000གི་ནང་ལས་ཏེ་15000དེ་ང་བཅས་ཆུ་ལས་བརྟེན་ཏེ་གིས་ཏེ་ཆུ་འཐེན་གློག་ཤུགས་བཟོ་ནི་སྦེ། དེ་ལས་5000དེ་ད་ཅི་ང་ཞུ་དོ་བཟུམ་སྦེ་ཉིན་དྲོད་ལས་བརྟེན་ཏེ་གིས་གློག་ཤུགས་བཟོ་ནི་སྦེ་ལགས། ད་སོ་ད་ཨ་ནི་གི་ཐད་ལུ་ལྷོདཔ་ད་ལུ་ཏེ་ད་ང་བཅས་ཀྱི་མ་རྩ་གཞི་བཙུགས་མི་ཏེ་པ་རའི་ཝེཊ་ཟེར་སླབ་མས། སྒེར་སྡེ་གི་ནང་ལས་ཏེ་མེད་ཐབས་མེདཔ་ཅིག་ཡར་སོ་ཡི་ཟེར་ཞུ་ནི་སྦེ། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཨ་ནི་བཟུམ་ཅིག་རྒྱ་ཆེ་ས་ལས་སྦེ་བཙུགས་གནངམ་ད་ལུ་ཏེ་པ་རའི་ཝེཊ་སེཀ་ཊར་ཟེར་རུང་ཏེ་ཁོང་སྒེར་སྡེ་གི་བཙུགས་ཏེ་ད་ཏེ་སྒེར་སྡེ་གི་ཁོང་མ་རྩ་ཡོད་མི་དེ་ཚུ་ལུ་མ་བཙུགས་པར་ཐབས་ར་མེདཔ་ཨིན་ཟེར་ཞུ་ནི་སྦེ། ག་ཅི་སྦེ་ཟེར་བ་ཅིན་ཁོང་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་གློག་མེ་དེ་ཚུ་བཙུགསཔ་ད་ལུ་ཏེ་དང་པ་ར་ཁེ་ཕན་ལེ་ཤ་འདུག་ལགས། ཁེ་ཕན་དང་པ་འདི་ར་ཏེ་ཁོང་གི་ཨེ་ཕི་ཤེན་སི་ཟེར་སླབ་མས། དེ་ལས་ཨི་ནོ་ཝེ་ཤཱན་ཟེར་སླབ་མས་ཨིང་སྐད་ནང་འབད་བ་ཅིན། སོ་ཨ་ནི་འདི་ཚུ་ལས་བརྟེན་ཏེ་གིས་སྦེ་ཏེ་དེ་གིས་མ་ཚད་ད་རུང་ཏེ་ཁོང་ལས་ང་བཅས་སྒེར་སྡེ་གི་ལས་སྡེ་དང་སྒེར་སྡེ་གི་མི་འདི་ཚུ་ལུ་ཏེ་མ་རྩ་ཡོད་ནི་དེ་གིས་ཏེ་ལོ་ཀོསཊ་ཀེ་པི་ཊལ་ཟེར་ལོ་ཀོསཊ་ཨིན་ཝེསཊ་མེནཊ་ཟེར་སླབ་མས། ཏེ་ཨ་ཙི་ཅིག་མ་རྩ་འདི་ཚུ་ཡང་ཨ་ཙི་ཅིག་ཏེ་སྐྱེད་ཉུང་སུ་སྦེ་ཐོབ་མི་ཚུགས་ག་ཟེར་མནོ་བའི་གི་ཨ་ནི་གི་རེ་བ་བསྐྱེད་དེ་གིས་ཏེ་ང་བཅས་ཀྱིས་དེ་སྦེ་བཟོ་མི་འདི་དེ་སྦེ་ཨིན་ཟེར་ཞུ་ནི་སྦེ་ཨིན། སྒེར་སྡེ་འདི་ཚུ་ནང་ལུ་ཏེ་གློག་མེ་གི་རིན་ཚད་གོང་ཚད་འདི་ཚུ་ག་ར་ཨ་ཙི་ཅིག་ཁེ་ཏོག་ཏོ་སྦེ་ག་དེ་སྦེ་བཟོ་ན་འདི་ཚུ་ག་ར་ང་བཅས་ཐབས་ཇུས་དང་སྲིད་ཇུས་ག་ར་ནང་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐབས་ཇུས་གཞན་དང་གཞན་ལེ་ཤ་ར་ཡོད་པའི་ནང་ལས་ཏེ་གཅིག་འདི་ཏེ་ད་ཅི་ང་ཞུ་དོ་བཟུམ་སྦེ་ཨིན་རུང་པ་རའི་ཝེཊ་སེཀ་ཊར་འདི་འོང་པའི་སྒང་ལས་ཏེ་ཁོང་གི་ཨ་ཙི་ཅིག་ཨེ་ཕི་ཤེན་སི་དང་ཨི་ནོ་ཝེ་ཤཱན་འདི་ཚུ་མངམ་འོང་མས། དེ་ལས་ལོ་ཀོསཊ་ཀེ་པི་ཊལ་ཡང་འདུག། དེ་ལས་ད་རུང་ཁོང་གིས་མར་ཕྱི་ཁ་ལས་སྒེར་སྡེ་འདི་ཚུ་འབག་འོང་པ་ཅིན་ཏེ་ད་རུང་ང་བཅས་ཀྱི་གློག་མེ་འདི་ཕྱིར་ཚོང་འཐབ་ཡང་ཚུགས་པས་ཟེར་ཞུ་ནི་མས། སོ་ཨ་ནི་ལས་བརྟེན་ཏེ་འབད་ཞིནམ་ལས་ཏེ་ང་བཅས་ར་ནང་འཁོད་ཀྱི་ལུ་གློག་མེ་སྤྱོད་མི་འདི་ཚུ་ལུ་ཡང་ཏེ་ཨ་ཙི་ཁྲལ་མར་ཕབ་མི་འགྱོ་ག། ཏེ་ཡང་ཅིན་ཏེ་ཁྲལ་འདི་རན་ཏོག་ཏོ་སྦེ་མི་སྡོད་ག་ཟེར་ང་བཅས་ར་གིས་དེ་སྦེ་མནོ་དོ་ཟེར་ཞུ་ནི་སྦེ་ཨིན་ལགས། ཐིམ་ཕུག་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2025ལོའི་འབྲུག་གི་རྒྱལ་ཡོངས་མདའ་རྩེད་འགྲན་བསྡུར་དེ་ཉེན་སྲུང་དང་དྲང་བདེན་དེ་ལས་སྒྲིག་གཞི་ལུ་གཙོ་རིམ་བཟུང་སྟེ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་འགོ་འདྲེན་འཐབ་མི་དེ་ཚུ་གིས་འགྲན་བསྡུར་དེ་གི་དོན་ལས་སྒྲིག་གཞི་ཆ་ཚང་ཅིག་བཟོ་ཡོདཔ་མ་ཚད་ལམ་ལུགས་ལུ་མ་གནས་མི་དེ་ཚུ་ལུ་ཤོག་བྱང་དེ་ཚུ་བཏོན་ཏེ་སྦེ་ཉེན་བརྡ་བྱིན་ནི་དང་བཏོན་བཏང་ནི་གི་ལམ་ལུགས་དེ་ཚུ་ཡང་བཟོ་སྟེ་སྦེ་འདུག། ཏེ་སྒྲིག་གཞི་དང་ལམ་ལུགས་འདི་ཚུ་ཡང་དམ་དམ་སྦེ་ར་ལག་ལེན་འཐབ་དོ་ཡོདཔ་ཨིན་པས། ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་གི་ཨམ་སྲུ་གི་སྡེ་ཚན་གཅིག་བརྩིས་ཏེ་སྦེ་འབྲུག་དང་སི་ཀིམ་ལས་སྡེ་ཚན་84གིས་དོ་འགྲན་འབད་བའི་བསྒང་ར་འདུག། འགྲན་བསྡུར་འདི་ནང་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལས་གཞུ་ཚུ་ཟུར་དྲངས་ཏེ་འཐེན་ནི་མ་གཏོགས་གནམ་ཁ་དང་ཡང་ཅིན་གཟུགས་ཁ་ལུ་འཐེན་མི་ཆོག་དོ་ཡོདཔ་ཨིན་མས། ད་རུང་འབའ་ཐང་གི་ས་གོ་ནང་ཆང་དང་ཏམ་ཁུ་ཚུ་ཡང་མ་པ་ལས་འཐུང་མི་བཅུག་དོ་ཡོདཔ་ཨིན་མས། དེ་ལས་མདའ་རྩེདཔ་ཚུ་མདའ་མ་རྐྱབ་པའི་སྐབས་ཉེན་སྲུང་གི་དོན་ལས་རྐྱབ་སྟེ་ཡོད་མི་གྱང་ཚུ་གི་རྒྱབ་ཁར་སྡོད་དགོཔ་མ་ཚད་སྟོནམ་བལྟ་མི་ཚུ་ཡང་མདའ་རྐྱབ་སའི་ས་གོ་ནང་འོང་མ་ཆོག་པའི་ཁར་མདའ་ཕྱག་སའི་ས་མཚམས་ལས་ཡང་བརྒལ་མི་བཅུག་དོ་ཡོདཔ་ཨིན་མས། དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་སེཕ་ཊི་གི་ལགས། ད་ད་རེས་ནངས་པ་བ་ཕྱུགས་ག་ཏེ་ར་འགྱོ་རུང་ར་ཏེ་ད་གི་སེཕ་ཊི་མེད་པར་གཙོ་བོ་ངོ་མ་འདི་ར་ཨ་ནི་གཞུ་འཐེན་ཐངས་ཀྱི་སྐོར་ལས་མས་པ་ལགས། གཞུ་འཐེན་ཐངས་ཀྱི་ཨ་ནི་འཐེན་ཐངས་དང་གཙོ་བོ་ཨ་ནི་ག་ཅི་གཡོ་སྟེ་འཐེན་ལ་ལུ་ཡང་གནམ་ཁར་འཐེན་ཏེ་འདྲཝ་མ་འདྲཝ་ཡོད་ནི་འདི་གིས་ཏེ་ང་བཅས་ཏེ་གནད་དོན་གཙོ་བོ་འདི་ར་ཨ་ནི་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་སྦྱོང་བརྡར་ཡང་བྱིན་ཏེ་གཞུ་འདི་དྲང་སྦེ་ར་འཐེན་དགོ་པས། གཅིག་འདི་ཨ་ནི་ལགས་མེན་འདི་ར། ཏེ་ལམ་ལུགས་ལས་འགལ་མི་རྩེད་འགྲན་པ་ཚུ་ལུ་འགོ་དང་པ་དང་གཉིས་པའི་སྐབས་ཤོག་བྱང་གྱངས་ཁ་འདི་བསྟུན་ཏེ་ཉེན་བརྡ་བྱིན་པའི་ཤུལ་མ་སྐུགས་གཅིག་བཏོག་བཏང་དོ་ཡོདཔ་ཨིན་མས། དེ་བཟུམ་སྦེ་སྐོར་ཐེངས་གསུམ་པ་དང་བཞི་པ་རྒྱལ་བ་ཅིན་ཤོག་བྱང་སེརཔོ་བཏོན་ཏེ་སྐུགས་གཉིས་བཏོག་དགོཔ་ཨིན་མས། དེ་ལས་མཐའ་མཇུག་ཁར་ལྷོདཔ་ད་ཤོག་བྱང་དམརཔོ་བཏོན་ཏེ་རྩེད་འགྲན་པ་འདི་བཏོན་བཏང་དོ་ཡོདཔ་ད་དེ་གི་ཤུལ་མའི་འགྲན་བསྡུར་ནང་རྩེད་འགྲན་འབད་མི་བཅུག་དོ་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་རྩེད་འགྲན་པ་འདི་གིས་ཤེས་ཅི་མཐོང་ཅི་ར་བཅའ་གཞི་ཚུ་དཀྲུམ་ནི་དང་ཡང་ཅིན་མེདཔ་བཏང་པ་ཅིན་འགྲན་བསྡུར་འདི་ནང་རྩེད་འགྲན་འབད་མ་ཆོག་པའི་ཁར་གནས་སྟངས་དང་འཁྲིལ་ཏེ་ལོ་5གི་རིང་རྩེད་འགྲན་འབད་མི་བཅུག་དོ་ཡོདཔ་ཨིན་མས། རྩེད་འགྲན་རེ་ནང་རྩེད་དཔོན་གསུམ་རེ་བཞག་དོ་ཡོདཔ་ད་ད་ལྟོ་ཚུན་ཚོད་ཤོག་བྱང་དམརཔོ་དྲུག་བརྩིས་ཏེ་ཤོག་བྱང་21བཏོན་དགོཔ་ཐོན་ཏེ་འདུག། ཏེ་ལིག་གི་སྐོར་ཐེངས་འདི་ནངས་པ་མཇུག་བསྡུཝ་ཨིནམ་ད་དེ་སྒང་སྡེ་ཚན་དགུ་བཏོན་བཏང་ནི་ཨིནམ་ལས་སྡེ་ཚན་75གིས་ནོག་ཨའུཊ་གི་སྐོར་ཐེངས་ནང་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་མི་དབང་འབྲུག་རྒྱལ་བཞི་པ་མཆོག་གི་ཕྱག་འགགཔ་འགོཔ་དགའ་རྡོར་ཚེ་རིང་ལུ་དཔོན་གཉིས་བཀལ་མི་གོ་གནས་གནང་ཡི། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་འཆམ་གྱི་གཙོ་འཛིན་དང་དགོན་སྡེ་ཁག་གི་བླམ་གསུམ་བསྐོ་བཞག་གནང་ཡི། རྒྱལ་ཡོངས་ནུས་ཤུགས་ཀྱི་སྲིད་བྱུས་2025ཅན་མ་འདི་སྒོ་འབྱེད་འབད་མི་དང་བསྟུན་ཏེ་སྦེ་ནུས་ཤུགས་ཉེན་སྲུང་དང་སླར་འབྱུང་ནུས་ཤུགས་འདི་ཚུ་ཡར་དྲག་བཏང་ཚུགས་ནི་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས། གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི་ཁྱིམ་གསརཔ་ནང་འཛུལ་ནི་རིག་གནས་རྫས་ལྷབ་ནི་དུད་སྣེ་སྤོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་གཉེན་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་8ལྷག་པའི་གི་ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ས་བདག་ངན་པ་དབུལ་པོ་ལ་དོ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་རྫས་ལྷབ་ནི་གོ་གནས་གསརཔ་བཀོད་ནི་ཁྱིམ་ཐོག་བཀབ་ནི་དུད་སྣེ་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་དུར་ཁྲོད་གསརཔ་བཅད་ནི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག་འོང་། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱིས་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནད་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་ལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དབ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་ལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལོ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལོ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ་ཨ་ལོ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལོ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་ལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལོ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལོ་རྐྱངམ་ཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནིའི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་ལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་སྲུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་ལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། བརྒྱུད་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། བརྒྱུད་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་བརྒྱུད་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5ལས་17གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་ རྩེདམོ་རྩེ་ནི་འདི་ཚུ་ལུ་མངམ་གཙོ་བོ་བསྟེན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མར་ཕབ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་བསྟན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནི་དེ་ཚེ་ཚད་འཛིན་འབད་ནིའི་རིམ་ལུགས་དཔེར་ན་ Family Link, Screen Time, Ku Studio ཚུ་རང་གི་འགྲུལ་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ར་དགོཔ་མེན། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་དེ་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་འགྲུལ་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཨིན་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སེ་ཁུངས་སེ་གི་ལས་རིམ་ནང་ཨིན་པ་ཅིན་གོ་བརྡ་དང་དོགས་སེལ་གྱི་ལས་རིམ་ཅིག་ཏེ་མཉམ་ཟུང་འབྲེལ་སྦེ་ཕུལ་ནི་ཨིན་ཟེར་ཞུ་ནི། ད་དེ་གཞུང་གི་ཁ་ཐུག་ལས་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་སྐྱེལ་མྱོང་བའི་ཤེས་རིག་སྐྱིན་འགྲུལ་གྱི་ལས་རིམ་ཅིག་འགོ་བཙུགས་ཡི་ཟེར། ད་ལས་རིམ་དེ་སྦེ་འགོ་བཙུགས་འབདཝ་ད་མི་སྡེ་གི་ཁ་ཐུག་ལས་ཟེར་འབད་ནི་མིན་འདུག། བརྡ་བརྒྱུད་ཐེམ་ཐད་ཁར་ལས་ཕར་ཏེ་ང་བཅས་ཀྱི་བསམ་འཆར་ཚུ་ཉན། ཏེ་མི་ཚུ་གིས་དྲི་མི་ཚུ་བལྟ་འབདཝ་ད་ག་ར་གིས་ཁ་ལྟེམ་ལྟེ་སྦེ་འདུག་ཟེར། མནོ་མནོ་བའི་ཤིང་གུ་བསམ་བསམ་པའི་གི་རྒྱ་ཁྱབ་སྟེ་ར་ཆགས་ཡི་ཟེར། ག་ར་གིས་དགའ་ཚོར་བསྐྱེདཔ་ཨིན་པས་ཟེར། དེ་གི་དོན་ལུ་ཁ་གསལ་སྦེ་དྲི་ལན་འབད་ནི་གི་དོན་ལུ་ད་གཞུང་གི་བརྡ་བརྒྱུད་མགྲིན་ཚབ་སྦེ་ཨིན་ལགས། ཚོང་དང་བཟོ་གྲྭ་གི་བློན་པོ་ནཱ་བྱོན་ཏེ་གི་སྦེ་ཡོད་ཟེར། མི་རྗེ་གིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་ལགས། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ག་ར་གི་ཁ་ཐུག་ལས་དགའ་ཚོར་བསྐྱེདཔ་ཨིན་པས་ཟེར། དེ་བཟུམ་མའི་གི་ལས་རིམ་ཅིག་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། དུས་ཚོད་ཁར་ཀྲིག་ཀྲི་ཡར་སོ་ཡི་ཟེར། དེ་སྦེ་དགའ་ཚོར་བསྐྱེད་མི་ལུ་བཀྲ་ཤིས་བདེ་ལེགས་ཡོད། བཀའ་དྲིན་ཆེ་ཟེར། ད་དང་པ་ར་མི་རྗེ་གི་ཁ་ཐུག་ལས་གནས་ལུ་གནས་ཤིང་མེད་གནས་ལུ་བསྡད་པ་མེད་གེ་ཟེར་བའི་གི་དུས་ཨིན་པས་ཟེར། དང་པ་ར་ལས་རིམ་དེ་སྦེ་འགོ་བཙུགས་དགོ་མི་གི་དམིགས་ཡུལ་ཅིག་དེ་ལས་དེ་གི་རིམ་པ་ཁ་གསལ་ཅིག་རྐྱབ་སྟེ་གི་སྦེ་འགོ་བཙུགས་ཚུགས་པ་ཅིན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས་ཕུན་ཚོགས། ད་རིས་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ཨིན། གཞུང་གི་ཁ་ཐུག་ལས་ང་བཅས་ར་ཤེས་རིག་གི་སྐྱིན་འགྲུལ་ཅིག་ཏེ་ད་དམིགས་བསལ་གྱི་ལས་རིམ་སྦེ་འགོ་བཙུགས་ཏེ་ཡོད་ཟེར། ཏེ་དཔལ་འབྱོར་ལྷན་ཐབས་མ་དངུལ་གྱི་ཏེ་འོག་ལུ་སྦེ་ཨིན། ད་ཨ་ནི་དམིགས་བསལ་གྱི་ལས་རིམ་ཨིན་ཟེར་ཞུ་དགོ་མི་འདི་ང་བཅས་ར་ད་ན་གཞོན་ཚུ་གི་ཏེ་ད་ཤེས་ཡོན་འཕྲོ་མཐུད་བཏང་ནི་སྦྱོང་བརྡར་རིག་རྩལ་ཡར་དྲག་བཏང་ནི་གི་དོན་ལས་ཏེ་ད་ཤེས་ཡོན་དང་སྦྱོང་བརྡར་གྱི་གོ་སྐབས་ག་དེ་དྲག་དྲག་ཏེ་ད་སྤེལ་ཚུགསཔ་སྦེ་སྤེལ་དགོ། གོ་སྐབས་བཟོ་སྟེ་འདི་ཏེ་ད་གཞུང་གི་འགན་ཁུར་གྱི་གྲས་ལས་ཏེ་ད་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་མཇལཝ་མས་ཟེར་ཞུ་ནི། ད་ང་བཅས་ར་ཤེས་རིག་གི་སྐྱིན་འགྲུལ་ཟེརཝ་ད་ལུ་དེ་ནང་ལས་ད་རེས་ང་བཅས་ར་གི་དམིགས་གཏད་འདི་ཏེ་ད་ཕམ་ཉམ་ཆུང་གི་གྲོང་གསེབ་ནང་ལས་ཕར་དེ་བཟུམ་མའི་ཁོང་ར་གི་ནཱ་ཨ་ལུ་ཚུ་གིས་ཁོང་ར་གི་ཤེས་རིག་ཡོན་ཏན་གྱི་ལྕོགས་རིག་རྩལ་གྱི་ལྕོགས་རུང་ར་ཏེ་ད་གཞུང་གི་ནང་ལས་ཕར་ཚད་ཅིག་བ་གིས་མེད། ཏེ་ཁོང་ར་གི་སྒེར་གྱི་ཐོག་ལས་སྦེ་དཔེ་ཆ་ལྟ་བར་འབྲུག་གི་ནང་འཁོད་ལུ་རྒྱ་ལས་ཕར་ཡང་མ་ལྷོད་དེ་སྦེ་གི་སྦྱོང་བརྡར་སྤེལ་ཁང་དང་མཐོ་རིམ་སློབ་གྲྭ་ཡོད། ཨ་ནཱ་ཕར་འགྱོ་གེ་ཟེརཝ་ད་ལུ་ད་རེས་ནངས་པ་ང་བཅས་ར་ཤེས་རིག་གི་སྐྱིན་འགྲུལ་འདི་འབད་རུང་ང་བཅས་ར་དངུལ་ཁང་འདི་ཚུ་ནང་ལས་ཕར་ཡོདཔ་ཅིག་ཁོང་དངུལ་ཁང་དགུ་དེ་ཅིག་ཡོད། དངུལ་འབྲེལ་གྱི་ཞབས་ཏོག་ཕུལ་མི་གི་ཨ་ནི་ཚུ་ནང་ལས་ཕར་ལུ་ད་ལྟོ་སྐྱིན་འགྲུལ་ཐོབ་ཐང་གི་ལྟ་བ་ཅིན་སྐྱེད་ཉུང་ཤོས་ར་9%ཡང་12%དེ་ལས་གཏམ་བཙུགས་དགོཔ་བསམ་ས་གཞི་བཙུགས་དགོཔ་དེ་ལས་ཕ་མའི་གི་རྒྱུ་དངོས་སྟོན་དགོཔ་ག་དེ་སྦེ་བཏབ་ནི་ན་ཨ་ནི་སྦེ་འབདཝ་ད་ལུ་ཏེ་ད་གྲོང་གསེབ་ནང་ལས་ཕར་མི་སེར་ཉམ་ཆུང་གི་ཏེ་ད་ན་གཞོན་ཚུ་གིས་འདི་ཏེ་དེ་ནང་ལུ་རྩ་ལས་ར་ཏེ་གོ་སྐབས་ཐོབ་མི་ཚུགས། ད་དེ་ནང་ལས་ང་བཅས་ཀྱིས་ད་རེས་ཀྱི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་སྦེ་དམིགས་བསལ་གྱིས་བཙུགས་དགོ་མི་འདི་ང་བཅས་ར་ན་གཞོན་གྱི་དོན་ལས་ལཱ་གཡོག་གི་གོ་སྐབས་འདི་ སྤེལ་དགོཔ་ཁག་ཆེ། ད་རེས་ང་བཅས་ཀྱི་དུས་ཚོད་འདི་ཁར་ལུ་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཚབས་ཆེ་དྲགས་ཅིག་སྦེ་ཡོད། ཨ་ནི་གདོང་ལེན་འབད་ནི་གི་དོན་ལས་ཁག་ཆེ། ཨ་ནི་ནང་ལུ་ཁོང་ལུ་ད་རེས་ལཱ་གཡོག་གི་ནང་ལུ་སྟབས་བདེཝ་མ་བདེཝ་འདི་ག་ཅི་ཡོད་ཟེར་བ་ཅིན་ལཱ་གི་གོ་སྐབས་འདི་འདུག། ཨིན་རུང་རིག་རྩལ་དང་སྦྱོང་བརྡར་ཏེ་ཕར་ལུ་ལཱ་གི་ནང་ལུ་དགོ་མི་འདི་ཏེ་ན་གཞོན་ཚུ་ནང་ལུ་མེད། དེ་བཟུམ་སྦེ་ཤེས་ཡོན་གྱི་ཐད་ལས་འབད་རུང་ག་ཅི་ར་འབད་རུང་ད་ཡར་དྲག་གཏང་དགོ་པས། ཨ་ནི་ཚུ་མེདཔ་འབདཝ་ད་ལུ་ཨ་ནི་གི་ནང་ལུ་ཡང་སེལ་ཚུགས་ནི་མས་ཟེར། དེ་བཟུམ་སྦེ་དེ་ལས་ང་བཅས་ར་གི་ནང་ལུ་ད་མི་སྟོབས་ཀྱི་དབང་དུ་བཏང་བ་ཅིན་ང་བཅས་ར་གི་དཔལ་འབྱོར་གྱི་གནས་སྟངས་ནང་ལུ་བཏང་སྦེ་མི་སྟོབས་ཡར་དྲག་གཏང་དགོ་པ་ཅིན་དོ་རུང་དེ་ནང་ལུ་ཡང་རིག་རྩལ་དང་ཏེ་ད་ཤེས་ཡོན་ག་ཅི་གི་ཐད་ལས་འབད་རུང་ཏེ་ད་སྒྲིང་སྒྲི་སྦེ་ཡར་དྲག་གཏང་དགོ་པས། ཨ་ནི་གི་ནང་ལུ་ཡང་ཕན་ཐོགས་ཡོད་ཟེར་ལགས། དེ་བཟུམ་སྦེ་ད་དོ་རུང་ག་ཅི་སྦེ་དཔལ་འབྱོར་ལྷན་ཐབས་མ་དངུལ་སྨོ་ཟེར་བ་ཅིན་ང་བཅས་ར་གཞུང་གི་སྲིད་བྱུས་ནང་ལས་འབད་རུང་མི་མང་གིས་ཤེས་སྒེར་སྡེ་གོང་འཕེལ་ཟེར་སླབ་ཨིན་ལགས། ད་ང་བཅས་ར་ཤེས་རིག་གི་སྐྱིན་འགྲུལ་འདི་འབྲུག་ནང་འཁོད་དང་རྒྱ་ཟེརཝ་ད་ལུ་དེ་ནང་ལས་ང་བཅས་ར་འབྲུག་ནང་འཁོད་ནང་བལྟ་བ་ཅིན་སྒེར་གྱི་མཐོ་རིམ་སློབ་གྲྭ་ག་དེ་ཅིག་ཡོད་ལགས། དེ་བཟུམ་སྦེ་སྦྱོང་བརྡར་སྤེལ་ཁང་སྨན་ཡོམ་གྱི་སྦྱོང་བརྡར་སྤེལ་ཁང་དེ་བཟུམ་སྦེ་ལག་རྩལ་གྱི་དེ་བཟུམ་སྦེ་ད་ཐོན་ཏེ་ལགས་རུང་ཨ་ནི་ཚུ་ནང་ལས་ཕར་ལུ་ཡང་ང་བཅས་ཀྱི་ད་རེས་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་ཡོད་པའི་གི་མཐོ་རིམ་སློབ་གྲྭ་ཚུ་ནང་ལས་ཕར་ར་ཁོང་ར་རུང་རང་གིས་ཏེ་ད་ཟད་འགྲོ་བཏང་སྟེ་གིས་སེལཕ་ཕན་ཌིང་ཟེར་སླབ་མས། ཨ་ནི་བཟུམ་སྦེ་འགྱོ་མི་གི་ནང་ལུ་ཡོདཔ་ཅིག་ས་སྟོང་200 300ལངམ་སྦེ་འདུག། ད་ལྟོ་ག་ར་གང་མ་ཚུགས་པས། ཨ་ནི་ཚུ་ནང་ལུ་ང་བཅས་ཀྱིས་ཨ་ནི་བཟུམ་མའི་གི་དམིགས་བསལ་གྱི་ཏེ་སྐྱིན་འགྲུལ་གྱི་ཞབས་ཏོག་ཚུ་ཕུལ་འབདཝ་ད་ལུ་ང་བཅས་ར་གི་ན་གཞོན་ཚུ་ལུ་འབྲུག་ནང་འཁོད་ནང་ར་ལོ་ན་ཆུང་ཀུ་སྒང་ལས་ར་ཕྱི་ཁ་ལས་ཕར་ཉེན་ཁ་འབག་སྟེ་འགྱོ་མ་དགོ་པར་རང་གི་རྒྱལ་ཁབ་ནང་ལུ་ར་ཏེ་ད་ཨ་ནི་བཟུམ་མའི་གི་ཤེས་ཡོན་འཕྲོ་མཐུད་དེ་སྦྱོང་བརྡར་འཕྲོ་མཐུད་དེ་བཏང་ནི་གི་གོ་སྐབས་ཏེ་ཨ་ནི་ཚུ་ལེགས་ཤོམ་སྦེ་མཇལ་བ་ཅིན་ད་རེས་ཚུན་ཚོད་ང་ཞུ་དོ་བཟུམ་སྦེ་ལགས་གཞུང་གི་ཁ་ཐུག་ལས་རེ་བ་འདི་བསྐྱེད་དེ་འདུག་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་ཡང་སྤྱི་ཚོགས་ནང་ལུ་འབད་རུང་རྒྱལ་ཡོངས་ཚོགས་སྡེ་གི་གསུང་གྲོས་གནང་ཐངས་མཇལ་ཤིག་ལགས། ཚོགས་འདུ་གི་མཇལ་ཤིག། ཁོང་ར་གི་གྲོས་འབུལ་འདི་ཚུ་ང་བཅས་ར་ཤེས་ཡོན་གྱི་ནང་ལུ་སྐྱིན་འགྲུལ་འདི་ཚུ་གོང་ཚད་སྐྱེད་མར་ཕབ་འབད་ཞིནམ་ལས་ཕུལ་ཚུགསཔ་སྦེ་དགོ་པས་ཟེར། སྐྱེད་ཉུང་དྲགས་སྦེ་ཐོབ་ཚུགས་པ་ཅིན་ཟེར་ལོ་རིམ་བཞིན་དུ་ཁོང་གི་གྲོས་འདེབས་ཚུ་ཨ་ནི་སྦེ་བྱུང་སྟེ་ཡོད་ལགས། ད་རེས་ཚུན་ཚོད་མཇལ་བ་ཅིན་ཨིན་རུང་དམིགས་བསལ་ལས་རིམ་ཨ་ནི་བཟུམ་ཅིག་ད་རེས་ཚུན་ཚོད་འགོ་བཙུགས་ར་མ་ཚུགས། ད་རེས་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་རྒྱ་གཞུང་གི་གྲོགས་རམ་ཅིག་ལེགས་ཤོམ་སྦེ་ཡོདཔ་ད་ལུ་གོ་སྐབས་བཟུང་སྟེ་གིས་སྦེ་ཏེ་ཨ་ནེམ་ཅིག་འགོ་བཙུགས་ཚུགསཔ་ད་འདི་ང་བཅས་ར་ག་ར་ད་ཅི་ནཱ་ཁྱོད་ར་གསུང་དོ་བཟུམ་སྦེ་ཨིན་ལགས། སྤྱིར་བཏང་མི་མང་གིས་གདོང་ལེན་ལེགས་ཤོམ་སྦེ་ར་འདུག། ང་བཅས་ར་གིས་ཨ་ནི་འཕྲལ་ཅིག་གི་མེན་པར་ཡུན་བརྟན་གྱི་དམིགས་གཏད་ཡོད་ལགས། ཨ་ནི་ལུ་ཏེ་ནཱ་ལས་ཕར་ལུ་ག་ཅི་ར་འབད་རུང་ཏེ་ད་ལེགས་ཤོམ་སྦེ་ར་ཏེ་འགྱོ་ཚུགསཔ་སྦེ་ར་བཟོ་ནི་འདི་དམིགས་གཏད་ཨིན། ཏེ་འགྱོ་ཡང་འགྱོ་འོང་ཟེར་ཞུ་ནི་ལགས། ལགས། ད་གཏམ་གོ་ཞིང་འགྱོ་ཟེར་དུས་འགྲོ་བཟུམ་སྦེ་ཨིན་པས། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་ལགས། མི་མང་གི་ངོས་ལེན་དང་ཡིད་ཆེས་ཀྱི་ཐང་ལྟ་བ་ད་ང་ར་ཡང་གནམ་མེད་ས་མེད་བསམ་རྫོགས་ཅི་ཟེར་ཏེ་བཀྲ་ཤིས་བདེ་ལེགས་ཕུལ་དགོ་མི་འདི་འདི་ཨིན་ཟེར། ཨིན་རུང་ཡང་རིགས་བསྒྲེས་ཏེ་གིས་སྦེ་དོགས་པ་སེལ་དགོཔ་ཚུ་ཡང་ཞོར་ཁར་ད་རེས་འགོ་བཙུགསཔ་ད་ཟེར་འབད་བ་ཅིན་མི་མང་གིས་ཏེ་ལག་ལེན་འཐབ་ནི་ནང་ལུ་སྤྱོད་ནི་ནང་གོ་སྐབས་ལེན་ནི་ནང་ཁེ་ཕན་ཐེབས་འབྱུང་ནི་མས་མནོ་སྟེ་གིས་སྦེ་ཏེ་དྲི་བ་ཞུ་དགོཔ་ཚུ་ནཱ་མི་རྗེ་ལུ་ཡང་ཟ་བག་ཟ་ག་ནི་ཡང་མེད་པར་ཞུ་དགོ་ནི་ཨིན་པས་ཟེར། ད་དམིགས་བསལ་གྱི་ལས་རིམ་འདི་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ལས་རིམ་འདི་གི་མ་དངུལ་ལག་ལེན་འདི་དཔལ་འབྱོར་ལྷན་ཐབས་ལས་རིམ་ལས་འཐབ་འབདཝ་ད་དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་འདི་དཔལ་འབྱོར་རྒྱ་སྐྱེད་འབད་ནི་ལེགས་བཅོས་འབད་ནི་འདི་ཚུ་ཨིན་པས་ཟེར། ད་རེས་ཤེས་རིག་གི་སྐྱིན་འགྲུལ་དམིགས་བསལ་གྱི་ལས་རིམ་འབད་ནི་སྦེ་འགོ་འདྲེན་འཐབ་འབད་མི་འདི་གིས་དཔལ་འབྱོར་ལྷན་ཐབས་ནང་ལུ་དཔལ་འབྱོར་ལས་རིམ་གྱི་དམིགས་ཡུལ་སྒྲུབ་ནི་ནང་ལུ་འདི་གིས་ལྷན་ཐབས་ཅིག་ག་དེ་སྦེ་འབྱུང་འོང་ག་ཟེར་མི་ཅིག་ཞུ་དགོ་ནི་མས། ལགས། ད་འདི་ནང་ལུ་འདི་ད་ཅི་ལས་ང་ར་གིས་སྤྱིར་བཏང་སྦེ་ཞུ་དོ་བཟུམ་སྦེ་ཐད་ཀར་དུ་དཔལ་འབྱོར་ལྷན་ཐབས་མ་དངུལ་དཔལ་འབྱོར་ལྷན་ཐབས་ལས་རིམ་ཟེར་འགོ་བཙུགས་དགོ་མི་འདི་བ་ཨ་ནི་གི་དམིགས་གཏད་བ་ཧ་མ་ཤེས། འདི་ནང་ལུ་མཐུན་འགྲིག་འབད་མ་ཚུགསཔ་ད་དེ་ལས་འདི་དང་གཅིག་ཁར་ད་དྲང་འདི་མིན་འདུག་མེན་ན་ཟེར་ཡང་ཅིན་འདི་དང་འཁྲིལ་ཏེ་ཨིན་ན་ཟེར་བའི་གི་དོགས་པ་མ་པ་རེ་རེ་གཉིས་གཉིས་ལས་དེ་སྦེ་བྱུངམ་ཨིན་པས། ཨིན་རུང་ང་ར་གིས་འབད་བ་ཅིན་དཔལ་འབྱོར་ལྷན་ཐབས་མ་དངུལ་གྱི་དམིགས་གཏད་ལས་ལྷག་སྟེ་གིས་གྲུབ་འབྲས་སྟོན་ནི་གི་འོས་འབབ་ཡོད་པའི་གི་ཏེ་ལས་རིམ་ཅིག་ཨིན་ཟེར་ཞུ་ནི་ལགས། ང་ཞུ་དོ་བཟུམ་སྦེ་དཔལ་འབྱོར་གྱི་ནང་ལུ་བལྟ་བ་ཅིན་ང་བཅས་ར་ག་ར་ལཱ་གཡོག་གི་གོ་སྐབས་བཟོ་ནི་འདི་སྤེལ་ནི་འདི་ཏེ་ད་གཙོ་རིམ་གྱི་གྲས་ལས་གཙོ་རིམ་ཁག་ཆེ་ཤོས་ཅིག་ཨིན་ལགས། ང་བཅས་ར་བཟོ་གྲྭ་ཟེར་ནི་མེད། ཚོང་འབྲེལ་ཕྱིའི་མ་རྩ་ལོ་ལྟ་བཤལ་ལོ་ཚོང་ག་ཅི་གི་ཐད་ལས་ལོ་རྒྱུས་སླབ་རུང་སླབ་ལགས། མཇུག་མཐའ་མཇུག་ལུ་ང་བཅས་རའི་རྒྱལ་ཁབ་ནང་ལུ་ཡོད་པའི་གི་ཤེས་ཡོན་སྦྱང་ཚར་མི་གི་འཕྲོ་མཐུད་སྦྱང་མི་ག་ཡོད་མི་གི་ན་གཞོན་ཚུ་ལུ་ཁོང་ལུ་ཏེ་ཁུངས་དང་དགོས་པ་ཡོད་པའི་གི་ཁོང་རའི་གི་མི་ཚེ་ནང་ལུ་བསམ་རྫོགས་ཚུགས་པའི་གི་ལཱ་གཡོག་གི་གོ་སྐབས་ཅིག་ཏེ་ཐོབ་ནི་གི་རིག་རྩལ་དང་སྦྱོང་བརྡར་བྱིན་ནི་གི་ཡུལ་ཅིག་གཞུང་གིས་མ་བཟོ་བ་ཅིན་ཏེ་ད་གཞན་འདི་ཏེ་དེ་ལས་ལྷག་པའི་གི་ཏེ་ད་ལས་རིམ་དང་དམིགས་གཏད་འདི་མེད་ཟེར་ཞུ་ནི་ལགས། དེ་དང་འཕྲོ་མཐུད་དེ་ད་ཅི་ཞུ་དོ་བཟུམ་སྦེ་སྒེར་སྡེ་གོང་འཕེལ་ཟེར་དོ་རུང་དེ་དཔལ་འབྱོར་ལྷན་ཐབས་མ་དངུལ་གྱི་གཙོ་རིམ་ཁག་ཆེ་ཤོས་ཅིག་ཨིན་ལགས། ཨ་ནཱ་ལུ་ཐད་ཀར་དུ་ང་བཅས་ར་གི་ནང་ལུ་སྒེར་སྡེ་གི་གཙུག་སྡེ་ཚུ་ཡར་དྲག་གཏང་ནི་ནང་ལུ་ཏེ་ད་ཕན་ཐོགས་སྦོམ་སྦེ་ར་ཡོད་ཟེར་ལགས། ཨ་ནི་བཟུམ་སྦེ་ད་ང་བཅས་ར་དཔལ་འབྱོར་ལྷན་ཐབས་མ་དངུལ་ཟེརཝ་ད་མང་ཤོས་ཀྱིས་ད་ཕྱིར་ཚོང་ནང་ཚོང་ཟེརཝ་ད་ཅ་ལ་རྐྱངམ་ཅིག་གུ་མནོ་བསམ་བཏང་སྡོདཔ་མས་ལགས། བཟོ་སྐྲུན་འབད་བའི་གི་ཅ་ལ་དང་ཞབས་ཏོག་ཕྱི་ལས་ནང་འདྲེན་འདི་མར་ཕབ་རྐྱབ་དགོ། ནང་ལས་ཕྱིར་འབད་དགོ་ཟེར། ད་ང་བཅས་ར་ན་གཞོན་ཚུ་གི་དབང་དུ་བཏང་བལྟ་བ་ཅིན་ད་རེས་ཀྱི་དུས་ཚོད་འདི་ཁར་ལུ་ང་བཅས་ར་གི་འབྲུག་ནང་འཁོད་ནང་ལུ་ ཏེ་ད་འཕྲོ་མཐུད་ལྟ་གེ་ཟེར་བ་ལུ་གནམ་མེད་ས་མེད་ཅིག་གོ་སྐབས་གསར་གཏོད་ཡང་མིན་འདུག་ཟེར། དེ་ལས་རང་གི་སྒེར་གྱི་ཐད་ལས་ཏེ་དཔེ་ཆ་ཏེ་ད་དངུལ་གྱི་ཁ་ཐུག་ལས་བཏོན་ཏེ་ཏེ་ལྟ་གེ་ཟེར་ཕམ་ཉམ་ཆུང་ཚུ་འབད་མ་ཚུགས། ལགས། ཏེ་ཨ་ནི་བཟུམ་སྦེ་ག་ར་ཏེ་ཡོད་པའི་འབདཝ་ད་ལུ་ང་བཅས་ར་གི་ད་རེས་ཀྱི་ཨ་ནི་ལས་རིམ་འདི་ལས་འབྲུག་ནང་འཁོད་ལུ་ར་གོ་སྐབས་བཟོ་ནང་འཁོད་ལུ་ར་ཏེ་ལྟ་དགོཔ་བཟོ་འབདཝ་ད་ལུ་ང་བཅས་ན་གཞོན་ཚུ་ཕྱི་ཁར་འགྱོ་དགོཔ་མེད་པ་ལགས། ཨ་ནི་འདི་ཚུ་ང་བཅས་ར་ལེགས་ཤོམ་སྦེ་ད་དབྱེ་བ་ཅིག་སྦེ་འབྱེད་འབད་བ་ཅིན་ང་ར་ད་ཅི་ཞུ་དོ་བཟུམ་སྦེ་ལགས་བཅུད་བསྡུ་སྟེ་གིས་ཨ་ནི་ང་བཅས་དཔལ་འབྱོར་ལྷན་ཐབས་མ་དངུལ་ཟེར་མི་འདི་ལོ་གཅིག་གཉིས་ཀྱི་ལས་རིམ་ཨིན་ལགས། ད་ལྟོ་ང་བཅས་ཀྱི་ཤེས་ཡོན་གྱི་ཏེ་ད་སྐྱིན་འགྲུལ་གྱི་དམིགས་གཏད་འདི་ཏེ་ད་ལོ་ལས་ལོ་བཅད་དེ་ཡུན་བརྟན་གྱི་དམིགས་གཏད་འདི་ལུ་ཡོད། ཁྱད་པར་འདི་ག་ཅི་བཟོ་འོང་ཟེར་བ་ཅིན་གྲུབ་འབྲས་འདི་ག་དེ་སྦེ་འབག་འོང་ཟེར་བ་ཅིན་ང་བཅས་ཀྱི་དཔལ་འབྱོར་གྱི་རྒྱ་ཁྱབ་ཀྱི་དབང་དུ་བཏང་འབད་བ་ཅིན་གནམ་མེད་ས་མེད་ཀྱི་དེ་ལུ་ཕན་རླབས་ཡོད་ཟེར་ཞུ་ནི་ལགས། དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་གུ་སྒྲིག་ཁམས་རྐྱབ་ཚུགས་པའི་གི་ཁར་དེ་བ་ལྷག་པའི་གི་གྲུབ་འབྲས་ཐོན་འོང་ཟེར། བཀའ་དྲིན་ཆེ་མི་ཆེ། ད་ཅི་འདི་བཙག་འཐུ་ལས་གྲུབ་པའི་གི་གཞུང་འབདཝ་ད་གཞུང་གི་ཁས་བླངས་ལུ་ཡང་གཙོ་བོ་བཟུང་སྟེ་གིས་སྦེ་དྲི་བ་ཞུ་དགོཔ་ཁག་ཆེ་ཟེར། ཏེ་གཞུང་གི་ཁས་བླངས་ཅིག་གུང་པ་རེ་ལས་ཨ་ལོ་རེ་ཟེར་མི་ངོམ་རེ་ཟེར་གྱི་ཁས་བླངས་གནང་བ་གིས་མ་ཚད་ཕྱི་རྒྱལ་ཁབ་ཨིན་པ་ཅིན་རྒྱལ་ཁབ་གསུམ་དེ་ཅིག་གི་མཚན་བཏོན་ཏེ་གིས་སྦེ་ར་ཁས་བླངས་གནང་གནངམ་ཡོད་ཟེར། ཨོསི་ཊེ་ལི་ཡ་ཨིན་པས། མི་ཌལ་ཨིསཊ་ཨིན་པས། དེ་བཟུམ་སྦེ་ཀེ་ན་ཌ་ལས་ཕར་ཏེ་ཤེས་ཡོན་འཕྲོ་མཐུད་ཀྱི་དེ་ནང་ལུ་སྐྱིན་འགྲུལ་གྱི་རྒྱབ་སྐྱོར་འབད་ནི་ཨིན་ཟེར། ཨིནམ་ད་ལུ་ད་རེས་ཀྱི་སྐྱིན་འགྲུལ་གྱི་དམིགས་བསལ་གྱི་ལས་རིམ་དེ་སྦེ་འགོ་བཙུགསཔ་ད་ལུ་ང་བཅས་ར་གི་རྒྱལ་ཁབ་ནང་དང་ཁྱིམ་ཚང་རྒྱ་གར་རྒྱལ་ཁབ་ནང་བ་ཅིག་བ་གིས་མིན་འདུག་ཟེར། ཏེ་ཁས་བླངས་དང་འཁྲིལ་ཏེ་སྦེ་ག་ཅི་སྦེ་མཛད་མ་ཚུགསཔ་ཨིན་ན་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། མ་པ་རུང་ཨ་ནི་འདི་ང་བཅས་ཀྱི་ད་རེས་ཀྱི་སྐྱིན་འགྲུལ་གྱི་ལས་རིམ་གྱི་ཏེ་ད་འགོ་བཙུགས་ལོ་རྒྱུས་ཐོན་འབདཝ་ད་ལུ་རུང་བསམ་འཆར་དེ་སྦེ་བཤད་མི་རུང་དྲི་བ་ཡང་བཀོད་མི་ཐོན་ཡི་ཟེར་ཞུ་ནི་ལགས། ཚོགས་ཁང་ནང་འབད་རུང་ཨིན་རུང་ཨ་ནི་གི་ཁ་ཐུག་ལུ་ཡང་ཧིང་སངས་ས་ཡོད་ལགས། ང་བཅས་གཞུང་གིས་ཧེ་མ་ཏེ་ད་བཙག་འཐུ་གི་སྐབས་ལུ་ང་བཅས་ཀྱིས་ཁས་བླངས་འབདཝ་མས། ཏེ་དེ་རེ་གཙོ་རིམ་ར་ཨིན་གཞུང་གི། ཨ་ཕི་ནང་ལུ་བལྟ་བ་ཅིན་སྲིད་ཀྱི་དབང་དུ་མནོ་བསམ་བཏང་ཁས་བླངས་སྒྲུབ་ནི་གི་མནོ་བསམ་བཏང་པ་ཅིན་འཇམ་ཤོས་ར་དེ་ཨིན་ལགས། ཨ་ཕི་ནང་ལུ་ག་དེ་སྦེ་ཁས་བླངས་འབད་ཡི་ཟེར་བ་ཅིན་ཁྱིམ་རེ་རེ་བཟའ་ཚང་རེ་རེ་ལས་ཨ་ལུ་རེ་ཟེར་དེ་ཕྱི་ཁར་བཏང་ར་མ་བཏང་མི་ཚུ་ལུ་ཟེར། དེ་ལས་དེ་ནང་ལུ་ལོ་གསུམ་དང་བཞི་ཡུན་བརྟན་སྦེ་སྐྱིན་འགྲུལ་མེན་ལགས། མ་ཤེས་ཡོན་འབད་རུང་སྦྱོང་བརྡར་འབད་རུང་འགོ་བཙུགསཔ་ད་ལུ་སེ་མིས་ཊར་ཟེར་ཨ་ནི་འགོ་དང་པ་གི་ལོ་ངོ་དང་པ་དེ་སློབ་དུས་དང་པ། སློབ་དུས་དང་པ་འདི་ནང་ལུ་ཏེ་ད་སྐྱེད་ཕབ་ཆ་གི་སྒོ་ལས་སྦེ་ཏེ་མར་ལུ་འཐུས་བཏབ་ནི་གི་གྲོགས་རམ་འབད་ནི་ཨིན་ཟེར་ཨ་ནི་གི་ཨིན་ལགས། ཏེ་ད་དེ་འདི་ཡུན་བརྟན་ནི་འབད་མི་དགོ། ཚར་གཅིག་འབད་ད་པ་ཅིན་འཇམ་གྲུབ་ཨིན་ལགས། དོན་དག་གྲུབ་ཨིན། ཁས་བླངས་གྲུབ་ཨིན་ཟེར། ཁས་བླངས་གྲུབ་ཨིན། ཏེ་གཞུང་གི་ཁ་ཐུག་ལས་འབད་མ་ཚུགས་པས་མེན་ལགས། མི་རྩིས་ཀྱི་དབྱེ་བ་འདི་ཏེ་ཡར་ནང་སྲིད་ལྷན་ཁག་བརྒྱུད་དེ་གིས་རྐྱབ་ད་ལགས། དེ་ལས་ག་དང་ག་འགྱོ་དགོཔ་ཨིན་ན་དེ་ཚུ་ཏེ་འཇམ་ཏོང་ཏོ་སྦེ་འབད་ཚུགས། ཏེ་དེ་སྦེ་འབད་དགོ་རུང་ཨིན་རུང་ལེགས་ཤོམ་སྦེ་ང་བཅས་ཀྱིས་མནོ་བསམ་ཅིག་བཏང་ད་དེ་གི་དམིགས་གཏད་འདི་ག་ཅི་སྦེ་འགོ་བཙུགས་བཙུགསཔ་སྨོ་ཟེར་བ་ཅིན་དོ་རུང་དེ་མི་སེར་ཉམ་ཆུང་གྲོང་གསེབ་ནང་ལས་ཕར་སྡོད་མི་ན་གཞོན་ཁོང་ར་ཤེས་ཡོན་རིག་རྩལ་གྱི་ཅོག་གོ་སྐབས་མ་ཐོབ་པར་སྡོད་མི་ཚུ་ལུ་ཁོང་ར་གི་མི་ཚེ་ནང་ལུ་སྦྱོང་བརྡར་རིག་རྩལ་སྤྲོད་ཞིནམ་ལས་ཏེ་ད་ཤུལ་ལས་གོ་ཆོདཔ་བཟོ་ནི་གི་དམིགས་གཏད་འདི་འབད་བཏུབ་པ་ལགས། ཏེ་ཨ་ནི་སྦེ་མནོ་བསམ་བཏང་སྦེ་འབདཝ་ད་ལུ་ང་བཅས་ར་གི་ཁོང་ར་ན་གཞོན་ཚུ་ཕམ་ཚུ་ལུ་ང་བཅས་ར་འདེམས་ཁོངས་ལྟ་སྐོར་རྫོང་ཁག་ནང་ལས་ཕར་བསྐྱར་ཞིབ་ཀྱི་ཞལ་འཛོམས་ནང་འབད་བར་འགྱོ་འབདཝ་ད་ལུ་ད་ཅི་ལས་བཤད་པས་ལགས། ཨ་ནཱ་ཁོང་ར་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ཀྱི་ད་རེས་ཀྱི་སྐྱིན་འགྲུལ་གྱི་འོག་ལུ་བཟའ་ཚང་རེ་ལས་རེ་རེ་ཟེར་མེན་ལགས། ད་ཕམ་ཉམ་ཆུང་གི་བཟའ་ཚང་ཅིག་འབད་བ་ཅིན་ཨ་ལུ་གཅིག་ཨིན་རུང་གཉིས་ཨིན་རུང་ག་ར་གིས་ཐོབ་ཚུགས་ལགས། ལགས། དེ་ལས་ལོ་ངོ་དང་པ་སྡེ་རིམ་དང་པ་གི་ཟེར་མི་དེ་ནང་ལུ་ཁོང་ར་གི་ཤེས་ཡོན་གྱི་སྦྱོང་བརྡར་འདི་མཇུག་མ་བསྡུ་ཚུན་ཚོད་ཏེ་ད་དངུལ་གྱི་ཁ་ཐུག་ལུ་འབད་བ་ཅིན་ཡོདཔ་ཅིག་འབུམ་15་དེ་ཅིག་ཨིན་མས། ཁོང་ར་གི་ཕར་སྦྱོང་བརྡར་དང་ཤེས་རིག་ཕར་མཐོ་རིམ་སློབ་གྲྭ་གི་དབྱེ་ཁག་དང་འཁྲིལ་ཏེ་གིས་སྦེ་ཐོབ། དེ་ལས་སྐྱེད་འདི་ཏེ་ད་བརྒྱ་ཆ་ལས་4། བརྒྱ་ཆ་ལས་4་ཟེརཝ་ད་ལུ་གཞན་ཁ་དང་ཕྱད་པ་ཅིན་ནི་གཞུང་གི་ཁ་ཐུག་ལས་ནི་ད་སྟོངམ་སྦེ་ར་ཨིན་ལགས། ཨིན་རུང་རུང་མ་དངུལ་ཁང་གིས་ཁོང་ར་གི་འཛིན་སྐྱོང་དང་བདག་སྐྱོང་གི་འཐུས་དེ་ལས་དུམ་གྲ་ཅིག་ཏེ་དེ་ནང་ལུ་ཉེན་ཁ་ཅིག་འདུག། ལྟ་རྟོག་འབད་དགོ་པས། ཨ་ནི་ཚུ་གི་འཐུས་སྦེ་བསྐྱེད་ཀྱི་གཞན་མི་སྤྱིར་བཏང་གི་ད་ལྟོ་ནཱ་ལུ་ཤེས་རིག་གི་སྐྱིན་འགྲུལ་ཡོད་མི་དང་ཕྱད་པ་ཅིན་ཏེ་ད་སྟོངམ་བཟུམ་ཅིག་གི་ཏེ་སྣང་བ་ར་ཨིན་ཟེར་ལགས། ཨ་ནི་བཟུམ་སྦེ་འབད་འབདཝ་ད་ལུ་ད་རེས་ང་བཅས་ར་གི་ཁོང་ར་ན་གཞོན་ཚུ་ལས་ཕམ་ཚུ་ལས་ཏེ་ད་དང་ལེན་འདི་ལེགས་ཤོམ་སྦེ་ར་འདུག། དེ་རིང་ཅིག་དོ་རུང་ད་ཅི་ནཱ་གིས་གསུངས་དོ་བཟུམ་སྦེ་རྒྱལ་ཁབ་གསུམ་དེ་ཅིག་གི་ཏེ་ད་མིང་བཏོན་སྦེ་ཞུ་སྟེ་ཨ་ནཱ་ལུ་ག་ཅི་སྦེ་མ་བཏང་མ་ཚུགས། ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱིས་བལྟ་འབདཝ་ད་ལུ་གཞུང་གིས་བཏངམ་བ་ལྷབ་སྟེ་གིས་སྦེ་འགྱོ་དོ་ལགས་མི། དེ་ལས་ང་བཅས་ར་དངུལ་ཁང་ཚུ་གི་ཁ་ཐུག་ལས་འབད་རུང་ཨོསི་ཊེ་ལི་ཡ་ལས་ཕར་མེན་ཕར་མི་ཌལ་ཨིསཊ་ལས་ཕར་གཞན་ཁ་ལས་ཕར་འབད་བ་ཅིན་དངུལ་ཁང་ཚུ་གི་ཁ་ཐུག་ལས་སྐྱིན་འགྲུལ་སྟབས་བདེ་ཏོག་ཏོ་སྦེ་བྱིན་ཏེ་འདུག་ལགས་ལས་རིམ་དབྱེ་ཁག། ཏེ་ཨ་ནི་སྦེ་འབདཝ་ད་ལུ་ང་ཞུ་དོ་བཟུམ་སྦེ་ད་རེས་ང་བཅས་ར་ཕྱི་ལས་ཕར་ལུ་འགྱོ་བའི་གི་ཏེ་ད་གྱངས་ཁ་བལྟ་འབད་རུང་ཚབས་ཆེན་ཅིག་གུ་ལྷོད་སྲིད། ཨ་ནི་ཚུ་ནང་ལུ་ང་བཅས་གཞུང་གིས་དེ་ནང་ལུ་ལཱ་ཁག་སྦེ་ཏེ་དེ་ནང་ལུ་དེ་གུ་ནེམ་ཁ་སྐོང་མགྲོན་ར་མི་དགོ་ལགས། ཏེ་ག་ར་ཏེ་ད་དེ་ཚུ་ང་བཅས་ར་གིས་དེ་བ་ལྷབ་སྟེ་གིས་དེ་ལས་ཁག་ཆེ་ཤོས་ཅིག་ད་ལྟོ་ཁོང་ལོ་ན་ག་ཅི་དེ་ཅིག་ཁར་ལུ་ཕྱི་ཁར་འགྱོཝ་སྨོ་ལགས། སློབ་རིམ་12་པ་ཟེརཝ་ད་ལུ་ད་ལྟོ་ལོ་ན་ཏེ་ད་ཆུང་ཀུའི་སྒང་ལས་མ་སྨིན་གྱི་སྒང་ལས་ལགས། ཏེ་ད་ང་བཅས་ར་གི་ལོ་རྒྱུས་ཨ་ནི་སྦེ་ར་སླབ་ཨིན། གཞུང་གིས་བཏང་འབདཝ་ད་ལུ་དམིགས་གཏད་ཅིག་བལྟ་དགོ་ཟེར། ད་ལྟོ་དཔེ་ཆ་ལྟ་བ་སྦྱོང་བརྡར་འབད་བ་རྒྱལ་ཁབ་ནང་འཁོད་ལུ་ར་ ཏེ་ཕར་ཐོན་ཏེ་ཐག་རིང་རྒྱ་གར་རྒྱལ་ཁབ་བཟུམ་ཅིག་ནང་བཏང་པ་ཅིན་ལོག་སྟེ་ར་ནཱ་འོང་། ཁོང་ར་ཏེ་ད་ལོ་ན་ཡང་ཏེ་ད་ཁུ་ལཱ་གི་གོ་སྐབས་ག་ཅི་ར་འབད་རུང་ལེན་སྦེ་འབད་ཚུགས། ད་ལྟོ་ཕྱི་ཁ་ལས་ཕར་འགྱོ་བའི་སྒང་ལས་དཔེ་ཆ་འཕྲོ་མཐུད་བལྟ་ནི་སྨོ། དེ་ལས་ཏེ་མ་ལས་ཕར་འོང་འབབ་བཟོ་ནི། ད་ལྟོ་ལོ་དང་ན་ཚོད་མ་རནམ་ལས་ཚ་གྱང་འབག། ད་རེས་ནངས་པ་སེམས་ཁམས་ཀྱི་ནད་ལེ་ཤ་ཡོད་ལགས་ཕྱི་ཁ་ལས་ཕར། ལགས། ཏེ་ང་བཅས་ར་འབྲུག་མི་གིས་འབད་རུང་ཨ་ནི་ཚུ་ལེགས་ཤོམ་སྦེ་མཇལ་འབདཝ་ད་ལུ་ང་བཅས་ར་གཞུང་གཅིག་གིས་སྦེ་ཏེ་སྲིད་བྱུས་ཨ་ནི་བཟུམ་མའི་གི་ལས་རིམ་འགོ་བཙུགསཔ་ད་ལུ་ཏེ་ད་ཕྲ་ཞིང་ཕྲ་བ་སྦེ་ག་ར་ད་ལྟོ་འཕྲལ་དང་ཕུགས་ག་ར་གི་ལེགས་ཤོམ་སྦེ་གནས་སྟངས་བལྟ་འབད་ཞིནམ་ལས་དེ་ལས་གཙོ་བོ་ར་དམིགས་གཏད་འདི་ཤེས་ཡོན་ག་ཅི་ར་འབད་རུང་ཕར་མཇུག་མཐའ་མཇུག་ལུ་ཕན་བདེ་ག་ལུ་ཐོགས་དགོཔ་སྨོ་ཟེར་བ་ཅིན་ན་གཞོན་ཁོང་ར་ལུ་ཐོགས་དགོ་པས། ཕམ་ཚུ་ལུ་ཚ་གྱང་མེདཔ་ཅིག་སྦེ་འབད་དགོ་པས། ཨ་ནི་དེ་རེ་གི་ལགས། ཏེ་ད་ཤེས་རིག་གི་སྐྱིན་འགྲུལ་འདི་ལས་ཐོན་ན་གཞོན་ཚུ་ལུ་སྦྱོང་བརྡར་ཡོན་ཏན་ཐོབ། ཕམ་ཚུ་ལུ་ཚ་གྱང་མེད། ཨ་ནི་སྦེ་དེ་ལས་ལེགས་ཤོམ་སྦེ་ང་བཅས་ཕྱི་གསལ་ནང་གསལ་རྐྱབ་སྟེ་དུས་ཚོད་འགོར་སྲིད་ལགས། ཨིན་རུང་ཏེ་ད་རེས་ལེགས་ཤོམ་སྦེ་ཕྲ་ཞིང་ཕྲ་བ་སྦེ་ལས་རིམ་ཅིག་ཨ་ནི་སྦེ་ཏེ་ཕུལ་ཚུགས་ཏེ་ཏེ་ང་བཅས་ར་བསམ་བཟོ་སྟེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས་མི་རྗེ། ད་ཁས་བླངས་འདི་འབད་བ་ཅིན་འཇམ་ཟེར། ཨིན་རུང་ཁས་བླངས་བ་ལྷག་པའི་གི་ལས་རིམ་ཨིན་ཟེར་མི་རྗེ་གིས་བཀའ་དེ་སྦེ་གནང་ཡི་ཟེར། ནཱ་ལས་ཕར་འདི་དེ་སྦེ་ར་འགྱོ་དོ་འོང་མནོ་བའི་གི་རེ་བ་རེ་ཆེ་ཡོད་ཟེར། ཅིག་མི་རྗེ་གིས་ད་ཅི་སྐྱེད་ཀྱི་ལོ་རྒྱུས་ཐོན་འབདཝ་ད་ལུ་ཤེས་རིག་གི་སྐྱིན་འགྲུལ་དངུལ་ཁང་གཞན་མི་ནང་ལུ་གནང་མི་འདི་སྐྱེད་འདི་མཐོ་ཡི་ཟེར་ཏེ་ག་ར་གིས་དེ་སྦེ་ར་གསུངས་པས་ལགས། ཨིན་རུང་ཡང་ད་རེས་གཞུང་གི་ཁ་ཐུག་ལས་དམིགས་བསལ་གྱི་ལས་རིམ་ཅིག་འབད་འབདཝ་ད་ལུ་མ་པ་སྐྱེད་བརྒྱ་ཆ་4་ར་ཨིན་པས་ཟེར། ཏམ་བཙུགས་མ་དགོ་པའི་གི་ཁར་ལུ་ཏེ་རང་གི་ཕམ་སྤུན་ཆ་ཟེར་རང་གི་ཨ་པ་དང་ཨའི་གི་ཏེ་འོང་འབབ་དང་དངུལ་ཕོགས་འདི་ཚུ་ཡང་ཕི་ནང་བཙུགས་མ་དགོ་པའི་གི་སྐྱིན་འགྲུལ་སྟབས་བདེ་ཏོག་ཏོ་ཅིག་ཨིན་པས། ཨིན་རུང་དམིགས་བསལ་གྱི་ལས་རིམ་ཅིག་དེ་སྦེ་འགོ་བཙུགས་དམིགས་ཡུལ་གནམ་མེད་ས་མེད་བཟང་པས་ཟེར། དམིགས་ཡུལ་དེམ་ཅིག་ར་བཟང་དམིགས་བསལ་གྱི་ལས་རིམ་དེ་སྦེ་ར་ཨིན་པ་ཅིན་སྐྱེད་བརྒྱ་ཆ་4་འབད་མི་འདི་དུམ་གྲ་ཅིག་མཐོ་མི་དྲག་ག་ཟེར། དེ་བ་ཡང་ཉུངམ་སྦེ་མཛད་ཚུགསཔ་ཅིག་མེད་ག་ཟེར་མི་ཅིག་ག་ཅི་སྦེ་མ་མཛདཔ་སྨོ་ཟེར། ལགས། ད་ད་ཅི་ཞུ་དོ་བཟུམ་སྦེ་ལགས། སྐྱེད་བརྒྱ་ཆ་4་འདི་མ་པ་གཞུང་གི་ཁ་ཐུག་ལས་བརྒྱ་ཆ་4་མེནམ་བཟུམ་སྦེ་ལགས། གཞུང་གི་ཁ་ཐུག་ལས་འདི་སྟོངམ་བཟུམ་སྦེ་ར་ཨིན་ལགས། ཨིན་རུང་དེ་ནང་ལུ་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་གྱི་ལས་རིམ་གྱི་ཏེ་ད་རིམ་པ་ག་ར་ནང་མཇལ་བ་ཅིན་སྐྱེད་ཉུང་ཤོས་ར་བརྒྱ་ཆ་4་སྦེ་ཡོད། ཏེ་ཨ་ནི་བརྒྱ་ཆ་4་འབད་མི་འདི་རོགས་དངུལ་ཁང་ཚུ་གིས་ད་ཨ་ནི་སྐྱིན་འགྲུལ་གྱི་ལས་རིམ་འདི་ཕུལ་འབདཝ་ད་ལུ་ཁོང་མར་ལུ་མི་སྟོབས་དང་འབྲེལ་བའི་གི་བདག་སྐྱོང་དང་འབྲེལ་བའི་གི་འཛིན་སྐྱོང་དང་འབྲེལ་བའི་གི་ཟད་འགྲོ་ལེ་ཤ་འདུག་པ་ལགས། ཨ་ནི་ཚུ་ཏེ་དེ་ནང་ལས་འགབ་ཚུགས་པའི་ཁར་ལུ་སྐྱེད་བརྒྱ་ཆ་4་འདི་ཁོང་གིས་རོགས་ཨ་ནཱ་ལས་སྦེ་ཨ་ནི་ཚུ་གི་རྒྱུན་སྐྱོང་གི་འཐུས་བཟུམ་ཅིག་ཨིན་མས། ཨ་ནི་འགབ་ཚུགས་པའི་ཁར་ལུ་དུམ་གྲ་རེ་ཤུལ་ལས་ཏེ་ད་སྐྱིན་འགྲུལ་འདི་ལོག་བཏབ་ཚུགས་མ་ཚུགས་པའི་གི་ཉེན་ཁ་ཡར་མར་བྱུང་པ་ཅིན་ཨ་ནི་ཚུ་ཡང་དུམ་གྲ་རེ་འགབ་ཚུགས་པའི་གི་རྩིས་ལས་སྦེ་ཏེ་རོགས་ཁོང་ར་གིས་སྐྱེད་བརྒྱ་ཆ་4་བཀལ་བཅུག་མི་འདི་དེ་ཨིན་ཟེར་ཞུ་ནི། གཞུང་གི་ཁ་ཐུག་ལས་འདི་ཏེ་མ་པ་སྟོངམ་བཟུམ་ཅིག། ཏེ་ཨིན་རུང་ད་ཨ་ནི་དམིགས་བསལ་གྱི་ལས་རིམ་ཨིན། ཤེས་རིག་གི་སྐྱིན་འགྲུལ་འབད་འབདཝ་ད་ལུ་ག་ར་གིས་མཁྱེན། ཕམ་ཚུ་གིས་ན་གཞོན་ཚུ་གིས་ང་བཅས་ར་ཏེ་ད་ཡར་ལུ་སྤྱི་ཚོགས་ནང་བཞུགས་མི་ཚུ་གིས་ག་ར་འབད་རུང་མཁྱེན། སྤྱིར་བཏང་གི་ད་ལྟོ་གི་ནང་ལུ་ཤེས་རིག་དང་འབྲེལ་བའི་གི་སྐྱིན་འགྲུལ་འདི་ག་དེ་སྦེ་འདུག་ག་ཟེར་ལེགས་ཤོམ་སྦེ་ཏེ་ད་ལྟ་རྟོག་མཛད་པ་ཅིན་ཨ་ནཱ་ལས་ར་བཏུབ་ར་བཏུབ་པས། སྟོངམ་བཟུམ་ཅིག་ར་ཨིན་མས་ཟེར་མི་འདི་ག་ར་གིས་མཁྱེན་ཚུགས་ཟེར་ལགས། ལགས། ད་དངུལ་ཁང་ནང་ལུ་རྒྱུན་སྐྱོང་འཐབ་ནི་གི་དོན་ལུ་སྐྱེད་4་བཏོགཔ་མ་གཏོགས་གཞུང་གི་ཁ་ཐུག་ལས་འདི་གཞུང་ལུ་ཁེབ་ས་སྦེ་བཏོགཔ་མེན་ཟེར་མི་འདི་བཅུད་དེ་ཨ་ནི་ཨིན་པས། བཀའ་དྲིན་ཆེ་ཟེར། ད་ཅི་སྐྱིན་འགྲུལ་ལེན་མི་གི་དང་འདོད་བསྐྱེད་མི་ཚུ་གི་དོགས་པ་ཅིག་ག་ཅི་ཆགསཔ་མས་ཟེར་བ་ཅིན་ད་གཞུང་གི་ཁ་ཐུག་ལས་འབུམ་15་ཚུན་ཚོད་གནང་ནི་ཨིན་པས་ཟེར། འབུམ་15་གནང་འབདཝ་ད་ལུ་དེ་ནང་ལུ་སློབ་སྦྱོང་གི་འཐུས་དང་ཁོང་ར་གི་ཟད་སོ་ཚུ་ཡང་རྩིས་རྐྱབ་སྟེ་གི་སྦེ་ཨིན་པས་ཟེར། ལ་ལུ་ཅིག་ཟད་སོ་འདི་ང་བཅས་ར་གིས་བཏང་ཚུགས། དེ་འབདཝ་ད་ང་བཅས་ལུ་དགོཔ་འདི་སློབ་སྦྱོང་འབདཝ་ད་གི་འཐུས་འདི་ཨིན་ཟེར་སླབ་མི་འདུག་ལགས། ཨ་ནི་འབདཝ་ད་སྐྱིན་འགྲུལ་ལེན་མི་འདི་གིས་འབུམ་15་ཡོངས་སུ་རྫོགསཔ་སྦེ་ལེན་དགོ་ག། ཡང་ཅིན་ཁོང་ར་གི་དགོས་མཁོ་དང་འཁྲིལ་ཏེ་འབུམ་5 10་བརྒྱད་དགུ་སྦེ་ཨ་ནི་སྦེ་རང་གི་དགོས་མཁོ་དང་འཁྲིལ་ལེན་བཏུབ་པའི་གི་ས་གོ་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ཨིན་ལགས། དེ་སྦེ་ར་བྱུང་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། ང་བཅས་ཀྱི་འབུམ་15་ཟེར་མི་འདི་ཡར་གྱི་མཐོ་ཚད་འདི་ཨིན་ལགས། མར་ཡར་ལུ་མཐོ་ཤོས་ར་15་ལས་ལྷགཔ་འདི་འདི་མི་ཐོབ་ཟེར་བའི་གི་ཏེ་ཚད་གཞི་ཨིན་ཟེར་ཞུ་ནི་ལགས། དེ་གི་འོག་ལུ་རོགས་མར་སྦྱོང་བརྡར་གྱི་འཐུས་རྐྱངམ་ཅིག་སྦེ་ཊུ་ཤཱན་ཕིསི་ཟེར་སླབ་མས། ཟད་འགྲོ་འདི་རང་གིས་བཏང་ཚུགས་ཟེར། ཏེ་ཡོདཔ་ཅིག་ག་ར་གིས་མང་ཤོས་ཀྱིས་ཨ་ནི་སྦེ་ཐོན་སོང་པ་ཅིན་འདི་འདི་རབ་ཨིན་མས་ཟེར་ཞུ་ནི་ལགས། ཡོདཔ་ཅིག་ལས་རིམ་འདི་ལས་བརྟེན་ཏེ་གིས་ལོ་ལྟར་བཞིན་དུ་ཡོདཔ་ཅིག་ན་གཞོན་300 400་དེ་ཅིག་ལུ་གོ་སྐབས་ཐོབ་ཚུགས་པ་ཅིན་ཨ་ནི་སྦེ་རང་གིས་ག་ར་ཧྲིལ་བུ་མི་དགོ་ཟེར་བ་ཅིན་འདི་ཡོདཔ་ཅིག་600 700་ཡང་ཁྱབ་ཚུགས་པའི་གི་གོ་སྐབས་འདུག་ཟེར་ལགས། ཨ་ནི་སྦེ་འབད་ནི་དེ་གིས་འདི་འདི་ང་བཅས་ཀྱི་མཐོ་ཚད་ཀྱི་རིམ་པ་རྐྱངམ་ཅིག་འདི་འདི་སྦེ་ཨིན། ཨ་ནཱ་ལུ་ཏེ་ཁོང་ར་གི་དགོས་འདོད་དང་འཁྲིལ་དགོས་འདོད་དང་འཁྲིལ་ཏེ་ཟེར་མས་ལགས། མ་པ་མར་སྦྱོང་བརྡར་འབད་ས་གི་ཏེ་ད་སྤེལ་ཁང་དང་དེ་ལས་མཐོ་རིམ་སློབ་གྲྭ་ཨ་ནཱ་གི་འཐུས་ག་དེ་སྦེ་སྤྲོད་དགོཔ་ཨིན་ན་དེ་ཚུ་ག་ར་དབྱེ་ཞིབ་མ་ཏོག་ཏོ་སྦེ་རྐྱབ་ལགས། དེ་ལས་ཏི་རུ་འདི་དངུལ་ཁང་གིས་ཕམ་དང་ཨ་ལུ་ཚུ་ལུ་སྤྲོད་ནི་མེན་ལགས། ཨ་ནི་རུང་དུས་ཚོད་དུས་ཚོད་ཁར་ལུ་ལོ་གྲངས་དུ་ཕར་ལུ་རུང་ཁོང་རའི་གི་དུས་ཚོད་དང་འཁྲིལ་ཏེ་གིས་མར་སྦྱོང་བརྡར་སྤེལ་ཁང་ཏེ་མཐོ་རིམ་སློབ་སྦྱོང་ནང་ལས་ཕར་ལུ་རུང་དངུལ་ཁང་གིས་སྦེ་བཏང་ནི་སྦེ་ཨིན་ལགས། ཨ་ནི་ཚུ་དྭངས་གསལ་དེ་ལས་མ་དངུལ་ལོག་སྤྱོད་མ་འབད་ནི་གི་དོན་ལས་ལགས། ཨ་ནི་ཚུ་འབད་འབདཝ་ད་ལུ་དེ་ལས་ད་དེ་ནང་ལུ་ང་བཅས་ཀྱིས་ཏེ་ད་མང་ཤོས་ར་ཏེ་ད་ཅིག་དོ་རུང་ད་ཅི་ཡར་ལུ་ག་མ་ཚུགསཔ་བཟུམ་ཅིག་སྦེ་མཇལ་ཡི། ང་བཅས་ཀྱིས་དེ་རིང་ཨ་ནི་ སྐྱིན་འགྲུལ་གྱི་རིམ་པ་སྦེ་འགོ་བཙུགས་སྦེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ཕམ་ཉམ་ཆུང་གི་ཟེར་དེ་ལས་ཁོང་ར་གི་ཏེ་ད་དུམ་གྲ་ཅིག་གི་ཤེས་ཡོན་དང་ག་ཅི་ར་འབད་རུང་འོས་འབབ་ཅིག་དགོ་ཟེར་ཞུ་མི་འདི་ང་བཅས་ཀྱི་ཕམ་ཉམ་ཆུང་གི་ཟེར་མི་འདི་ཡོད་ཚད་ཅིག་གི་དོན་ལས་མེན་ལགས། ཏེ་ད་ཁོང་ར་གི་ན་གཞོན་རང་གི་ཨའི་དང་ཨ་པ་འདི་མི་ནགཔ་ཨིན་ཟེར་རང་གི་ཨའི་དང་ཨ་པ་ལུ་སྤྱིར་བཏང་གི་སྒེར་སྡེ་དང་ཞི་གཡོགཔ་ནང་ལས་ཕར་འབད་རུང་ར་ཁོང་གིས་ལོ་ལྟར་བཞིན་དུ་ལུ་ཨ་ནི་འོང་འབབ་ཁྲལ་ཕོག་པའི་གི་འོང་འབབ་འདི་འབུམ་ལྔ་ལས་ཏེ་འོག་འགྱོཝ་ཨིན་ཟེར། ཡང་ཅིན་གྲོང་གསེབ་ནང་ར་སྡོདཔ་ཨིན་ཟེར་ཨ་ནི་གི་དབྱེ་བ་ཕྱེ་ཅི་གོ་ལགས། ང་བཅས་ཀྱི་དམིགས་གཏད་ངོ་མ་སྐྱིན་འགྲུལ་ལེནམ་ད་གི་སྐྱིན་འགྲུལ་ལེནམ་ད་ཁྱད་ཚད་ཨིན་ལགས། ཨ་ནཱ་ཁྱད་ཚད་ཡོད་ལགས། ད་རུང་འབད་ཚུགས་མི་གི་རུང་ཕམ་ག་ཅི་ར་འབད་རུང་འབྱོར་པ་དང་ལྡན་མི་ཚུ་ལུ་འདི་ཏེ་ང་བཅས་གཞུང་གིས་དམིགས་བསལ་ལུ་དེ་སྦེ་ཕུལ་དགོཔ་ར་མེད་ལགས། ཁོང་ར་རོགས་དངུལ་ཁང་གི་ལས་རིམ་སོ་སོ་ཡོད་ཚད་ཅིག་པ་ལུ་འདི་མི་ཐོབ་ཟེར་མི་ མི་ཐོབ། ག་ཅི་སྨོ་ཟེར་བ་ཅིན་ཨ་ནཱ་ལུ་དོན་གཅོད་ར་ང་བཅས་ཀྱིས་ཞུ་དགོ་མི་འདི་འདི་ནང་ལུ་དབྱེ་ཁག་ཡོད་ཟེར་མི་འདི་དོན་གཅོད་ར་གྲོང་གསེབ་ནང་ལས་ཕར་ཕམ་ཉམ་ཆུང་གི་ན་གཞོན་ཨ་ནི་བཟུམ་མའི་གི་དམིགས་བསལ་ལས་རིམ་འགོ་བཙུགས་མ་ཚུགས་པ་ཅིན་ཁོང་ཆ་ཁྱབ་ལུ་གོ་སྐབས་འདི་མི་ཐོབ་ནི་མས་ཟེར། ཨ་ནི་བཟུམ་མའི་གི་གནས་སྟངས་ནང་ཡོད་མི་ཚུ་ལུ་དམིགས་བསལ་གྱི་ལས་རིམ་ཨིན་ལགས། དམིགས་བསལ་གྱི་སྐྱིན་འགྲུལ་ཨིན་ཟེར་ཞུ་ནི། ཕྱི་ཚེ་ནང་ཚེ་སྐྱབས་ཨ་ནི་ཕྱི་ཚེ་ནང་ཚེ་སྐྱབས་འདི་ལས་ལྷག་འདི་གིས་མེད་ལགས། ཨ་ནི་འབད་འབད་ནི་འདི་གིས་ཨ་ནི་ཚུ་གི་སྒོ་ལས་སྦེ་ག་ར་གིས་ང་ད་ཅི་ཅིག་ཞུ་དོ་བཟུམ་སྦེ་ལགས། དཔལ་འབྱོར་ལྷན་ཐབས་མ་དངུལ་གྱི་དམིགས་གཏད་དང་འཁྲིལ་མ་འཁྲིལ་ཟེར་དེ་ཚུ་བ་བརྒལ་བའི་གི་ཡུན་བརྟན་གྱི་དམིགས་གཏད་ཡོད་ཟེར་སླབ་མི་འདི་ཨ་ནི་ལགས། ད་ལྟོ་ང་བཅས་ཀྱི་ལོ་གཅིག་དང་གཉིས་གསུམ་ཨ་ནི་གིས་མེན་ལགས། ནཱ་ལས་ཕར་ལུ་ང་བཅས་ར་གི་གཞུང་གི་ཁ་ཐུག་ལས་ཤུལ་ལས་འདི་ནང་ལུ་མ་དངུལ་ཁ་སྐོང་བཙུགས་དགོ་རུང་ཏེ་བཙུགས་ཏེ་རུང་མི་གི་ཏེ་ད་ལས་རིམ་ཅིག་སྦེ་ནཱ་ལས་ཕར་ལུ་ང་བཅས་ཀྱིས་འཕྲོ་མཐུད་དེ་གི་ར་ཏེ་ད་དམིགས་གཏད་ཨ་ནི་སྦེ་ར་ཡོད་ཟེར་ཞུ་ལགས། ད་ཅི་ནི་སྐྱིན་འགྲུལ་བཏབ་ནི་གི་དུས་ཚོད་དང་དུས་ཚོད་ཚུ་བལྟཝ་ད་ལུ་དེ་ལས་བརྟེན་ཏེ་གི་སྦེ་ད་ལྟོ་ཡང་ང་བཅས་NPL་ཟེར་སྨོ་ལགས། སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་ཚུ་ཚབས་ཆེན་ཅིག་སྦེ་ར་ཡོད་ཟེར། ལས་རིམ་འདི་ལས་བརྟེན་ཏེ་གི་སྦེ་ཨ་ནི་བཟུམ་མའི་གི་ཉེན་ཁ་མི་ཤར་ག་ཟེར་མི་གི་དོགས་པ་རེ་ཆགས་མི་འདུག་ཟེར། རང་བཟུམ་ཅིག་འབད་རུང་དོགས་པ་ཨ་ནི་ཆགསཔ་ཨིན་པས་ཟེར། སློབ་སྦྱོང་མཇུག་བསྡུ་བའི་གི་ཤུལ་ལས་ལོ་གཅིག་གི་རྒྱབ་ཁ་ལས་རྐྱངམ་ཅིག་ལོག་བཏབ་ནི་འགོ་བཙུགས་དགོ་པས་ཟེར། ལོག་བཏབ་ནི་གི་དུས་ཚོད་འདི་མ་པ་ལོ་ངོ་10་ཚུན་ཚོད་འདུག་ལགས། ལོག་བཏབ་དགོ་པ་ཅིན་སློབ་སྦྱོང་མཇུག་བསྡུཝ་ད་ལུ་ཨ་ལུ་འདི་ལཱ་ཅིག་ཐོབ་དགོ་པས་ཟེར། ཏེ་ལཱ་གཡོག་གི་ཐད་ཁར་ལྷོདཔ་ད་དུམ་གྲ་ཅིག་ད་ལྟོ་ཡང་དཀའ་ངལ་དེ་སྦེ་ར་ཡོད་ཟེར། ཏེ་ལཱ་གཡོག་ཐོབ་མ་ཚུགས་པར་ལུས་འབད་བ་ཅིན་ད་རུང་NPL་ནང་འཛུལ་སྦེ་སྦེ་སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་འདི་ཧེང་སྐལ་ཚབས་ཆེན་ཅིག་སྦེ་མི་འགྱོ་ག་ཟེར། དེ་གི་སྔོན་འགོག་གི་ཐབས་ཤེས་ཚུ་ཡང་སྒྲིག་དགོཔ་ཁག་ཆེ་འདི་ཅིག། ལགས། ད་དེ་ནང་ལུ་ཡང་ཨ་ནི་སྦེ་ཨིན་ལགས། ང་བཅས་ར་ག་ཅི་འབད་རུང་ར་ད་ཉེན་ཁ་འབད་མ་ཚུགསཔ་ཚ་གྱང་ཨ་ནི་གྱངས་ཁ་རྐྱབ་ཨ་ནི་མནོ་བསམ་བཏང་སྡོད་པ་ཅིན་ཏེ་ད་ག་ནི་འབདཝ་མི་བདེན་ཟེར་ཞུ་ནི་ལགས། དེ་ནང་ལས་ད་ལྟོ་གི་ཤེས་རིག་གི་སྐྱིན་འགྲུལ་འདི་དམིགས་པ་འདི་ག་ལུ་བསྐྱེདཔ་སྨོ། གྲོང་གསེབ་ནང་ལས་ཕར་གྱི་ཕམ་ཉམ་ཆུང་གི་ཨ་ལུ་ཁོང་ར་ལུ་འོས་འབབ་ཡོད་རུང་འཕྲོ་མཐུད་ཏེ་ལྟ་ནི་གི་ཁོང་ལུ་རྒྱུ་དངོས་ཀྱི་ཁ་ཐུག་ལས་ཏེ་ད་འབད་མ་ཚུགས་མི་ཚུ་ལུ་དམིགས་བསལ་གྱི་ཏེ་རྒྱབ་སྐྱོར་སྦེ་འབད་དོ། ད་NPL་སྐྱིན་འགྲུལ་ལོག་བཏབ་མ་ཚུགས་པ་ཅིན་ཟེར་བ་ཅིན་ཨ་ནི་གི་ཁོང་མར་དངུལ་ཁང་ཚུ་དང་གཅིག་ཁར་ད་འབྲུག་གི་དངུལ་ཁང་ཨིན་བེངཀ་ཨོཕ་བྷུ་ཊཱན་ཁོང་དང་ཡང་ང་བཅས་ར་གི་གཞུང་ལེགས་ཤོམ་སྦེ་ཁ་སླབ་སྦེ་འབདཝ་ད་ལུ་ཨ་ནཱ་ལུ་ནང་ན་ལུ་ཏེ་དེ་གི་སྒྲིག་གཞི་སྒྲིག་སྟེ་ཡོད་ལགས། གནས་སྟངས་ག་ཅི་བཟུམ་གྱི་འོག་ལུ་ཤར་འོང་པ་ཅིན་གཞུང་གིས་དགོངས་ཡངས་བྱིན་འོང་ག། གནས་སྟངས་ག་ཅི་ཚུན་ཚོད་ཁོང་དངུལ་ཁང་གིས་འབད་རུང་ཏེ་ཚ་གྱང་འབག་སྟེ་གིས་ཏེ་ད་ཁོང་བཏབ་ཚུགསཔ་སྦེ་ར་ཏེ་བཟོ་དགོ་པའི་གི་ཏེ་ད་ལམ་ལུགས་ཚུ་རུང་དངུལ་འབྲེལ་གྱི་ཁ་ཐུག་ལས་ཡོད་ལགས། ཨ་ནི་ཚུ་མ་བཏུབ་བཏུབ་སྦེ་བསྟར་སྤྱོད་འབད་འོང་ལགས་ཁོང་གིས། ཏེ་ཨ་ནི་ཚུ་བསྟར་སྤྱོད་འབད་འབད་ནང་ལས་ད་རེས་ང་བཅས་ཀྱིས་ཨ་ནེ་སྦེ་མནོ་བསམ་ཅིག་བཏང་བལྟ་བ་ཅིན་དུས་ཚོད་ཀྱི་དབང་དུ་བཏང་ད་རུང་ན་གཞོན་ཚུ་གིས་རུང་ཁོང་ར་གི་མཐོ་རིམ་ཤེས་ཡོན་སྦྱང་སྦྱོང་བརྡར་སྦྱང་འབད་ནང་ལས་ལ་ལུ་གིས་འབུམ་10་ལས་རུང་15་ལས་རུང་ད་རེས་ནངས་པ་གི་དུས་ཚོད་ཁར་ལུ་མནོ་བསམ་བཏང་པ་ཅིན་རུང་ལ་ལུ་སྦྱོང་བརྡར་འབད་ཚརཝ་ཅིག་རུང་ཕྱི་ཁ་ལས་ཕར་གོ་སྐབས་ལེན། ཡང་ཅིན་ནཱ་ལུ་ལཱ་གཡོག་ལེགས་ཤོམ་སྦེ་སྦྱོང་བརྡར་རུང་ལས་འགུལ་གྱི་གོ་སྐབས་ལེགས་ཤོམ་ཐོབ་པ་ཅིན་འབུམ་ལྔ་དང་ཏེ་དྲུག་བདུན་ཟེར་མི་ཚུ་འདི་རུང་ད་རིམ་བཞིན་དུ་ཨིན་ཅི་མིན་ཅི་ལོ་10་15་སྦེ་འགོར་འགོར་རུང་དུས་རྟག་ཅིག་ལུ་བཏབ་ཚུགས་པའི་གི་རུང་གོ་སྐབས་ཁོང་ར་ལུ་ཡང་ཤར་ཐོན་འོང་ཟེར་ལགས། ག་ཅི་བ་ཁག་ཆེ་ཤོས་འདི་ད་ཅི་ཞུ་དོ་བཟུམ་སྦེ་གཞུང་གིས་འབདཝ་འབད་བཏུབ་པ་ལགས། ད་ད་རེས་སྐྱིན་འགྲུལ་གྱི་ལས་རིམ་འདི་ནང་ལུ་གཞུང་གིས་འབདཝ་ད་ལུ་ཨ་ནི་བཟུམ་མའི་གི་སྟབས་མ་བདེ་བའི་གི་ཚ་གྱང་དང་ཏེ་ད་དེ་ཚུ་རྩིས་ཕོག་སྡོད་པ་ཅིན་དངུལ་ཁང་ཚུ་ལས་འདི་ཏེ་ད་ཤེས་རིག་གི་སྐྱིན་འགྲུལ་མི་མང་ལུ་ཕན་པའི་ཁོང་གི་མི་སྡེ་གི་འགན་ཁུར་འབག་སྟེ་འདི་ག་ཏེ་ཕབ་ནི་ཏེ་ལགས། ད་ལྟོ་དངུལ་ཁང་ཚུ་གི་གྲས་ལས་ཤེས་རིག་གི་སྐྱིན་འགྲུལ་སྐྱེད་ཉུང་ཤོས་ར་བརྒྱ་ཆ་ལས་9་མས་ལགས། དེ་ལས་ཡར་12་སྦེ་འདུག། ཏེ་ད་ཁོང་གིས་འདི་ཏེ་ད་མར་ལུ་བདུན་དང་བརྒྱད་དྲུག་དགུ་འདི་ཕབ་བདེན་ར་མི་བདེན་ལགས། ད་ང་བཅས་གཞུང་གིས་ཏེ་ཨ་ནི་སྦེ་འབདཝ་ད་ལུ་ཁོང་ལུ་ཡང་ཏེ་ད་ཚོར་སྣང་མ་འདྲཝ་ཅིག་བྱུང་དོ་འོང་། ཨ་ནི་འབདཝ་ད་ཁོང་གི་ཁ་ཐུག་ལས་འབད་རུང་སྐྱེད་ཡོད་རུང་འོས་འབབ་དང་ལྡནམ་གུ་བཀལ་ནི་གི་ཏེ་ད་ཁོང་ལུ་ཏེ་ཅིག་འདི་བརྡ་སྐུལ་བཟུམ་ཅིག་ཨིན་ཟེར་ལགས། ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ལས་རིམ་འགོ་བཙུགས་སྦེ་འབདཝ་ད་ལུ་ཏེ་ད་ཨ་ནཱ་ལུ་ཚོང་འབྲེལ་གྱི་སྐྱིན་འགྲུལ་མེན་ལགས། ཁེབ་ས་བཟོ་ནི་གི་སྐྱིན་འགྲུལ་མེན། ཨ་ནི་ནང་ལུ་ང་བཅས་ར་གི་མ་འོངས་པའི་གི་ཏེ་ད་མི་སེར་ཟེར་རུང་འགོ་ཁྲིདཔ་ཟེར་རུང་ག་ཅི་ར་འབད་རུང་ན་གཞོན་ཚུ་ཁྱད་ཚད་དང་ལྡན་པའི་གོ་སྐབས་ཅིག་དེ་ནང་ལས་གྲོང་གསེབ་ནང་ཕམ་ཉམ་ཆུང་ཚུ་གི་ཏེ་ད་ན་གཞོན་ཚུ་ང་བཅས་ཀྱི་ན་གཞོན་གོ་སྐབས་ལེན་མི་ཚུ་གི་གྱངས་ཁ་བལྟ་བ་ཅིན་ཏེ་ད་100 200་ཟེརཝ་ད་ལུ་ཏེ་དེ་ཚོང་འབྲེལ་དང་དངུལ་གྱི་རྩིས་མེན་ལགས། ཏེ་ད་ན་གཞོན་རེ་རེ་བཞིན་དུ་གི་བཟའ་ཚང་100 200་གི་ཏེ་ད་ལོ་རྒྱུས་ཨིན། ག་ར་ལུ་ཏེ་ད་ཞི་བདེ་བྱིན་ཚུགས་པའི་གི་ལས་རིམ་ཨིན། ག་ར་གི་རེ་བ་རེ་ཆེ་སྒྲུབ་ཚུགས་པའི་གི་ལས་རིམ་ཨིན། ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་རུང་རྒྱལ་ཁབ་ནང་ལུ་གཞུང་གི་ཁ་ཐུག་ལས་ག་ཅི་འབད་རུང་མཇུག་མཐའ་མཇུག་ཁར་ལུ་ད་ཅི་ཞུ་དོ་བཟུམ་སྦེ་ལགས། ག་ ག་ཅི་གི་ལོ་རྒྱུས་སླབ་རུང་སླབ། འཆར་གཞི་13སླབ་རུང་སླབ། རྒྱལ་ཁབ་ཡར་རྒྱས་འགྱོ་བའི་གི་གནས་ཚུལ་བཀལ་རུང་བཀལ། མཇུག་མཐའ་མཇུག་མི་སེར་ལུ་ཞི་བདེ། ལགས། ན་གཞོན་ཚུ་འབད་རུང་རྒྱལ་ཁབ་ནང་ལུ་གོ་སྐབས་འདུག། གཞུང་གིས་ཨ་ནི་བཟུམ་མའི་གི་ལམ་སྟོན་བཟང་པོ་གནང་དེས་ཟེར་མི་ཅིག་ཁོང་གིས་ཡིད་ཆེས་འདྲོངས་དགོ་ལགས། ཏེ་ཡིད་ཆེས་འདི་ག་ཅི་ལས་འདྲོངས་ཚུགསཔ་ཟེར་བ་ཅིན་ཨ་ནི་བཟུམ་མའི་གི་དམིགས་བསལ་ལས་རིམ་ཚུ་འགོ་བཙུགས་ར་བཙུགས་དགོ་ལགས། བཀའ་དྲིན་ཆེ་མི་ཆེ་བཀའ་དྲིན་ཆེ། ད་ཅི་འདི་མ་གཞི་སྤྱིར་བཏང་གི་དོགས་པ་མས། གཞུང་གི་ཁ་ཐུག་ལས་ཨེ་ཞི་མ་བཏུབ་བཏུབ་སྦེ་གནང་འདི་གིས་ར་སྤྲོད་སྤྲོད་འོང་ཟེར། ག་ཅི་སྦེ་འབྲུག་གི་དངུལ་ཁང་བི་ཨོ་བི་ལུ་ར་སྨོ་ཟེར་མི་ཅིག། ལགས། ཨ་ནི་ཅིག་དོགས་སེལ་ཅིག་གནང་ནི་ཡོད་ག། བཀའ་དྲིན་ཆེ། ད་ཨ་ནཱ་ལུ་སྤྱིར་བཏང་གི་ང་ཞུ་དོ་བཟུམ་སྦེ་ཚོང་དང་ཁེབ་ས་བཟོ་ཚུ་གི་ལས་འགུལ་མེན་ལགས། དངུལ་འབྲེལ་མེན། ཨ་ནི་འབད་འབད་ནི་གི་རུང་འབྲུག་གི་དངུལ་ཁང་གིས་ཁོང་གིས་ཐེབས་སྦེ་ར་འགན་ཁུར་འབག་སྟེ་གིས་འབད་ཡི་ལགས། ད་ང་བཅས་ཀྱི་སྤྱིར་བཏང་གི་ཡང་དངུལ་ཁང་ག་ར་གིས་འབད་ན་མ་ཡ་ཟེར་བ་ཅིན་དོ་རུང་དེ་ནང་ལུ་དོན་དག་འགྲུབ་མི་བདེན་ལགས། འབྲུག་གི་དངུལ་ཁང་ལུ་འབྲུག་གོང་འཕེལ་འདི་ད་ལྟོ་ང་བཅས་ཀྱི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདྲ་མི་འདྲ་ལེ་ཤ་འབད་ད་ལྟོ་ཁོང་ཨ་ནཱ་ལུ་ར་ཏེ་ད་ལཱ་ཁག་བཏང་དོ་ལགས། ཨ་ནཱ་ལུ་མི་སྟོབས་ཀྱི་སྒོ་ལས་ཆ་མ་ཚུ་ག་ཅི་ར་འབད་རུང་གདོང་ལེན་བྱུང་སྟེ་ཡོད། དོ་རུང་ཨ་ནི་ཕར་བཀལ་ད་པ་ཅིན་ཏེ་ད་དོ་རུང་དེ་གི་ལས་རིམ་གྱི་དམིགས་པ་འདི་དུས་ཚོད་ཁར་ལུ་ག་ཅི་སྨོ་ཟེར་བ་ཅིན་ཨ་ནི་དུས་ཚོད་དང་འཁྲིལ་ཏེ་གིས་སྦེ་འགྲུབ་དགོཔ་ཨིན་ལགས། ན་གཞོན་ཚུ་གིས་ཁོང་ར་གི་མར་སློབ་གྲྭ་གི་དུས་ཚོད་ཁར་ལུ་ཏེ་ཕར་ལུ་འཛུལ་ཞུགས་འབད་ཚུགསཔ་སྦེ་དགོ། ཞབས་ཏོག་ཚུ་ཕུལ་ཚུགསཔ་སྦེ་དགོ། ཨ་ནི་འབདཝ་ད་ལུ་འབྲུག་གི་དངུལ་ཁང་ལུ་འདི་ཏེ་ང་བཅས་ར་གཞུང་གིས་དེ་ནང་ལུ་དུམ་གྲ་ཅིག་ཁོང་ལུ་ཏེ་ད་ཕར་ལུ་ཐག་བཅད་ཚུགསཔ་ཅིག་སྦེ་ད་འགན་ཁུར་ཐེག་མི་འདི་ཁྱོད་ཨིན་མས། ཁྱོད་ཀྱིས་འགན་ཁུར་ཅིག་འབག་ཚུགསཔ་སྦེ་འབད་ན་ཨ་ནི་འདི་ཏེ་ད་ཁྲལ་ཅིག་གི་མེན། ཁྱོད་ར་ལུ་ཡུན་བརྟན་གྱི་ནང་ལུ་ཏེ་ད་དུམ་གྲ་རེ་གྱོང་གུད་མེདཔ་ཅིག་འདི་གཞུང་གིས་བཟོ་ཚུགས་ཟེར། ཨ་ནི་ཚུ་དུམ་གྲ་ཅིག་ཏེ་ད་ཕར་ལེགས་ཤོམ་སྦེ་ར་ཏེ་ད་ཁ་ལས་ཤོང་དོ་བཟུམ་སྦེ་ར་སླབ་སྟེ་གིས་སྦེ་ར་ཏེ་རོགས་འབྲུག་གི་དངུལ་ཁང་གིས་ཏེ་ད་འགན་ཁུར་འདི་འབག་སྟེ་ཡོད། ང་བཅས་ཁ་ཐུག་ལས་འདི་རོགས་ཁོང་ལུ་གནམ་མེད་ས་མེད་དགའ་ཚོར་ཡོད། སྤྱིར་བཏང་མི་སེར་གྱི་དངུལ་འབྲེལ་ལས་ཁང་གཞན་མི་ཚུ་གིས་འབད་རུང་ང་བཅས་ར་གིས་ཏེ་ཤེས་ལགས། སྲིད་བྱུས་ལམ་ལུགས་བཟོ་མི་ཚུ་གིས་ཏེ་ཁོང་གིས་ཡིད་ཆེས་བསྐྱེད་དེ་འོང་ལགས། རོགས་འབྲུག་དངུལ་ཁང་གིས་ད་རེས་དུས་ཚོད་ཁར་ལུ་དགོ་པའི་གི་དུས་ཚོད་ཁར་ལུ་ཁོང་གིས་གདོང་བཟང་འགན་ཁུར་ཅིག་འབག་དོ་ཟེར། ལགས། ཏེ་ང་བཅས་གཞུང་གི་ཁ་ཐུག་ལས་འབྲུག་གི་དངུལ་ཁང་ལུ་ཨ་ནི་གི་ཏེ་ད་དགའ་ཚོར་དང་ཡིད་ཆེས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། མཇུག་གི་གོ་སྐབས་ཅིག་མི་བྱེད་ལགས། ད་ལས་རིམ་ག་ཅི་ར་འགོ་བཙུགས་རུང་ཅིག་ཏེ་ཡུན་བརྟན་སྦེ་ར་ཏེ་མནོ་བསམ་བཏང་དགོ་པས་ཟེར། ཡུན་བརྟན་འདི་ད་ཅི་མི་རྗེ་གིས་གསུང་མི་ཚུ་མཇལཝ་ད་འདི་ཡུན་བརྟན་འདི་ཡོད་ར་འདྲ་ཡི་ཟེར། ཨིན་རུང་དྲི་བ་གི་གདངས་བཟུམ་ཅིག་སྦེ་ཞུ་དགོ་ནི་མས་ཟེར། ད་དཔལ་འབྱོར་ལྷན་ཐབས་ལས་རིམ་ནང་ལས་ས་ཡ་600དེ་ཅིག་ད་ལྟོ་འབད་བ་ཅིན་བགོ་བཀྲམ་འབད་དེ་གིས་འབད་འདུག་ཟེར། དུས་ཅི་2025ལས་འགོ་བཙུགས་2028ནང་འདི་མཇུག་བསྡུ་ནི་ཨིན་པས། ལོ་ལྟར་བཞིན་དུ་བགོ་བཀྲམ་འདི་ཏེ་བགོ་བཀྲམ་རྐྱབ་མི་ལུ་བལྟ་བ་ཅིན་ཡོདཔ་ཅིག་ས་ཡ་150དེ་རེ་གི་རྩིས་ཨིན་པས་ཟེར། གཞུང་གི་གནས་ཡུན་འདི་སྤྱི་ལོ་2029ལུ་ཚང་ནི་ཨིན་པས་ཟེར། ད་གནས་ཡུན་དེ་སྦེ་མཇུག་བསྡུ་འགྱོ། མ་དངུལ་གྱི་རིམ་པ་ཚུ་དེ་སྦེ་མཇུག་བསྡུ་འབདཝ་ད་ལས་རིམ་འདི་མ་འོངས་པ་ནང་ལུ་བརྟན་ཏོག་ཏོ་ཅིག་འོང་ག་ཟེར། ཡུན་བརྟན་ཅན་ཅིག་སྦེ་འོང་ག་ཟེར་མི་གི་དོགས་པ་བཞེས་མི་རེ་འདུག། དོགས་སེལ་ཅིག། ལགས། ཨ་ནཱ་ལུ་འདི་ད་ང་བཅས་རའི་ཁ་ཐུག་ལས་འདི་དོགས་པ་རྩ་ལས་ར་མེད་ཟེར་ཞུ་ནི་ལགས། ཏེ་ད་གཞན་མི་ཚུ་གིས་ཏེ་ད་རོགས་ཧ་གོ་ཚུགས་མི་ཚུ་གིས་འདི་དེ་འདི་རོགས་དོགས་པ་མི་ཆགས་འོང་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་ད་ཅི་ལས་ར་ཞུ་དོ་བཟུམ་སྦེ་ལགས། ལོ་ངོ་གཅིག་དང་གཉིས་ད་ལྟོ་མ་གཞི་གི་ཏེ་འཆར་དངུལ་བགོ་བཀྲམ་འབད་བའི་སྐབས་ལུ་ད་ལྟོ་འཕྲལ་ཕུགས་ཅིག་གུ་ལུ་གཏང་དགོཔ་ལེ་ཤ་ཡོདཔ་ད་ལུ་ང་བཅས་ཀྱིས་ན་ཧིང་འདི་ས་ཡ་1000 ཨིན་ལགས། ཐེར་འབུམ་1 ཨིན། ཨིན་རུང་དང་ཅིག་ལས་ཏེ་ད་400འདི་ཕར་ཁག་ཆེ་བའི་གི་ས་གོ་ཅིག་ནང་གཏང་དགོཔ་ཐོན་སྲིད། ཨ་ནི་འབད་ནི་འདི་600གུ་བཀལ་ད་ཡི། ཨིན་རུང་ད་ལྟོ་འབད་ཟེར་600སྦེ་བཞག་ད་སྨོ། ད་རུང་སང་ཕོད་གཞེས་ཕོད་དེ་ཅིག་ལས་ང་བཅས་ར་གཞན་ཁ་ལས་འཚོལ་ཏེ་གིས་དེ་ནང་ལུ་ཁ་སྐོང་རྐྱབ་ར་རྐྱབ་དགོ་ལགས། ཨ་ནི་ད་རུང་ལོ་དང་པ་དང་གཉིས་པ་གི་ལས་རིམ་འདི་ག་དེ་སྦེ་འགྱོ་འོང་ག། དེ་གིས་ཕན་ཐོགས་ག་དེ་སྦེ་འགྱོ་འོང་ག་ལྟ་རྟོག་འབད་ནི་གི་ཏེ་ད་བསྐྱར་ཞིབ་འབད་ནི་གི་ཏེ་ད་དེ་གི་གོ་སྐབས་ཡང་ང་བཅས་ར་གཞུང་ལུ་ཡོད་ལགས། ཨ་ནི་འབད་འབདཝ་ད་ལུ་ང་བཅས་ར་གི་རེ་བ་ལས་འབད་བ་ཅིན་ད་ང་བཅས་ཀྱི་གནས་ཡུན་རྐྱངམ་ཅིག་མེན་ལགས། ཡོདཔ་ཅིག་ང་བཅས་ཀྱི་གནས་ཡུན་འདི་ག་དེ་དེ་མ་བཏུབ་བཏུབ་སྦེ་ར་བཞག་འོང་། བཞག་པའི་ཁ་ལས་ད་རུང་ཤུལ་ལས་ཕན་མི་གི་མ་རྩ་ཅིག་དེ་ནང་བཞག་འོང་། ད་བཙག་འཐུ་གི་རིམ་པ་དང་འབྲེལ་བའི་གི་གཞུང་སོ་སོའི་འགྱོ་འབདཝ་ད་ང་བཅས་ར་གི་རེ་བ་འདི་ཨ་ནི་དམིགས་བསལ་གྱི་ལས་རིམ་ཅིག་ད་རེས་ཚུན་ཚོད་གཞུང་རིམ་པ་གིས་རེ་བ་བསྐྱེད་རུང་གཞི་བཙུགས་འབད་མ་ཚུགས་པའི་གི་ལས་རིམ་ཅིག་ཨིན་ལགས། ད་ང་བཅས་ཀྱིས་གཞི་བཙུགས་འབད་བཞགཔ་ད་ལུ་ཤུལ་ལས་གཞན་མི་སྲིད་ཚོགས་རེ་འོང་། ཁོང་གི་ཁས་བླངས་དང་འབྲེལ་བའི་གི་སྐུལ་སྒྲ་རེ་འབད་འབད་རུང་ང་བཅས་ཀྱི་ཚེ་སྲོག་གི་ཉེན་བཅོལ་གྱི་མ་དངུལ་བཟུམ་སྦེ་ལགས། སོ་ནམ་དང་འབྲེལ་བའི་གི་དེ་ལས་ག་ཅི་ར་འབད་རུང་གསོ་བ་དང་འབྲེལ་བའི་གི་ཞབས་ཏོག་བཟུམ་སྦེ་ག་ར་གིས་ག་ཅི་སླབ་ནི་འགོ་བཙུགས་ཟེར་ང་ར་གིས་འདི་མནོ་བསམ་བཏངམ་སྨོ་ཟེར་བ་ཅིན་ཨ་ནི་དམིགས་བསལ་གྱི་ཤེས་རིག་གི་སྐྱིན་འགྲུལ་འདི་ལུ་ང་བཅས་ཀྱིས་མ་དངུལ་ཁ་སྐོང་འབད་ཞིན་ན་ཁྱེད་དོ་རུང་ཁྱབ་ཆེ་དྲགས་སྦེ་བཏང་ནི་ཟེར་མི་འདི་ཁས་བླངས་འབད་འོང་ཟེར། གཞུང་ག་ར་བྱོན། ག་ར་བྱོན་རུང་སྲིད་ཚོགས་ག་གིས་ཁས་བླངས་འབད་རུང་ཨ་ནི་བཟུམ་མའི་གི་གདངས་གུ་ལུ་འགྱོ་འོང་ཟེར། དེ་ཧིང་སངས་ས་སྦེ་མཐོངམ་མས་ལགས། དོགས་པ་ར་མེད་ཟེར། ག་ར་ལུ་ཕན་པའི་ལས་རིམ་ཨིན། དེ་ཡུན་བརྟན་སྦེ་གནས་ར་གནས་འོང་སྡོད་ར་སྡོད་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་མི་རྗེ། ད་རེས་ལས་རིམ་དེ་སྦེ་སྒོ་འབྱེད་གནང་མི་དང་འབྲེལ་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་འགོ་བཙུགསཔ་ད་རྟེན་འབྲེལ་ལས་དགོ་པས་མནོ་སྦེ་སྦེ་སྤྱིར་བཏང་གི་གོ་བ་དང་ཏེ་དོགས་སེལ་ཅིག་སྦེ་འགོ་འདྲེན་འཐབ་ད་ལུ་དུས་ཚོད་ཨ་ནེམ་ཅིག་ལས་བརྒལ་ཕུལ་མི་ཚུགས་པས་ཟེར། ལོག་ནཱ་ལས་ཕར་ལས་རིམ་འདི་དང་འབྲེལ་བའི་གི་དོགས་སེལ་ཞུ་དགོཔ་རེ་ཐོན་དྲིས་ལན་ཞུ་དགོཔ་རེ་ཐོན་འབད་བ་ཅིན་གོ་སྐབས་ཞུ་གེ་ཟེར། ད་རེས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་གིས་ ཏེ་གཞུང་གི་ཁ་ཐུག་ལས་ཨ་ནི་སྦེ་འགོ་བཙུགས་འབད་མི་ལུ་ས་ལངས་ཏེ་ཡོད་པའི་གི་ཐུགས་འཆར་བཀོད་མི་ལེ་ཤ་ཐོན་ཡི་ལགས། ཏེ་གོ་སྐབས་དང་དེ་དང་འཁྲིལ་ཏེ་གི་སྦེ་ར་ལེན་འབད་སྦེ་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་ཚུགས་པའི་གི་རེ་བ་དང་སྨོན་ལམ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡོད་ཟེར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལམ་གོང་དང་ཤར་པའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པའི་གི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་གྲལ་གཏོགས་འབད་མི་དེ་གྲོས་ཐག་མ་ཆོད་པའི་གི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་ཨིན་མས། དེ་ཡང་སྤྱི་ཟླ་བདུན་པའི་གི་སྤྱི་ཚེས་31དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་སྦེ་ལམ་གོང་ས་གནས་ས་ཁོངས་དང་དེ་བཟུམ་སྦེ་ཤར་པའི་རྒེད་འོག་ནང་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ཤར་པའི་གི་ས་གནས་ས་ཁོངས་འཆར་གཞི་གི་དོན་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེ་རིསི་ཀྱི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེ་རིསི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་རིསི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེ་རིསི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེ་རིསི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེ་རིསི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེ་རིསི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་145,000སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་འཛིན་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་175,000སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་མི་དབང་འབྲུག་རྒྱལ་བཞི་པ་མཆོག་གི་བྱང་ཁབ་འགོཔ་དགའ་རྡོར་ཚེ་རིང་ལུ་དཔོན་གཉིས་བཀལ་མི་གོ་གནས་གནང་ཡི། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་འཆམ་གྱི་གཙོ་འཛིན་དང་དགོན་སྡེ་ཁག་གི་བླམ་གསུམ་བསྐོ་བཞག་གནང་ཡོདཔ་ཨིན་མས། རྒྱལ་ཡོངས་ནུས་ཤུགས་ཀྱི་སྲིད་བྱུས་2025ཅན་མ་འདི་སྒོ་འབྱེད་འབད་མི་དང་བསྟུན་ཏེ་སྦེ་ནུས་ཤུགས་ཉེན་སྲུང་དང་སླར་འབྱུང་ནུས་ཤུགས་འདི་ཚུ་ཡར་དྲག་བཏང་ཚུགས་ནི་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་བཀྲ་ཤིས་ཆོས་རྫོང་ནང་སྦེ་མི་དབང་འབྲུག་རྒྱལ་བཞི་པ་མཆོག་གི་བྱང་ཁབ་འགོཔ་དགའ་རྡོར་ཚེ་རིང་ལུ་དཔོན་གཉིས་བཀལ་མི་གོ་གནས་འབུལ་རམ་གནང་ནུག། དེ་སྤ་རོ་ཝ་ཅ་ལས་ཨིན་མི་གི་དྲག་ཤོས་དགའ་རྡོར་ཚེ་རིང་དེ་སྤ་རོ་ཨོ་རྒྱན་དབང་ཕྱུག་ཤེས་ཡོན་གཙུག་སྡེ་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་གི་སློབ་ཕྲུག་མཉམ་རོགས་འདི་ཚུ་གི་གྲས་ལས་གཅིག་ཨིན་པས། དེ་དྲག་ཤོས་ཀྱིས་སྤྱི་ལོ་1974ལས་ཚུར་མི་དབང་འབྲུག་རྒྱལ་བཞི་པ་མཆོག་གི་བྱང་ཁབ་སྦེ་ཕྱག་ཞུ་སྟེ་ལོ་ངོ་50ལྷགཔ་ཅིག་སོང་ཡོདཔ་མ་ཚད་ད་ལྟོ་ཡང་མི་དབང་འབྲུག་རྒྱལ་བཞི་པ་མཆོག་གི་ཕྱག་ཞུ་སྟེ་ར་ཡོདཔ་ཨིན་པས། དེ་དང་གཅིག་ཁར་ལུ་སྤྱི་ལོ་2012ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་དྲག་ཤོས་དགའ་རྡོར་ཚེ་རིང་ལུ་འབྲུག་ཐུགས་སྲས་ཀྱི་རྟགས་མ་ཡང་གནང་ནུག། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་འཆམ་གྱི་གཙོ་འཛིན་དང་དགོན་སྡེ་ཁག་གི་བླམ་གསུམ་བསྐོ་བཞག་གནང་ཡོདཔ་ཨིན་པས། དེ་ཁོང་ཆ་ཁྱབ་ལུ་བཀྲ་ཤིས་ལེགས་དར་དེ་ད་རེས་དྲོ་པ་ཐིམ་ཕུ་བཀྲ་ཤིས་ཆོས་རྫོང་ནང་སྦེ་གནང་ནུག། འཆམ་གྱི་གཙོ་འཛིན་གསརཔ་འདི་ཧ་ལས་སྐྱེས་ལོ་48ལང་མི་ཚེ་དབང་རིག་འཛིན་ཨིན་མས། ཏེ་ཁོ་གིས་སྐྱེས་ལོ་9ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་གར་ཐིག་དབྱངས་གསུམ་ཚུ་སྦྱང་བརྩོན་འབད་ཡོདཔ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་འཆམ་གྱི་དོ་དམ་སྦེ་ཕྱག་ཞུ་ནུག། དེ་ལས་སྤུ་ན་ཁ་ལས་སྐྱེས་ལོ་39ལང་མི་ཚེ་རིང་རྡོ་རྗེ་འདི་ཧ་ལུ་ཡོད་པའི་ཀ་མཚོ་དགོན་པའི་བླམ་སྦེ་བསྐོ་བཞག་གནང་ཡོདཔ་ད་ཁོ་གིས་སྐྱེས་ལོ་7ལས་སྤུངས་ཐིམ་གྲྭ་ཚང་ནང་འཛུལ་ནུག། ཏེ་ཁོ་ལུ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་གཙུག་ལག་གོང་མའི་ཤེས་ཚད་ཡོདཔ་མ་ཚད་རྡོར་ལུང་སྒྲུབ་སྡེ་ནང་ལས་ལོ་གསུམ་ཕྱོགས་གསུམ་ཡང་གྲོལ་ཡོདཔ་ཨིན་མས། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤུངས་ཐིམ་གྲྭ་ཚང་ནང་དོ་དམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཆུ་ཁ་ལས་སྐྱེས་ལོ་35ལང་མི་ཟླ་བ་འདི་སྤུ་ན་ཁ་ལུ་ཡོད་པའི་ཨོ་རྒྱན་ཆོས་གླིང་གི་བླམ་གསརཔ་སྦེ་བཀྲ་ཤིས་ལེགས་དར་གནང་ཡོདཔ་ཨིན་མས། ཏེ་ཁོ་གིས་སྐྱེས་ལོ་12ལས་ནང་པའི་ཤེས་ཡོན་ཚུ་སྦྱང་ནི་འགོ་བཙུགས་ཏེ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་གཙུག་ལག་གོང་མའི་ཤེས་ཚད་མཐར་འཁྱོལ་ཡོདཔ་མ་ཚད་ལྕགས་རི་སྒྲུབ་སྡེ་ནང་ལས་ལོ་གསུམ་ཕྱོགས་གསུམ་ཡང་གྲོལ་ནུག། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སེམས་རྟོགས་ཁ་བཤད་གྲྭ་ནང་ལེག་ཅར་པ་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྐྱེས་ལོ་39ལང་མི་ཕུར་པ་ཡེ་ཤེས་འདི་དབང་འདུས་ཕོ་བྲང་ལུ་ཡོད་པའི་རྒྱ་ལ་བླམ་སྦེ་བསྐོ་བཞག་གནང་ནུག། དར་དཀར་ན་ལས་ཨིན་མི་ཕུར་པ་གིས་ཡང་སྤུངས་ཐིམ་གྲྭ་ཚང་ནང་འཛུལ་ཏེ་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་དང་སེམས་རྟོགས་ཁ་བཤད་གྲྭ་ནང་ལས་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་དགེ་འདུན་བདག་སྐྱོང་ཡིག་ཚང་ནང་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཁྲིམས་སྲུང་འགག་སྡེ་གིས་རྡོ་རྗེ་སློབ་དཔོན་སྐུ་བགྲེས་ཡོན་ཏན་རྒྱལ་མཚན་བཀྲོངས་མི་གི་གནད་དོན་དེ་གཟའ་སྤེནམ་གི་ཚེ་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་བཏང་ཡོདཔ་ཨིན་པས། དེ་གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་སྐུ་བགྲེས་དེ་ད་རེས་ཀྱི་ཟླཝ་ནང་ལུ་སྤུ་ན་ཁ་ནཱ་ལེནྡྲ་བཤད་གྲྭ་ནང་ཡོད་པའི་གི་ཁོ་རའི་གི་གཟིམ་ཅུང་ནང་བཀྲོངས་ཡོདཔ་ཨིན་པས། རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལཝ་ད་སྤུ་ན་ཁ་གི་ཁྲིམས་སྲུང་འགག་སྡེ་གིས་རྡོ་རྗེ་སློབ་དཔོན་སྐུ་བགྲེས་བཀྲོངས་མི་གི་སྙན་ཞུ་འདི་སྤྱི་ཟླ་འདི་གི་སྤྱི་ཚེས་3གྱི་ཚེ་ཐོབ་ནུག་ཟེར་ཨིན་མས། མ་གཞི་འགོ་ཐོག་གི་སྙན་ཞུ་དང་འཁྲིལ་བ་ཅིན་དེ་ནང་བྱ་ངན་འབད་ཡོད་པའི་དོགས་པ་མ་ཁྱབ་ཨིན་མས། ཨིན་རུང་ཁྲིམས་སྲུང་འགག་སྡེ་གིས་ས་གོ་དེ་ནང་འགྱོ་བའི་སྐབས་བྱ་ངན་འབད་སའི་གནས་སྟངས་ཚུ་ཡར་མར་དཀྲོགས་ཏེ་ཡོདཔ་མ་ཚད་རྡོ་རྗེ་སློབ་དཔོན་སྐུ་བགྲེས་ཀྱི་སྐུ་ཕུང་གུ་ལུ་རྨ་སྐྱོན་ཚུ་ཡང་བྱུང་ཡོདཔ་སྦེ་མཐོང་ནུག། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་བཀོད་མི་ནང་ཞིང་གཤེགས་རྡོ་རྗེ་སློབ་དཔོན་གྱི་གཟིམ་ཅུང་ནང་ཡོད་པའི་པར་ཆས་སི་སི་ཊི་བི་ནང་བལྟ་བའི་སྐབས་ཁ་རས་སྤུར་མི་ཕོ་སྐྱེས་ཅིག་གིས་ལྕགས་ཀྱི་ཏེ་ཐག་ཅིག་འབག་སྟེ་རྒྱུ་དངོས་ཚུ་འཚོལ་ས་མཐོངམ་མས་ཟེར་ཨིན་མས། དེ་བཟུམ་སྦེ་དོགས་པ་ཅན་གྱི་ལགཔ་གཡོནམ་གུ་ལུ་ཊེ་ཊུ་ཟེར་རྩབ་རིས་བྲིས་བྲིསཝ་ཚུ་ཡང་མཐོང་ནུག། ཏེ་གྲུབ་འབྲས་དེ་ཚུ་ལུ་གཞི་བཞག་སྟེ་དོགས་པ་ཅན་དེ་དགེ་སློང་བགྲེསཔ་ཅིག་ཨིནམ་སྦེ་ངོས་འཛིན་འབད་ཡོདཔ་མ་ཚད་ཁོ་རའི་ཕོ་རྒནམ་གིས་ཡང་ངོས་འཛིན་འབད་ནི་ནང་རྒྱབ་སྐྱོར་འབད་ཡོདཔ་ཨིན་མས། དོགས་པ་ཅན་དེ་ཉིནམ་དེ་གི་ཚེ་ར་སྤ་རོ་ལྗང་ས་གི་ཉེ་འདབས་ལུ་ཁོ་རའི་སྤུན་ཆ་ཅིག་གི་ཁྱིམ་ནང་ལས་བཟུང་ནུག། དེ་སྒང་དོགས་པ་ཅན་དེ་ནང་ལས་ཏི་རུ་ཚུ་བརྩིས་ཏེ་ཨརཝ་བརྐུ་འབག་མི་གི་རྒྱུ་དངོས་ལེ་ཤ་ཅིག་ར་ཐོབ་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་གནད་དོན་དེ་ཁྲིམས་ཀྱི་འདུན་ས་མ་བསྐྱལ་བའི་ཧེ་མ་ད་རེས་བསྐྱར་ཞིབ་འབད་བའི་སྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཨ་ལོ་འདི་ཚུ་གི་སྐོར་ལས་གནས་ཚུལ་འདི་ཚུ་སྙན་ཞུ་འབད་མི་འདི་གིས་ཨ་ལོ་འདི་ཚུ་ལུ་གནོད་ནི་གི་ཚ་གྱང་ཡོདཔ་ཨིན་པས། ཏེ་དེ་གིས་སྦེ་རྒྱལ་ཡོངས་ཨམ་སྲུ་དང་ཨ་ལོ་གི་ལྷན་ཚོགས་དང་འཛམ་གླིང་སྤྱི་ཚོགས་རྒྱལ་སྤྱིའི་ཨ་ལོ་གི་མ་དངུལ་གྱིས་ཨ་ལོ་དང་འབྲེལ་བའི་གི་གནས་ཚུལ་སྙན་ཞུ་འབད་ཐངས་ཀྱི་ཐད་ཁར་ལུ་གནས་ཚུལ་རྩོམ་སྒྲིག་གི་གནས་ཚད་འདི་སྒྲིང་སྒྲི་དགོ་པའི་གི་ཞུ་བ་འབདཝ་ཨིན་པས། ཏེ་སྤ་རོ་ལུ་སྦེ་ཉིནམ་གཉིས་ཀྱི་རིང་ལུ་ཚོགས་མི་གི་ཞལ་འཛོམས་ནང་ལུ་གནས་ཚུལ་བསྡུ་ལེན་འབད་མི་དང་རྩོམ་སྒྲིག་པ་20དེ་ཅིག་གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་ཨ་ལོ་གི་ཐོབ་དབང་དང་རང་དབང་དེ་ལས་གནས་ཚུལ་འདི་ཚུ་ཚུལ་མཐུན་སྦེ་སྙན་ཞུ་འབད་དགོ་པའི་གི་སྐོར་ལས་གྲོས་བསྡུར་འདི་ཚུ་འབད་ནུག། དེ་དང་གཅིག་ཁར་ལུ་མཁས་མཆོག་འདི་ཚུ་གིས་བཤད་མི་ནང་ལུ་བརྡ་བརྒྱུདཔ་འདི་ཚུ་གིས་ཨ་ལོ་འདི་ཚུ་དང་མ་མཐུན་པའི་གནས་ཚུལ་འདི་ཚུ་ལེགས་ཤོམ་སྦེ་བལྟ་དགོཔ་ཁག་ཆེ་ཟེར་ཨིན་པས། བརྡ་བརྒྱུདཔ་ཚུ་གིས་ཨ་ལོ་ཚུ་དང་མ་མཐུན་པའི་གནད་དོན་ཚུ་ཕན་ཐོགས་པའི་རེ་བ་བསྐྱེད་དེ་སྙན་ཞུ་འབད་དོ་ཡོད་རུང་རེ་ཅིག་ཁར་ཕན་པ་ལྷགཔ་གནོད་པ་མང་སུ་འབྱུང་ནི་ཨིནམ་ལས་དེ་གིས་ཚ་གྱང་ཡོདཔ་ཨིན་མས། དེ་བཟུམ་སྦེ་བརྡ་བརྒྱུད་ནང་ལུ་ཨ་ལོའི་པར་དང་བརྡ་དོན་ཁ་གསལ་ཚུ་སྟོན་མི་དེ་གིས་ཡང་ཨ་ལོ་དང་ཨ་ལོའི་ཕམ་གཉིས་ཆ་ར་ལུ་གནོད་དོ་ཡོད་པའི་ལོ་རྒྱུས་ཐོན་ནུག། ང་བཅས་ཀྱི་བརྡ་བརྒྱུདཔ་འདི་ཚུ་ལུ་ཏེ་ང་བཅས་ཀྱིས་གནས་ཚུལ་ཨ་ལུ་གི་སྐོར་ལས་གནས་ཚུལ་འདྲིཝ་ད་ད་ང་བཅས་ཨ་ལུ་འདི་ཚུ་སྲུང་སྐྱོབ་འབད་དེ་གིས་སྦེ་ཏེ་གནས་ཚུལ་ཏེ་བསྡུ་ལེན་ག་དེ་སྦེ་འབད་ནི་གི་སྐོར་ལས་ཨིན། ཏེ་ཨ་ལུ་འདི་ཚུ་གི་སྐོར་ལས་ཏེ་གནས་ཚུལ་འདྲིཝ་ད་ང་བཅས་ཀྱིས་ཨ་ལུ་གི་སྐོར་ལས་མིང་དང་དེ་ལས་ད་ཁོང་གི་མིང་འདི་ཚུ་མ་འདྲི་བར་སྦེ་སྦེ་དེ་ལས་ད་ཨ་ལུ་གི་པར་འདི་ཚུ་མ་སྟོན་པར་སྦེ་སྦེ་ཏེ་གནས་ཚུལ་བསྡུ་ལེན་འབད་དགོཔ་ཁག་ཆེ་ཟེར་ཞུ་ནི། ཏེ་ཞལ་འཛོམས་ཀྱི་སྐབས་བརྡ་བརྒྱུདཔ་ཚུ་གིས་གནས་ཚུལ་ཚུ་ནང་ཨ་ལུའི་མིང་མ་བཙུགས་པར་ག་དེ་སྦེ་འབྲི་ནི་ཨིན་ན་དང་ཨ་ལུ་ཚུ་ལུ་གནོད་པ་མེད་པའི་སྙན་ཞུ་འབད་ཐངས་དེ་བཟུམ་སྦེ་རྩོམ་སྒྲིགཔ་ཚུ་གིས་འབྲེལ་ཐག་བཅད་དགོ་པའི་ཐབས་ལམ་ཚུ་བལྟ་ཡོདཔ་ཨིན་མས། ཐབས་ལམ་འདི་ཚུ་ལུ་བརྟེན་གནད་དོན་ཚུ་ལག་ལེན་འཐབ་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། ཏེ་བརྡ་བརྒྱུད་ལས་ཁང་མང་ཤོས་ཅིག་ནང་སྤྱིར་བཏང་གི་རྩོམ་སྒྲིག་པའི་ལམ་སྟོན་ཚུ་ལག་ལེན་འཐབ་དོ་ཡོད་རུང་ཨ་ལུ་ཚུ་གི་གནས་སྟངས་དང་བསྟུན་པའི་གནས་ཚད་ཅིག་མེདཔ་ཨིན་མས། དེ་འབདཝ་ལས་དམིགས་བསལ་གྱི་བརྡ་བརྒྱུད་ནང་གསརཔ་འཛུལ་མི་དང་ལཱ་གཡོག་དང་བསྟུན་པའི་སྦྱོང་བརྡར་མེད་མི་ཚུ་གི་ལམ་ལུགས་འདི་གཅིག་སྦེ་ལག་ལེན་འཐབ་མི་ཚུགས་དོ་ཡོདཔ་ཨིན་མས། ང་བཅས་ད་བརྡ་བརྒྱུདཔ་འདི་ཚུ་ད་ཁོང་ར་གོང་མ་འདི་ཚུ་གིས་སླབ། དེ་ལས་ང་བཅས་ད་བརྡ་བརྒྱུདཔ་དང་སྦྱོང་བརྡར་གྱི་ལས་རིམ་ནང་ལས་ཕར་ཁོང་ལས་ཨ་རྟག་ར་ཀུན་སྤྱོད་རྣམ་གཞག་ད་བཟུང་དགོཔ་འདི་ཚུ་གི་སྐོར་ལས་ད་སྦྱོང་བརྡར་ཡང་ད་སྤྲོད་དང་སྤྲོད་བཞིན་པ་སྦེ་ཡོད། ད་དེ་མ་ཚད་ད་ད་རེས་སྐབས་ཅིག་ད་ད་ལྟོ་གི་ཐད་ཁར་ལྷོདཔ་ད་ལུ་ད་འཛམ་གླིང་སྤྱི་ཚོགས་ཀྱི་ད་ཨ་ལུའི་མ་དངུལ་ཚོགས་པ་གིས་སྦེ་ད་ང་བཅས་ད་བརྡ་བརྒྱུདཔ་འདི་ཚུ་ལུ་ཨ་ལུའི་སྐོར་ལས་ད་གནས་ཚུལ་འབྲི་ཐངས་འདི་ཚུ་སྟོནམ་བྱིནམ་ད་ལུ་ད་ད་རུང་ད་ཧེ་མ་བ་ལྷགཔ་སྦེ་ཏེ་ཁོང་གིས་ད་སྒྱུ་རྩལ་འདི་ཚུ་ད་སྒྲིང་སྒྲིང་ཏེ་ང་ཡང་ཏོག་ཏོ་སྦེ་ཨ་ནི་སྦེ་ད་འགྱོ་དོ་བཟུམ་ཅིག་ཨིན་ཟེར་ཞུ་ནི། ང་བཅས་ར་སྦྱོང་བརྡར་མེད་ནི་འདི་གིས་ཁྲིག་ཁྲི་མི་ཤེས་པས་པ་ལགས། ཡི་གུ་འདི་ནང་ལུ་ག་ཅི་བཙུགས་དགོཔ་ཨིན་ན། ཏེ་ཁྲིག་ཁྲི་ང་བཅས་ཀྱིས་མ་ཤེས་པར་ཨ་ལུ་གི་ལོ་ཨ་ལུ་གི་ཨི་ག་ཏེ་ལས་སྨོ་ཨ་ལུ་ག་ཏེ་སྡོདཔ་ཨིན་ན་ཨ་ནི་འདི་ཚུ་ང་བཅས་ཀྱིས་བྲིས་འགྱོཝ་ད་ལུ་ང་བཅས་ཀྱི་ཨ་ལུ་འདི་ལུ་གནམ་མེད་ས་མེད་ཨ་ནི་ག་ཅི་སླབ་འོང་ག་ད་སེན་སི་ཊིབ་འགྱོཝ་མས་པ་ལགས། ཨི་ཤུ་གནམ་མེད་ས་མེད་སེན་སི་ཊིབ་འགྱོ། ཨ་ལུ་ལུ་པྲོ་ཊེག་ཤཱན་བྱིན་མི་ཚུགས་པས་ལགས། ཏེ་གནས་ཚུལ་ལས་ཁང་ཚུ་ནང་གནས་ཚད་དང་བསྟུན་པའི་རྩོམ་སྒྲིག་གི་ལམ་སྟོན་བཟོ་ནི་དང་ལཱ་འབད་མི་ཚུ་ལུ་སྦྱོང་བརྡར་བྱིན་ནི་དེ་ལས་ཨ་ལུའི་རྒྱབ་སྐྱོར་འབད་མི་ལས་སྡེ་ཚུ་དང་མཉམ་འབྲེལ་ཡར་དྲག་གཏང་དགོ་པའི་ཞུ་བ་འབདཝ་ཨིན་མས། དེ་དང་གཅིག་ཁར་བརྡ་བརྒྱུདཔ་རྐྱངམ་ཅིག་མེན་པར་ཕམ་དང་སློབ་དཔོན་མི་སྡེ་འགོ་ཁྲིདཔ་དེ་བཟུམ་སྦེ་གནས་ཚུལ་ལྷག་མི་དང་ཉན་མི་ཚུ་ལུ་ཡང་ཨ་ལུ་ཚུ་དང་མཐུན་པའི་གནས་ཚུལ་སྙན་ཞུ་འབད་ནི་དང་ཁག་ཆེ་བའི་གནད་དོན་ཚུ་གི་སྐོར་ལས་གོ་བརྡ་སྤེལ་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ད་རེས་རྒྱལ་ཡོངས་ནུས་ཤུགས་ཀྱི་སྲིད་བྱུས་2025ཅན་མ་དེ་སྒོ་འབྱེད་འབད་མི་དང་བསྟུན་ཏེ་སྦེ་ནུས་ཤུགས་ཉེན་སྲུང་གི་ཚ་གྱང་དེ་སེལ་ཚུགས་ནི་ཨིན་པས། ཏེ་སྲིད་བྱུས་དེ་གིས་གློག་མེ་ལས་འགུལ་ཡར་དྲག་བཏང་ནི་དང་ཉིན་དྲོད་ལས་བཏོན་པའི་གི་གློག་མེ་ལས་འགུལ་དང་གཞན་མི་སླར་འབྱུང་ནུས་ཤུགས་ཀྱི་ལས་འགུལ་དེ་ཚུ་མགྱོགས་སུ་སྦེ་སྒྲུབ་ནི་ནང་ལུ་ཕན་ཐོགས་ནི་ཨིན་པས། ད་རུང་སྲིད་བྱུས་དེ་ལས་བརྟེན་ཏེ་སྦེ་ནུས་ཤུགས་ཀྱི་ལས་འགུལ་དེ་ཚུ་ནང་ལུ་སྒེར་སྡེ་དང་ཕྱིའི་མ་རྩ་གཞི་བཙུགས་འབད་མི་དེ་ཚུ་གིས་གྲལ་ཁར་གཏོགས་ཚུགས་ནི་ཨིན་པས། དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་ནུས་ཤུགས་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ངོ་ཚབ་དང་གཅིག་ཁར་ལུ་དྲི་ལན་འབད་དེ་ལྷོད་མི་དེ་ཕུལ་གེ། ད་འབྲུག་རྒྱལ་ཁབ་ཀྱི་ནུས་ཤུགས་ཀྱི་དོན་ལུ་གཙོ་བོ་ར་གློག་མེ་ལུ་བརྟེན་དོ་ཨིན་རུང་གནམ་གཤིས་འགྱུར་བ་ལུ་བརྟེན་པའི་ཉེན་ཁ་ཚུ་སྦོམ་སྦེ་ར་ཡོད་ཟེར་མས་པ་ལགས། གློག་མེ་ལུ་འཕྲོ་མཐུད་དེ་ར་བརྟེན་པ་ཅིན་ཉེན་ཁ་ཆེ་ཤོས་ཅིག་ག་ཅི་ཟེར་མས་ག་ད་ཉིན་དྲོད་ལས་བཏོན་པའི་གློག་ཤུགས་མེ་ག་ཝཊ་5000གི་དམིགས་གཏད་དང་གཞན་མི་འཆར་གཞི་ཚུ་གིས་དཀའ་ངལ་སེལ་ནི་ལུ་ག་དེ་སྦེ་ར་ཕན་ཐོགས་འོང་ག་ཅི་གསུངས། ཏེ་ད་ལྟོ་ང་བཅས་ཀྱི་2500མེ་ག་ཝཊ་དེ་ཅིག་ཡོད་མི་གློག་ཤུགས་འདི་ག་ར་ཆུ་ལས་བཏོན་ཏེ་ཨིན་ལགས། ཏེ་ཨིན་རུང་ང་བཅས་ད་ལྟོ་ཁོ་གནམ་མེད་ས་མེད་དགོས་མཁོ་ཆེཝ་སྦེ་ཡོད་དེ་སྦེ་འབད་རུང་ང་བཅས་ཀྱི་ཨ་ནི་ད་ཀ་ལའི་མེཊ་ཅེནཇ་ཟེར་སླབ་མས་ལགས། ཏེ་ད་གནམ་གཤིས་གནས་སྟངས་ཀྱི་འགྱུར་བ་དང་བསྟུན་ཏེ་གིས་ཆརཔ་ལྷམ་པ་འདྲ་མ་འདྲཝ་ལེ་ཤ་རྐྱབ་སྟེ་འདུག་ལགས། སྐབས་སྐབས་གནམ་མེད་ས་མེད་མ་འདྲཝ་སྦེ་རྐྱབ། སྐབས་སྐབས་ཡོད་ར་མེདཔ་སྦེ། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཆརཔ་འདི་མེདཔ་ད་ལུ་ཏེ་གློག་མེ་ཐོན་ཁུངས་མེདཔ་སྨོ་ཤིག་ལགས། ཏེ་ཆརཔ་གནམ་མེད་ས་མེད་ཡོད་པ་ཅིན་འདི་གིས་ཡང་གློག་མེ་གི་བཟོ་སྐྲུན་འབད་ནི་ལུ་གནམ་མེད་ས་མེད་གནོད་པ་འབྱུངམ་མས་ཟེར་ཞུ་ནི་སྦེ། ད་གནོད་པ་འབྱུང་མི་གཙོ་བོ་རང་ཏེ་ག་ཅི་སྨོ་ཟེར་བ་ཅིན་ད་ཆར་ཆུ་འབདཝ་ད་ལུ་ཏེ་གནམ་མེད་ས་མེད་ཀྱི་ཨ་ནི་ཆུ་རུད་ཐོན། དེ་ལས་གཅིག་འདི་ང་བཅས་གློབ་ཟེར་ཨིང་ལིཤ་ནང་ལུ་འབད་བ་ཅིན་ཏེ་ཡར་མཚོ་སྦེ་འོངམ་ད་ལུ་ཏེ་ཨ་ནི་གི་གནོད་པ་ཅིག་བྱུང་འབདཝ་ད་ལུ་ཏེ་མར་ང་བཅས་གློག་མེ་ལས་འགུལ་གྱི་འཕྲུལ་ཁང་འདི་ཚུ་ཡང་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་བྱུངམ་མས་ཟེར་ཞུ་ནི། ད་ཨ་ནི་ཚུ་འདི་གནམ་མེད་ས་མེད་ང་བཅས་རིསཀ་ཟེར་སླབ་མས། ད་ཨ་ནི་ཚུ་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ད་ཉིན་དྲོད་ལས་བརྟེན་ཏེ་ཉི་མ་འོད་ཟེར་ལས་བརྟེན་ཏེ་གིས་ཏེ་གློག་ཤུགས་མེ་ག་ཝཊ་5000དེ་ཅིག་བཙུགས་ནི་གི་དེ་སྦེ་ང་བཅས་ཀྱིས་འཆར་གཞི་བཟོ་སྟེ་ཡོད་ཟེར་ཞུ་ནི་སྦེ། ཏེ་དེ་ཡང་ཏེ་ག་དེ་སྦེ་སྨོ་ཟེར་བ་ཅིན་ད་ཨ་ནི་འཆར་གཞི་བཟོ་དགོ་མི་འདི་གཙོ་བོ་རང་ཏེ་ད་གནམ་དགུན་ལུ་ཕན་མི་ཐོགས་ག་ཟེར་ཕན་ཐོགས་ར་ཐོགས་པས་ལགས། ཏེ་གནམ་དགུན་ལུ་ཏེ་ང་བཅས་མར་ལས་ཕྱི་ཁ་ལས་སྦེ་ཉོ་མ་དགོ་པར་ཏེ་ནཱ་ང་བཅས་ར་གི་ནང་ལས་ར་ཏེ་གནམ་ལོ་2040གི་བར་ན་ལུ་ཏེ་སྟོང་ཕྲག་མེ་ག་ཝཊ་5དེ་ཅིག་བཙུགས་ཚུགས་པ་ཅིན་ཏེ་ང་བཅས་ཧའི་ཌྲོ་པ་ཝར་ཏེ་ཆུ་ལས་བརྟེན་པའི་གློག་མེ་ལུ་ཏེ་ཕན་རླབས་དང་ཕན་ཐོགས་སྦོམ་འབྱུང་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་སྒེར་སྡེ་ཚུ་གིས་ཡང་གློག་ཤུགས་ཀྱི་ལས་འགུལ་ཚུ་ནང་མ་རྩ་གཞི་བཙུགས་འབད་ཚུགས་ནི་ཨིནམ་ལས་ད་གཞུང་གི་ཧོངས་ལས་མ་རྩ་གཞི་བཙུགས་འབད་མི་ཚུ་ལུ་ཁེ་ཕན་ཡོདཔ་ཅིག་དང་ནུས་ཤུགས་ཀྱི་གོང་ཚད་ཚུ་འོས་འབབ་དང་ལྡནམ་སྦེ་བཞག་ག་དེ་སྦེ་བཞག་ཚུགསཔ་ཨིན་ན་ཅིག་གསུངས། གནམ་ལོ་2040གི་བར་ན་ལུ་ཏེ་གློག་ཤུགས་མེ་ག་ཝཊ་25000དེ་ངེས་ཏིག་བཟོ་དགོཔ་སྦེ་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་25000གི་ནང་ལས་ཏེ་15000དེ་ང་བཅས་ཆུ་ལས་བརྟེན་ཏེ་གིས་ཏེ་ཆུ་འཐེན་གློག་ཤུགས་བཟོ་ནི་སྦེ། དེ་ལས་5000དེ་ད་ཅི་ང་ཞུ་དོ་བཟུམ་སྦེ་ཉིན་དྲོད་ལས་བརྟེན་ཏེ་གིས་གློག་ཤུགས་བཟོ་ནི་སྦེ་ལགས། ད་སོ་ད་ཨ་ནི་གི་ཐད་ལུ་ལྷོདཔ་ད་ལུ་ཏེ་ད་ང་བཅས་ཀྱི་མ་རྩ་གཞི་བཙུགས་ཚུགས་མི་ཏེ་པ་རའི་ཝེཊ་ཟེར་སླབ་མས། སྒེར་སྡེ་གི་ནང་ལས་ཏེ་མེད་ཐབས་མེདཔ་ཅིག་ཡར་སོ་ཡི་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཨ་ནི་བཟུམ་ཅིག་རྒྱ་ཆེ་ས་ལས་སྦེ་བཙུགས་གནངམ་ད་ལུ་ཏེ་པ་རའི་ཝེཊ་སེཀ་ཊར་ཟེར་རུང་ཏེ་ཁོང་སྒེར་སྡེ་གི་བཙུགས་ཏེ་ད་ཏེ་སྒེར་སྡེ་གི་ཁོང་མ་རྩ་ཡོད་མི་དེ་ཚུ་ལུ་མ་བཙུགས་པར་ཐབས་ར་མེདཔ་ཨིན་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ཁོང་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་གློག་མེ་དེ་ཚུ་བཙུགསཔ་ད་ལུ་ཏེ་དང་པ་ར་ཁེ་ཕན་ལེ་ཤ་འདུག་ལགས། ཁེ་ཕན་དང་པ་འདི་ར་ཏེ་ཁོང་གི་ཨེ་ཕི་ཤེན་སི་ཟེར་སླབ་མས། དེ་ལས་ཨི་ནོ་ཝེ་ཤཱན་ཟེར་སླབ་མས་ཨིང་སྐད་ནང་འབད་བ་ཅིན། སོ་ཨ་ནི་འདི་ཚུ་ལས་བརྟེན་ཏེ་གིས་སྦེ་ཏེ་དེ་གིས་མ་ཚད་ད་རུང་ཏེ་ཁོང་ལས་ང་བཅས་སྒེར་སྡེ་གི་ལས་སྡེ་དང་སྒེར་སྡེ་གི་མི་འདི་ཚུ་ལུ་ཏེ་མ་རྩ་ཡོད་ནི་འདི་གིས་ཏེ་ལོ་ཀོསཊ་ཀེ་པི་ཊལ་ཟེར་ལོ་ཀོསཊ་ཨིན་ཝེསཊ་མེནཊ་ཟེར་སླབ་མས། ཏེ་ཨ་ཙི་ཅིག་མ་རྩ་འདི་ཚུ་ཡང་ཨ་ཙི་ཅིག་ཏེ་སྐྱེད་ཉུང་སུ་སྦེ་ཐོབ་མི་ཚུགས་ག་ཟེར་མནོ་བའི་གི་ཨ་ནི་གི་རེ་བ་བསྐྱེད་དེ་གིས་ཏེ་ང་བཅས་ཀྱིས་དེ་སྦེ་བཟོ་མི་འདི་དེ་སྦེ་ཨིན་ཟེར་ཞུ་ནི་སྦེ་ཨིན། སྒེར་སྡེ་འདི་ཚུ་ནང་ལུ་ཏེ་གློག་མེ་གི་རིན་ཚད་གོང་ཚད་འདི་ཚུ་ག་ར་ཨ་ཙི་ཅིག་ཁེ་ཏོག་ཏོ་སྦེ་ག་དེ་སྦེ་བཟོ་ན་འདི་ཚུ་ག་ར་ང་བཅས་ཐབས་བྱུས་དང་སྲིད་བྱུས་ག་ར་ནང་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐབས་བྱུས་གཞན་དང་གཞན་ལེ་ཤ་ར་ཡོད་པའི་ནང་ལས་ཏེ་གཅིག་འདི་ཏེ་ད་ཅི་ང་ཞུ་དོ་བཟུམ་སྦེ་ཨིན་རུང་པ་རའི་ཝེཊ་སེཀ་ཊར་འདི་འོང་པའི་སྒང་ལས་ཏེ་ཁོང་གི་ཨ་ཙི་ཅིག་ཨེ་ཕི་ཤེན་སི་དང་ཨི་ནོ་ཝེ་ཤཱན་འདི་ཚུ་མངམ་འོང་མས། དེ་ལས་ལོ་ཀོསཊ་ཀེ་པི་ཊལ་ཡང་འདུག། དེ་ལས་ད་རུང་ཁོང་གིས་མར་ཕྱི་ཁ་ལས་སྒེར་སྡེ་འདི་ཚུ་འབག་འོང་པ་ཅིན་ཏེ་ད་རུང་ང་བཅས་ཀྱི་གློག་མེ་འདི་ཕྱིར་ཚོང་འཐབ་ཡང་ཚུགས་པས་ཟེར་ཞུ་ནི་མས། སོ་ཨ་ནི་ལས་བརྟེན་ཏེ་འབད་ཞིནམ་ལས་ཏེ་ང་བཅས་ར་ནང་འཁོད་ཀྱི་ལུ་གློག་མེ་སྤྱོད་མི་འདི་ཚུ་ལས་ཏེ་ཨ་ཙི་ཁྲལ་མར་ཕབ་མི་འགྱོ་ག། ཏེ་ཡང་ཅིན་ཏེ་ཁྲལ་འདི་རན་ཏོག་ཏོ་སྦེ་མི་སྡོད་ག་ཟེར་ང་བཅས་ར་གིས་དེ་སྦེ་མནོ་དོ་ཟེར་ཞུ་ནི་སྦེ་ཨིན་ལགས། ཐིམ་ཕུག་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2025ལོའི་འབྲུག་གི་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ཉེན་སྲུང་དང་དྲང་བདེན་དེ་ལས་སྒྲིག་གཞི་ལུ་གཙོ་རིམ་བཟུང་སྟེ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་འགོ་འདྲེན་འཐབ་མི་འདི་ཚུ་གིས་འགྲན་བསྡུར་འདི་གི་དོན་ལས་སྒྲིག་གཞི་ཆ་ཚང་ཅིག་བཟོ་ཡོདཔ་མ་ཚད་ལམ་ལུགས་ལུ་མ་གནས་མི་འདི་ཚུ་ལུ་ཤོག་བྱང་འདི་ཚུ་བཏོན་ཏེ་སྦེ་ཉེན་བརྡ་བྱིན་ནི་དང་བཏོན་བཏང་ནི་གི་ལམ་ལུགས་འདི་ཚུ་ཡང་བཟོ་སྟེ་སྦེ་འདུག། ཏེ་སྒྲིག་གཞི་དང་ལམ་ལུགས་འདི་ཚུ་ཡང་དམ་དམ་སྦེ་ར་ལག་ལེན་འཐབ་དོ་ཡོདཔ་ཨིན་པས། ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་གི་ཨམ་སྲུ་གི་སྡེ་ཚན་གཅིག་བརྩིས་ཏེ་སྦེ་འབྲུག་དང་སི་ཀིམ་ལས་སྡེ་ཚན་84གིས་དོ་འགྲན་འབད་བའི་བསྒང་ར་འདུག། འགྲན་བསྡུར་འདི་ནང་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལས་གཞུ་ཚུ་ཟུར་དྲངས་ཏེ་འཐེན་ནི་མ་གཏོགས་གནམ་ཁ་དང་ཡང་ཅིན་གཟུགས་ཁ་ལུ་འཐེན་མི་ཆོག་དོ་ཡོདཔ་ཨིན་མས། ད་རུང་འབའ་ཐང་གི་ས་གོ་ནང་ཆང་དང་ཏམ་ཁུ་ཚུ་ཡང་མ་པ་ལས་འཐུང་མི་བཅུག་དོ་ཡོདཔ་ཨིན་མས། དེ་ལས་མདའ་རྩེདཔ་ཚུ་མདའ་མ་རྐྱབ་པའི་སྐབས་ཉེན་སྲུང་གི་དོན་ལས་རྐྱབ་སྟེ་ཡོད་མི་གྱང་ཚུ་གི་རྒྱབ་ཁར་སྡོད་དགོཔ་མ་ཚད་སྟོནམ་བལྟ་མི་ཚུ་ཡང་མདའ་རྐྱབ་སའི་ས་གོ་ནང་འོང་མ་ཆོག་པའི་ཁར་མདའ་འཕྱག་སའི་ས་མཚམས་ལས་ཡང་བརྒལ་མི་བཅུག་དོ་ཡོདཔ་ཨིན་མས། དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་སེཕ་ཊི་གི་ལགས། ད་ད་རེས་ནངས་པ་བ་ཕྱུགས་ག་ཏེ་ར་འགྱོ་རུང་ར་ཏེ་མདའ་གི་སེཕ་ཊི་མེད་པར་གཙོ་བོ་ངོ་མ་འདི་ར་ཨ་ནི་གཞུ་འཐེན་ཐངས་ཀྱི་སྐོར་ལས་མས་པ་ལགས། གཞུ་འཐེན་ཐངས་ཀྱི་ཨ་ནི་འཐེན་ཐངས་དང་གཙོ་བོ་ཨ་ནི་ག་ཅི་གཡོ་སྟེ་འཐེན་ལ་ལུ་ཡང་གནམ་ཁར་འཐེན་ཏེ་འདྲཝ་མ་འདྲཝ་ཡོད་ནི་འདི་གིས་ཏེ་ང་བཅས་ཏེ་གནད་དོན་གཙོ་བོ་འདི་ར་ཨ་ནི་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་སྦྱོང་བརྡར་ཡང་བྱིན་ཏེ་གཞུ་འདི་དྲང་སྦེ་ར་འཐེན་དགོ་པས། གཅིག་འདི་ཨ་ནི་ལགས་མེན་འདི་ར། ཏེ་ལམ་ལུགས་ལས་འགལ་མི་རྩེད་འགྲན་པ་ཚུ་ལུ་འགོ་དང་པ་དང་གཉིས་པའི་སྐབས་ཤོག་བྱང་གྱངས་ཁ་འདི་བཏོན་ཏེ་ཉེན་བརྡ་བྱིན་པའི་ཤུལ་མ་སྐུགས་གཅིག་བཏོག་བཏང་དོ་ཡོདཔ་ཨིན་མས། དེ་བཟུམ་སྦེ་སྐོར་ཐེངས་གསུམ་པ་དང་བཞི་པ་རྒྱལ་བ་ཅིན་ཤོག་བྱང་སེརཔོ་བཏོན་ཏེ་སྐུགས་གཉིས་བཏོག་དགོཔ་ཨིན་མས། དེ་ལས་མཐའ་མཇུག་ཁར་ལྷོདཔ་ད་ཤོག་བྱང་དམརཔོ་བཏོན་ཏེ་རྩེད་འགྲན་པ་འདི་བཏོན་བཏང་དོ་ཡོདཔ་ད་དེ་གི་ཤུལ་མའི་འགྲན་བསྡུར་ནང་རྩེད་འགྲན་འབད་མི་བཅུག་དོ་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་རྩེད་འགྲན་པ་དེ་གིས་ཤེས་ཅི་མཐོང་ཅི་ར་བཅའ་གཞི་ཚུ་དཀྲུམ་ནི་དང་ཡང་ཅིན་མེདཔ་བཏང་པ་ཅིན་འགྲན་བསྡུར་དེ་ནང་རྩེད་འགྲན་འབད་མ་ཆོག་པའི་ཁར་གནས་སྟངས་དང་འཁྲིལ་ཏེ་ལོ་5གི་རིང་རྩེད་འགྲན་འབད་མི་བཅུག་དོ་ཡོདཔ་ཨིན་མས། རྩེད་འགྲན་རེ་ནང་རྩེད་དཔོན་གསུམ་རེ་བཞག་དོ་ཡོདཔ་ད་ད་ལྟོ་ཚུན་ཚོད་ཤོག་བྱང་དམརཔོ་དྲུག་བརྩིས་ཏེ་ཤོག་བྱང་21བཏོན་དགོཔ་ཐོན་ཏེ་འདུག། ཏེ་ལིག་གི་སྐོར་ཐེངས་འདི་ནངས་པ་མཇུག་བསྡུཝ་ཨིནམ་ད་དེ་སྒང་སྡེ་ཚན་དགུ་བཏོན་བཏང་ནི་ཨིནམ་ལས་སྡེ་ཚན་75གིས་ནོག་ཨའུཊ་གི་སྐོར་ཐེངས་ནང་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་མི་དབང་འབྲུག་རྒྱལ་བཞི་པ་མཆོག་གི་ཕྱག་འགགཔ་འགུགཔ་དགའ་རྡོར་ཚེ་རིང་ལུ་དཔོན་གཉིས་བཀལ་མི་གོ་གནས་གནང་ཡི། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་འཆམ་གྱི་གཙོ་འཛིན་དང་དགོན་སྡེ་ཁག་གི་བླམ་གསུམ་བསྐོ་བཞག་གནང་ཡི། རྒྱལ་ཡོངས་ནུས་ཤུགས་ཀྱི་སྲིད་བྱུས་2025ཅན་མ་འདི་སྒོ་འབྱེད་འབད་མི་དང་བསྟུན་ཏེ་སྦེ་ནུས་ཤུགས་ཉེན་སྲུང་དང་སླར་འབྱུང་ནུས་ཤུགས་འདི་ཚུ་ཡར་དྲག་བཏང་ཚུགས་ནི་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས། གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་རྫས་ལྷབ་ནི་སྟོན་ནི་སྤོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་གཉེན་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་8ལྷག་པའི་གི་ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ས་བདག་ངན་པ་དབུལ་པོ་ལ་དོ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་རྫས་ལྷབ་ནི་གོ་གནས་གསརཔ་བཀོད་ནི་ཁྱིམ་ཐོག་བཀབ་ནི་སྟོན་ནི་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་དུར་ཁྲོད་གསརཔ་བཅད་ནི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་ཀྱི་གྲོས་བསྟུན་པ་ཚུ་གིས་ཐིམ་ཕུག་དང་སྤ་རོའི་ལུང་ཕྱོགས་ནང་ཁྲོམ་ཚོགས་དང་མི་སྡེ་གི་ནང་ལུ་རྩ་བརྟན་ཅན་གྱི་གནམ་གཤིས་འགྱུར་འགྲོས་ཀྱི་ཐབས་ལམ་སྟོན་ནི་གི་དོན་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། ལས་འགུལ་འདི་གོང་འཕེལ་ཉུང་ཤོས་འགྱོ་ཡོད་པའི་རྒྱལ་ཁབ་ཚུ་གི་དོན་ལུ་གཞི་བཙུགས་འབད་ཡོད་པའི་འཛམ་གླིང་མཐའ་འཁོར་གནས་སྟངས་མཐུན་རྐྱེན་གྱི་མ་དངུལ་རྒྱབ་སྐྱོར་འབད་དེ་འབྲུག་གཞུང་དང་UNDP གཉིས་མཉམ་འབྲེལ་ཐོག་ལས་ལག་ལེན་འཐབ་དོ་ཡོདཔ་ཨིན་པས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.egp.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་གྲོས་འཆར་ཡི་གུ་ཚུ་EGP རིམ་ལུགས་ཀྱི་ཐོག་ལས་སྤྱི་ཟླ་8པའི་གི་སྤྱི་ཚེས་15ཕྱི་རུ་ཆུ་ཚོད་5དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་namzang.d@moit.gov.bt གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17668785དང་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 28 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་གི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། ཧེ་ལོ་སྐུ་གཟུགས་བཟང་པོ་ལགས། བཀྲ་ཤིས་བདེ་ལེགས་ལགས། ཁྱེད་ཀྱིས་ང་བཅས་ལག་གི་ཌོ་ནང་ལས་ཏི་རུ་ས་ཡ་ལྔ་ཐོབ་སྟེ་ཡོདཔ་ལས་ཏི་རུ་འདི་ཁྱེད་རའི་བེངཀ་ཨེ་ཀའུནཊ་ནང་ལུ་ཊཱནསི་ཕར་འབད་ནི་གི་དོན་ལུ་ཁྱེད་རའི་ངོ་སྤྲོད་ལག་ཁྱེར་ཨང་དང་OTP་མགྱོགས་སུ་ཅིག་སྦེ་བཏང་གནང་ཟེར་ཞུ་ནི་ལགས། ནཱ་བུ་གི་ངོ་སྤྲོད་ལག་ཁྱེར་ཨང་དེ་ལས་བེངཀ་གི་OTP་ཚུ་ག་གིས་ལེན་རུང་དེ་ཚུ་ལེན་མི་ག་ཨིན་ན་ལེགས་ཤོམ་སྦེ་བརྟག་དཔྱད་འབད་དགོཔ་ཁག་ཆེ། ག་དེམ་ཅིག་སྦེ་ནཱ་བུ་གི་ཁ་བྱང་ཚུ་ལེན་དགོཔ་ཁག་ཆེ་བ་ཅིན་ང་བཅས་རའི་ཡིག་ཚང་དང་འབྲེལ་བའི་བརྒྱུད་འཕྲིན་ཨང་ཚུ་ནང་ལས་འབྲེལ་བ་འཐབ་ཨིན། ནཱ་བུ་གི་ངོ་སྤྲོད་ལག་ཁྱེར་ཨང་བེངཀ་གི་OTP་དེ་ལས་ཁག་ཆེ་བའི་ཁ་བྱང་ཚུ་ག་མནོ་ས་བརྗེད་སོར་འབད་མ་གནང་། གནས་ཚུལ་འདི་རྫུན་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིད་ཁྲིད་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་འབྱུང་ནང་མཐའ་འཁྱོལ་ཚུགས་ག་སྨོ། འདི་འདི་ཏན་ཏན་ཨའི། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལམ་གོང་དང་ཤར་པའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པའི་གི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་གྲལ་གཏོགས་འབད་མི་དེ་གྲོས་ཐག་མ་ཆོད་པའི་གི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་ཨིན་མས། དེ་ཡང་སྤྱི་ཟླ་བདུན་པའི་གི་སྤྱི་ཚེས་31དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་སྦེ་ལམ་གོང་ས་གནས་ས་ཁོངས་དང་དེ་བཟུམ་སྦེ་ཤར་པའི་རྒེད་འོག་ནང་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ཤར་པའི་གི་ས་གནས་ས་ཁོངས་འཆར་གཞི་གི་དོན་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་ www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་ DCDD Sign In ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡར་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ 3 སི་ཊར་དང་ 4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་དབང་བསོད་ནམས་རྡོ་རྗེ་དང་གཅིག་ཁར་ 77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 32260000 དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་ 1714000000 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ནང་ལུ་སྦེ་ཏེ་ཁོང་གི་ཁ་ཐུག་ལས་ཏེ་ལམ་ལུགས་གསརཔ་བཞི་འདི་ནང་ལུ་གསར་བཏོན་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་ཏེ་ལམ་ལུགས་གསརཔ་བཞི་གསར་བཏོན་འབད་མི་ལས་བརྟེན་ཏེ་གི་སྦེ་ཏེ་དེ་གིས་སྤྱིར་བཏང་ཏེ་ང་བཅས་ར་མི་སེར་འདི་ཚུ་ལུ་ཕན་ག་དེ་སྦེ་ར་ཐོགས་ནི་ཨིན་ན་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ནང་ལས་ཏེ་ང་བཅས་ར་འདི་ནང་ལུ་རིམ་ལུགས་བཟོ་མི་ཏེ་དང་པ་ར་ནཱ་དེབ་རཱཇ་དུང་ག་ན་དང་དེ་ལས་ཏེ་ནཱ་དམ་ཆོས་ལྷུན་གྲུབ་ཏེ་ཁོ་ར་གཉིས་ད་རིས་ཏེ་རིམ་ལུགས་བཟོ་མི་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་ནང་ལུ་ཏེ་ང་བཅས་ཀྱིས་ཞུ་བཞིན་དུ་ཏེ་བྱོན་གནང་མི་འདི་ལུ་ག་ཅི་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་དྲི་བ་ཚུ་ར་ནཱ་ལུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ད་རིམ་ལུགས་འདི་ཏེ་སྤྱིར་བཏང་མ་པ་ཏེ་ང་བཅས་ར་གིས་འདི་ཚུ་ཏེ་བཟོ་སྐྲུན་འབད་དེ་གི་སྦེ་ཏེ་ལོ་ངོ་གཉིས་དེ་ཅིག་ཡར་སོངམ་ཨིན་མས། ཨིན་རུང་ཏེ་ད་རིས་ང་བཅས་ར་གིས་ཨ་ནི་བཟུམ་མའི་གི་ལམ་ལུགས་གསརཔ་བཞི་གསར་བཏོན་འབད་དེ་གི་སྦེ་འདུག། འདི་ཚུ་ཏེ་ལམ་ལུགས་ཏེ་གསརཔ་འདི་ནང་ལུ་གསར་བཏོན་འབད་མི་འདི་གིས་ཏེ་ད་རིས་འདི་ནང་ལུ་ཏེ་དམིགས་ཡུལ་ག་ཅི་ཨིན་ན་འདི་གིས་ད་ནཱ་ལས་ཕར་ཕན་ག་དེ་སྦེ་ར་ཐོགས་ནི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ། ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་འགོ་བཙུགས་ཞིནམ་ལས་ད་ལོ་གཉིས་ལས་ལྷགཔ་ཅིག་ཡར་སོ་ཡི་ཟེར་ཞུ་ནི་ཨིན། ལགས། ད་འདི་ནང་ལུ་ད་ད་ལྟོ་ཚུན་ཚོད་ད་ཁྱད་རིག་དང་ཁྱད་རྣམ་མ་འདྲཝ་ཕི་ཅར་ཟེར་གོཝ་མས་སྨོ་ལགས། ལགས། འདི་ཚུ་མ་འདྲཝ་མ་འདྲཝ་འབག་སྟེ་ར་ཡོད་ལགས་ད་ལྟོ་ཚུན་ཚོད། དེ་ལས་འབྲེལ་མཐུན་ཟེར་གོཝ་མས་ལགས། ཨིན་ཊི་གི་རེ་ཤཱན་ཟེར། ལས་ཁུངས་དང་ལས་སྡེ་ལས་འཛིན་ཚོང་སྡེ་ཚོང་འབྲེལ་འདི་ཚུ་ནང་ལུ་འབྲེལ་མཐུན་གྱི་ལཱ་ལེ་ཤ་འབག་མི་ནང་ལས་ད་ང་བཅས་ད་ལྟོ་ཚུན་ཚོད་འབད་བ་ཅིན་50་ལས་བརྒལ་ཏེ་ཡོད་ལགས། ལགས། ད་ད་ལྟོ་ང་བཅས་ཀྱིས་ད་ཕི་ཅར་གསརཔ་ཟེར་གོཝ་མས། ད་ཕི་ཅར་གསརཔ་བཞི་འབག་མི་འདི་འདི་གཙོ་བོ་ར་ག་ཅི་དོན་ལུ་སྨོ་ཟེར་བ་ཅིན་དམ་ཅིག་ལུ་ད་ཉེན་སྲུང་འདི་ལགས། སི་ཀིའུ་རི་ཊི་ལགས། དེ་ལས་གཉིས་པ་ཟེར་བའི་སྒང་ལས་རང་གསང་ཟེར་ཡང་སྒེར་གསང་ཟེར་པ་རའི་ཝེ་སི་ལུ་གོཝ་མས་པ་ལགས། ལགས། འདི་དེ་ལས་ཞབས་ཏོག་ཚུ་སྤྲོད་པའི་སྐབས་ད་ལས་ཁུངས་ལས་སྡེ་ག་འབད་རུང་ཅིག་ཞབས་ཏོག་ཚུ་སྤྲོད་པའི་སྐབས་ཞབས་ཏོག་ཚུ་འཇམ་ཏོང་ཏོ་སྦེ་ལེན་ཐབས་ཀྱི་དོན་ལུ་ཅིག་ཨིན་ཟེར་ཞུ་ནི་ཨིན་ལགས། ལགས་ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ནཱ་ལུ་ཏེ་ང་ནཱ་བུ་གི་ཁ་ཐུག་ལས་ཏེ་ལམ་ལུགས་གསརཔ་བཞི་གསར་བཏོན་འབད་མི་གི་གྲས་ལས་ཏེ་དང་པ་འབད་བ་ཅིན་ཏེ་ང་བཅས་ར་ཏེ་བ་ཡོ་མེ་ཊིག་ལའིཀ་ནེསི་ཝེ་རི་ཕི་ཀེ་ཤཱན་ཟེར་ཏེ་ང་བཅས་ར་བ་ཡོ་མེ་ཊིག་འདི་མེན་པ་ལགས། ངོ་མ་འཕྲུལ་ཆས་ཀྱི་ཐོག་ལས་སྦེ་ད་ང་བཅས་ར་གི་པར་ཆས་ཀྱི་ཐོག་ལས་སྦེ་མི་ངོས་འཛིན་འབད་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཏེ་ལམ་སྟོན་འདི་གིས་འདི་ནང་ལུ་ཏེ་ག་ཅི་བཟུམ་ཅིག་ར་ལཱ་འབད་འོང་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་likeness and biometric verification ཟེར་མི་འདི་ད་གཙོ་བོ་ར་ད་མི་གི་ངོ་བལྟ་ནི་བཟུམ་ཅིག་མས་པ་ལགས། ད་མི་ངོས་འཛིན་འབད་ནི་བཟུམ་ཅིག། ད་མི་འདི་ད་ངོས་འཛིན་འབད་བའི་ཉེན་སྲུང་དང་ལྡན་མི་གི་ཁྱད་རྣམ་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ནང་ལུ་ད་འདི་ག་བཟུམ་ནང་ལག་ལེན་འཐབ་དགོཔ་སྨོ། ད་ག་དེ་སྦེ་ཕན་ཐོགས་ནི་སྨོ་ཟེར་བཟུམ་ཅིག་འབད་བ་ཅིན་ལགས། ད་གཙོ་བོ་ར་ད་གནམ་མེད་ས་མེད་ད་ཉེན་སྲུང་དང་ལྡན་མི་གི་ཞབས་ཏོག་ཕུལ་དགོ་མི་ཅིག་ཨིན་པ་ཅིན། ལགས། ད་ཞབས་ཏོག་ཕུལ་མི་ཅིག་གིས་ད་གནམ་མེད་ས་མེད་ཉེན་སྲུང་དང་ལྡན་མི་གི་ཞབས་ཏོག་ཅིག་ཕུལ་དགོ། ད་དཔེར་ན་འབད་བ་ཅིན་ད་ཉེན་སྲུང་དང་ལྡན་མི་གི་ཞབས་ཏོག་ཟེར་རུང་ད་དངུལ་འབད་བ་ཅིན་ད་དངུལ་ཕར་དང་ཚུར་བཀྲམ་ནི་གི་མས་སྨོ་ལགས། ལགས། ད་ཡང་ཅིན་ད་ཚོགས་རྒྱན་བཙུགས་ནི་གི་རིམ་ལུགས་ཅིག་འབད་དེ་འབད་རུང་འདྲ། ད་ཨ་ནི་བཟུམ་ནང་འབད་བ་ཅིན་ཏེ་ད་སྔོན་མ་ལས་ཡོད་མི་གི་ཞབས་ཏོག་ཚུ་ཉེན་སྲུང་དང་ལྡན་པའི་མིན་ནུག་ཟེར་ཞུཝ་མས་ལགས། ལགས། དེ་འབད་རུང་ད་ཉེན་སྲུང་ཐེབས་ལགས་ཧེང་སྐལ་བསྐྱེད་ནི་གི་ང་བཅས་ཀྱི་ཁྱད་རྣམ་ཅིག་འབད་དོ་བ་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཨང་ཅན་ངོ་རྟགས་ལག་ལེན་འཐབ་ད་ལུ་གསང་ཡིག་ཅིག་བཙུགས་དོ་སྨོ་ལགས། ད་ནཱ་གི་ལགས། གསང་ཡིག་ཨང་བཞི་འབད་མི་ཅིག་བཙུགས་ནི་ཡོད་མི་འདི་གི་ཚབ་མ་སྦེ་ད་ད་ལྟོ་ང་བཅས་ཀྱིས་བ་ཡོ་མེ་ཊིག་འདི་འབད་དོ་ཡོདཔ་ཨིན་ཟེར་ཞུ་ནི་ལགས། ལགས། ད་བ་ཡོ་མེ་ཊིག་འདི་འབད་ཚར་བའི་ཙམ་ཅིག་དེ་ལས་འདི་དེ་ལས་ཙམ་ཅིག་ད་ནཱ་གི་ཡོད་མི་གི་ཨང་ཅན་གྱི་ངོ་རྟགས་ཀྱི་ཏེ་ངོ་ཡིག་འདི་ཚུ་ཏེ་ཕར་ཞབས་ཏོག་ཕུལ་མི་འདི་ལུ་འགྱོ་དོ་ཡོདཔ་ཨིན་ལགས། ལགས། ད་འཕྲོ་མཐུད་དེ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ངོས་འཛིན་འབད་མི་གི་པར་ཆས་འདི་ག་ཏེ་ལས་བཏོནམ་སྨོ་ཟེར་བ་ཅིན་ད་ང་བཅས་ར་ཞི་བའི་ཐོ་བཀོད་དང་ཏེ་མི་རྩིས་ལས་ཁུངས་ནང་ལས་སྦེ་ཏེ་ཐོན་ནི་མས་ཟེར། ད་འདི་ང་བཅས་ར་ལོ་ངོ་བཞི་གི་སྔོན་མ་ལས་འདི་ཚུ་ད་བ་ཡོ་མེ་ཊིག་འདི་ལགས་པར་ཆས་འདི་ཏེ་ང་བཅས་ཀྱིས་ད་ཨ་ནེམ་ཅིག་གི་ནང་འཁོད་ནང་ལུ་འབད་ནུག་པ་ལགས། ད་ད་རིས་འབད་བའི་སྒང་ལས་ལོ་བཞི་དེ་ཅིག་འགྱོ་ནུག། ད་ལོ་ལྔ་ལོ་བདུན་ལོ་10་འགྱོ་བའི་སྒང་ལས་ད་འདི་ནང་ལུ་ད་ང་བཅས་ར་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ནང་ལུ་ཡོད་པའི་གི་ད་ཌེ་ཊ་བེསི་འདི་སྨོ་ལགས། ང་བཅས་ར་གི་ད་གནས་སྡུད་འདི་ཨིན་མས་པ་ལགས། འདི་ཚུ་ད་ང་བཅས་ར་གི་མི་རྣམ་པ་ལུ་བལྟ་སྟེ་གི་འབད་བ་ཅིན་ད་ཁྱེད་ང་ར་བཟུམ་ཅིག་བཞག་རུང་ར་ད་ལོ་ངོ་ལྔ་ལོ་ངོ་10་དེ་ཅིག་ཁ་ལས་ངེའི་གདོང་འདི་ཚུ་ཡང་ཨ་ཙི་རེ་འགྱུར་བཅོས་འགྱོ་བའི་སྒང་ལས་ཏེ་ཨ་ཕི་པར་ཆས་འདི་སྔོན་མ་ག་ཨིན་མི་འདི་ཌེ་ཊ་བེསི་གུ་ཡོད་མི་འདི་གིས་ཏེ་ལཱ་འབད་འོང་ག་ཟེར་མི་ཅིག་ལགས། འདི་ནང་ལུ་དཀའ་ངལ་ཅིག་མི་འཐོན་ག་ཟེར་མི་ཅིག་ལགས། ཨིན་ལགས་ལགས། ད་དེ་གི་སྐོར་ལས་ད་ང་བཅས་ཀྱིས་ཧེ་མ་ད་མ་བཟོ་བའི་གི་ཧེ་མ་ལས་ར་ཞིབ་འཚོལ་མ་བཏུབ་སྦེ་འབད་འབདཝ་ཅིག་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་ད་མཐུན་འབྲེལ་འདི་ད་ཐང་ཐང་ད་ནཱ་གིས་གསུང་དོ་བཟུམ་སྦེ་ལོ་ངོ་བཞི་དེམ་ཅིག་ཧེ་མ་བཏབ་མི་གི་བ་ཡོ་མེ་ཊིག་གི་པར་འདི་གུ་རྐྱངམ་ཅིག་མེན་པར་ད་ནཱ་གི་མི་འགྲུལ་ངོ་སྤྲོད་ལག་ཁྱེར་གུ་ཡོད་མི་གི་པར་འདི་གུ་ཡང་འགྱོ་དོ་ཡོད་པས་ལགས། ལགས། ད་གཅིག་མེན་གཅིག་གུ་འགྱོ་འོང་། ཏེ་མི་འགྲུལ་ངོ་སྤྲོད་ལག་ཁྱེར་གྱི་འདི་ཏེ་ད་ནཱ་གི་ད་ལོ་ངོ་ 10་ཨིན་ན་ཅིག་གི་བར་ན་ཚར་རེ་སོར་དགོཔ་ཨིན་ན་ཅིག་སྦེ་ཡོད་སྨོ་ཤིག་ལགས། ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དེ་དང་རིགས་བསྒྲེས་ཏེ་གིས་སྦེ་ཏེ་ད་བའི་ཡོ་མེ་ཊིག་གི་པར་ལོ་ངོ་4་དེམ་ཅིག་གི་ཧེ་མ་ལེན་མི་འདི་ཨིན་དེ་འབད་ས་ཅིག་རུང་ཏེ་དེ་ལུ་ང་བཅས་ཀྱིས་ཐེ་རེཤ་ཧོལཌ་ཝེ་ལིའུ་ཟེར་ཏེ་ད་ང་བཅས་བརྒྱ་ཆ་ཨ་ནེམ་ཅིག་མ་ཐོན་པ་ཅིན་ཏེ་ཡར་འགྱོ་ནི་མེད་ཟེར་བའི་གི་ཏེ་ཨ་ནི་ཚུ་གི་ཅེཀ་འདི་ཚུ་ཡང་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ཏེ་ད་མི་འདི་གིས་ད་གདོང་གུ་སྐྱོན་སྦོམ་སྦེ་ར་ད་གཤག་བཅོས་འབད་ནི་གི་གུ་ར་མ་ཕབ་ཚུན་ཚོད་འདི་ཏེ་མི་འདི་གི་གདོང་ག་དེ་སྦེ་འགྱུར་བཅོས་ཡར་སོང་སྟེ་འབད་རུང་ཏེ་དེ་གིས་གནམ་མེད་ས་མེད་ཅིག་ཏེ་དཀའ་ངལ་མི་ཐོན་ཟེར་ཞུ་ནི། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་ད་རིས་ང་བཅས་ར་ད་NDI་འདི་ལགས་ང་བཅས་ར་གི་ཨང་ཅན་གྱི་ངོ་རྟགས་འདི་ག་ར་ཏེ་འདི་ཚུ་འཕྲུལ་ཆས་ཀྱི་ཐོག་ལས་སྦེ་པར་ཏེ་འདི་ཚུ་ངོས་འཛིན་འབད་དེ་གིས་སྦེ་འབད་དགོཔ་སྦེ་ཐོན་འབདཝ་ད་ལུ་ད་ས་གནས་མཐའ་ཟུར་གྱི་གཡུས་ཚན་ནང་ལས་བཟུམ་ཅིག་འབད་བ་ཅིན་ད་ང་བཅས་ར་འདི་ནང་ལུ་གློག་རིག་ཡོངས་འབྲེལ་འདི་ཚུ་ཡང་ད་ལེགས་ཤོམ་ཏེ་རྒྱུན་འབྲེལ་འབད་མ་ཚུགས། མཐུད་འབྲེལ་འབད་མ་ཚུགས། དེ་ལས་ཏེ་པར་བཏབ་པའི་གི་སྐབས་ལུ་ཏེ་རང་རང་སོ་སོ་གི་པར་ཆས་ད་ཀེམ་ར་ཨིན་མས་ལགས། ད་བརྒྱུད་འཕྲིན་མོ་བཱའིལ་འདི་ཚུ་དེ་ནང་ཡང་ད་སྤུས་ཚད་འདི་ཚུ་ལེགས་ཤོམ་སྦེ་མེདཔ་འདྲཝ་ཅིག་འབད་བ་ཅིན་ད་ངོས་འཛིན་འབད་ནི་འདི་ཡང་གནམ་མེད་ས་མེད་ལཱ་ཁག་བཏང་ནི་མས་པ་ལགས། ད་ཨ་ནི་བཟུམ་མའི་གི་ཏེ་རེ་གནས་སྟངས་རེ་བྱུང་པ་ཅིན་འདི་ཚུ་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག་ལགས། ལགས། ད་དང་པ་ར་ད་འབྲུག་གཞུང་འཕྲུལ་རིག་ལས་སྡེ་ལགས་གོབ་ཊེཀ་ཟེར་ཞུཝ་མས་སྨོ་ལགས། ལགས། ད་ཁོང་གིས་མི་ངོམ་ཚུ་རྒེད་འོག་ཐེམ་ཐེ་ཁར་གཡུས་ཚན་ཚུ་ནང་འགྱོ་སྟེ་སྦེ་ཏེ་ད་ལྟོ་ཚུན་ཚོད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ནང་ནང་འཛུལ་ག་དེ་འབད་ནི་ཨིན་ན་འདི་ཚུ་གི་སྐོར་ལས་ད་གོ་བ་བརྡ་སྤྲོད་ལེགས་ཤོམ་སྦེ་ར་སྤྲོད་དེ་ཡོད་ལགས། མི་ངོམ་རེ་རེ་ཁྱིམ་གུང་རེ་རེ་ནང་ལས་མི་ངོམ་རེ་རེ་འབོ་ཞིནམ་ལས་ཏེ་རྒེད་འོག་ནང་ལུ་མི་ངོམ་རེ་རེ་འབོ་ཞིནམ་ལས་ནང་འཛུལ་ག་དེ་འབད་ནི་ཨིན་ན་འདི་ཚུ་གི་སྐོར་ལས་ལམ་སྟོན་ཚུ་སྟོན་པའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་ཧ་ལམ་ཅིག་འབད་ཚར་ཡི་ལགས། ད་རང་གི་ད་འགྲུལ་འཕྲིན་འདི་འབད་བ་ཅིན་ད་འདི་ནང་ལུ་ད་ཀེམ་ར་འདི་ལེགས་ཤོམ་ཅིག་མེད། གདོང་གི་པར་འདི་ལེགས་ཤོམ་ཅིག་ཐོན་མ་བཏུབ། ནང་འཛུལ་འབད་མ་བཏུབ་འདྲཝ་ཅིག་འབད་བ་ཅིན་ད་ང་བཅས་ག་དེ་འབདཝ་སྨོ་ཟེར་བ་ཅིན་ཐབས་ཤེས་འདི་ད་གོ་ཤུལ་ལས་འདི་ད་རྒེད་འོག་ནང་ན་ལུ་ར་རྒེད་འོག་ནང་ན་ལུ་ད་ཀམ་པིའུ་ཊར་འོང་སྨོ་ལགས། ལགས། འདི་ལག་ལེན་འཐབ་ཞིནམ་ལས་ནང་འཛུལ་འབད་ནི་གི་དོན་ལུ་ཅིག་ད་ཞབས་ཏོག་ཅིག་ག་ཅི་ཅིག་ལེན་དགོ་འདི་འབད་ས་ཅིག་རུང་རང་གི་ཁྱིམ་གུང་ནང་ལས་རྒེད་འོག་ཚུན་ཚོད་འོང་ཞིནམ་ལས། ལགས། དེ་ལས་ཞབས་ཏོག་འདི་ཨ་ནཱ་ལས་ལེན་ཚུགས་ཟེར་ཞུ་ནི་ཨིན་ལགས། ལགས། འདི་བཟོ་ནི་གི་དོན་ལུ་ང་བཅས་ཀྱིས་ཐབས་ཤེས་ཚུ་སྟོན་པའི་བསྒང་ར་ཡོད། ཏེ་ལོག་ཤུལ་ལས་འབད་བའི་སྒང་ལས་ཨ་ནི་ཞབས་ཏོག་ཡང་ཨ་ནཱ་ལས་རྒེད་འོག་ནང་ལས་ར་ལེན་ཚུགས་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ད་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་ལམ་ལུགས་ཅིག་འདི་ག་ཅི་ཨིན་མས་ཟེར་བ་ཅིན་ད་OTP་ཟེར་འདི་ང་བཅས་ར་ཏེ་གསང་བའི་གི་ཨང་འདི་ཨིན་མས་པ་ལགས། ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལྟ་རུང་ར་ཏེ་ང་བཅས་ཀྱིས་ཏེ་མ་དངུལ་རེ་འདི་ནང་ལུ་རྩིས་ཁྲ་ནང་ལས་ཏེ་ང་བཅས་ཀྱིས་དངུལ་རེ་བཏོན་དགོ་འདི་འབད་དེ་འབད་ཞུ་རུང་ད་OTP་འདི་ད་ལྟོ་ང་བཅས་ཀྱི་ཏེ་འགྲུལ་འཕྲིན་མོ་བཱའིལ་ནང་ལུ་འོངམ་ཨིན་མས་ཟེར། དེ་འབདཝ་ད་ལུ་ད་རིས་ཏེ་ང་བཅས་ར་ནཱ་ཨང་ཅན་གྱི་ངོ་རྟགས་ནང་ལུ་ད་OTP་གསང་བའི་ཨང་ཡོད་མི་འདི་གི་ཐེབས་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ཨ་ནི་འདི་ད་ང་བཅས་ཀྱི་ད་ཁྱེད་རྣམ་ཚུ་གི་གྲས་ལས་ད་གནམ་མེད་ས་མེད་ཁག་ཆེ་ཤོས་ཅིག་སྦེ་བརྩི་དོ་ལགས། ད་ང་བཅས་ཀྱི་OTP་འདི་ཏེ་ད་OTP་འདི་ད་གཞན་དང་ག་དེ་སྦེ་མི་འདྲ་ཟེར་མ་ཞུ་བའི་གི་ཧེ་མ་ལུ་ད་འདི་གི་འབྱུང་ཁུངས་དུམ་གྲ་ཅིག་ཞུ་བ་ཅིན་ལགས། ད་OTP་ཟེར་མི་འདི་ད་གཙོ་བོ་ར་དྲི་བ་དང་དྲིས་ལན་གྱི་འབྱུང་ཁུངས་བཟུམ་ཅིག་སྦེ་འགྱོཝ་མས་པ་ལགས། ལགས། ད་དཔེར་ན་ཞབས་ཏོག་ཕུལ་མི་ཅིག་གིས་ད་ཞབས་ཏོག་སྤྱོད་མི་འདི་ལུ་དྲི་བ་དྲིཝ་མས་ལགས། ང་གིས་ཁྱོད་ལུ་གསང་ཡིག་ཅིག་བཏང་ཡི། ཁྱོད་ཀྱིས་ཐོབ་ཅི་ག་ཟེར། ཐོབ་པ་ཅིན་ལོག་གསུང་གནང་ཟེར་སྨོ་ཤིག་ལགས། ཏེ་ཞབས་ཏོག་སྤྱོད་མི་འདི་གིས་འབད་བ་ཅིན་ཏེ་ད་ང་གིས་གསང་ཡིག་འདི་ཐོབ་ཅི་ཟེར་སླབ་སྦེ་ད་ལོག་ཡར་བཙུགསཔ་ད་ལུ་ད་ལན་འདི་ཕོག་ཆི་བ་ཅིན་ཏེ་ད་མི་འདི་ཞབས་ཏོག་འདི་ད་འཕྲོ་མཐུད་དེ་སྤྱོདཔ་མས་སྨོ་ཤིག་ལགས། ད་ཨ་ནི་བཟུམ་སྦེ་ར་ཨིན་ལགས། ད་ང་བཅས་ཀྱི་ད་འདི་མི་ངོ་མ་ཁོ་ར་ཨིན་ཟེར་བའི་གི་རྟགས་མཚན་ཅིག་ཨིན་མས་སྨོ་ལགས། ད་དྲི་བ་དང་དྲིས་ལན་བཟུམ་སྦེ་འབདཝ་ད་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ནང་ག་ཅི་ད་གཞན་དང་ག་ཅི་མི་འདྲ་ཟེར་བ་ཅིན་ལགས། ད་ད་ལྟོ་ཚུན་ཚོད་འདི་ད་ནཱ་གིས་གསུངས་ཏེ་སྨོ་ལགས། ད་ལྟོ་ཚུན་ཚོད་ཀྱི་OTP་ཟེར་one time password ལགས། གསང་ཡིག་མས་པ་ལགས། ད་ཨ་ནི་འདི་ག་ར་བརྒྱུད་འཕྲིན་ཅིག་བརྒྱུད་འཕྲིན་གྱི་ཨང་ཅིག་བརྒྱུད་དེ་སྦེ་འོང་དགོ་པས་སྨོ་ཤིག་ལགས། ལགས། བརྒྱུད་འཕྲིན་འདི་ཨང་འདི་བརྒྱུད་དེ་འོངམ་ད་ལུ་ད་སྟབས་མ་བདེཝ་ལེ་ཤ་ར་ཐོནམ་མས་ལགས། ད་དང་པ་འདི་ད་ད་རེས་ནངས་པ་མི་ཚུ་བརྒྱུད་འཕྲིན་ཨང་ད་ལྟོ་ར་སོརཝ་མས་སྨོ་ཤིག་ལགས། ད་ཏེ་དེ་གི་ནང་དོན་ཉིད་ལས་ཏེ་ད་བརྒྱུད་འཕྲིན་ཨང་སོར་ད་པ་ཅིན་ད་ཞབས་ཏོག་ཕུལ་མི་འདི་གིས་ནཱ་གི་བརྒྱུད་འཕྲིན་ཨང་སོར་ད་ཡི་ཟེར་མི་མཁྱེན་སྨོ་ཤིག་ལགས། ལགས། ཏེ་ནཱ་གི་གསང་ཡིག་འདི་ཏེ་རོགས་གཞན་ལུ་འགྱོ་བའི་གི་ལགས། ཉེན་ཁ་ཡོད། ཏེ་དེ་དང་འབྲེལ་བའི་གི་ད་སྟབས་མ་བདེཝ་ཚུ་ཡང་ཏེ་མི་སྡེ་ནང་ཐོན་ཐོན་ས་ར་འདུག་སྨོ་ཤིག་ལགས། ལགས། ཏེ་གཉིས་པ་ཟེརཝ་ད་ལུ་ཏེ་ད་གསང་ཡིག་འདི་བརྒྱུད་འཕྲིན་གྱི་ཨང་གི་ཐོག་ལས་འོངམ་ད་ལུ་ཏེ་ད་རྒྱལ་ཁབ་ནང་འཁོད་སྡོད་མི་གི་མི་ཚུ་མ་གཏོགས་ཕྱི་རྒྱལ་ཁབ་སྡོད་མི་མི་ཚུ་གིས་ཏེ་ཞབས་ཏོག་འདི་སྤྱོད་མི་ཚུགས་པས་པ། ལགས། ཏེ་ད་ང་བཅས་རྒྱལ་ཡོངས་ཨང་ཅན་ངོ་རྟགས་འདི་འབྲུག་མི་ཅིག་ཨིན་པ་ཅིན་སྤྱོད་ཚུགས་པའི་གི་ཞབས་ཏོག་ཅིག་འབད་དོ་པ་ལགས། ཏེ་ཨ་ནི་འབདཝ་ལས་ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་in app OTP་ཟེར་གསང་ཡིག་འདི་ད་ཁོ་ར་གི་རིམ་ལུགས་འདི་ནང་ར་འོང་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་དེ་བཟུམ་གྱི་དཀའ་ངལ་ཚུ་མང་རབས་ཅིག་ར་ཏེ་ང་བཅས་ཀྱིས་དེ་གིས་སེལ་བའི་གི་ཏེ་རེ་བ་ཡོད་ཟེར་ཞུ་ནི། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཨང་ཅན་གྱི་ངོ་རྟགས་ཀྱི་རིམ་ལུགས་འདི་ཏེ་རང་རང་སོ་སོ་གིས་ག་ར་ཏེ་བརྒྱུད་འཕྲིན་མོ་བཱའིལ་ནང་ལུ་སྦེ་ཕབ་ལེན་འབད་དེ་སྦེ་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་འདི་ནང་ལུ་རང་གི་ཏེ་འགྲུལ་འཕྲིན་མོ་བཱའིལ་རེ་སོར་འཐོན། ཏེ་ག་དེམ་ཅིག་སྦེ་བྱང་། ཏེ་ཨ་ནི་བཟུམ་མའི་གི་གནས་སྟངས་ནང་ཐོན་པ་ཅིན་འདི་ཚུ་ལོག་སྟེ་ང་བཅས་ཀྱིས་ཕབ་ལེན་འདི་ཚུ་འབད་བའི་སྐབས་ལུ་སྔོན་མ་ག་ཨིན་པའི་ཏེ་འདི་ནང་ར་ཐོན་འོང་ག། ཡང་ཅིན་འདི་ནང་ལུ་ཏེ་བྱང་ནི་གི་ཉེན་ཁ་རེ་ཏེ་རང་རང་སོ་སོ་གི་ཏེ་གནས་སྡུད་འདི་ཚུ་སྨོ་ལགས། ད་འདི་ཚུ་བྱང་ནི་གི་ཉེན་ཁ་རེ་མེད་ག་ཟེར་མི་ཅིག་ལགས། ལགས། ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་ནང་འགོ་དང་པ་ནང་འཛུལ་འབདཝ་ད་ལགས། ལགས། བ་ཡོ་མེ་ཊིག་ཨོ་ཐེན་ཊི་ཀེ་ཤཱན་ཟེར་མི་ཅིག་འབད་ནི་ཡོད་ལགས། ལགས། དེ་ནང་ག་ཅི་འབདཝ་སྨོ་ཟེར་བ་ཅིན་རང་གི་གདོང་གི་རྣམ་འགྱུར་འདི་བལྟ་ཞིནམ་ལས་ད་DCRC ཟེར་གོ་མས་སྨོ་ལགས། ལགས། མི་རྩིས་ལས་ཁུངས་ནང་ལས། དེ་ད་ང་བཅས་ཀྱི་པར་འདི་ཕར་སྤྲོད་མི་དང་རང་གི་གདོང་སྟོན་མི་འདི་ཨོ་ཐེན་ཊི་ཀེ་ཤཱན་ཟེར། བ་ཡོ་མེ་ཊིག་ཨོ་ཐེན་ཊི་ཀེ་ཤཱན་ཚར་གཅིག་འབད་ཞིནམ་ལས་རྐྱངམ་ཅིག་ནང་འཛུལ་འབད་བཏུབ་ལགས། ལགས། དེ་འབད་བའི་སྒང་ལུ་ད་ཨང་ཅན་ངོ་རྟགས་ཀྱི་རིམ་ལུགས་ཀྱིས་ག་ཅི་སྟོནམ་སྨོ་ཟེར་བ་ཅིན་ཁྱོད་ཀྱི་གནས་སྡུད་འདི་ཚུ་བེཀ་ཨཔ་བཞག་ནི་ཨིན་ན་ཟེར། ལགས། ག་དེ་ཅིག་ཉེན་སྲུང་གི་ཐོག་ལས་བཞག་ནི་ཨིན་ན་ཟེར། ང་བཅས་ཀྱིས་བདག་འཛིན་འབད་བྱིན་ན་ཟེར་དྲི་བ་ཅིག་དྲི་ནི་ཡོད་ལགས། དེ་ནང་ལུ་ད་ང་བཅས་ཀྱིས་ཕར་ཨེབ་ནི་གི་ས་གོ་ཅིག་ཡོད་ལགས། ཨི་ནེ་བཱལ་བེཀ་ཨཔ་ཟེར་མི་ཅིག། ལགས། རིམ་ལུགས་དེ་ནང་ལུ་དེ་ཨེབ་དཔ་འདྲཝ་ཅིག་འབད་བ་ཅིན་ད་ལོག་ཤུལ་ལས་ང་གིས་ཕོན་བཅང་རུང་བཅང་། ལགས། ད་འགྲུལ་འཕྲིན་འདི་བཅང་རུང་བཅང་། ལོག་ཤུལ་ལས་ཡང་ང་གསརཔ་ཅིག་ཉོ་རུང་ཉོ། ག་དེ་སྦེ་འབད་རུང་ད་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ལོག་ཚར་གཅིག་ཕབ་ཞིནམ་ལས་པི་ལེ་སི་ཊོར་འབད་རུང་ག་ཏེ་ལས་འབད་རུང་ཅིག་ཕབ་ཞིནམ་ལས་ལོག་ནང་འཛུལ་འབད་བའི་སྒང་ལུ་རང་གི་གདོང་འདི་དོ་རུང་སྟོན་པའི་སྐབས་སུ་ལུ་ཨོ་ཐེན་ཊི་ཀེ་ཤཱན་འབད་བའི་སྐབས་སུ་ལུ་ལགས། དོ་རུང་དེ་ནང་ལུ་ཐོན་འོང་ལགས། ཁྱོད་ཀྱིས་ཧེ་མ་ཡང་ནང་འཛུལ་འབད་འབདཝ་འདུག། ལགས། ཁྱོད་ཀྱི་གནས་སྡུད་འདི་ཚུ་ཨང་ཅན་ངོ་ཡིག་འདི་ཚུ་དོ་རུང་གསརཔ་དགོ་ནི་སྨོ་ཧེ་མ་གི་འདི་ར་དགོ་ནི་སྨོ་ལགས། ཟེར་དྲི་བ་ཅིག་དྲི་འོང་ལགས། ཏེ་ཧེ་མ་གི་འདི་ར་དགོ་ནི་ཟེར་ཨེབ་ད་པ་ཅིན་ཧེ་མ་ག་ཡོད་མི་ཨ་རྟག་ལུ་སྦེ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིམ་ལུགས་ད་ད་རིས་གསར་བཏོན་འབད་མི་གི་གྲས་ལས་གསུམ་པ་འབད་བ་ཅིན་ཅིག་ག་ཅི་ཨིན་པས་ཟེར་བ་ཅིན་ད་ཨིང་སྐད་ནང་ར་ཞུ་དགོ་པས་ལགས། དེ་ནང་ལུ་Image as Verifiable Credential ཟེར། ལགས། དེ་ང་བཅས་ར་དོན་བྱེད་འབད་ནི་གི་ཏེ་ཅིག་ཨིན་མས་པ་ལགས། ལམ་ལུགས་ཅིག། ད་ཨ་ནི་འབདཝ་ད་ལུ་དེ་གིས་ག་དེ་སྦེ་ལཱ་འབད་འོང་ག་ཟེར་མི་ཅིག་ལགས། ཨ་ནི་ཅིག་གསུང་གནང་། ལགས་ལགས། ད་Image as a Verifiable Credential ཟེར་སྨོ་ལགས། ད་དེ་འདི་ད་ང་བཅས་ཀྱི་དོན་འབྱོར་ངོ་ཡིག་ཟེར་སླབ་འོང་པ་ལགས། ད་Verifiable Credential འདི་ད་དང་པ་ར་དེ་ག་དེ་སྦེ་ལཱ་མ་འབད་ཨིན་ན་ལཱ་འབད་ཨིན་ན་ཧ་མ་གོ་བའི་གི་ཧེ་མ་དེ་ག་ཅི་གི་དོན་ལས་ལག་ལེན་འཐབ་ཨིན་ན་དེ་ཧ་གོ་དགོཔ་ཁག་ཆེ་བས་ལགས། ད་Verifiable Credential ཟེར་མི་འདི་ལགས། ད་དོན་འབྱོར་ངོ་ཡིག་ཟེར་མི་འདི་ད་རང་རང་གི་ངོ་སྟོན་ནི་ཅིག་ལགས། ད་རང་རང་ལུ་གི་ངོ་སྤྲོད་འབད་ནི་བཟུམ་ཅིག་གི་དོན་ལས་སྦེ་ལག་ལེན་འཐབ་དོ་བ་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་འདི་ཏེ་ད་ཞབས་ཏོག་ག་ཅི་ར་ཨིན་དེ་འབད་རུང་འདྲ་ད་ག་ར་ད་ང་བཅས་ཀྱི་ངོ་སྤྲོད་ཀྱི་ཐོག་ཁ་ལས་སྦེ་བརྗེ་སོར་འབདཝ་ད་ལུ་ཏེ་ཡང་ཅིན་མིང་ཏེ་ཡང་ཅིན་རང་གི་ཏེ་ཨང་འདི་ཚུ་ཏེ་བརྗེ་སོར་འབད་དོ་ལགས། ལགས། ད་ཨ་ནི་པར་དགོ་མི་འདི་ལགས། ད་དཔེར་ན་འབད་བ་ཅིན་ད་ཞབས་ཏོག་ལེན་མི་ད་ནཱ་གིས་ད་དངུལ་དེབ་ཅིག་ཁ་ཕྱེ་ནི་འབད་བ་ཅིན་ལགས། ཏེ་ད་རང་གི་པར་འདི་མེད་ཐབས་མེདཔ་ཅིག་མས་སྨོ་ཤིག་ལགས། ད་རང་གི་དངུལ་རྩིས་འདི་དངུལ་རྩིས་ཀྱི་ལགས། ཨ་ནི་སྒོ་ཕྱེ་ནི་འབད་བ་ཅིན་ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་ཞབས་ཏོག་ནང་ལུ་ཕར་དགོ་ནི་གི་དོན་ལུ་ལགས། ཏེ་དེ་ནང་དོན་ཉིད་ལས་ད་རང་གི་པར་འདི་རང་གི་ད་དོན་འབྱོར་ངོ་ཡིག་སྦེ་བཙུགས་ནི་གི་དོན་ལུ་ད་པར་གཞན་ག་གིས་བཙུགས་མི་བཏུབ་ལགས། ད་རང་རང་གི་པར་ར་བཙུགས་དགོ། ཏེ་དེ་ག་དེ་སྦེ་ང་བཅས་ཀྱིས་སྒྲིག་ཁ་འབདཝ་སྨོ་ཟེར་བ་ཅིན་ལགས། ད་རང་གི་པར་འདི་རང་གི་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ནང་ལུ་བཙུགསཔ་ད་ལུ་ད་ང་བཅས་ཀྱིས་ད་ཕར་མི་རྩིས་ལྷན་ཁག་གི་ད་གཅིག་ཁར་མཐུན་འབྲེལ་ཅིག་འབད་དགོ་པས་ལགས། ད་རང་གི་པར་མེན་པ་ཅིན་ཏེ་ད་ང་གིས་ད་ནཱ་ལས་སྦེ་གི་པར་ནཱ་ངེ་གི་ཨང་ཅན་ངོ་རྟགས་ཀྱི་རིམ་ལུགས་ནང་ལུ་དེ་སྦེ་བཙུགས་བཞག་མི་བཏུབ་ལགས། ལགས། ད་ཚར་གཅིག་པར་འདི་ཨང་ཅན་ངོ་རྟགས་ཀྱི་རིམ་ལུགས་ནང་འཛུལ་སོང་པའི་སྒང་ལས་ད་དེ་རང་གི་དེ་གི་པར་འདི་ར་ག་ཨིན་མི་དེ་ཕར་ར་ཧེ་ལགས། ལགས། དེ་ལས་རྐྱངམ་ཅིག་ཁོང་གིས་ཏེ་ག་ར་དེ་སྦེ་འབད་ཡོད་ལགས་སོ་ལགས། ལགས། ད་འཕྲོ་མཐུད་དེ་ནཱ་ལུ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་ལྟོ་ནཱ་ཏེ་གསུང་མི་གི་ནང་ལུ་དཔྱེ་བཟུམ་ཅིག་འབད་བ་ཅིན་ད་རིས་ཏེ་ང་བཅས་ར་Verifiable Credential སྨོ་ལགས། དོན་བྱེད་ངོ་ཡིག་གི་ཐོག་ལས་སྦེ་དེ་ནང་ལུ་ད་རྩིས་ཁྲ་ཨང་ཅིག་ད་ང་ཏེ་དངུལ་ཁང་ནང་ལས་ཕར་བཟོ་དགོ་པས་ཟེར་བ་ཅིན་ད་དེ་ནང་ལུ་དེ་ལས་བརྒྱུད་དེ་གིས་སྦེ་བཟོཝ་ཨིན་མས། ད་ཨ་ནི་འབདཝ་ད་ལུ་ད་རིས་ཅིག་ད་ང་བཅས་ར་གི་ལོ་རྒྱུས་འདི་ག་ཅི་སླབ་སྨོ་ཟེར་བ་ཅིན་ད་Digital Wallet ཟེར་ད་ང་བཅས་ར་གི་དངུལ་འདི་བཏོན་དགོ་པ་ཅིན་ད་རིས་NDI གི་ཐོག་ལས་སྦེ་ཨང་ཅན་ངོ་རྟགས་ཀྱི་ཐོག་ལས་སྦེ་བཏོན་དགོ་པ་ཅིན་ད་རང་གི་Digital Wallet འདི་དགོཔ་ཨིན་མས་ལགས། དེ་ནང་ལུ་ང་བཅས་ར་གི་འཕྲུལ་རིག་གི་ཐོག་ལས་སྦེ་ཏེ་ཕར་ང་བཅས་ཀྱི་དངུལ་འབྲེལ་གྱི་ད་འབྲེལ་བའི་གི་ཞབས་ཏོག་ལེན་ནི་གི་དེ་ལས་འདི་དགོ་པས་ལགས། ད་Digital Wallet ཟེརཝ་ད་ལུ་སྤྱིར་བཏང་ང་བཅས་ར་མི་སེར་སོ་ནམ་པ་གི་འདི་ཚུ་གི་དོན་ལས་འབད་རུང་ཧ་གོ་དགོཔ་འདི་ག་ནི་བ་ཁག་ཆེ་བས་ལགས། ད་འདི་ནང་ལུ་ང་བཅས་ར་ཆོས་ཡོན་ཏན་བལྟ་མི་འདི་ཚུ་གིས་ཏེ་ཧ་གོ་དོ་འོང་ལགས། ཨིན་རུང་ད་ང་བཅས་ར་གི་ད་རིས་ཏེ་ཨང་ཅན་གྱི་ངོ་རྟགས་འདི་ལག་ལེན་འཐབ་མི་འདི་ཏེ་ང་བཅས་ར་ཆོས་ཡོན་ཏན་བལྟ་མི་རྐྱངམ་ཅིག་མེན་ཟེར་ཞུ་ནི་ལགས། གཡུས་སྒོ་ནང་ལས་ཕར་སྡོད་མི་འདི་ཚུ་རྒྱལ་ཁབ་ནང་ལུ་ཡོད་མི་གི་མི་སེར་ག་ར་གིས་འདི་ནང་ལུ་ཏེ་དུས་ཚོད་དང་བསྟུན་ཏེ་གིས་སྦེ་འདི་ཚུ་ལག་ལེན་འཐབ་དགོ་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་ལུ་ཧ་གོ་ནི་ཨིན་ན་ག་དེ་སྦེ་འདི་Digital Wallet ཟེརཝ་ད་ལུ་ག་དེ་སྦེ་ལག་ལེན་འཐབ་ནི་ཨིན་ན་འདི་ཚུ་གི་སྐོར་ལས་ཅིག་གསུང་གནང་པ་ཅིན། ལགས། ད་Digital Wallet ཟེར་དང་པ་ར་Digital Wallet མ་འདྲཝ་ལེ་ཤ་ཡོད་པས་ལགས། ལགས། ད་Digital Wallet ཟེར་མི་འདི་ར་ག་ཅི་སྨོ་ཟེར་བ་ཅིན་ག་ཅི་ཅིག་འབད་རུང་ཅིག་རང་གི་གནས་སྡུད་ཡང་དངུལ་འབད་རུང་ཅིག་ནང་ན་བཙུགས་ནི་གི་ཐབས་ཤེས་ཅིག་རིམ་ལུགས་ཅིག་ལུ་གོཝ་མས་པ་ལགས། ལགས། ད་མ་འདྲཝ་ལེ་ཤ་ཡོད་པས་ལགས། ད་དངུལ་ཁང་བཟུམ་ཅིག་ནང་ལས་འབད་བ་ཅིན་ཁོང་གི་ད་རིམ་ལུགས་འདི་དངུལ་བཞག་ནི་གི་དོན་ལུ་རྐྱངམ་ཅིག་Digital Wallet ཅིག་ཡོད་ལགས། ལགས། ད་དཔེ་སྦེ་བཞག་པ་ཅིན་ད་ང་བཅས་ཀྱི་ད་རྒྱལ་ཡོངས་དངུལ་ཁང་ནང་ལས་ཡང་གཞན་མི་དངུལ་ཁང་ནང་ལས་ད་མོ་བཱའིལ་ཨེཔ་སྦེ་ང་བཅས་ཀྱིས་ཏི་རུ་འདི་ད་ཨེཔ་གི་ཐོག་ལས་སྦེ་ཚོང་འབྲེལ་ཚུ་འབད་བའི་སྐབས་སུ་ཏི་རུ་ཨ་ནཱ་ལས་སྤྲོད་ཐབས་ཅིག་སྟོན་ནི་ཡོད་མི་འདི་Digital Wallet ཨིན་ལགས། འདི་དངུལ་གྱི་Digital Wallet མེན་ལགས། ལགས། ད་ཌེ་ཊ་གི་དོན་ལུ་དོ་རུང་གནས་སྡུད་ཀྱི་དོན་ལུ་Digital Wallet སོ་སོ་སྦེ་ཡོད་པས་ལགས། ད་ རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ད་ལྟོ་ཚུན་ཚོད་འབད་བ་ཅིན་ད་གནས་སྡུད་བཞག་ཐབས་ཀྱི་དོན་ལུ་རྐྱངམ་ཅིག་མ་གཏོགས་ད་གཞན་མི་བཞག་ནི་མེད་ལགས། ད་གནས་སྡུད་མ་འདྲཝ་ལེ་ཤ་ཡོད་པས་ལགས། ད་ལྟོ་ཚུན་ཚོད་འབད་བ་ཅིན་ད་ཨང་དང་ཡང་ཡི་གུ་གི་ཐོག་ལས་རྐྱངམ་ཅིག་ནིའུ་མེ་རི་ཀཱལ་ཌེ་ཊ་ཟེར་གོ་མས་པ་ལགས། ཨ་ནི་ཚུ་རྐྱངམ་ཅིག་བཞག་ནི་མ་གཏོགས་ད་གཞན་མི་མ་འདུག། ད་ད་ལྟོ་ང་བཅས་ཀྱིས་ད་གསར་བཏོན་འབད་མི་འདི་ནང་ལུ་ད་པར་འདི་ཚུ་ཡང་ཏེ་གནས་སྡུད་སྦེ་བཞག་བཏུབ་ཟེར་ཞུ་ནི་ཨིན་ལགས། ཏེ་ངེའི་ཆ་རོགས་ཀྱིས་གསུངས་དོ་བཟུམ་སྦེ་ཏེ་ཞབས་ཏོག་སྤྲོད་པའི་སྐབས་པར་ཡང་ཕར་ང་བཅས་ཀྱི་ཨང་ཅན་ངོ་རྟགས་རིམ་ལུགས་དེ་ལས་སྤྲོད་ཚུགས་ཟེར་ཞུ་ནི་ཨིན། ད་ཌི་ཇི་ཊལ་ཝ་ལེཊ་མ་འདྲཝ་གཉིས་ཡར་སོ་ཡི་སྨོ་ལགས། ཏེ་དེ་གིས་མ་དོ་བར་ད་ཀྲིབ་ཊོ་ཀ་རེན་སི་ཝ་ལེཊ་ཟེར་གོ་ནི་ཡོད་ལགས། ད་དེ་ཚུ་འདི་ང་བཅས་ཀྱིས་ད་ལྟོ་ཞབས་ཏོག་སྤྲོད་ནི་མེད། དེ་འབདཝ་ད་ཝ་ལེཊ་མ་འདྲཝ་ཡོད་པའི་ནང་ལས་ད་གཅིག་གསུམ་འབད་བ་ཅིན་དེ་ཚུདཔ་མས་ལགས། ཏེ་མ་པ་སྤྱིར་བཏང་འདི་ཏེ་མནོ་བསམ་ཅིག་བཏང་སྦེ་འབདཝ་ད་ལུ་ད་ཆོས་ཡོན་ཏན་མ་བཏང་མི་འདི་ཚུ་གིས་ཏེ་ཨ་ཙི་ཅིག་ལཱ་ཁག་བཏང་ནི་བཟུམ་ཅིག་ཚོར་ཡི། དེ་ཚུ། ད་འདི་བདེན་ལགས། ད་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཨིན་ཀུ་ལུ་ཞཱན་ཟེར་གོ་མས་པ་ལགས། ད་ཌི་ཇི་ཊལ་ལི་ཊ་རེ་སི་མེད་མི་ད་འགྲུལ་འཕྲིན་མོ་བཱའིལ་འདི་ཚུ་ལག་ལེན་འཐབ་མ་ཤེས་མི་ཚུ་ལུ་ཏེ་ནང་འཛུལ་ག་དེ་སྦེ་འབད་ནི་ཨིན་ན། ད་ཡང་ཏེ་འགྲུལ་འཕྲིན་མོ་བཱའིལ་འདི་ར་མེདཔ་འདྲཝ་ཅིག་འབད་བ་ཅིན་ཏེ་ཞབས་ཏོག་ག་དེ་སྦེ་སྤྱོད་ནི་སྨོ་ཟེར། དེ་ཚུ་གི་དོན་ལུ་ང་བཅས་ཐབས་ཤེས་སྟོན་མི་ག་ར་ཡོད་ལགས། ད་འགྲུལ་འཕྲིན་མེདཔ་འདྲཝ་ཅིག་འབད་བ་ཅིན་གཞན་མི་ཐབས་ཤེས་ཅིག་སྟོན། ཡང་ཀཱཌ་མ་འདྲཝ་ཅིག་སྦེ་དེ་ནང་ལུ་མཁོ་ཆས་མ་འདྲཝ་ཅིག་བཙུགས་ཞིནམ་སྦེ་ད་དེ་ནང་ལས་ཞབས་ཏོག་ལེན་ཚུགས་མི་ཅིག། དེ་ཚུ་ཡང་ང་བཅས་ཐབས་ཤེས་སྟོན་ཏེ་ར་ཡོད། ད་ལོག་ཤུལ་ལས་འབད་བའི་སྒང་ལས་ད་ཐབས་ཤེས་ཚུ་སྟོན་འབདཝ་ད་ང་བཅས་གོ་བརྡ་དེ་ཚུ་ཡང་སྤྲོད་དེ་ར་འོང་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ། ད་ལམ་ལུགས་དེ་ང་བཅས་ར་རྒྱུ་ད་བཞི་གི་གྲས་ལས་རྒྱུ་གཅིག་ག་ཅི་སྨོ་ཟེར་བ་ཅིན་ད་ང་བཅས་ར་སེ་ཀིའུར་པིར་ཊུ་པིར་ཅེཊ་ཟེར་ཏེ་ང་བཅས་ར་མི་ངོ་དང་དེ་ལས་ཏེ་གཞུང་དང་ལས་སྡེ་དང་ལས་སྡེ་གི་བར་ན་གཞུང་དང་གཞུང་གི་བར་ན་ལུ་ད་ཨ་ནི་བཟུམ་སྦེ་གི་ཏེ་ཁོང་འདི་ནང་ལུ་ཏེ་གསུང་གྲོས་གནང་ས་གི་ས་གོ་བཟུམ་ཅིག་སྦེ་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཡོངས་ཨང་ཅན་ངོ་རྟགས་འདི་ཏེ་ག་ར་གིས་འདི་ནང་ལུ་ཕབ་ལེན་འབད་རང་རང་སོ་སོ་གི་བརྒྱུད་འཕྲིན་མོ་བཱའིལ་ནང་ལུ་ཡོད་ལགས། ད་ཨ་ནི་འབདཝ་ད་ལུ་ད་ང་དང་ང་ར་ཆ་རོགས་གཉིས་ཀྱི་བར་ན་ལུ་ཏེ་འདི་ནང་ལུ་གསུང་གྲོས་གནང་མི་ཏེ་གཞུང་གི་ལས་སྡེ་དང་ལས་སྡེ་གི་བར་ན་ལུ་གསུང་གྲོས་གནང་མི་འདི་ཚུ་ཏེ་ཉེན་སྲུང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་ལགས། ད་དང་པ་ར་སི་ཀིའུར་པིར་ཊུ་པིར་ཅེཊ་ཟེར་སྨོ་ལགས། ལགས། ད་ཕན་ཚུན་གཉིས་ཀྱི་བར་ན་འཕྲིན་ཡིག་གི་ཐོག་ལས་སྦེ་བརྡ་དོན་སྤྲོད་ལེན་འབད་ནི་འདི་ཨིན་མས་པ་ལགས། ད་དེ་ལག་ལེན་འཐབ་ཐངས་ཀྱི་ཐད་ཁར་ལྷོད་པ་ཅིན་འདི་ཏེ་ད་ཧེ་མ་ལས་ར་ཡོད་པའི་གི་ད་ཅེཊ་འབད་ནི་གི་རིམ་ལུགས་ཚུ་དང་གཅིག་ཁར་མ་འདྲཝ་ག་ནི་ཡང་མེད་ཟེར་ཞུ་ནི་ལགས། ལགས། ད་དེ་འབདཝ་ད་ལུ་ད་ཉེན་སྲུང་གི་ཐད་ཁར་ལྷོདཔ་ད་མས་སྨོ་ལགས། ད་ཉེན་སྲུང་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ནཱ་ད་གཞན་མི་གི་རིམ་ལུགས་ནང་མེད་མི་གི་ཁྱད་རྣམ་ད་ཧམ་པ་མ་འདྲཝ་གཉིས་གསུམ་ཅིག་ར་ཡོད་ཟེར་ཞུ་ནི་ལགས། ལགས། ད་ཏེ་དང་པ་ར་ཏེ་ད་མི་གཉིས་ཕན་ཚུན་གཉིས་ཀྱི་བར་ན་འབྲེལ་བ་འཐབ་ནི་གི་དོན་ལུ་ཏེ་དང་པ་ར་ཀ་ནེག་ཤཱན་འདི་ཨེསི་ཊེབ་ལིཤ་འབདཝ་ད་ལུ་ལགས། ད་བར་ན་ཁོང་གཉིས་མཐུན་འབྲེལ་འདི་བཟོཝ་ད་ལུ་ད་གཉིས་ཆ་ར་གི་དབང་ཚད་ཅིག་དགོ་པས་ལགས། ད་རང་དབང་ཅིག། ལགས། ད་ཁོ་གི་ཁ་ཐུག་ལས་ཏེ་ད་རང་དབང་ཅིག་བྱིན་དགོཔ་ཡོད་པས་ལགས། ཏེ་ཨ་ནི་འབདཝ་ད་ལུ་ད་དཔེར་ན་ཝཊསི་ཨེཔ་བཟུམ་ཅིག་འབད་བ་ཅིན་ཏེ་ད་ནཱ་གི་བརྒྱུད་འཕྲིན་ཨང་འདི་ང་ལུ་ཡོད་པ་ཅིན་ད་ང་གིས་ཕྲང་ཕྲང་ས་ནཱ་ལུ་ཏེ་འཕྲིན་ཡིག་ཅིག་བསྐྱལ་བཏུབ་ནི་མས་པ་ལགས། ད་དེ་འབདཝ་ད་ད་ང་བཅས་ཀྱི་ནང་ལུ་འབད་བ་ཅིན་ཏེ་དང་པ་ར་ཕན་ཚུན་གཉིས་ཆ་ར་གིས་ཏེ་རང་དབང་མ་བྱིན་ཚུན་ཚོད་ཏེ་གཅིག་གིས་གཅིག་ལུ་དེ་སྦེ་ཡི་གུ་བསྐྱལ་མི་བཏུབ་ཟེར་ཞུ་ནི་ལགས། ལགས། ཏེ་གཉིས་པ་ཟེརཝ་ད་ལུ་ཏེ་ད་ད་རེས་ནངས་པ་ད་མི་སྡེ་ནང་དཀའ་ངལ་སྦོམ་ཤོས་ཅིག་དེ་སྦེ་མཇལཝ་མས་སྨོ་ལགས། ད་རང་གི་ངོ་རྟགས་རྫུན་པ་བཟོ་ནི་འདི་ལགས། ལགས། ད་ང་བཅས་ཨང་ཅན་ངོ་རྟགས་ཀྱི་ཏེ་པིར་ཊུ་པིར་ཅེཊ་འདི་ནང་ལྷོདཔ་ད་ལུ་ཏེ་ད་ངོ་རྟགས་རྫུན་པ་བཟོ་ནི་གི་ལམ་ར་མེད་ཟེར་ཞུ་ནི་ལགས། ད་རང་གི་མིང་འདི་ཚུ་ག་ར་ད་རང་གི་མི་ངོ་སྤྲོད་ལག་ཁྱེར་ནང་ཡོད་པའི་གི་མིང་འདི་ཚུ་འཐུ་བ་འགྱོ་བའི་སྒང་ལས་ཏེ་ད་རང་གི་མིང་ལས་འགོ་བཙུགས་ཏེ་ར་ཤོབ་རྐྱབ་མི་ཚུགས་ཟེར་ཞུ་ནི་ལགས། ལགས། ད་གསུམ་པམ་ད་ཁག་ཆེ་ཏོག་ཏོ་འདི་ར་ཏེ་ད་གཅིག་གིས་གཅིག་ལུ་འབྲེལ་བ་འཐབ་ད་གི་ད་བརྒྱུད་ལམ་འདི་མས་སྨོ་ལགས། ད་ལགས། ང་བཅས་ཀྱི་ད་མེ་སེ་ཇིང་པྲོ་ཊོ་ཀོལ་ཟེར་ད་ང་བཅས་ཀྱི་བར་ན་ད་ཁ་སླབ་ད་གི་བརྒྱུད་ལམ་འདི་མས་ལགས། ད་དེ་ཡང་ད་ང་བཅས་ཀྱིས་འབད་བ་ཅིན་ད་ཌིཊ་ཀོ་མིའུ་ནི་ཀེ་ཤཱན་ཟེར་སླབ་ཨིན་ལགས། ད་ང་བཅས་ཀྱིས་Decentralized Identifier Communication ཟེར་སླབ་འོང་པ་ལགས། ལགས། ད་ཨ་ནི་གིས་འབད་ཞིནམ་ལས་ད་མི་རེ་རེ་ལུ་ངོ་རྟགས་རེ་རེ་སྤྲོད་དོ་ཡོད་པས་ལགས། ད་Decentralized Identifier ཟེར་ད་ངོ་རྟགས་རེ་རེ་སྤྲོད་ནི་ཡོད་ནི་དེ་གིས་ད་ནཱ་གིས་འཕྲིན་ཡིག་བཏང་མི་འདི་ནཱ་འབད་བ་ཅིན་ད་ལོག་ཤུལ་ལས་ད་ནཱ་གིས་ཏེ་ད་འཕྲིན་ཡིག་བཏང་མི་འདི་ནཱ་མེན་ཟེར་བའི་གི་ལོ་རྒྱུས་འདི་ད་ཕར་འོང་མི་འདི་ལགས། ལགས། ཏེ་དེ་གི་ནང་དོན་ཉིད་ལས་ཏེ་ད་ང་བཅས་གཉིས་ཀྱི་བར་ན་ཏེ་ད་བཏང་ནི་ཡོད་པའི་གི་འཕྲིན་ཡིག་ཚུ་ཏེ་ནཱ་དང་ངེ་གི་བང་མཛོད་ནང་ཟེར་སླབ་མས་སྨོ་ལགས། མཛོད་ཁང་ནང་ཌེ་ཊ་བེསི་ནང་རྐྱངམ་ཅིག་མ་གཏོགས་ང་བཅས་ར་གི་བརྒྱུད་འཕྲིན་ནང་རྐྱངམ་ཅིག་མ་གཏོགས་ཏེ་དེ་ཡང་ག་ར་གཅིག་ཁར་སྦེ་བསགས་སྡོད་ས་གི་སར་ཝར་ཅིག་མེད་ལགས། ད་ང་བཅས་ལུ་ཏེ་ཡར་ལས་མར་ལྟ་རྟོག་འབད་མི་གི་མི་འདི་ག་ཡང་མེད། ཏེ་དེ་གནམ་མེད་ས་མེད་ཉེན་སྲུང་དང་ལྡནམ་ཅིག་ར་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། ད་ནཱ་ལུ་ཞུ་དགོ་པས་ལགས། ད་འཕྲོ་མཐུད་དེ་ཅིག་ད་རིས་ང་བཅས་ར་གི་ད་ཨང་ཅན་ངོ་རྟགས་ཀྱི་ད་རིམ་ལུགས་འདི་ཏེ་ཕབ་ལེན་འདི་ཚུ་འབད་ཏེ་ང་བཅས་ར་གིས་འདི་སྤྱོད་པའི་གི་ནམ་དུས་ལུ་ཏེ་དཀའ་ངལ་ར་ཏེ་འདི་ཚུ་བྱུངམ་ཨིན་མས་ཟེར་ཞུ་ནི་ལགས། ད་ད་རིས་ང་བཅས་ར་རྒྱལ་ཁབ་ནང་ལུ་རྐྱངམ་ཅིག་མེན་ལགས། ད་ང་བཅས་ར་འབྲུག་པའི་གི་མི་ངོམ་ད་ཕྱི་ཁར་སྡོད་མི་འདི་ཚུ་ཡང་འདི་ལག་ལེན་འཐབ་ས་མཐོང་ཡི་ཟེར་ཞུ་ནི་ལགས། ནཱ་ལུ་ཏེ་ཁོ་ར་གིས་ཏེ་ཡིག་ཆ་ཅིག་ག་ཅི་བཀོད་དེ་འབད་དེ་འབད་ཞུ་རུང་ད་ང་བཅས་ར་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཐོག་ལས་འབད་དགོཔ་ཐོནམ་མས། འབདཝ་ད་ལུ་ཏེ་བརྒྱུད་འཕྲིན་བཏང་སྟེ་གིས་སྦེ་ཕར་ཏེ་མི་གི་ཏེ་མི་ངོམ་འདི་ང་བཅས་ར་ཕྱི་རྒྱལ་ཁབ་ནང་ལས་ཕར་ཡོད་དེ་འབད་དེ་འབད་ཞུ་རུང་དེ་ལས་ཨང་ཅན་གྱི་ངོ་རྟགས་འདི་ཚུ་ཕབ་ལེན་འབད་འདི་ཚུ་འབད་དགོ་པས་ལགས། འབདཝ་ད་ལུ་འདི་ནང་ལུ་དཀའ་ངལ་བྱུང་མི་གི་ལོ་རྒྱུས་འདི་ཚུ་ཡང་སླབ་ཨིན་མས་ལགས། མ་པ་ཏེ་ང་བཅས་ར་གི་རྒྱལ་ཡོངས་ཨང་རྟགས་ཀྱི་ངོ་རྟགས་འདི་ད་ལྟོ་ལཱ་འབད་བའི་སྒང་ཨིན་མས། འབད་འཕྲོ་སྒང་འབད་བའི་སྒང་ཨིན་མས། ཨིནམ་ད་ལུ་དཀའ་ངལ་འདི་ཐོན་དེ་འབདཝ་ད་ལུ་ད་རེས་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ག་དེམ་ཅིག་གི་གནས་ཚད་ནང་ལུ་ལྷོད་དེ་ཡོད་ག་ཟེར་མི་ཅིག་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། དཀའ་ངལ་འདི་བྱུང་སྲིད་ལགས། ད་འཕྲུལ་རིག་གི་རིམ་ལུགས་ཅིག་བཟོ་བའི་སྒང་ལས་འགོ་དང་པ་ད་རྒྱལ་ཁབ་ནང་འཁོད་ནང་ལུ་ད་ནེ་ཤཱན་ཝའིཌ་ལོནཆ་ཟེར་དགོ་མས། ལགས། འདི་འབད་བའི་སྐབས་སུ་ར་ང་བཅས་ཀྱིས་ད་དེ་དཀའ་ངལ་ཅིག་བྱུང་སྲིད། ལགས། ད་མི་མང་གི་དཀའ་ངལ་ཐོནམ་ད་ལུ་ད་ང་བཅས་ཀྱིས་དཀའ་ངལ་འདི་ག་དེ་སྦེ་སེལ་ནི་ཨིན་ན། ད་ཐབས་ལམ་ག་དེ་སྦེ་སྟོན་ནི་ཨིན་ན། འདི་ཚུ་གི་སྐོར་ལས་ད་ང་བཅས་ཀྱིས་ད་མི་སྡེ་བརྡ་བརྒྱུད་ནང་ལས་ཕར་ང་བཅས་ཀྱིས་བཀྲམ་སྤེལ་འབད་དེ་ར་སྡོད་ཡི་ལགས་གནས་ཚུལ་ཚུ། དེ་མེན་པར་འབད་ཞིན་ན་ང་བཅས་འགྲུལ་འཕྲིན་ཨང་གྲངས་ཚུ་ཡང་ཏེ་ཡོངས་འབྲེལ་ཁ་བྱང་ནང་ལས་ཕར་ཡང་སྤྲོད་དེ་ར་ཡོད་ལགས། ལགས། ད་དཀའ་ངལ་ཚུ་དང་པ་ར་ད་ག་ཅི་གི་ཐད་ཁར་ཐོནམ་སྨོ་ཟེར་བ་ཅིན་རིམ་ལུགས་འདི་ནང་ལུ་ནང་འཛུལ་འབད་མ་བཏུབ་པའི་དཀའ་ངལ་ཅིག། ལགས། དེ་པར་མ་འདྲཝ་སྦེ་བ་ཡོ་མེ་ཊིག་ཨོ་ཐེན་ཊི་ཀེ་ཤཱན་འབད་མ་བཏུབ་པའི་དཀའ་ངལ་ཅིག་ཐོན། ཡང་ཁྲེ་ཁྲེ་གནས་སྡུད་འདི་ཚུ་ཕར་ད་སྤྲོད་མ་བཏུབ་པའི་དཀའ་ངལ་ཅིག་ཐོན། ཡང་ཏེ་དཀའ་ངལ་འདི་ཡང་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ནང་ལས་ཐོན་ཐོནམ་ཨིན་ན། ཡང་འབྲེལ་མཐུད་འབད་བའི་སྐབས་སུ་ལས་སྡེ་ཚུ་གི་ནང་ལས་ཐོན་ཐོནམ་ཨིན་ན། དེ་དཀའ་ངལ་ཚུ་ང་བཅས་ཀྱིས་དང་པ་ར་ཨ་ནི་འདི་བལྟ་ཡི་ལགས། ལགས། ཏེ་ང་བཅས་ཀྱི་ཁ་ཐུག་ལས་ཐོན་པ་ཅིན་ད་ག་དེ་དྲག་དྲག་ང་བཅས་ཀྱིས་མགྱོགས་ཤིག་སྦེ་མི་བཙུགས་ཏེ་ཡོད་ལགས། འདི་དཀའ་ངལ་སེལ་ཐབས་ཀྱི་དོན་ལུ། དེ་མ་པ་ལས་མ་བཏུབ་པ་ཅིན་ད་ཐིམ་ཕུག་ནང་ལས་ཕར་ཡོད་དེ་ར་ཡོད་པ་ཅིན་ཏེ་མི་ཚུ་ང་བཅས་ཀྱི་ཡིག་ཚང་ནང་བྱོན་ཏེ་སྦེ་ར་ང་བཅས་དཀའ་ངལ་སེལ་བྱུང་ལགས། དེ་མེན་པར་འབད་ཞིན་ན་སྦེ་ཝཊས་ཨེཔ་ནང་ལས་ང་བཅས་ཀྱི་འགྲུལ་འཕྲིན་ནམ་བར་འདི་ཡོད་ལགས། བཙུགས་ཏེ་ར་ཡོད། ཏེ་འདི་ནང་ལས་ད་སི་ཀི་རིན་ཤེ་རིང་ཟེར་དགོ་མས་སྨོ་ལགས། འདི་འབད་ཞིན་ན་ལས་ང་བཅས་ཀྱི་དཀའ་ངལ་འདི་དུས་ཐོག་ལས་སེལ་ནི་གི་ཐབས་ཤེས་ཚུ་འདི་སྟོན་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་རིམ་ལུགས་ད་ང་བཅས་ར་འདི་གི་སྐོར་ལས་ད་ད་རེས་ལམ་ལུགས་གསརཔ་བཞི་གསར་བཏོན་འབད་དེ་ཡོདཔ་འདུག། ད་ཨ་ནི་འབདཝ་ད་ལུ་ད་ང་བཅས་ར་མི་སེར་ཆ་ཁྱབ་ཀྱིས་ཧ་གོ་དགོཔ་ཁག་ཆེ། གོ་བ་བརྡ་སྤྲོད་འབད་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་ལུ་ད་རེས་ལག་ལེན་འཐབ་མི་འདི་ང་བཅས་ར་རྒྱལ་ཡོངས་ཨང་ཅན་ངོ་རྟགས་དེ་སྤྱོད་མི་འདི་ཚུ་གི་དོན་ལས་འབད་བ་ཅིན་ད་འདི་ང་བཅས་ར་གོ་བ་བརྡ་སྤྲོད་ཅིག་ནཱ་བུ་གི་ཁ་ཐུག་ལས་ག་དེ་སྦེ་ཅིག་ཟེར་ཅི་ག་ཟེར་མི་ཅིག། ད་ལྟོ་འབད་རུང་ཏེ་ཨ་ནི་བཟུམ་མའི་གི་ལམ་ལུགས་གསརཔ་འདི་ཚུ་ཏེ་བཏོན་པའི་གི་སྐབས་ལུ་ཡང་ག་དེ་སྦེ་ར་ཟེར་ཅི་ག་ཟེར་མི་ཅིག་ལགས། ལགས་ལགས། ད་ནཱ་གིས་གསུངས་མི་འདི་བདེན་མས་སྨོ་ལགས། ད་ང་བཅས་ཀྱིས་ད་ག་དེ་སྦེ་བཟོ་བཞག་སྟེ་འབད་རུང་ད་མཇུག་མཐའ་མཇུག་ལུ་འདི་ད་ཏེ་རོགས་སྤྱོད་མི་ཚུ་གི་ལག་པར་ལེགས་ཤོམ་སྦེ་ལྷོད་དགོཔ་འདི་ཨིན་མས་པ་ལགས། ད་ཨ་ནི་འབད་ནི་གི་དོན་ལུ་ད་ང་བཅས་ད་གོབ་ཊེཀ་ཨེ་ཇེན་སི་ལགས། ང་བཅས་ད་ཁོང་ཚུ་མཐུན་འབྲེལ་འབད་དེ་གིས་སྦེ་ད་ཁོང་རོགས་ཟླ་ངོ་གཅིག་དེ་ཅིག་གི་དོན་ལུ་ད་གཡུས་སྒོ་ཚུ་ནང་ལས་ཕར་འགྱོ་སྟེ་གིས་སྦེ་ཏེ་ཨང་ཅན་ངོ་རྟགས་ཀྱི་ཏེ་རིམ་ལུགས་གསརཔ་ག་དེ་སྦེ་འོང་དོ་ཡོདཔ་ཨིན་ན། ཁྱད་རྣམ་གསརཔ་ཚུ་ག་དེ་སྦེ་འོང་དོ་ཡོདཔ་ཨིན་ན། ཏེ་དེ་གིས་ག་དེ་སྦེ་ཕན་ཐོགསཔ་ཨིན་ན་ཚུ་གི་སྐོར་ལས་བརྡ་དོན་སྤྲོད་ལེན་འབད་དེ་ར་ཡོད་ཟེར་ཞུ་ནི་ལགས། ལགས། ད་དེ་དང་གཅིག་ཁར་སྦེ་ཏེ་ད་ང་བཅས་ཀྱི་གཙོ་བོ་ར་ཞབས་ཏོག་འདི་ང་བཅས་ཀྱིས་ད་ཞབས་ཏོག་ཕུལ་མི་ཚུ་ལུ་ལྷན་ཐབས་བཟུམ་ཅིག་སྦེ་འབདཝ་ད་པ་ལགས། ང་བཅས་ཞབས་ཏོག་འདི་ད་ལས་སྡེ་དང་ལས་ཁུངས་ག་ར་ཨིན་རུང་ཏེ་ཁོང་ཚུ་ལུ་ཡང་ད་ང་བཅས་ཀྱིས་ཏེ་ད་ང་བཅས་ཀྱི་ཁྱད་རྣམ་གསརཔ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཁོང་ཚུ་ལུ་ཡང་ཏེ་ད་མ་བཏུབ་བཏུབ་སྦེ་བརྡ་དོན་སྤྲོད་ལེན་འབད་དེ་སྦེ་ཡོད་ཟེར་ཞུ་ནི་ལགས། ད་ཁོང་གིས་ཡང་ང་བཅས་ཀྱི་འདི་ལག་ལེན་འཐབ་ཆོག་ཆོག་སྦེ་ར་ཡོད་ཟེར་ཞུ་ནི། ལགས། ད་དྲི་བ་མཇུག་ཅིག་ཏེ་ནཱ་ལུ་རེ་རེ་རེ་ཕུལ་གེ་ལགས། ཏེ་ད་རེས་ཏེ་ང་བཅས་ར་གི་ཅིག་ཨིན་ཊི་གི་རེ་ཤཱན་སླབ་ཨིན་མས་སྨོ་ལགས། ད་རྒྱལ་ཡོངས་ཨང་ཅན་ངོ་རྟགས་དང་གཅིག་ཁར་ལུ་ཏེ་ང་བཅས་ར་གི་ཅིག་གཞུང་གི་ལས་སྡེ་འདི་ཚུ་འབད་རུང་ཏེ་ཨ་ནི་བཟུམ་མའི་གི་ད་ལས་སྡེ་འདི་ཚུ་དང་གཅིག་ཁར་ལུ་ཏེ་འབྲེལ་མཐུན་ཅིག་ཏེ་ག་དེ་སྦེ་འབད་ཚུགས་ཅི་ག་ཟེར་མི་ཅིག་ལགས། ལགས། ད་ཅི་འགོ་བཙུགསཔ་ད་ཞུ་དོ་བཟུམ་ཅིག་ར་ཨིན་ལགས། ད་ལས་ཁུངས་ལས་འཛིན་ག་འབད་རུང་ཅིག་ད་private organizations, corporations ཟེར་དགོ་སྨོ་ལགས། ག་འབད་རུང་ཅིག་ད་ག་འབྲེལ་མཐུན་འབད་བའི་སྐབས་སུ་ང་བཅས་ཀྱིས་ད་དེ་སྦེ་གཞུང་གི་རྐྱངམ་ཅིག་ནང་ན་འབྲེལ་མཐུན་འབད་ད་ཆོག་ཟེར་མེད་ལགས། ག་འབད་རུང་ཅིག་ཁོང་ར་གི་ད་registered company སྦེ་ཡོདཔ་འདྲཝ་ཅིག་འབད་བ་ཅིན་འབྲེལ་མཐུན་འབད་ད་ཆོག་ཟེར་གོ་ནི་ཞུ་ནི་སྦེ་ཨིན་ལགས། ད་ཨང་ཀི་ཐད་ཁར་ཞུ་དགོ་པ་ཅིན་ད་50ལས་བརྒལ་ཏེ་ཡོད་ལགས། ང་བཅས་ཀྱི་ནང་ལུ་ཨིན་ཊི་གི་རེ་ཤཱན་མ་འདྲཝ་ཚུ་ལས་སྡེ་50དེ་ཅིག་ད་གཅིག་ཁར་ལུ་ལགས། ཨོ། འབྲེལ་མཐུན་འབད་དེ། ད་ནཱ་ལས་ཕར་ཚུ་ད་ད་ལྟོ་ང་བཅས་ད་བློ་སླབ་པའི་སྐབས་སུ་ར་ད་ང་བཅས་ཀྱི་ཆ་རོགས་ཚུ་གིས་ད་འབྲེལ་མཐུན་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཡིག་ཚང་ནང་བཞུགས་སྦེ། ཏེ་ནམ་བར་གྱི་ཐད་ཁར་ཞུ་དགོ་པ་ཅིན་ལགས། ད་ནང་འཛུལ་ཨང་ཅན་ངོ་རྟགས་ཀྱི་རིམ་ལུགས་འདི་སྤྱོད་མི་ད་ནམ་བར་གྱི་ཐད་ཁར་ཞུ་དགོ་པ་ཅིན་ད་འབུམ་གསུམ་ལས་ལྷག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ ལགས་སོ། ད་ནཱ་ལུ་མཇུག་ཅིག་ད་ད་རིས་ཏེ་ང་བཅས་ར་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཏེ་རིམ་ལུགས་ནང་ལུ་ཏེ་ད་ལྟོ་ཕྱག་ལཱ་འདི་ཚུ་མཛད་པའི་སྒང་ལས་ཨིན་མས། ད་རིས་འབད་བའི་སྒང་ལས་ཏེ་ལམ་ལུགས་གསརཔ་བཞི་གསར་བཏོན་འབད་དེ་གི་སྦེ་འདུག། ད་ནཱ་ལས་ཕར་ཏེ་འཆར་གཞི་ལས་རིམ་འདི་ཚུ་དོ་རུང་ར་ད་ཨ་ནི་བཟུམ་མའི་གི་ཏེ་ང་བཅས་ར་གི་ཏེ་ལམ་སྟོན་གསརཔ་འདི་ཚུ་བཏོན་ཏེ་གི་སྦེ་ག་ཅི་ག་ཅི་ར་བཟུམ་ཅིག་ད་བཟོ་ནི་གི་འཆར་གཞི་འདི་ཚུ་བརྩམ་དོ་ག་ཟེར་མི་ཅིག་ལགས། ལགས་ལགས། ད་ད་ལྟོ་ནཱ་དེབ་རཱཇ་གིས་ཞུ་དོ་བཟུམ་སྦེ་ལགས། ད་ང་བཅས་ལྷན་ཁག་དང་ལས་སྡེ་ཚུ་དང་གཅིག་ཁར་འབྲེལ་མཐུན་འབད་དེ་འགྱོ་བའི་སྒང་ལུ་ཏེ་ད་ད་རུང་ལྷན་ཁག་སོ་སོ་གི་ད་དགོཔ་སོ་སོ་ཐོནམ་མས་སྨོ་ལགས། རི་ཀོ་ཡར་མེནཊ་སོ་སོ་ཐོནམ་མས། ད་ང་བཅས་ཀྱིས་དེ་དང་འཁྲིལ་ཏེ་གི་སྦེ་ཏེ་ད་ང་བཅས་ཀྱི་ཁྱད་རྣམ་གསརཔ་མ་འདྲཝ་ལེ་ཤ་ར་བཟོ་དགོཔ་ཐོན་འོང་ལགས། ཏེ་བཟོ་ཡང་བཟོ་དོ། ཏེ་ལྷག་པར་དུ་ད་ལྟོ་འདི་ག་ཅི་གི་ཐད་ཁར་ལཱ་འབད་དོ་ཟེར་བ་ཅིན་ཏེ་ད་ད་ཅི་ནཱ་གིས་གསུངས་ཏེ་སྨོ་ལགས། ད་བརྒྱུད་འཕྲིན་ བརྒྱུད་འཕྲིན་མེད་མི་ཚུ་གི་དོན་ལས་འབད་བ་ཅིན་ད་དཔེར་ན་འབད་བ་ཅིན་བརྒྱུད་འཕྲིན་མེད་མི་ཚུ་གི་དོན་ལས་འབད་བ་ཅིན་ཏེ་ད་རྒེད་འོག་སེན་ཊརསི་ནང་འགྱོ་སྟེ་གིས་སྦེ་ཏེ་ད་ཁོང་གི་གློག་རིག་ཀམ་པིའུ་ཊར་གྱི་ཐོག་ཁ་ལས་སྦེ་ཏེ་ད་ནང་འཛུལ་འབད་ནི་གི་ཞབས་ཏོག་འདི་ཚུ་ཡང་ཏེ་ད་ང་བཅས་ཧ་ལམ་ད་བརྒྱ་ཆ་80་90་དེམ་ཅིག་གྲུབ་སྟེ་ཡོད་ལགས། ལགས། ཏེ་དེ་གི་ནང་ལས་ཏེ་ད་ཌི་ཇི་ཊལ་སིག་ནེ་ཅར་ཟེར་སྨོ་ལགས། ད་ང་བཅས་ཀྱི་ས་ཡིག་འདི་ཚུ་ལགས། ད་ག་ར་ཏེ་ད་འཕྲུལ་ཆས་ཀྱི་ཐོག་ཁ་ལས་སྦེ་ཝེ་རི་ཕའི་འབད་ཚུགསཔ་སྦེ་ད་དེ་ཚུ་གི་ཞབས་ཏོག་འདི་ཚུ་ཡང་ཏེ་ད་ཧ་ལམ་བརྒྱ་ཆ་80་90་དེམ་ཅིག་ད་ཧ་ལམ་ག་ར་གྲུབ་སྟེ་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་རིས་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་ནང་ལུ་ཏེ་ལམ་ལུགས་གསརཔ་བཞི་གསར་བཏོན་འབད་དེ་ཡོདཔ་ལས་བརྟེན་ཏེ་གིས་སྦེ་ད་དེ་ལམ་ལུགས་ལས་བརྟེན་ཏེ་གིས་སྦེ་སྤྱིར་བཏང་ག་དེ་སྦེ་ཕན་ཐོགས་ནི་ཨིན་ན། ད་ནཱ་ལས་ཕར་དེ་ཚུ་ང་བཅས་ར་གིས་ག་དེ་སྦེ་ལག་ལེན་འཐབ་སྟེ་གིས་སྦེ་དེ་ཚུ་མཛད་ནི་ཨིན་ན། ད་རིས་གོ་བ་བརྡ་སྤྲོད་བཟུམ་ཅིག་སྦེ་ཏེ་ལས་རིམ་ཅིག་ནང་ལས་སྦེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལམ་གོང་དང་ཤར་པའི་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པའི་གི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་གྲལ་གཏོགས་འབད་མི་དེ་གྲོས་ཐག་མ་ཆོད་པའི་གི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་ཨིན་མས། དེ་ཡང་སྤྱི་ཟླ་བདུན་པའི་གི་སྤྱི་ཚེས་31་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་སྦེ་ལམ་གོང་ས་གནས་ས་ཁོངས་དང་དེ་བཟུམ་སྦེ་ཤར་པའི་རྒེད་འོག་ནང་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ཤར་པའི་གི་ས་གནས་ས་ཁོངས་འཆར་གཞི་གི་དོན་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་145,000སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་འཛིན་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་175,000སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, a very warm welcome to the English service of BBS News. I'm Sonam Pem. Here are the top stories making headlines tonight. His Majesty the King confers red scarf to Gup Gado Tsering, long-serving Changab to His Majesty the Fourth Druk Gyalpo. His Holiness the Je Khenpo confers Lekdar to new chief of mask dancers and three lams at Tashichho Dzong today. And National Energy Policy 2025 launched to boost energy security and diversify renewables. And now the details. His Majesty the King conferred the red scarf to Gup Gado Tsering, Changab to His Majesty the Fourth Druk Gyalpo at Tashichho Dzong today. Dasho Gado Tsering from Wangcha Paro was among the schoolmates of His Majesty the Fourth Druk Gyalpo in Ugyen Wangchuck Academy in Paro. Since joining service in 1974 as Changab to His Majesty the Fourth Druk Gyalpo, Dasho Gado Tsering has dedicated over 50 years in service to His Majesty and continues to serve to this day. He was awarded the Druk Thukse Medal by His Majesty the King in 2012. His Holiness the Je Khenpo conferred Lekdar to newly appointed Chief of Mask Dancers of the Central Monastic Body and three new lams of various monasteries at Tashichho Dzong this morning. The new chief of mask dancers is 48-year-old Tsewang Rinzin from Haa. He joined Pungthim Dratshang when he was 9 years old and studied mask dances, mandala making and rituals. Before this appointment, he served as the disciplinarian of mask dances at the Central Monastic Body. 39-year-old Libe Tsering Dorji from Punakha is the new lam of Katso Gemba in Haa. He joined Pungthim Dratshang at the age of 7. He has a master's degree from Tangu Buddhist University and completed a 3-year meditation retreat at Dolung Meditation Center. Prior to this appointment, he served as the disciplinarian at Pungthim Dratshang. Lam Dawa from Chukha is the new lam of Ugyen Choling in Punakha. The 35-year-old started monastic education at the age of 12. He also has a master's degree from Tangu Buddhist University and also completed a 3-year retreat at Cherry Meditation Center. He worked as a lecturer at Semtokha Shedra before this appointment. And 39-year-old Lebe Phuba Yeshe from Dagana has been appointed as the new lam of Jala in Wangdue Phodrang. He also joined Pungthim Dratshang and studied at Dechen Phodrang Monastic School and Semtokha Shedra. He previously served at the Sangha Administration Office of the Central Monastic Body. This is Kinley Bita for BBS News. The murder case of former Dorji Lopen Yonten Gyaltsen has now reached the office of the Attorney General, OAG. The police forwarded the case to the OAG on Friday. The former Dorji Lopen of the Central Monastic Body was allegedly murdered at his residence at Nalanda Sheda in Punakha earlier this month. According to the Office of the Attorney General, the Punakha police received information about the death of the former Dorji Lopen at Nalanda Shedra on 3rd of July. Initial reports did not indicate any suspicion of foul play. However, upon reaching the scene, police observed signs of disturbance. Moreover, the nature of injuries sustained by the deceased strongly pointed to a case of homicide. According to the OAG, CCTV footage from the deceased residence showed a masked man carrying an iron rod and searching for valuables. The footage also revealed tattoo-like markings on the suspect's left arm. Based on these distinct physical identifiers, the suspect was identified as a former monk and attendant of the deceased. His identity was further confirmed by his brother. The suspect was apprehended the same day from a cousin's residence near Jangsa in Paro. Several stolen items, including cash, were recovered from his possession. The OAG is currently reviewing the case for initiating court proceedings. Kinzang Lhaden, BBS News. Concerned about the potential harm of reporting stories on children, the National Commission for Women and Children, NCWC, and UNICEF Bhutan are calling for stricter editorial standards in child-related reporting. The two-day workshop in Paro, attended by 20 local reporters and editors, focused on protecting children's rights, privacy and dignity in media coverage. While media attention on child abuse is vital, experts warn it can also cause harm if not handled with care. As media attention grows on issues like abuse, neglect, and child protection failures, there is also rising concern that coverage, however well-intentioned, can sometimes do more harm than good. The workshop also revealed that publishing photos and personal information of children in the media has, in some cases, re-traumatized both the children and their families. There's a need to support the professionalism of the journalists who inform people on issues that really matter, and one such issue is the stories of children. We build the capacity of our journalists in portraying our children in media and also safeguarding their rights. Journalists explored practical ways to strengthen ethical reporting, learning how to go beyond surface-level anonymity, avoid sensationalism, and put the child's best interest at the center of editorial decisions. Scenario analysis and open editorial discussions helped participants apply these principles in real-world contexts. While most media houses follow general editorial guidelines, there is no unified standard for child-sensitive reporting. This gap has led to inconsistent practices, especially among early career journalists who often lack formal training in this area. We have some associations, organizations who always, you know, take care of media professionals. The reporters, okay, time and again, okay, they're being trained, and particularly as of today, UNICEF, they have been training us on how to report on children. Now, with this, I think the reporters, especially the new ones, they are more equipped to write on children and to maintain the balance and objectivity while they report on children. ང་བཅས་ར་སྦྱོང་བརྡར་མེད་ནི་དེ་གིས་ཁྲིག་ཁྲི་མི་ཤེས་པས་པ་ལགས། ཡི་གུ་དེ་ནང་ Sometimes, because we're not trained, we do not know what to include or omit from our news scripts. And sometimes we end up including children's names or ages or where they stay. Because these are sensitive, we end up compromising children's safety. གནམ་མེད་ས་མེད་སེན་སི་ཊིབ་འགྱོ། ཨ་ལུ་ལུ་པྲོ་ཊེག་ཤཱན་བྱིན་མི་ཚུགས་པས་ལགས། Newsrooms are urged to institutionalize the lessons by developing formal editorial protocols, training staff regularly, and strengthening cooperation with child protection agencies. They also called for a broader public awareness campaign to educate not only journalists, but parents, teachers, community leaders, and readers about what ethical child reporting looks like and why it matters. For Karma Samten Wangda in Paro, this is Samten Dolkar, BBS News. The Ministry of Energy and Natural Resources launched the National Energy Policy 2025 today, addressing growing concerns over energy security. The policy aims to boost hydropower and fast-track solar and other renewable sources. It also opens both sectors to private and foreign investment. Our reporter Deki Lhazom caught up with the officiating Director General of the Department of Energy. So Bhutan depends heavily on hydropower, but it is vulnerable to climate risks. So what risks do you foresee in continuing this dependence, and how will the 5,000 megawatt solar power project and other plans address this issue? We do know there are inherent risks associated with the development and operation maintenance of hydropower, and that primarily comes from the impacts of climate change. The impacts are that, you know, there are numerous changes in the hydrological regimes that impacts the river flows or river discharges in our rivers. Then we have the incessant and unpredictable rainfall patterns that are developing across the year, so due to which there is a chances of, you know, flash floods coming in the form of GLOF, the glacial lake outburst floods, as well as the other aspects like integrated geohazards that are there in the upstream. So with that kind of risks, there is a lot of issues that arise with the hydropower generation, and because of that, the hydropower generation is more or less constrained due to such unforeseen circumstances, and that's primarily due to climate change. We have this target of now harnessing 5,000 megawatts of solar in addition to the hydropower that we have in our target. So that solar is a low-lying fruit, and because of this solar, we will be able to generate more energy, especially with less time. And that why I'm saying this is solar has less gestation period. While hydro takes 6 to 8 years, the solar will only take about 1 year to 18 months. Now that the policy allows private sector to invest in generation projects, how will the government balance investor interests with affordable tariffs? Yes, the RGOB has opened up our power generation to private sector investment, recognizing the fact that achieving 20,000 megawatt will be a big task ahead of us. When I say 20,000, we mean 15,000 megawatt from hydro and 5,000 megawatt from solar la, which will be of additional renewable energy capacity that we'll be adding by 2040. So all in all, we are expected to achieve about 25,000 megawatt capacity by 2040. So that is our ambitious target. This goal is hinged on how we can raise investments, which is currently estimated at about US dollar 26 billion over the next 15 years. So therefore, by leveraging private investments, strategic private investments, I must say, we intend to achieve financial closure of numerous renewable energy projects. Besides, through forming such strategic partnerships, we should be able to leverage getting access to not only low-cost financing and capital, but in terms of market, and then making the tariffs affordable for us la. So in addition to make electricity more competitive and saleable in the market, there are other critical factors that we need to look at. For instance, ensuring the construction of the projects in a timely manner without any delays, then ensuring that there is innovation in terms of technology, et cetera, during the construction period, or having innovative technologies engaged for the generation of the hydro and solar projects. Given the widening supply-demand gap, which exceeded 125% last year, what measures other than importing electricity is the government taking to ensure enough energy during the winter season? We do agree that there is a rising demand gap year on year on basis, and that is primarily due to a seasonal issue, especially during the winter months when our demands are high and the power generation is low, primarily because of the, you know, low river discharge during the winter months. And many people attribute it to climate change or the river regime that is changing on an annual basis. So whatever it may be the case, our dependence on hydropower during the winter months is there. But then what we need to do is that we must put in measures, or the department is already evaluating all options as to how to address this scenario in the times to come. For the longer term, what the RGOB is trying to consider is accelerating the hydropower projects such as the pumped and reservoir storage projects, for instance, Punakha, the Gongri Jeri Chu, et cetera. So that will come to the rescue of the addressing the rising supply demand gap. And in addition, the solar, as I said earlier, the solar, which we can harness within a year or within 2 years, that will further add up to the generation capacity. The ongoing Bhutan National Archery Championship is being held with a renewed focus on safety, fair play and discipline. The organizers have introduced a comprehensive set of rules along with a card-based disciplinary system. The rules are being enforced strictly throughout the tournament. 84 teams from Bhutan and Sikkim, including a local women's team, are competing in the tournament. To ensure safety throughout the tournament, only straight draws are allowed, while sky draws and side draws are strictly prohibited. Both smoking and drinking are completely banned within the archery range. Moreover, players must remain behind designated safety walls when not shooting, and spectators are strictly prohibited from entering the shooting area, including the space demarcated by boundary flags. དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་སེཕ་ཊི་གི་ལགས། The main reason for introducing these rules is to ensure safety. Currently, many archery ranges lack proper safety measures, especially when it comes to drawing techniques. Some archers draw to the side, while others draw upwards toward the sky, which poses serious risks. That's why we also train them to draw the bow straight. འདི་གཙོ་བོ་འདི་ར་ཨ་ནི་ལུ་གཞི་བཞག་སྟེ་གིས་སྦེ། For the first and second offences, players receive a green card along with a 1-point deduction. A yellow card and a 2-point deduction is issued for the third and fourth offences. On the final offence, a red card is given and the player is sent off and misses the next match. However, if players get physical or deliberately damage equipment, they will be immediately removed from the tournament and face potential bans of up to 5 years, depending on the severity of the violation. Three umpires officiate the every match. A total of 21 cards, including six red, have been issued so far, reflecting the tournament's firm stance on discipline and adherence to the rules. The league round will end tomorrow, where nine teams will be eliminated from the tournament. The remaining 75 teams will be competing in the knockout rounds. For Namgay Wangdi, this is Namgay Dem, BBS News. A recap of our main stories. His Majesty the King confers red scarf to Gup Gado Tshering, long-serving Changgup to His Majesty the Fourth Druk Gyalpo. His Holiness the Je Khenpo confers Lekdor to new Chief of Mask Dancers and three Lams at Tashichho Dzong today. And National Energy Policy 2025 launched to boost energy security and diversify renewables. In the weather forecast, partly to mostly cloudy weather with light rain is expected across the country, with moderate rainfall likely in some areas of the southern region during the next 2 days. Mostly cloudy to cloudy weather with light to moderate rainfall is expected across the country on Saturday. A few places in the country are likely to experience thunderstorms accompanied by mild wind gusts during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02 322 600 during office hours or email at procurementbbs.bt@gmail.com. The Policy and Planning Division, Ministry of Infrastructure and Transport invites interested and qualified national consultancy firms to submit proposals for development of strategy and operational framework for interagency coordination and policy coherence for climate resilient urban planning and development in a participatory manner under the Enhancing Climate Resilience of the Urban Landscapes and Communities in Thimphu Paro Region of Bhutan project. This project is funded by the Global Environment Facility's Least Developed Countries Fund and is implemented by the Government of Bhutan in collaboration with UNDP. The terms of reference can be downloaded from www.egp.gov.bt. Tender ID 21270, and proposals must be submitted through the EGP platform by 5:30 p.m. on or before August 15, 2025. For any clarification, please contact through EGP or email at namzangd@moit.gov.bt during office hours. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of ngultrum 10,000 along with a registration fee of ngultrum 300 on or before 10 a.m. on the day of the auction. For inspection and further details, please call 1769 8785 or 322 600 during office hours. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322 600 during office hours or email at procurementbbs.bt@gmail.com. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Bhutan Agro Industries Limited, Wancho Taba, informs all apple growers and the general public that the procurement of apples for the current season will commence on August 15, 2025. All interested individuals are requested to register in advance by contacting any of the following numbers: 1767 9254, 1742 9270, and 1796 1144. Advance registration is required to facilitate the scheduling of apple intake at the facility. Please note that the priority will be given to registered individuals. Unregistered individuals will only be accommodated after all registered growers have been served. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong LAP, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba LAP, it will be held on 1st August 2025 at Shaba Gewog Office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. Kuzuzangpo and welcome to this program. I'm Samden Dolkar. Bhutan's national digital identity, launched in 2023, promised to make our lives easier, safer, and more connected. Now, with powerful new features like biometric liveness checks, image-based credentials, and secure in-app communication, it's time to ask the real questions. Has it truly made a difference? Are people using it? Is it solving the problems it set out to fix? In today's discussion, we go beyond the features and look at the real impact of NDI on everyday lives. And to talk about this, we have Pallavi Sharma, who is the lead for marketing and communications at Bhutan NDI. And next, we have Anand Acharya, who is the product lead for Bhutan NDI. Welcome to the program, and thank you for joining us. Now, to start off, NDI has been around for a while. What's new in this rollout? Right, I'll take that. So, we recently launched an advanced set of features. These are value-added services. They include in-app OTP, biometric liveness verification, peer-to-peer chat, which allows users to chat with individuals through the Bhutan NDI digital wallet, and image as a verifiable credential. So this is mainly to incorporate requirements around eKYC for regulated sectors like financial institutes as well as telecommunications. Now, to you, Anand sir, how are you measuring the success and effectiveness of this whole NDI? So, yeah, since NDI, it uses a decentralized approach, so we don't have a direct metrics to how to measure the success, but we have a set of data sets which of course give us a bit of a insights into how people are using it or what are the main features being used. So, for now, what we have seen is after we have launched these new features, we have seen a certain rise in the number of people using this. So, as per our last number, we had almost 387 users who have installed this app, wallet, and then before that, of course, we were lingering around 300,000. So, we do have metrics like how many has onboarded, and through our Apple app and the Play Store apps, we can get these numbers. And then the features, of course, which feature who is using is we can only find it through the organization we have integrated with. So, like, for example, with the BOB, they have certain features they have integrated with, and with, I think we have a new one with NPPF that's coming up, where this image as a VC and liveness is going to come into picture. So, those information, of course, being decentralized and consent based, those information can only be extracted through those organizations. So, that's why we get the proper consent from them before we get the information. So, yeah, so bits from whatever information we are getting, so these new features are being used very efficiently by these organizations. In fact, with NPPF, we are going live with this liveness feature. And surprisingly, P2P chat is something that has, I think, been popular among our users. Right. So, we are talking about new features And yes, there are, like, four new features. Can one of you talk about these features briefly? So I'll just go one by one. So image as a VC. So usually, if you look into the current eKYC integration we have done with organizations like TashiCell and BOB. So right now we are only giving them information like text-based information like your name, your CID number, and henceforth. But what we saw was, so all these features actually is developed with their requirement gathering that we have done. So if you see, currently the eKYC only has the text, but this image as a VC is been used when we fill up those form using this text and VCs la. So, like, it was not complete before because we were only sending text-based information. Right now, for filling up or opening an account, you would need a passport size image. So that is something that we have solved that issue. Not issue, I think that was some weakness that we had that we have solved it through this image. But when we say image, it's not just a regular image that we are sending. So this image, when uploaded to your wallet, actually we cross-verify with Department of Civil Registration, which makes sure that I give my right image to wherever I'm sending, and that image is verified by the Department of Civil Registration. In the same way, we have OTP. So OTP basically, if you look into the current practice, this OTP has been sent by telecom industries la. So what that means is that there's a certain third party that has the access to whatever OTP you are sending. So even if you are communicating between a bank and you, the OTP needs to go through a third party, whether be it a telecommunication or thing. So what we have solved with this OTP is that NDI, we have a one-to-one relation with all the organizations. So me as an individual, if I connect to banks, and if bank need an OTP, we need not have to route it through a third party because it can be directly sent to me. So in this way, we are stopping all the scam and phishing activity that is quite in news these days. And then another one is liveness. So if you see, there are certain transaction that happens is like, maybe let's say it's a high value transactions la. So that needs, like, according to our last information, was it 500,000? That was 1 million. Okay. So according to our last one, so any transaction more than 1 million had to have a kind of a approval from RMA or banks. So that is now, we have solved that issue by having a liveness test where we test if it's the real person doing the transaction. Okay, okay. So that's about four features. If you have anything to add. Yeah. So, like, he already covered the features, right? But I did want to cover, you know, what it means for the users as well, and as well as for the ecosystem. Like Anand already mentioned, we do requirement gathering. So when we are using, you know, when we are gauging the experience of users, we not only look at the experiences of our customers or the end users, which is the citizens, but also of the companies who have integrated with us la. So it was based on their requirements that we identified these new features, and going forward, we will continue to do that. The idea is to create a very secure digital ecosystem. So if you look at these choices of new features that we worked on and we prioritized, it is mainly to ensure that, you know, we focus on things like reducing identity theft, fraud reduction, especially for high value transactions, be it in the banking sector or as well as even, you know, property transactions. We are also looking at e-voting so that, you know, we also prioritize convenience for citizens. So the impact is, you know, very long-term impact that we are targeting. But we hope that even in the near term, users can continue to experience convenience and ease of use when they are accessing both public and private services. Okay, so when we talk about e-voting, what are we talking about here? Like voting as in, like, political voting or Yeah, political voting. So As of now, it requires, you know, voting requires individuals and citizens to travel to their own constituencies, and that can be very far from, you know, where an individual is based or working. So what e-voting will do is enable citizens to vote from wherever they are based. By that, I don't really mean, like, vote from their couches at home, because it still requires a certain measure of, you know, integrity in these kind of, you know, democratic activities. So while they will be required to go and visit a kiosk or, you know, a polling station, they don't have to travel back to constituencies. This is not only going to help citizens, you know, save a lot of time and cost, but it's also going to help the government, firstly, increase the number of votes, and secondly, you know, reduce their own costs of, you know, that goes into conducting these elections. Okay, right, right. Interesting. Anand sir, now, you said that the peer-to-peer chat feature is really popular amongst the four features that NDI currently has. Now, because we also have other apps like WhatsApp, why shouldn't we use that, and why should we use peer-to-peer chat feature on NDI? So the peer-to-peer chat that we talked about is usually, so if you look into other chat features, there usually is, the server is outside of Bhutan, like there's something where there's a centralized server always involved, whether you like it or not, it goes through, routed through the outside networks, and also, although there are encryption, but in the P2P chat in Bhutan is, firstly, I think it's Bhutan centric, so it's developed especially for the need of Bhutan. So we are actually targeting government communications. We are also targeting secure based communication. Of course, it doesn't have other features like photo sharing or thing. It's just text based chat for now, which we are going to develop into further other features in going forward. But now the P2P chat is that all the text or the chat is, of course, is securely encrypted based on the secure encryption that we use. So we use a very secure encryption called Kyber Sky Crystal encryption. And also, it is purely P2P, saying that there is no centralized server or any server involved in the middle. So usually, what digital identity, you have to go a bit behind and see what actually digital identity is. So how you know me and how I know Pallavi are two different identities, right? So how I know Pallavi and how you would know or identify Pallavi is entirely to the context of your involvement or engagement with her. So in the same way, the P2P chat, so wherever it's not something that you can just create a connect, I mean, you can just find someone and create a connection, but there is a process in which I can connect with you one to one, and that chat only resides either in yours or mine, I mean, in both yours and mine wallet la. So there is no way in which there is a third party which is snooping on whatever chat that's going on between the two persons. So in that way, it's quite unique, and also, it's very rare for someone to have developed this in a decentralized environment. So it's always a centralized service which is involved in all the other chat that you had mentioned before. Right, right. Now, all these features sound very interesting, but now, BBS did a story in April this year on NDI, the awareness program on NDI, and we received a lot of comments. So can we have the comments on screen, Facebook comments? Right. So a lot of people are saying, you know, I mean, I can read the first comment, like, before giving awareness program on NDI, it must properly fix technical issues that NDI is facing when it cannot operate smoothly. How can this awareness program be effective enough? And the other comment says, "The service is so poor, sometimes you can't log in. Please give better service." And Anand sir earlier spoke about how this is a success. Now, because there are so many technical issues, how are you trying to solve it? And do you take the accountability that there is a problem, technical issues? I think so. The issue that you have highlighted, of course, there are sections where there is a equal combination of technical problem, and I think there is, I mean, there has been not much of awareness of how to use it, because there is an equal amount of people not actually understanding how to use it, and there are technical problems, which, of course, we, when being a decentralized system, which was, I think, the first one in the world, there was some technical limitation to how it could be used. So those, of course, going forward, we had a small problem called scaling problem, in which we had not anticipated this massive uses of system. So, and then we did find the problem at that point, and then we have been working on how to solve it. And I think to some extent, I think last 2-3 months back, we have almost, it's technically, it's been almost been solved. I think the best proof or I think best presentation of that is when we are doing the bond with RSEBL for GMC. I think that the system was very smooth and very efficient la. So that's why we could, in combination with RSEBL, we could reach the targeted amount quite earlier, because most of the bond could only be purchased or the eKYC information could only be done through NDI la. So that was a testimonial of that, what we have worked forward to make it more smoother la. The other thing, of course, equally important is that the user needs to be educated, which of course we might not have done, like, to some extent that we would like to do, mainly because of lack of manpower, because NDI is a bit small team, and then I think Pallavi is continuously working on educating the user. So I think with this feature and also whatever mitigation we have done, I think we have, to some extent, we have already technical features, we have already solved that issues. And there's also another issue. A lot of people are also asking about how the biometrics for this NDI was collected, like, 5, 4 years ago by DCRC. And, like, for example, let's just cite my example. I've gained quite a lot of weight in this 4 to 5 years. So there are people who gains a lot of weight, there are people who loses weight, there are people whose, you know, face feature change over time. So now, will the NDI app recognize these people even after years of, you know, change? I think this is a common question that we get. So for NDI, for this biometric feature, we have bought a license. I think we use something called Regula systems, so which are NIST. So there's a US-based cyber security standard called NIST standard. So it's supposed to be, it needs to be rated with that NIST standard for us to use the Regula biometric facial matching system. So we have used that Regula service for matching the biometric images. So right now we are getting images from two sources, which is, I think, one is called the NDI, which I think this other NDI that was carried out 5-6 years back. And then there's another source from Department of Civil Registration, which earlier when it's the much earlier system where people who has not have the new pictures taken, their picture is already always there. So those are the two reference point we take for matching your biometrics image. But we don't do a raw matching of the image because it's not advised to do that. So what we have done is we have made a templatized image of everyone. So it's basically we have converted from image to a certain number of your facial points, which is called templates, which is basically a bunch of numbers la. So which your face is translated to that. So in that way, we actually compare whatever you are doing on the wallet with that templatized image la. So going back to the question, even if it is 10 to 15 years of the difference between now and your picture, we have not had any image. And I think I myself actually have not done the NDI photo. I think my image in DCRC is quite a long time back. I think it's almost 10, yeah, I think it's 10 years back, which I've kept it, like, for my own, for our testing features. So in that matter, we have not really had any problems with people not being matching the face because it was quite old picture. Of course, there are some certain technical issues which we go and connect with them personally in order to get it solved. But apart from that, that it should not be a bigger issue. Right, right. Now, Pallavi, are government offices and businesses fully using NDI now? Yes, absolutely. So we are continuously integrating with governments. So the integrations happen in two ways. One is we reach out by identifying certain target sectors. These are identified mainly based on, you know, how critical is the service that they provide. One, or the second one is how frequently they are being used by customers. And we reach out to these organizations both in the public and private sectors, and then we conduct a roadshow and we get them to integrate. The second is organizations themselves identify a use case with NDI, particularly around, you know, fraud reduction and identity related authentication that needs to be incorporated into their business process, and then it comes from there, from their side. So now we have integrated with, you know, a lot of companies. I think with G2C, it's over 50 G2C services. Then we have also completed integration with almost all the banks for eKYC. So this is mainly going to help users, you know, a complete remote onboarding into the banks. So now you don't really have to visit a bank, you know, a bank branch to open a bank account. Then we also completed integration with both the telecommunication service providers. We do eKYC and registration for Gyalsung. Then we are also integrated, we have completed integration with RCSC, TTPL for all the DHI companies and, you know, DHI itself. So, and we have also completed integration with RUB for, you know, providing academic and student credentials. So organizations are starting to use it. Initially, when we started, you know, building these use cases, we were looking at, you know, firstly catching the low-hanging fruits, right? So we began with doing just passwordless login for most of these systems. But now we have moved to, you know, level two kind of integration, which basically means that users can get verifiable credentials into their wallet, and then using these verifiable credentials, they can access other services and portals of the service providers. And these are like, for example, opening bank accounts and, you know, sharing, logging into others' websites and portals and things like that. So we are continuously building these levels, and the idea is to get to a point where, you know, you don't have to submit any physical documents, but you can just use your verifiable credentials to access one service from another service provider by just, you know, using these credentials. So they have started using, like Anand already mentioned earlier, RSEB was a really big, you know, a big success for us. While I think RSEB bond was open for about a month, in the first, you know, first few weeks, of course, there was, you know, slow rate of how many bonds were being purchased, right? But then, on the last, I think, last day or last two, three days, the volume of transaction was such that we saw 1 billion worth of bond being bought in those last two or three days. So even at that time, NDI was able to handle that kind of scale, and, you know, it really simplified purchasing a bond. So in the traditional way, if you were to suppose, you know, buy a bond of this kind, you would have to go to a broker, you would have to take a witness, you would have to buy legal stamps and, you know, fill out an extensive form to, you know, meet all the KYC requirements by both RSEB as well as RME. But with NDI, we have incorporated and integrated these kind of compliance so that everything is automated through the platform itself, and users were just, all they had to do is scan a QR code, and then all of their data was being pulled from their wallet and getting populated, and they were able to, you know, purchase the bond. And I think that's the, you know, difference I would like to highlight, because that you were able to do this in such a short period of time, and it didn't require extensive paperwork. It didn't require you to get another person witness to, you know, take time out from their lives and go and sit with you to complete this form, right? So that's the kind of impact we hope to have, so that, you know, every kind of digital process and services can be accessed with convenience and ease for the users. But definitely, I mean, it is a long journey, and, you know, users have to be patient while we, you know, better the platform and iterate. Right. Okay. So I'll give the last question to Anand sir. Now, what more needs to be done to make this NDI more useful, trusted, and more user-friendly, efficient? Yeah, of course, like Pallavi mentioned, so it's being a decentralized system. So firstly, of course, we have to have more of a, so when we launched our NDI, so the app also that we have right now, the wallet, it does lack certain UI features which might be ease of use, because it was also a first of its kind of product that we launched. So right now we are taking feedback, like Pallavi mentioned, so we are taking this feedback, we incorporated this feedback to make it so we are targeting in October to have another launch of the new wallet where it will incorporate all the feedbacks that we have had from our users and also from our stakeholders. So that is going to make the app more user friendly, and also people who are not that digitally savvy can also use it la. So that's one approach. The other approach is that making it user friendly is one approach. The other is to make it more of a value. So that is needed because we are basically carrier of information. So we get certain information from organization A, and that information on your wallet, assimilated with whatever information you have prior, can be used for, let's say, organization B, where they need certain information about you. So instead of that organization talking to organization A and B behind your backs and talking and getting your information, it needs to be sent from your wallet la. So what happens is, what I mean from there is that we need to integrate with more organization, which we are doing it right now. So I think from this month we are really driving up, trying to have a more communication with organizations, and the more information those organization gives to our wallet, the more powerful and useful the wallet actually becomes la. So right now, by default, you have your CID information, and then you have your permanent address, which is a default information you have on your wallet. But we would need further more information on your wallet to actually people see the actual power or the use cases that can be done through this wallet la. So our next step is to integrate with more organization and have more information that can be used for other use cases. And we are soon launching another version called mobile verifier la. So basically, it's kind of a mini version of the NDI wallet, where we are extending the QR code or login features can be used by mobilely. I think the best example would be, let's say, a traffic police la. So they can verify whatever information on your wallet, be it license or CID, for if you are moving throughout the country. So it can be verified anywhere in the country. People don't need a computer. So that basically we are going to launch it, I think, in the coming weeks. And also there's another feature called digital signature la. So this is a feature that, so right now for all digital signature, we are using international features like DocuSign and all those things, which of course has their own centralized system, and there are lots of process that needs to be done to that. But Bhutan NDI, we have simplified everything, so we have made it very Bhutan centric, and that digital signature is, I think we have already talked and integrated with few of the organizations, so it's going to be coming in production, I think, mostly maybe in August, na? So at that point, that gives the power of signing documents and then verifying it with our digital signature within using Bhutan's own context la. So those are the features that we are building up, and we are hoping that people will see more use cases and power of Bhutan NDI app with a wallet with that features la. So those are our strategic decision for now. Yes, yes. All these features sound very interesting, but we all know at the end of the day, real success is measured in people's experience in whether, you know, it is faster, safer, and convenient. So, yes, we come to the end of this conversation, and it helped us reflect not just on what NDI can do, but whether it's really working for people, which is, like, built for them. So, yes, thank you so much for joining us, and we wish you best of luck for, you know, any features coming on again in the next few days, few weeks, months, and years. Thank you. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02-322-600 during office hours or email at procurementbbs.bt@gmail.com. The Policy and Planning Division, Ministry of Infrastructure and Transport invites interested and qualified national consultancy firms to submit proposals for development of strategy and operational framework for interagency coordination and policy coherence for climate resilient urban planning and development in a participatory manner under the Enhancing Climate Resilience of the Urban Landscapes and Communities in Thimphu Paro Region of Bhutan project. This project is funded by the Global Environment Facility's Least Developed Countries Fund and is implemented by the Government of Bhutan in collaboration with UNDP. The terms of reference can be downloaded from www.egp.gov.bt. Tender ID 21270, and proposals must be submitted through the EGP platform by 5:30 PM on or before August 15, 2025. For any clarification, please contact through EGP or email at namzangd@moit.gov.bt during office hours. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 AM onwards. Interested bidders are requested to deposit an earnest amount of ngultrum 10,000 along with a registration fee of ngultrum 300 on or before 10 AM on the day of the auction. For inspection and further details, please call 1769-8785 or 322-600 during office hours. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 AM, and it will be opened on the same day at 11 AM. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322-600 during office hours or email at procurementbbs.bt@gmail.com. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 AM and arrive in Bangkok at 4 PM. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Bhutan Agro Industries Limited, Wancho Taba, informs all apple growers and the general public that the procurement of apples for the current season will commence on August 15, 2025. All interested individuals are requested to register in advance by contacting any of the following numbers: 17679254, 17429270, and 17961144. Advance registration is required to facilitate the scheduling of apple intake at the facility. Please note that the priority will be given to registered individuals. Unregistered individuals will only be accommodated after all registered growers have been served. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong Lab, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba Lab, it will be held on 1st August 2025 at Shaba Gewog office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, a very warm welcome to the English service of BBS News. I'm Sonam Pem. Here are the top stories making headlines tonight. His Majesty the King confers red scarf to Gup Gado Tshering, long-serving Changab to His Majesty the Fourth Druk Gyalpo. His Holiness the Je Khenpo confers Lekdar to new Chief of Mask Dancers and three Lams at Tashichho Dzong today. And National Energy Policy 2025 launched to boost energy security and diversify renewables. And now the details. His Majesty the King conferred the red scarf to Gup Gado Tshering, Changab to His Majesty the Fourth Druk Gyalpo at Tashichho Dzong today. Dasho Gado Tshering from Wangcha Paro was among the schoolmates of His Majesty the Fourth Druk Gyalpo in Ugyen Wangchuck Academy in Paro. Since joining service in 1974 as Changab to His Majesty the Fourth Druk Gyalpo, Dasho Gado Tshering has dedicated over 50 years in service to His Majesty and continues to serve to this day. He was awarded the Druk Thuksey Medal by His Majesty the King in 2012. His Holiness the Je Khenpo conferred Lekdar to newly appointed Chief of Mask Dancers of the Central Monastic Body and three new Lams of various monasteries at Tashichho Dzong this morning. The new Chief of Mask Dancers is 48-year-old Tshewang Rinzin from Haa. He joined Pungthim Dratshang when he was 9 years old and studied mask dances, mandala making and rituals. Before this appointment, he served as the disciplinarian of mask dances at the Central Monastic Body. 39-year-old Libi Tshering Dorji from Punakha is the new Lam of Katsho Goenpa in Haa. He joined Pungthim Dratshang at the age of 7. He has a master's degree from Tanggu Buddhist University and completed a 3-year meditation retreat at Dolung Meditation Center. Prior to this appointment, he served as the disciplinarian at Pungthim Dratshang. Lam Dawa from Chukha is the new Lam of Ugyen Choling in Punakha. The 35-year-old started monastic education at the age of 12. He also has a master's degree from Tanggu Buddhist University and also completed a 3-year retreat at Cherry Meditation Center. He worked as a lecturer at Semtokha Shedra before this appointment. And 39-year-old Lebe Phuba Yeshe from Dagana has been appointed as the new Lam of Jala in Wangdue Phodrang. He also joined Pungthim Dratshang and studied at Dechen Phodrang Monastic School and Semtokha Shedra. He previously served at the Sangha Administration Office of the Central Monastic Body. This is Kinley Bita for BBS News. The murder case of former Dorji Lopen Yonten Gyaltshen has now reached the office of the Attorney General, OAG. The police forwarded the case to the OAG on Friday. The former Dorji Lopen of the Central Monastic Body was allegedly murdered at his residence at Nalanda Shedra in Punakha earlier this month. According to the Office of the Attorney General, the Punakha police received information about the death of the former Dorji Lopen at Nalendra Shedra on 3rd of July. Initial reports did not indicate any suspicion of foul play. However, upon reaching the scene, police observed signs of disturbance. Moreover, the nature of injuries sustained by the deceased strongly pointed to a case of homicide. According to the OAG, CCTV footage from the deceased residence showed a masked man carrying an iron rod and searching for valuables. The footage also revealed tattoo-like markings on the suspect's left arm. Based on these distinct physical identifiers, the suspect was identified as a former monk and attendant of the deceased. His identity was further confirmed by his brother. The suspect was apprehended the same day from a cousin's residence near Jangsa in Paro. Several stolen items, including cash, were recovered from his possession. The OAG is currently reviewing the case for initiating court proceedings. Kinzang Lhaden, BBS News. Concerned about the potential harm of reporting stories on children, the National Commission for Women and Children, NCWC, and UNICEF Bhutan are calling for stricter editorial standards in child-related reporting. The two-day workshop in Paro, attended by 20 local reporters and editors, focused on protecting children's rights, privacy and dignity in media coverage. While media attention on child abuse is vital, experts warn it can also cause harm if not handled with care. As media attention grows on issues like abuse, neglect, and child protection failures, there is also rising concern that coverage, however well-intentioned, can sometimes do more harm than good. The workshop also revealed that publishing photos and personal information of children in the media has, in some cases, re-traumatized both the children and their families. There's a need to support the professionalism of the journalists who inform people on issues that really matter, and one such issue is the stories of children. We build the capacity of our journalists in portraying our children in media and also safeguarding their rights. Journalists explored practical ways to strengthen ethical reporting, learning how to go beyond surface-level anonymity, avoid sensationalism, and put the child's best interest at the center of editorial decisions. Scenario analysis and open editorial discussions helped participants apply these principles in real-world contexts. While most media houses follow general editorial guidelines, there is no unified standard for child-sensitive reporting. This gap has led to inconsistent practices, especially among early career journalists who often lack formal training in this area. We have some associations, organizations who always, you know, take care of media professionals. The reporters, okay, time and again, okay, they are being trained, and particularly as of today, UNICEF, they have been training us on how to report on children. Now, with this, I think the reporters, especially the new ones, they are more equipped to write on children and to maintain the balance and objectivity while they report on children. ང་བཅས་ར་སྦྱོང་བརྡར་མེད་ནི་དེ་གིས་ཁྲིག་ཁྲི་མི་ཤེས་པས་ལགས། ཡི་གུ་འདི་ནང་Sometimes, because we're not trained, we do not know what to include or omit from our news scripts. And sometimes we end up including children's names or ages or where they stay. Because these are sensitive, we end up compromising children's safety. གནམ་མེད་ས་མེད་སེན་སི་ཊིབ་འགྱོ། ཨ་ལུ་ལུ་པྲོ་ཊེག་ཤཱན་བྱིན་མི་ཚུགས་པས་ལགས། Newsrooms are urged to institutionalize the lessons by developing formal editorial protocols, training staff regularly, and strengthening cooperation with child protection agencies. They also called for a broader public awareness campaign to educate not only journalists, but parents, teachers, community leaders, and readers about what ethical child reporting looks like and why it matters. For Karma Samten Wangda in Paro, this is Samten Dolkar, BBS News. The Ministry of Energy and Natural Resources launched the National Energy Policy 2025 today, addressing growing concerns over energy security. The policy aims to boost hydropower and fast-track solar and other renewable sources. It also opens both sectors to private and foreign investment. Our reporter Deki Lhazom caught up with the officiating Director General of the Department of Energy. So Bhutan depends heavily on hydropower, but it is vulnerable to climate risks. So what risks do you foresee in continuing this dependence, and how will the 5,000 megawatt solar power project and other plans address this issue? We do know there are inherent risks associated with the development and operation maintenance of hydropower, and that primarily comes from the impacts of climate change. The impacts are that, you know, there are numerous changes in the hydrological regimes that impacts the river flows or river discharges in our rivers. Then we have the incessant and unpredictable rainfall patterns that are developing across the year, so due to which there is a chances of, you know, flash floods coming in the form of GLOF, the glacial lake outburst floods, as well as the other aspects like integrated geohazards that are there in the upstream. So with that kind of risks, there is a lot of issues that arise with the hydropower generation, and because of that, the hydropower generation is more or less constrained due to such unforeseen circumstances, and that's primarily due to climate change. We have this target of now harnessing 5,000 megawatts of solar in addition to the hydropower that we have in our target. So that solar is a low-lying fruit, and because of this solar, we will be able to generate more energy, especially with less time. And that why I'm saying this is solar has less gestation period. While hydro takes 6 to 8 years, the solar will only take about 1 year to 18 months. Now that the policy allows private sector to invest in generation projects, how will the government balance investor interests with affordable tariffs? Yes, the RGOB has opened up our power generation to private sector investment, recognizing the fact that achieving 20,000 megawatt will be a big task ahead of us. When I say 20,000, we mean 15,000 megawatt from hydro and 5,000 megawatt from solar la, which will be of additional renewable energy capacity that we'll be adding by 2040. So all in all, we are expected to achieve about 25,000 megawatt capacity by 2040. So that is our ambitious target. This goal is hinged on how we can raise investments, which is currently estimated at about US dollar 26 billion over the next 15 years. So therefore, by leveraging private investments, strategic private investments, I must say, we intend to achieve financial closure of numerous renewable energy projects. Besides, through forming such strategic partnerships, we should be able to leverage getting access to not only low-cost financing and capital, but in terms of market, and then making the tariffs affordable for us la. So in addition, to make electricity more competitive and saleable in the market, there are other critical factors that we need to look at. For instance, ensuring the construction of the projects in a timely manner without any delays, then ensuring that there is innovation in terms of technology, et cetera, during the construction period, or having innovative technologies engaged for the generation of the hydro and solar projects. Given the widening supply-demand gap, which exceeded 125% last year, what measures other than importing electricity is the government taking to ensure enough energy during the winter season? We do agree that there is a rising demand gap year on year on basis, and that is primarily due to a seasonal issue, especially during the winter months when our demands are high and the power generation is low, primarily because of the, you know, low river discharge during the winter months. And many people attribute it to climate change or the river regime that is changing on an annual basis. So, whatever it may be the case, our dependence on hydropower during the winter months is there. But then what we need to do is that we must put in measures, or the department is already evaluating all options as to how to address this scenario in the times to come. For the longer term, what the RGoB is trying to consider is accelerating the hydropower projects such as the pumped and reservoir storage projects, for instance, Punakha, the Gongri Jeri Chu, et cetera. So that will come to the rescue of the addressing the rising supply demand gap. And in addition, the solar, as I said earlier, the solar, which we can harness within a year or within 2 years, that will further add up to the generation capacity. The ongoing Bhutan National Archery Championship is being held with a renewed focus on safety, fair play and discipline. The organizers have introduced a comprehensive set of rules along with a card-based disciplinary system. The rules are being enforced strictly throughout the tournament. 84 teams from Bhutan and Sikkim, including a local women's team, are competing in the tournament. To ensure safety throughout the tournament, only straight draws are allowed, while sky draws and side draws are strictly prohibited. Both smoking and drinking are completely banned within the archery range. Moreover, players must remain behind designated safety walls when not shooting, and spectators are strictly prohibited from entering the shooting area, including the space demarcated by boundary flags. དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་སེཕ་ཊི་གི་ལགས། The main reason for introducing these rules is to ensure safety. Currently, many archery ranges lack proper safety measures, especially when it comes to drawing techniques. Some archers draw to the side, while others draw upwards toward the sky, which poses serious risks. That's why we also train them to draw the bow straight. འདི་གཙོ་བོ་འདི་ར་ཨ་ནི་ལུ་གཞི་བཞག་སྟེ་གི་སྦེ། For the first and second offences, players receive a green card along with a 1-point deduction. A yellow card and a 2-point deduction is issued for the third and fourth offences. On the final offence, a red card is given and the player is sent off and misses the next match. However, if players get physical or deliberately damage equipment, they will be immediately removed from the tournament and face potential bans of up to 5 years, depending on the severity of the violation. Three umpires officiate the every match. A total of 21 cards, including six red, have been issued so far, reflecting the tournament's firm stance on discipline and adherence to the rules. The league round will end tomorrow, where nine teams will be eliminated from the tournament. The remaining 75 teams will be competing in the knockout rounds. For Namgay Wangdi, this is Namgay Dem, BBS News. A recap of our main stories. His Majesty the King confers red scarf to Gup Gado Tsering, long-serving Changop to His Majesty the Fourth Druk Gyalpo. His Holiness the Je Khenpo confers Lekdor to new Chief of Mask Dancers and three Lams at Tashichho Dzong today. And National Energy Policy 2025 launched to boost energy security and diversify renewables. In the weather forecast, partly to mostly cloudy weather with light rain is expected across the country, with moderate rainfall likely in some areas of the southern region during the next 2 days. Mostly cloudy to cloudy weather with light to moderate rainfall is expected across the country on Saturday. A few places in the country are likely to experience thunderstorms accompanied by mild wind gusts during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02 322 600 during office hours or email at procurementbbs.bt@gmail.com. The Policy and Planning Division, Ministry of Infrastructure and Transport invites interested and qualified national consultancy firms to submit proposals for development of strategy and operational framework for interagency coordination and policy coherence for climate resilient urban planning and development in a participatory manner under the Enhancing Climate Resilience of the Urban Landscapes and Communities in Thimphu Paro Region of Bhutan project. This project is funded by the Global Environment Facility's Least Developed Countries Fund and is implemented by the Government of Bhutan in collaboration with UNDP. The terms of reference can be downloaded from www.egp.gov.bt. Tender ID 21270, and proposals must be submitted through the EGP platform by 5:30 p.m. on or before August 15, 2025. For any clarification, please contact through EGP or email at namzangd@moit.gov.bt during office hours. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of ngultrum 10,000 along with a registration fee of ngultrum 300 on or before 10 a.m. on the day of the auction. For inspection and further details, please call 1769 8785 or 322 600 during office hours. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322 600 during office hours or email at procurementbbs.bt@gmail.com. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Bhutan Agro Industries Limited, Wancho Taba, informs all apple growers and the general public that the procurement of apples for the current season will commence on August 15, 2025. All interested individuals are requested to register in advance by contacting any of the following numbers: 1767 9254, 1742 9270, and 1796 1144. Advance registration is required to facilitate the scheduling of apple intake at the facility. Please note that the priority will be given to registered individuals. Unregistered individuals will only be accommodated after all registered growers have been served. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong LAP, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba LAP, it will be held on 1st August 2025 at Shaba Gewog Office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. Kuzuzangpo and welcome to this program. I'm Samden Dolkar. Bhutan's national digital identity, launched in 2023, promised to make our lives easier, safer, and more connected. Now, with powerful new features like biometric liveness checks, image-based credentials, and secure in-app communication, it's time to ask the real questions. Has it truly made a difference? Are people using it? Is it solving the problems it set out to fix? In today's discussion, we go beyond the features and look at the real impact of NDI on everyday lives. And to talk about this, we have Pallavi Sharma, who is the lead for marketing and communications at Bhutan NDI. And next we have Anand Acharya, who is the product lead for Bhutan NDI. Welcome to the program and thank you for joining us. Now, to start off, NDI has been around for a while. What's new in this rollout? Right, I'll take that. So, we recently launched an advanced set of features. These are value-added services. They include in-app OTP, biometric liveness verification, peer-to-peer chat, which allows users to chat with individuals through the Bhutan NDI digital wallet, and image as a verifiable credential. So this is mainly to incorporate requirements around eKYC for regulated sectors like financial institutes as well as telecommunications. Now, to you, Anand sir, how are you measuring the success and effectiveness of this whole NDI? So, yeah, since NDI, it uses a decentralized approach, so we don't have a direct metrics to how to measure the success, but we have a set of data sets which, of course, give us a bit of a insights into how people are using it or what are the main features being used. So, for now, what we have seen is the, after we have launched these new features, we have seen a certain rise in the number of people using this. So, as per our last number, we had almost 387 users who have installed this app, wallet. And then before that, of course, we were lingering around 300,000. So, we do have metrics like how many has onboarded and through our Apple app and the Play Store apps, we can get these numbers. And then the features, of course, which feature who is using is we can only find it through the organization we have integrated with. So, like, for example, with the BOB, they have certain features they have integrated with, and with, I think we have a new one with NPPF that's coming up, where this image as a VC and liveness is going to come into picture. So, those information, of course, being decentralized and consent based, those information can only be extracted through those organizations. So, that's why we get the proper consent from them before we get the information. So, yeah, so bits from whatever information we are getting, so these new features are being used very efficiently by these organizations. In fact, with NPPF, we are going live with this liveness feature. And surprisingly, P2P chat is something that has, I think, been popular among our users. Right. So, we are talking about new features, and yes, there are, like, four new features. Can one of you talk about these features briefly? So I'll just go one by one. So image as a VC. So usually, if you look into the current eKYC integration we have done with organizations like TashiCell and BOB. So right now we are only giving them information like text-based information like your name, your CID number, and henceforth. But what we saw was, so all these features actually is developed with their requirement gathering that we have done. So if you see, currently the eKYC only has the text, but this image as a VC is been used when we fill up those form using this text and VCs la. So, like, it was not complete before because we were only sending text-based information. Right now, for filling up or opening an account, you would need a passport size image. So that is something that we have solved that issue. Not issue, I think that was some weakness that we had, that we have solved it through this image. But when we say image, it's not just a regular image that we are sending. So this image, when uploaded to your wallet, actually we cross-verify with Department of Civil Registration, which makes sure that I give my right image to wherever I'm sending, and that image is verified by the Department of Civil Registration. In the same way, we have OTP. So OTP basically, if you look into the current practice, this OTP has been sent by telecom industries la. So what that means is that there's a certain third party that has the access to whatever OTP you are sending. So even if you are communicating between a bank and you, the OTP needs to go through a third party, whether be it telecommunication or thing. So what we have solved with this OTP is that NDI, we have a one-to-one relation with all the organizations. So me as an individual, if I connect to banks, and if bank need an OTP, we need not have to route it through a third party because it can be directly sent to me. So in this way, we are stopping all the scam and phishing activity that is quite in news these days. And then another one is liveness. So if you see, there are certain transaction that happens is like, maybe let's say it's a high value transactions la. So that needs, like, according to our last information, was it 500,000? That was 1 million. Okay. So according to our last one, so any transaction more than 1 million had to have a kind of a approval from RMA or banks. So that is now we have solved that issue by having a liveness test where we test if it's the real person doing the transaction. Okay, okay. So that's about four features. If you have anything to add. Yeah. So, like, he already covered the features, right? But I did want to cover, you know, what it means for the users as well, and as well as for the ecosystem. Like Anand already mentioned, we do requirement gathering. So when we are using, you know, when we are gauging the experience of users, we not only look at the experiences of our customers or the end users, which is the citizens, but also of the companies who have integrated with us la. So it was based on their requirements that we identified these new features, and going forward, we will continue to do that. The idea is to create a very secure digital ecosystem. So if you look at these choices of new features that we worked on and we prioritized, it is mainly to ensure that, you know, we focus on things like reducing identity theft, fraud reduction, especially for high value transactions, be it in the banking sector or as well as even, you know, property transactions. We are also looking at e-voting so that, you know, we also prioritize convenience for citizens. So the impact is, you know, very long-term impact that we are targeting. But we hope that even in the near term, users can continue to experience convenience and ease of use when they are accessing both public and private services. Okay, so when we talk about e-voting, what are we talking about here? Like voting as in, like, political voting or? Yeah, political voting. So as of now, it requires, you know, voting requires individuals and citizens to travel to their own constituencies, and that can be very far from, you know, where an individual is based or working. So what e-voting will do is enable citizens to vote from wherever they are based. By that, I don't really mean like, vote from their couches at home, because it still requires a certain measure of, you know, integrity in these kind of, you know, democratic activities. So while they will be required to go and visit a kiosk or, you know, a polling station, they don't have to travel back to constituencies. This is not only going to help citizens, you know, save a lot of time and cost, but it's also going to help the government firstly increase the number of votes and secondly, you know, reduce their own costs of, you know, that goes into conducting these elections. Okay, right, right. Interesting. Anand sir, now, you said that the peer-to-peer chat feature is really popular amongst the four features that NDI currently has. Now, because we also have other apps like WhatsApp, why shouldn't we use that and why should we use peer-to-peer chat feature on NDI? So the peer-to-peer chat that we talked about is usually, so if you look into other chat features, there usually is, the server is outside of Bhutan, like there's something where there's a centralized server always involved, where whether you like it or not, it goes through, routed through the outside networks, and also, although there are encryption, but in the P2P chat in Bhutan is, firstly, I think it's Bhutan centric, so it's developed specially for the need of Bhutan. So we are actually targeting government communications. We are also targeting secure based communication. Of course, it doesn't have other features like photo sharing or thing. It's just text based chat for now, which we are going to develop into further other features in going forward. But now the P2P chat is that all the text or the chat is, of course, is securely encrypted based on the secure encryption that we use. So we use a very secure encryption called Kyber Sky Crystal encryption. And also, it is purely P2P, saying that there is no centralized server or any server involved in the middle. So usually, what digital identity, you have to go a bit behind and see what actually digital identity is. So how you know me and how I know Pallavi are two different identities, right? So how I know Pallavi and how you would know or identify Pallavi is entirely to the context of your involvement or engagement with her. So in the same way, the P2P chat, so wherever it's not something that you can just create a connect, I mean, you can just find someone and create a connection, but there is a process in which I can connect with you one to one, and that chat only resides either in yours or mine, I mean, in both yours and mine wallet la. So there is no way in which there is a third party which is snooping on whatever chat that's going on between the two persons. So in that way, it's quite unique, and also, it's very rare for someone to have developed this in a decentralized environment. So it's always a centralized service which is involved in all the other chat that you had mentioned before. Right, right. Now, all these features sound very interesting, but now, BBS did a story in April this year on NDI, the awareness program on NDI, and we received a lot of comments. So can we have the comments on screen la, Facebook comments? Right. So a lot of people are saying, you know, I mean, I can read the first comment, like, before giving awareness program on NDI, it must properly fix technical issues that NDI is facing when it cannot operate smoothly. How can this awareness program be effective enough? And the other comment says, the service is so poor, sometimes you can't log in, please give better service. And Anand sir earlier spoke about how this is a success. Now, because there are so many technical issues, how are you trying to solve it? And do you take the accountability that there is a problem, technical issues? I think so. The issue that you have highlighted, of course, there are sections where there is a equal combination of technical problem, and I think there is, I mean, there has been not much of awareness of how to use it, because there is an equal amount of people not actually understanding how to use it, and there are technical problems, which, of course, we, when being a decentralized system, which was, I think, the first one in the world, there was some technical limitation to how it could be used. So those, of course, going forward, we had a small problem called scaling problem, in which we had not anticipated this massive uses of system la. So, And then we did find the problem at that point. And then we have been working on how to solve it. And I think to some extent, going, I think last 2-3 months back, we have almost, it's technically, it's been almost been solved. I think the best proof or I think best presentation of that is when we are doing the bond for the, with RSEBL for GMC. I think that the system was very smooth and very efficient la. So that's why we could, in combination with RSEBL, we could reach the targeted amount quite earlier, because most of the bond could only be purchased or the eKYC information could only be done through NDI la. So that was a testimonial of that, what we have worked forward to make it more smoother la. The other thing, of course, equally important is that the user needs to be educated, which of course we might not have done, like, to some extent that we would like to do, mainly because of lack of manpower, because NDI is a bit small team, and then I think Pallavi is continuously working on doing, educating the user. So I think with this feature and also whatever mitigation we have done, I think we have, to some extent, we have already technical features, we have already solved that issues. And there's also another issue. A lot of people are also asking about how the biometrics for this NDI was collected, like, 5, 4 years ago by DCRC. And, like, for example, let's just cite my example. I've gained quite a lot of weight in this 4 to 5 years. So there are people who gains a lot of weight, there are people who loses weight, there are people whose, you know, face feature change over time. So now, will the NDI app recognize these people even after years of, you know, change? Yeah, I think this is a common question that we get. So for NDI, for this biometric feature, we have bought a license. I think we use something called Regula systems, so which are NIST. So there's a US-based cyber security standard called NIST standard. So it's supposed to be, it needs to be rated with that NIST standard for us to use the Regula biometric facial matching system. So we have used that Regula service for matching the biometric images. So right now we are getting images from two sources, which is, I think, one is called the NDI, which I think this other NDI that was carried out 5-6 years back. And then there's another source from Department of Civil Registration, which earlier when, it's the much earlier system where people who has not have their, the new pictures taken, their picture is already always there la. So those are the two reference point we take for matching your biometrics image. But we don't do a raw matching of the image because it's quite, it's not advised to do that. So what we have done is we have made a templatized image of everyone la. So it's basically we have converted from image to a certain number of your facial points, which is called templates, which is basically a bunch of numbers la. So which your face is translated to that. So in that way, we actually compare whatever you are doing on the wallet with that templatized image la. So, going back to the question, even, like, even if it is 10 to 15 years of the difference between now and your picture, we have not had any image. And I think I myself actually have not done the NDI photo la. I think my image in DCRC is quite a long time back. I think it's almost 10, yeah, I think it's 10 years back, which I've kept it, like, for my own, for our testing features. So, we, in that matter, we have not really had any problems with people not being matching the face because it was quite old picture. Of course, there are some certain technical issues which we go and connect with them personally in order to get it solved. But apart from that, that it should not be a bigger issue. Right, right. Now, Pallavi, are government offices and businesses fully using NDI now? Yes, absolutely. So we are continuously integrating with governments. So the integrations happen in two ways. One is we reach out by identifying certain target sectors. These are identified mainly based on, you know, how critical is the service that they provide. One, or the second one is how frequently they are being used by customers. And we reach out to these organizations both in the public and private sectors, and then we conduct a roadshow and we get them to integrate. The second is organizations themselves identify a use case with NDI, particularly around, you know, fraud reduction and identity related authentication that needs to be incorporated into their business process, and then it comes from there, from their side. So now we have integrated with, you know, a lot of companies. I think with G2C, it's over 50 G2C services. Then we have also completed integration with almost all the banks for eKYC. So this is mainly going to help users, you know, complete remote onboarding into the banks. So now you don't really have to visit a bank, you know, a bank branch to open a bank account. Then we also completed integration with both the telecommunication service providers. We do eKYC and registration for Gyalsung. Then we are also integrated, we have completed integration with RCSC, TTPL for all the DHI companies and, you know, DHI itself. So, and we have also completed integration with RUB for, you know, providing academic and student credentials. So organizations are starting to use it. Initially, when we started, you know, building these use cases, we were looking at, you know, firstly catching the low-hanging fruits, right? So we began with doing just passwordless login for most of these systems. But now we have moved to, you know, level 2 kind of integration, which basically means that users can get verifiable credentials into their wallet, and then using these verifiable credentials, they can access other services and portals of the service providers. And these are like, for example, opening bank accounts and, you know, sharing, logging into others' websites and portals and things like that. So we are continuously building these levels, and the idea is to get to a point where, you know, you don't have to submit any physical documents, but you can just use your verifiable credentials to access one service from another service provider by just, you know, using these credentials. So they have started using, like Anand already mentioned earlier, RSEB was a really big, you know, a big success for us. While I think RSEB bond was open for about a month, in the first, you know, first few weeks, of course, there was, you know, slow rate of how many bonds were being purchased, right? But then on the last, I think, last day or last two, three days, the volume of transaction was such that we saw 1 billion worth of bond being bought in those last two or three days. So even at that time, NDI was able to handle that kind of scale, and, you know, it really simplified purchasing a bond. So for in the traditional way, if you were to suppose, you know, buy a bond of this kind, you would have to go to a broker, you would have to take a witness, you would have to buy legal stamps and, you know, fill out an extensive form to, you know, meet all the KYC requirements by both RSEB as well as RME. But with NDI, we have incorporated and integrated these kind of compliance so that everything is automated through the platform itself, and users were just, all they had to do is scan a QR code, and then all of their data was being pulled from their wallet and getting populated, and they were able to, you know, purchase the bond. And I think that's the, you know, difference I would like to highlight, because that you were able to do this in such a short period of time, and it didn't require extensive paperwork. It didn't require you to get another person witness to, you know, take time out from their lives and go and sit with you to complete this form, right? So that's the kind of impact we hope to have, so that, you know, every kind of digital process and services can be accessed with convenience and ease for the users. But definitely, I mean, it is a long journey, and, you know, users have to be patient while we, you know, better the platform and iterate. Right. Okay. So I'll give the last question to Anand sir. Now, what more needs to be done to make this NDI more useful, trusted, and more user-friendly, efficient? Of course, like Pallavi mentioned, so it's being a decentralized system. So firstly, of course, we have to have more of a, so when we launched our NDI, so the app also that we have right now, the wallet, it does lack certain UI features which might be ease of use, because it was also a first of its kind of product that we launched. So right now we are taking feedback, like Pallavi mentioned, so we are taking this feedback, we incorporated this feedback to make it so we are targeting in October to have another launch of the new wallet where it will incorporate all the feedbacks that we have had from our users and also from our stakeholders. So that is going to make the app more user friendly, and also people who are not that digitally savvy can also use it la. So that's one approach. The other approach is that making it user friendly is one approach. The other is to make it more of a value. So that is needed because we are basically carrier of information. So we get certain information from organization A, and that information on your wallet, assimilated with whatever information you have prior, can be used for, let's say, organization B, where they need certain information about you. So instead of that organization talking to organization A and B behind your backs and talking and getting your information, it needs to be sent from your wallet la. So what happens is, what I mean from there is that we need to integrate with more organization, which we are doing it right now. So I think from this month we are really driving up, trying to have a more communication with organizations, and the more information those organization gives to our wallet, the more powerful and useful the wallet actually becomes la. So right now, by default, you have your CID information, and then you have your permanent address, which is a default information you have on your wallet. But we would need further more information on your wallet to actually people see the actual power or the use cases that can be done through this wallet la. So our next step is to integrate with more organization and have more information that can be used for other use cases. And we are soon launching another version called mobile verifier la. So basically, it's kind of a mini version of the NDI wallet where we are extending the QR code or login features can be used by mobilely. I think the best example would be, let's say, a traffic police la. So they can verify whatever information on your wallet, be it license or CID, for if you are moving throughout the country. So it can be verified anywhere in the country. People don't need a computer. So that basically we are going to launch it, I think, in the coming weeks. And also there's another feature called digital signature la. So this is a feature that, so right now for all digital signature we are using international features like DocuSign and all those things, which of course has their own centralized system, and there are lots of process that needs to be done to that. But Bhutan NDI, we have simplified everything, so we have made it very Bhutan centric, and that digital signature is, I think we have already talked and integrated with few of the organizations, so it's going to be coming in production, I think, mostly maybe in August, na? So at that point, that gives the power of signing documents and then verifying it with our digital signature within using Bhutan's own context la. So those are the features that we are building up, and we are hoping that people will see more use cases and power of Bhutan NDI app with a wallet with that features la. So those are our strategic decision for now. All these features sound very interesting, but we all know at the end of the day, real success is measured in people's experience and whether, you know, it is faster, safer, and convenient. So, yes, we come to the end of this conversation, and it helped us reflect not just on what NDI can do, but whether it's really working for people, which is, like, built for them. So, yes, thank you so much for joining us, and we wish you best of luck for, you know, any features coming on again in the next few days, few weeks, months, and years. Thank you. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02-322-600 during office hours or email at procurementbbs.bt@gmail.com. The Policy and Planning Division, Ministry of Infrastructure and Transport invites interested and qualified national consultancy firms to submit proposals for development of strategy and operational framework for interagency coordination and policy coherence for climate resilient urban planning and development in a participatory manner under the Enhancing Climate Resilience of the Urban Landscapes and Communities in Thimphu Paro Region of Bhutan project. This project is funded by the Global Environment Facility's Least Developed Countries Fund and is implemented by the Government of Bhutan in collaboration with UNDP. The terms of reference can be downloaded from www.egp.gov.bt. Tender ID 21270, and proposals must be submitted through the EGP platform by 5:30 PM on or before August 15, 2025. For any clarification, please contact through EGP or email at namzangd@moit.gov.bt during office hours. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 AM onwards. Interested bidders are requested to deposit an earnest amount of ngultrum 10,000 along with a registration fee of ngultrum 300 on or before 10 AM on the day of the auction. For inspection and further details, please call 1769-8785 or 322-600 during office hours. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 AM, and it will be opened on the same day at 11 AM. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322-600 during office hours or email at procurementbbs.bt@gmail.com. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 AM and arrive in Bangkok at 4 PM. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Bhutan Agro Industries Limited, Wancho Taba, informs all apple growers and the general public that the procurement of apples for the current season will commence on August 15, 2025. All interested individuals are requested to register in advance by contacting any of the following numbers: 17679254, 17429270, and 17961144. Advance registration is required to facilitate the scheduling of apple intake at the facility. Please note that the priority will be given to registered individuals. Unregistered individuals will only be accommodated after all registered growers have been served. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong Lab, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba Lab, it will be held on 1st August 2025 at Shaba Gewog office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag administration. They look forward to your participation and thank you for your continued support and cooperation in shaping a better future for Paro. ལགས་སོ། ཏེ་ད་ལྟོ་གི་རིང་ལུ་ཏེ་རང་འགྲེལ་དང་དབྱངས་འགྲེལ་ཟེར་བའི་གི་གློག་བརྙན་འདི་ནང་ལས་ཏེ་བསོད་ནམས་དབང་འདུས་དང་ཏེ་ཚེ་རིང་དབྱངས་སྒྲོན་གྱིས་འཐེན་གནང་མི་གླུ་གཞས་རང་ཧིང་ལས་དགའ་བའི་དབྱངས་སྒྲོན་ཟེར་མི་འདི་ཏེ་བརྗིད་པའི་སྙན་གསན་ཚར་ཡི་ཨིན་ཟེར་ཞུ་ནི་ལགས། ཏེ་ད་ཅི་ཁ་ལུ་ཏེ་ཆུ་ཚོད་1དང་སྐར་མ་30གི་ལས་རིམ་འདི་ཕུལ་རནམ་ལུ་དུས་ཡུན་སྐར་མ་4མ་ལངམ་ཅིག་འདུག། ཏེ་དེ་གི་ནང་འཁོད་ད་རུང་ཡང་ཏེ་གླུ་གཞས་ལས་རིམ་སྙན་གསན་མི་ཡོད། ཏེ་གླུ་གཞས་དྲུང་འཚོ་ཤེས་རབ་དང་ཏེ་ཕུར་པ་རིག་གསལ་གྱིས་འཐེན་གནང་མི་གླུ་གཞས་ཁྱེད་ལེགས་པའི་གཟུགས་ཟེར་མི་འདི་ཕུལ་དོ། ཐུགས་དགྱེས་པའི་སྒོ་ལས་སྙན་གསན་གནང་ཟེར་ཞུ་ནི་ལགས། ལགས་སོ། གླུ་གཞས་འདི་དང་གཅིག་ཁར་ལུ་ཏེ་ཉིནམ་ཆུ་ཚོད་1་དང་སྐར་མ་30་ཏེ་ཏེ་བཏང་སྟེ་འདུག་ཟེར་ཞུ་ནི། དེ་ཐོག་དང་འཁྲིལ་ཏེ་གིས་སྦེ་གཏམ་བརྗོད་ཀྱི་ལས་རིམ་འདི་ཕུལ་གེ། ཏེ་གཏམ་བརྗོད་ཀྱི་ལས་རིམ་ནང་ལུ་གླིང་གེ་སར་རྒྱལ་པོའི་གི་གཏམ་བརྗོད་འདི་ལེའུ་122པ་འདི་ཕུལ་དོ། ཐུགས་དགྱེས་པའི་སྒོ་ལས་ཉན་གསན་གནང་ཟེར་ཞུ་ནི། ད་རིས་གླིང་གེ་སར་རྒྱལ་པོའི་གི་གཏམ་བརྗོད་ནང་ལུ་གླིང་གི་དཔའ་རྟུལ་དང་དམག་དཔོན་ཚུ་ལུ་གླིང་གི་